སྐུ་གཟུགས་བཟང་པོ། ད་དུས་ཅི་གནམ་ལོ་2018 ཏེ་སྤྱི་ཚོགས་གསུམ་པའི་གི་ཏེ་རྒྱལ་ཡོངས་ཚོགས་འདུ་གི་ཏེ་འགོ་ཐོག་གི་བཙག་འཐུ་འདི་ད་ག་ར་གིས་མ་མཁྱེན་མི་ད་ནཱ་ལས་ཕར་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་གསལ་བསྒྲགས་འདི་ཚུ་གནང་ཚར་ཡི་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ད་རེས་ཏེ་ང་བཅས་རྒྱང་བསྒྲགས་དང་བཙག་འཐུ་གཉིས་ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་འགོ་ཐོག་བཙག་འཐུ་གི་ཏེ་ང་བཅས་ར་ཚོགས་པའི་གི་གཙོ་འཛིན་ཚུ་གི་བར་ན་ལུ་ཏེ་མི་མང་རྩེད་འགྲན་གྱི་ལས་རིམ་འདི་ཏེ་ད་རེས་ཕུལཝ་ཨིན་ཟེར་ཞུ་ནི། ཏེ་ད་རེས་མི་མང་རྩེད་འགྲན་གྱི་ལས་རིམ་ནང་ལུ་བྱོན་གནང་མི་ང་བཅས་ར་ནཱ་ཐིམ་ཕུག་རྫོང་ཁག་གི་ཏེ་བཙག་འཐུ་གི་འགོ་འདྲེན་དང་དེ་གི་གཙོ་འཛིན་སྦེ་མཛད་གནང་མི་ཐིམ་ཕུག་གི་རྫོང་བདག་དེ་བཟུམ་སྦེ་ར་ཏེ་ང་བཅས་བཙག་འཐུ་ལྷན་ཚོགས་ནང་ལས་བཙག་འཐུ་གི་དྲུང་ཆེན་དེ་ལས་གཞན་ཡང་ང་བཅས་ར་ནཱ་ཏེ་བཙག་འཐུ་ནང་ལུ་བཅའ་མར་གཏོགས་མི་ངོས་ལེན་འགོ་དཔོན་དང་དེ་ལས་རྒྱལ་ཡོངས་ཀྱི་ལྟ་རྟོག་པ་དེ་ལས་གཞན་མི་ལྟ་རྟོག་པ་དང་དེ་ལས་བཙག་འཐུ་གི་ནང་ལུ་ཕྱག་ལཱ་གནང་མི་འགོ་དཔོན་ཚུ་དང་དེ་བཟུམ་སྦེ་ར་ང་བཅས་ར་ཚོགས་པ་ཞིབ་བཤེར་གྱི་ཏེ་ད་རེས་ནཱ་ལུ་ཏེ་ང་བཅས་རྒྱབ་སྐྱོར་མཛད་གནང་མི་ནཱ་བྱོན་ཏེ་གི་སྦེ་འདུག། དེ་ཚུ་ལུ་ཏེ་ང་བཅས་རྒྱང་བསྒྲགས་དང་དེ་བཟུམ་སྦེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་རེས་ཕྱག་ལཱ་དགའ་བའི་གི་ནམ་དུས་ལུ་དུས་ཚོད་བཏོན་བྱོན་གནང་མི་འདི་ལུ་ཏེ་ག་ཅི་དེ་ཅིག་བཀའ་དྲིན་ཆེ་དང་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་ནཱ་ལས་མར་ང་བཅས་དུས་ཚོད་གནམ་མེད་ས་མེད་ཅིག་འཕྲོ་བརླག་མ་བཏང་བར་སྦེ་ཕྲང་ཕྲང་ས་ར་ད་ད་རེས་ང་བཅས་ར་དེ་བཟུམ་གྱི་ལས་རིམ་འགོ་འདྲེན་འཐབ་དགོ་པའི་དམིགས་ཡུལ་ཐུང་ཀུ་ཞུ་གེ་ལགས། གཙོ་བོ་ར་ད་རེས་ང་བཅས་ཏེ་བཙག་འཐུ་ནང་ལུ་ཏེ་གཙོ་འཛིན་བཞི་གི་བར་ན་ལུ་ཏེ་ང་བཅས་ར་མི་མང་རྩེད་འགྲན་གྱི་ལས་རིམ་འགོ་འདྲེན་འཐབ་དགོ་མི་འདི་ར་ཏེ་ད་རེས་ཏེ་འགོ་ཐོག་བཙག་འཐུ་གི་སྐབས་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་གཙོ་འཛིན་ཚུ་གི་ནང་ལས་མར་ཁས་བླངས་གསལ་བསྒྲགས་གནང་མི་དང་དེ་ལས་ང་བཅས་ར་སྲིད་ཚོགས་ཀྱི་ཏེ་རང་སོ་གི་ལྟ་བ་དང་གཞི་རྩ་འདི་ཚུ་ལུ་གཞི་བཞག་ཞིནམ་ལས་སྦེ་ནངས་པ་གནངས་ཚེ་ཏེ་ང་བཅས་ར་ཚོགས་རྒྱན་འདི་བཙུགས་པའི་གི་ནམ་དུས་འདི་ལུ་ཏེ་ང་བཅས་ར་མི་སེར་ལུ་ཕན་ཐོགས་མི་རྒྱལ་ཁབ་ལུ་ཕན་ཐོགས་མི་གི་ཚོགས་པ་ཅིག་གདམ་འཐུ་འབད་ནི་ནང་ལུ་ཚོགས་རྒྱན་བཙུགས་ནི་ནང་ལུ་རྒྱབ་སྐྱོར་ཅིག་འབད་ཚུགས་པའི་གི་རེ་བ་ལུ་དམིགས་ཏེ་གི་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི། དེ་འབདཝ་ལས་ད་རེས་ལས་རིམ་འདི་འགོ་འདྲེན་འཐབ་ད་ལུ་ཏེ་ང་བཅས་ཧེ་མ་གི་ལས་རིམ་དང་ཨ་ཙི་ཙི་མི་འདྲ་ལགས། དེ་ནང་ལུ་ཏེ་ང་བཅས་ཁ་ཐུག་ལས་འགྱུར་བཅོས་ཆུང་ཀུ་ཅིག་ཏེ་འབད་དེ་གི་སྦེ་ཡོད་ཟེར་ཞུ་ནི། ད་ལས་རིམ་གྱི་སྒྲིག་གཞི་ཅིག་ག་དེ་སྦེ་ཡོད་ག་དེ་ཅིག་ང་གིས་ནཱ་ལས་མར་མདོར་བསྡུས་ཏེ་གི་སྦེ་ཞུ་གེ་ལགས། ད་མ་གཞི་གཙོ་འཛིན་ཚུ་ལུ་འདི་ད་ཅི་ལས་ང་བཅས་ཀྱིས་ཞུ་ཚར་ཡི། ཨིན་རུང་ད་ང་བཅས་ད་ལྟོ་རྒྱང་བསྒྲགས་སྙན་གསན་མི་ཡོད། རྒྱང་མཐོང་གཟིགས་མི་ཡོད། འདི་ཚུ་གི་དོན་ལུ་སྦེ་ཏེ་ཚར་ཅིག་ད་རེས་ང་བཅས་ལས་རིམ་འགོ་བཙུགསཔ་ད་ལུ་དེ་གི་སྒྲིག་གཞི་ཅིག་ང་གིས་ནཱ་ལས་མར་ཞུ་གེ་ལགས། ད་ང་བཅས་ཀྱི་ལས་རིམ་འདི་ནང་ལུ་སྐོར་ཐེངས་གསུམ་ཡོད་ལགས། རིམ་པ་གསུམ་སྦེ། སྐོར་ཐེངས་དང་པ་གི་འདི་ནང་ལུ་ཏེ་ང་བཅས་ར་ནཱ་གཙོ་འཛིན་ག་རའི་ཁ་ཐུག་ལས་སྐར་མ་ལྔ་ལྔ་གི་ཏེ་གོ་སྐབས་ཏེ་ནཱ་ལས་མར་གསལ་ཞུ། ཏེ་ག་ཅི་ར་འབད་རུང་དེ་ནང་ལུ་ཚོགས་པའི་གི་ལྟ་བ་དང་གཞི་རྩ་ཁས་བླངས་གསལ་བསྒྲགས་གུ་ད་ག་དེ་དྲག་དྲག་ཅིག་ཏེ་མདོར་བསྡུས་ཅིག་སྦེ་སྐར་མ་ལྔ་ཟེརཝ་ད་མ་པ་ང་བཅས་ཀྱིས་ནཱ་ལས་མར་ཞུཝ་ད་ལུ་དུས་ཡུན་རིངམོ་སྦེ་ཚོརཝ་མས། ཨིན་རུང་ནཱ་ལས་མར་ཞུ་ནི་འགོ་བཙུགས་པའི་སྒང་ལས་ཏེ་དུས་ཡུན་གནམ་མེད་ས་མེད་ཅིག་ཐོབ་མི་ཚུགས་པས་ལགས། དེ་འབདཝ་ལས་ཏེ་སྐར་མ་ལྔ་གི་ཏེ་གསལ་ཞུ་འདི་ཕུལ་ཚརཝ་ཅིག་དེ་ལས་ཚོགས་པ་གསུམ་གྱི་ཁ་ཐུག་ལས་དྲི་བ་བཀོད་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། དྲི་བ་གི་གོ་སྐབས་འདི་ཚོགས་པ་རེ་ལུ་སྐར་མ་གཉིས་གཉིས་ཡོད་ལགས། དེ་གསུམ་ཆ་ར་སྟབས་གཅིག་གུ་སྦེ་ལེན་ནི་ཟེར་ཞུ་ནི་ལགས། དྲི་བ་འདི་དེ་ལས་ཚོགས་པ་གསུམ་གྱི་ཁ་ཐུག་ལས་ཀྱི་དྲི་བ་འདི་ལེན་ཚརཝ་ཅིག་དེ་གི་ལན་ཕུལ་ནི་ལུ་ཏེ་སྐར་མ་ལྔ་གི་གོ་སྐབས་ཡོད་ཟེར་ཞུ་ནི། དེ་ལས་འདི་ཕུལ་ཚརཝ་ཅིག་ད་འདི་ནང་ལན་འདི་ནང་ལུ་ཏེ་བསམ་པ་མ་རྫོགསཔ་ལྷག་ལུས་ཡོདཔ་འདྲཝ་ཅིག་འབད་བ་ཅིན་ད་ད་རེས་ཀྱི་ལས་རིམ་འགོ་འདྲེན་འཐབ་མི་ང་ཨིན་པས། ངེའི་ཁ་ཐུག་ལས་དྲི་བ་ཅིག་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཏེ་ང་བཅས་ཚོགས་པ་ཞིབ་ཆ་ར་ལུ་ཅོག་ར་འཐདཔ་སྦེ་སྐོར་ཐེངས་དང་པ་འདི་དེ་སྦེ་ཨིན་ཟེར་ཞུ་ནི། དེ་ལས་སྐོར་ཐེངས་གཉིས་པ་གི་ནང་ལུ་ལགས། ད་སྐོར་ཐེངས་གཉིས་པ་གི་ནང་ལུ་ང་བཅས་ར་བརྗོད་དོན་ཅིག་བཞག་སྟེ་གི་ཡོད་ལགས། ད་འདི་བརྗོད་དོན་འདི་ཏེ་ད་ཅི་ལས་ར་ང་བཅས་གཙོ་འཛིན་ཚུ་ལུ་ཞུ་ཚར་ཡི། འདི་ཚུ་ད་ལྟོ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ང་བཅས་ལག་པར་ལྷོད་ཚརཝ་ཅིག་ར་ཨིན་ལགས། ད་བརྗོད་དོན་གྱི་འདྲ་བཤུས་ཅིག་ད་ངེའི་ཆ་རོགས་ཀྱི་ལག་པར་ཡོད། ཅིག་ང་འབད་སར་ཡོད་ལགས། ཨ་ནི་འབདཝ་ད་ད་ནཱ་གཙོ་འཛིན་ཚུ་གི་ཁ་ཐུག་ལས་བརྗོད་དོན་འདི་ཐོབ་ཅི། དེ་གི་ཏེ་ཨང་གྲངས་འདི་ང་ལུ་གསུང་གནང་། ཏེ་ཨང་གྲངས་འདི་ང་ལུ་གསུངམ་ཅིག་ང་གིས་ནཱ་ལས་མར་བརྗོད་དོན་འདི་ག་ཅི་ཨིན་ན་འདི་ནང་ལས་ལྷག་ཕུལ་ནི་ལགས། བརྗོད་དོན་འདི་གི་ཐོག་ལུ་ཏེ་ནཱ་ཚོགས་པའི་གཙོ་འཛིན་ཚུ་གི་ཁ་ཐུག་ལས་དེ་གི་གསལ་བཤད་འབད་ནི་གི་དོན་ལུ་སྐར་མ་གསུམ་ཡོད་ཟེར་ཞུ་ནི་ལགས། དེ་སྐར་མ་གསུམ་གྱི་གསལ་བཤད་འདི་ཕུལ་ཚརཝ་ཅིག་དེ་ལས་འདི་གུ་ལུ་དེ་ལས་གཞན་མི་ཚོགས་པ་གསུམ་གྱི་ཁ་ཐུག་ལས་དྲི་བ་གི་གོ་སྐབས་སྐར་མ་གཉིས། དེ་ལུ་ལན་ཕུལ་ནི་གི་གོ་སྐབས་སྐར་མ་གཉིས། ད་རུང་དེ་ལན་འདི་བསམ་པ་མ་རྫོགསཔ་འདྲཝ་ཅིག་འབད་བ་ཅིན་ད་རུང་དེ་གུ་ལོག་སྟེ་གི་རང་གི་བསམ་འཆར་ཞུ་ནི་འབད་རུང་ལན་ཕུལ་ནི་འབད་རུང་དགག་པ་གནང་ནི་འབད་རུང་དེ་གི་དོན་ལུ་སྐར་མ་གཅིག་གི་གོ་སྐབས་ཡོད་ཟེར་ཞུ་ནི་ལགས། དེ་ལས་འདི་སྐོར་ཐེངས་གཉིས་པ་ཨིན་ལགས། འདི་ཚོགས་པ་ག་ར་ལུ་ཅོག་ར་འཐདཔ་སྦེ་གོ་སྐབས་འདི་དེ་སྦེ་ཐོབ་ཟེར་ཞུ་ནི། ཏེ་མཇུག་ར་ཏེ་རང་སོ་གི་ཏེ་མཇུག་བསྡུ་གི་གསལ་བཤད་འདི་ཏེ་མཇུག་བསྡུ་གི་གསལ་བཤད་ནང་ལུ་ད་རང་གི་ཧེ་མ་གི་ནང་ལུ་ཞུ་མ་ཚར་མི་ཏེ་གཞན་དང་གཞན་ཡང་ཏེ་འདི་ནང་ལུ་ལྷན་ཐབས་ཀྱི་ཏེ་གཞན་མི་གནས་ཚུལ་དང་དེ་ལས་ཏེ་ཚོགས་པའི་སྐོར་ལས་ཞུ་ནི་ཡོད་པ་ཅིན་འདི་ཞུ་ནི་གི་དོན་ལུ་སྦེ་ཏེ་སྐར་མ་གསུམ་གྱི་གོ་སྐབས་ཡོད་ཟེར་ཞུ་ནི། ད་ང་བཅས་ཀྱི་ད་རེས་ཀྱི་སྒྲིག་གཞི་འདི་ཨ་ནེམ་ཅིག་ཨིན་ཟེར་ཞུ་ནི་ལགས། ད་ནཱ་ལས་མར་ང་རའི་ཁ་ཐུག་ལས་ཞུ་དགོཔ་ར་ཟེར་རུང་ད་ད་རེས་ཚོགས་པ་བཞི་ད་ཨ་ནི་སྦེ་ནཱ་ཞུཝ་ད་ལུ་འདི་ག་དེ་སྦེ་ཨིན་ན་ད་འདི་རིམ་པ་ཅིག་ག་དེ་སྦེ་ཡར་སོངམ་ཨིན་ན་མནོ་བའི་གི་ཏེ་ད་ཅི་ང་ཞུ་དོ་བཟུམ་སྦེ་ཏེ་རྒྱང་བསྒྲགས་སྙན་གསན་མི་དང་རྒྱང་མཐོང་གཟིགས་མི་ཚུ་གི་ཁ་ཐུག་ལས་ཐུགས་ཀྱི་དོགས་པ་བཞེས་བྱུང་ལགས། ད་འདི་ཚུ་ཡང་ག་ར་ང་བཅས་ཀྱི་ཨང་གྲངས་འདི་ཚུ་ཏེ་ཁ་ཅིག་ཁ་ཐུག་སྦེ་མར་ལས་ཏེ་ཏ་རིག་བརྒྱུད་ཞིནམ་ལས་སྦེ་འབདཝ་ད་ལུ་ཏེ་ཨང་དང་པ་ཐོབ་མི་འདི་ད་རེས་ནཱ་ལས་འབྲུག་ཕུན་སུམ་ཚོགས་པ་གིས་ཐོབ་ནུག། དེ་འབདཝ་ལས་འགོ་དང་པ་ནཱ་ལས་ཏེ་གསུང་ནི་ཅན་འདི་ཚུ་ག་ར་འབྲུག་ཕུན་སུམ་ཚོགས་པ་གིས་འགོ་བཙུགས་གནང་འོང་ཟེར་ཞུ་ནི། དེ་གི་རྟིང་བདའ་སྟེ་གི་སྦེ་ཨང་གཉིས་པ་ཐོབ་མི་འདི་མི་སེར་དམངས་གཙོ་ཚོགས་པ་ཨིན་པས། དེ་གོ་སྐབས་གཉིས་པ་འདི་མི་སེར་དམངས་གཙོ་ཚོགས་པ་ལུ་ཡར་འགྱོ། དེ་གི་རྟིང་བདའ་སྟེ་གི་སྦེ་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཨིན་མས། ཏེ་གོ་སྐབས་གསུམ་པ་འདི་མཉམ་རུབ་ཚོགས་པ་ཨིན་ཟེར་ཞུ་ནི། ཏེ་མཇུག་ར་ཏེ་འབྲུག་ཀུན་མཉམ་ཚོགས་པ་གི་ཁ་ཐུག་ལས་གོ་སྐབས་བཞི་པ་འདི་ཨ་ནི་སྦེ་ཏེ་ང་བཅས་ཀྱི་རིམ་པ་ཡང་དེ་སྦེ་ར་འགྱོ་འོང་ཟེར་ཞུ་ནི་ལགས། ད་ ད་ནཱ་ལས་མར་ང་གིས་ཞུ་ནི་ཟེར་རུང་ད་ང་བཅས་གཙོ་འཛིན་ཚུ་གི་ངོ་སྤྲོད་ཅིག་ད་ནཱ་ལས་མར་ཞུ་དགོ་པས། དང་པ་ར་ཏེ་ད་རེས་འགན་ཨང་དང་པ་ཐོབ་མི་ཚོགས་རྒྱན་དང་པ་ཐོབ་མི་འདི་འབྲུག་ཕུན་སུམ་ཚོགས་པ་ཨིནམ་ལས་ཏེ་ད་རེས་འབྲུག་ཕུན་སུམ་ཚོགས་པ་གི་ལས་སྦེ་ངོ་སྤྲོད་ཞུ་སྟེ་གིས་སྦེ་ཏེ་ང་བཅས་ལས་རིམ་འདི་དེ་སྦེ་འགོ་བཙུགས་གེ་ཞུ་ནི། ད་ངེའི་གཡོན་ཁ་ཐུག་ལས་སྦེ་འགོ་བཙུགས་དགོ་ནི་མས་ལགས། ད་འབྲུག་ཕུན་སུམ་ཚོགས་པ་གི་གཙོ་འཛིན་འདི་འབད་བ་ཅིན་ཏེ་པདྨ་རྒྱ་མཚོ་ཨིན། ད་ཁོ་ར་གི་ཤེས་ཚད་འདི་འབད་བ་ཅིན་ཏེ་ཤེས་ཚད་འདི་ཏེ་གཙུག་ལག་སློབ་སྡེ་འདི་Swiss Federal Institute of Technology Zurich ཟེར་ས་ལས་ཏེ་མཁས་དབང་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི་ལགས། ཏེ་ཕྱག་འགན་ཏེ་མཇུག་ད་ང་བཅས་ནཱ་བཙག་འཐུ་ནང་བཅའ་མར་མ་གཏོགས་པའི་ཧེ་མ་ལུ་ཏེ་ཕྱག་འགན་ག་ཅི་བཞེས་ནུག་གོ་ཟེར་བ་ཅིན་ཏེ་ལྡོག་ཕྱོགས་འགོ་ཁྲིདཔ་སྦེ་དེ་སྦེ་བཞེས་ནུག་ཟེར་ཞུ་ནི། ཏེ་དེ་བཟུམ་སྦེ་གཉིས་པ་འདི་ང་བཅས་ར་མི་དམངས་ཚོགས་པ་ཨིན་མས། མི་དམངས་ཚོགས་པ་གི་གཙོ་འཛིན་འདི་འབད་བ་ཅིན་ཚེ་རིང་སྟོབས་རྒྱས་ཟེར་ཞུཝ་མས། དེ་ལས་ཁོ་ར་གི་ཤེས་ཚད་འདི་མཐོ་ཤོས་འདི་ཏེ་ཧར་ཝརཌ་གཙུག་ལག་སློབ་སྡེ་ལས་ཏེ་མི་དམངས་བདག་སྐྱོང་གི་ནང་ལུ་གཙུག་ལག་གོང་མའི་གི་ཤེས་ཡོན་སྦྱངས་ནུག་ཟེར་ཞུ་ནི་ལགས། ཏེ་ད་ཕྱག་འགན་འདི་འབད་བ་ཅིན་ད་ལོ་ལྔ་གི་རིང་ལུ་ཏེ་འབྲུག་གཞུང་གི་བློན་ཆེན་སྦེ་ཕྱག་ཞུ་སྟེ་གིས་སྦེ་ད་རེས་ལོག་སྟེ་གིས་ད་རུང་སྲིད་ཚོགས་ནང་ལུ་བཅའ་མར་གཏོགསཔ་མས་ཟེར་ཞུ་ནི། ད་དེ་བཟུམ་སྦེ་ར་ད་གསུམ་པ་འདི་ཏེ་འབྲུག་མཉམ་རུབ་ཚོགས་པའི་གི་གཙོ་འཛིན་ཁོ་རའི་མཚན་འདི་འབད་བ་ཅིན་བློ་གྲོས་ཚེ་རིང་ཟེར་ཞུཝ་མས། ད་ཤེས་ཚད་འདི་འབད་བ་ཅིན་ཏེ་ཀེན་བྷ་ར་གཙུག་ལག་སློབ་སྡེ་ལས་ཏེ་ཚོང་འབྲེལ་ནང་ལུ་གཙུག་ལག་གོང་མའི་གི་ཤེས་ཡོན་སྦྱངས་ནུག་ཟེར་ཞུ་ནི། ཏེ་ཕྱག་ལཱ་གི་ཉམས་མྱོང་དང་ཏེ་ད་བཙག་འཐུ་ནང་ལུ་བཅའ་མར་མ་གཏོགས་པའི་ཧེ་མ་ཕྱག་ལཱ་ག་ཅི་ཞུ་ནུག་ཟེར་བ་ཅིན་ཏེ་རྒྱལ་པོའི་གཟིམ་དཔོན་གྱི་ཡིག་ཚང་གི་འོག་ལུ་ཏེ་སྐྱིད་སྡུག་གི་གསོ་བའི་གི་ཞབས་ཏོག་གི་ནང་ལུ་ཏེ་འདི་གི་འགོ་དཔོན་སྦེ་ཏེ་འདི་གི་འགོ་ཁྲིདཔ་སྦེ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། དེ་ལས་མཇུག་ར་ཏེ་འབྲུག་ཀུན་མཉམ་ཚོགས་པའི་གི་གཙོ་འཛིན་ཨིན་མས། ད་འབྲུག་ཀུན་མཉམ་ཚོགས་པའི་གཙོ་འཛིན་འདི་གནས་བརྟན་བཟངམོ་ལགས། ད་མོ་ར་གི་ཤེས་ཚད་འདི་འབད་བ་ཅིན་ད་འཕྲུལ་རིག་གི་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི་ལགས། ད་ཕྱག་ལཱ་ད་ནཱ་ཧེ་མ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཕྱག་ལཱ་འདི་འབད་བ་ཅིན་ཏེ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་ཁྲི་འཛིན་སྦེ་དེ་སྦེ་ཕྱག་ཞུ་ནུག་ཟེར་ཞུ་ནི། ད་ངེའི་ཁ་ཐུག་ལས་ཏེ་གཙོ་འཛིན་ཚུ་གི་ངོ་སྤྲོད་འདི་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་ད་ཅི་ང་བཅས་ར་དུས་ཚོད་བཀག་ནི་ཅིག་ཡོད་ལགས། ཨ་ནི་འབདཝ་ད་དུས་ཚོད་ཀྱི་སྐོར་ལས་མདོར་བསྡུས་ཅིག་ཞུ་དགོ་ནི་མས། ད་འགོ་དང་པ་ནང་ལས་གསལ་བཤད་འདི་གནངམ་ད་ལུ་དུས་ཚོད་འདི་སྐར་མ་5ཨིན། སྐར་མ་4འགྱོ་ཅིག་མར་བཙག་འཐུ་འགོ་དཔོན་དང་ཏེ་ངེའི་ཆ་རོགས་མར་ཡོད་ལགས། ཁོང་གི་ཁ་ཐུག་ལས་སྐར་མ་4ལུ་ཉེན་བརྡ་ཅིག་ཕུལ་གནང་འོང་ཟེར་ཞུ་ནི། དེའི་སྐབས་ལུ་ཏེ་ག་དེ་དྲག་དྲག་ཅིག་བསྡུ་སྟེ་གིས་སྦེ་སྐར་མ་5གི་ནང་འཁོད་ལུ་གསུང་གནང་ཟེར་ཞུ་ནི། དེ་ལས་ལན་འདི་ཚུ་སྐར་མ་2་2ལགས། འདི་ཚུ་ཏེ་སྐར་མ་1.5ལུ་མར་ལས་ཉེན་བརྡ་གི་བརྡ་ཅིག་ཕུལ་འོང་ལགས། ཨ་ནི་འབདཝ་ད་སྐར་ཆ་30གི་ནང་ལུ་ཏེ་ལན་འདི་ཚུ་ཡང་དེ་སྦེ་ད་ག་དེ་དྲག་དྲག་ཅིག་དྲི་བ་བཀོདཔ་ད་ལུ་འདི་ཚུ་དེ་སྦེ་ད་ང་བཅས་ར་ཉེན་བརྡ་དང་འཁྲིལ་ཏེ་གིས་སྦེ་མཛད་གནང་ཟེར་ཞུ་ནི་ལགས། ལགས། ད་དང་པ་ར་ནཱ་ང་བཅས་ར་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་སྦེ་ད་སྐར་མ་5གི་གོ་སྐབས་འདི་ལེན་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ཟེར་ཞུ་ནི། ད་ད་རིས་ནཱ་བྱོན་མི་སྐུ་མགྲོན་དེ་ལས་རྒྱང་མཐོང་ལས་གཟིགས་མི་གི་འབྲུག་མི་ཡོངས་དང་ང་ར་གི་མཉམ་རོགས་གཙོ་འཛིན་འདི་ཚུ་དང་ཏེ་ག་ར་ལུ་ཏེ་བྱོན་པ་ལེགས་སོ་ཟེར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་དང་པ་ར་འབྲུག་ཏེ་རྒྱང་བསྒྲགས་ལས་འཛིན་དང་ལྷག་པར་དུ་བཙག་འཐུ་ལྷན་ཚོགས་ལུ་ཏེ་གོ་སྐབས་ཏེ་ཨ་ནི་བཟུམ་ཚུ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་ར་གི་འབྲུག་ཕུན་སུམ་ཚོགས་པ་གི་སྐོར་ལས་མ་ཞུ་བའི་ཧེ་མ་ཏེ་ང་བཅས་ར་འབྲུག་མི་ཡོངས་ཀྱིས་མ་མཁྱེནམ་ཅིག་ག་ནི་ཡང་མེད། ང་བཅས་ར་ནཱ་དམངས་གཙོ་རིང་ལུགས་འདི་གཞི་བཙུགས་འབད་དེ་སྦེ་ཏེ་ལོ་ངོ་བཅུ་ཕྲག་གཅིག་འགྱོཝ་མས་ཟེར་ཞུ་ནི། དམངས་གཙོ་རིང་ལུགས་འདི་འགོ་ཡང་ལེགས་ཤོམ་སྦེ་བཙུགས་ཚུགས་ཡི་ལགས། རྒྱལ་ཁབ་གཞན་ནང་ཨ་ནི་སྦེ་འགོ་བཙུགས་མི་ཚུགས་ཟེར་ཞུ་ནི། ལོ་གཅིག་དང་གཉིས་ཀྱི་ཤུལ་ལས་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་ཡོད་མི་ག་ར་གིས་གཟིགས་ས་ཨིན་མཁྱེན་ས་ཨིན། ང་བཅས་ར་ནཱ་ལུ་འགོ་ལེགས་ཤོམ་སྦེ་བཙུགས་ཚུགསཔ་མ་ཚད་ང་བཅས་ར་གི་ཞི་འཇམ་འདི་ཚུ་ཡང་ཏེ་སྒྲིང་སྒྲིང་སྦེ་ར་བཙུགས་ཡི། ལོ་གཅིག་བ་ལོ་གཅིག་དྲག་སྦེ་ཏེ་དེ་སྦེ་ར་འགྱོ་མི་འདི་ཏེ་ག་གི་བཀའ་དྲིན་ལུ་སྨོ་ཟེར་བ་ཅིན་ག་ར་གིས་མ་མཁྱེནམ་མེད་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གི་ཏེ་ལམ་སྟོན་དང་བཀའ་སློབ་བཟངམ་ལས་བརྟེན་ཏེ་སྦེ་ཏེ་སྟབས་མ་བདེཝ་ག་ནི་ཡང་མ་ཐོན་མི་འདི་དེ་ལས་བརྟེན་ཏེ་ཨིནམ་འདི་ག་ར་གིས་མཁྱེན་དགོ་ཟེར་ཞུ་ནི། ད་ང་བཅས་འབྲུག་ཕུན་སུམ་ཚོགས་པ་གི་ལྟ་བ་གི་སྐོར་ལས་ཡང་ཏེ་ག་གིས་ཡང་མ་མཁྱེནམ་ཅིག་མེད་ལགས། འདྲ་མཉམ་དང་དྲང་བདེན་གྱི་ཐོག་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ནི་འདི་ར་ཨིན་ཟེར་ཞུ་ནི། འདི་ལུ་འགྱུར་བ་མེད་ལགས། མི་ག་ར་ལུ་འདྲ་མཉམ་དགོ་པས་ལགས། མི་ག་ར་ལུ་དྲང་བདེན་དགོ་པས་ལགས། ད་འདྲ་མཉམ་དང་དྲང་བདེན་ཕུལ་ནི་གི་དོན་ལུ་གཞི་རྩ་གསུམ་ཡོད་ཟེར་ཞུ་ནི། དང་པ་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་འདི་ཨིན་ཟེར་ཞུ་ནི། གཉིས་པ་འདི་ང་བཅས་ར་གི་འདི་རྒྱལ་ཁབ་ཀྱི་རང་དབང་རང་བཙན་སྲུང་སྐྱོབ་འདི་འཕྲོ་མཐུད་དེ་ར་ཏེ་ལེགས་ཤོམ་སྦེ་ཏེ་བདག་འཛིན་འཐབ་ནི་འདི་ཨིན་ཟེར་ཞུ་ནི། གསུམ་པ་འདི་ཏེ་ང་བཅས་ར་གི་མི་སྡེ་ནང་ལུ་ཏེ་ཞི་བདེ་མཐུན་ལམ་དགའ་སྐྱིད་འདི་ཚུ་འཕྲོ་མཐུད་དེ་ར་དར་ཁྱབ་བཏང་ནི་ཡར་དྲག་བཏང་ནི་འདི་ཨིན་ཟེར་ཞུ་ནི། ད་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་འདི་ཚུ་ག་དེ་སྦེ་འདྲ་མཉམ་ཕུལ་ནི་སྨོ་ཟེར་ག་དེ་སྦེ་དྲང་བདེན་ཕུལ་ནི་སྨོ་ཟེར་བ་ཅིན་ཏེ་ལ་ལུ་གིས་མནོ་བསམ་བཏངམ་མས་ལགས། ད་མི་ཕྱུགཔོ་ལས་ཕྱོགས་ཏེ་སྦེ་ཏེ་སྤྱང་ཀ་ལུ་སྦྱིན་པ་བྱིན་འདྲ་མཉམ་བཟོ་ནི་ཨིན་མས་ཟེར། འོས་མི་ལས་ཕྱོགས་སྦེ་ ཏེ་མེད་མི་ལུ་སྤྲོད་པ་ཅིན་ཏེ་འདྲ་མཉམ་བཟུམ་ཅིག་སྦེ་དེ་སྦེ་ཚོར་མི་འདུག་ཟེར་ཞུ་ནི་ལགས། དེ་རྩ་ལས་མེན་ཟེར་ཞུ་ནི། འདྲ་མཉམ་ཟེར་མི་འདི་གོ་སྐབས་འདི་ཅོག་ར་འཐདཔ་སྦེ་དྲག་ཞན་ཆེ་ཆུང་མེད་པ་ལུ་གོ་སྐབས་འདི་ཅོག་ར་འཐདཔ་སྦེ་ཕུལ་ནི་འདི་ལུ་འདྲ་མཉམ་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ང་བཅས་ར་གི་ཏེ་དཔལ་འབྱོར་འདི་གོང་འཕེལ་བཏང་བ་ཅིན་ག་ར་ལུ་ཕན་ཐོགས་ལགས། རྒྱལ་ཁབ་འདི་རང་མགོ་རང་འདྲོངས་སྦེ་རོགས་ལུ་རེ་མ་དགོཔ་འཚོལ་མ་དགོཔ་སྐྱིད་མ་དགོཔ་སྦེ་འབད་བ་ཅིན་ང་བཅས་ར་གི་རྒྱལ་ཁབ་འདི་རང་དབང་རང་བཙན་ཐོབ་པའི་སྒང་ལས་ང་བཅས་འབྲུག་མི་ག་ར་ལུ་འདྲ་མཉམ་ཐོབ་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་དམིགས་གཏད་འདི་ཏེ་ག་ཅི་སྨོ་ཟེར་བ་ཅིན་2025ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་ཏེ་དཔལ་འབྱོར་འདི་རང་མགོ་རང་འདྲོངས་འདི་སྒྲུབ་ནི་ལུ་དམིགས་གཏད་བསྐྱེད་དེ་ཡོད་ཟེར་ཞུ་ནི། དམིགས་གཏད་བསྐྱེད་དགོ་ལགས། ཕོ་ཚོད་ཅིག་བསྐྱེད་དགོ་ལགས། དེ་མེན་པ་ཅིན་གདོང་ཁར་འགྱོཝ་ཨིན་ན་རྒྱབ་ཁར་འགྱོཝ་ཨིན་ན་ཟུར་ཁར་འགྱོཝ་ཨིན་ན་མི་ཤེས་ལགས། ལོ་ལྔ་གི་ནང་འཁོད་ནང་ལུ་ཏེ་ང་བཅས་ར་གི་ཏེ་རང་མགོ་རང་འདྲོངས་སྒྲུབ་ནི་འདི་ལུ་བརྩོན་ཤུགས་བསྐྱེད་དགོ། ད་འདི་ཐབས་ཤེས་གནས་སྐབས་ཡང་འདྲ་མཉམ་གྱི་ཐོག་ལས་སྦེ་ཐབས་ཤེས་གནས་སྐབས་སྟོན་དགོ་ལགས། ག་ར་ལུ་ཕན་ཐོགས་པའི་གི་ལས་རིམ་འདི་ཚུ་ལགས། ཏེ་དང་པ་ཅིག་ཏེ་ང་བཅས་ར་གི་འོང་འབབ་འབོར་ཆེ་ཏོག་ཏོ་བཟོ་ས་གི་ས་གོ་ཏེ་གནམ་མེད་ས་མེད་མེད་ལགས། གཅིག་འདི་ང་བཅས་ར་གི་ཏེ་གློག་མེ་ལས་འགུལ་འདི་ར་ཨིན་ཟེར་ཞུ་ནི། ད་གློག་མེ་ལས་འགུལ་ད་ལྟོ་ཏེ་སྒྲུབ་པའི་སྒང་ཡོད་མི་འདི་ཚུ་ག་དེ་མགྱོགས་མགྱོགས་སྒྲུབ་ནི་འདི་ལུ་བརྩོན་ཤུགས་བསྐྱེད་དགོ་ལགས། དེ་ལས་ད་ལྟོ་ཏེ་གསརཔ་འགོ་བཙུགས་མ་ཚུགས་མི་འདི་ཚུ་ཏེ་ཉུང་ཤོས་ཉུང་ཤོས་ར་གསུམ་དེ་ཅིག་ཏེ་འགོ་བཙུགས་ནི་ལུ་བརྩོན་ཤུགས་བསྐྱེད་དགོ་ཟེར་ཞུ་ནི། ད་འདི་བཟུམ་སྦེ་ཏེ་ང་བཅས་ར་ནཱ་ལུ་རྒྱལ་ཁབ་ལུ་ཁྱད་ཆོས་ག་ཅི་འདུག་ལགས། རོགས་བཟུམ་སྦེ་གསེར་ཐོན་ནི་མིན་འདུག། དངུལ་ཐོན་ནི་མིན་འདུག། མར་ཁུ་ཐོན་ནི་མིན་འདུག། གཅིག་འདི་ང་བཅས་ར་ནཱ་གི་ལམ་ལུགས་སྲོལ་ལེགས་ཤོམ་མེད་མི་འདི་མས། མཐའ་འཁོར་གནས་སྟངས་ལེགས་ཤོམ་མེད་མི་འདི་མས། ད་ཨ་ནི་འབད་ནི་འདི་གིས་ལྟ་བཤལ་འདི་གོང་འཕེལ་བཏང་ནི་འདི་འདི་ཡང་གོ་སྐབས་འདི་འགྲན་ཟླ་འབད་དེ་སྦེ་ཏེ་ལོ་གཅིག་བ་ལོ་གཅིག་ཏེ་ལྟ་བཤལ་པ་མང་སུ་མང་སུ་ཏེ་ང་བཅས་ར་གི་སྤུས་ཚད་དང་ལྡན་པའི་གི་ལྟ་བཤལ་གྱི་ཞབས་ཏོག་ཕུལ་ནི་འདི་ཨིན་ཟེར་ཞུ་ནི། ད་དྲང་བདེན་ཟེར་བ་ཅིན་ག་ཅི་ལུ་གཞི་བཞག་ནི་སྨོ་ཟེར་བ་ཅིན་ཏེ་གཙོ་བོ་གཙོ་བོ་ར་ང་བཅས་སྲིད་ཚོགས་ག་གིས་བཙག་འཐུ་གྲུབ་སྟེ་ར་འབད་རུང་གཞུང་སྐྱོང་ནི་གི་ས་གོ་ལུ་ལྷོད་པ་ཅིན་དྲང་བདེན་ཕུལ་ནི་འདི་ཨིན་ལགས། གཞུང་སྐྱོང་ལེགས་ལྡན་འདི་ཕུལ་ནི་འདི་ཨིན་ལགས། ད་གཞུང་སྐྱོང་ལེགས་ལྡན་ཕུལ་དགོ་པ་ཅིན་དང་པ་ར་ད་ཁྲིམས་དང་འཁྲིལ་བའི་གི་ཕྱག་ལཱ་མཛད་དགོ་པས་ལགས། ཁྲིམས་ལུ་ཆ་བཞག་དགོ་པས་ལགས། གཉིས་པ་ཚུལ་དང་ལྡན་ཏོག་ཏོ་སྦེ་ཏེ་ག་ར་ལུ་དྭངས་གསལ་གྱི་ཐོག་ལས་ངན་ལྷད་མ་འབད་བར་ཏེ་ཕྱག་ཞུ་ནི་འདི་ཨིན་མས་ཟེར་ཞུ་ནི། དེ་ལས་གསུམ་པ་ང་བཅས་ར་གི་གཙུག་སྡེ་འདི་ཚུ་ལུ་རང་དབང་ཅན་གྱི་གཙུག་སྡེ་དེ་ལས་དགག་བཞག་ཚད་མཉམ་ཕུལ་མི་གི་གཙུག་སྡེ་འདི་ཚུ་ལུ་ཏེ་དབང་ཚད་སྤྲོད་དེ་སྦེ་ཏེ་ཁོང་ར་གིས་ཏེ་དབང་ཚད་སྤྱོད་ནི་འདི་ད་བརྡ་བརྒྱུད་འབད་རུང་འདྲ། དེ་ལས་ང་བཅས་ར་ལྷན་སྡེ་གསུམ་གྱི་ཏེ་ལྷན་སྡེ་གསུམ་འབད་རུང་འདྲ། ཏེ་རྩ་ཁྲིམས་ཅན་གྱི་གཙུག་སྡེ་ག་ཨིན་རུང་འདི་ཚུ་ལུ་དབང་ཚད་ཧྲིལ་བུམ་སྦེ་ཕུལ་ཏེ་སྦེ་ཏེ་དགག་བཞག་ཚད་མཉམ་ཕུལ་ནི་འདི་དེ་ལས་འབདན་ཏེ་དྲང་བདེན་ཐོབ་པས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ལགས་ད་འདི་གུ་ལུ་ད་ང་བཅས་ར་ཚོགས་པའི་གཙོ་འཛིན་གཞན་མི་གསུམ་གྱི་ཁ་ཐུག་ལས་སྐར་མ་གཉིས་གཉིས་ཀྱི་གོ་སྐབས་ཡོད་ལགས། ད་འདི་ནང་ལུ་རང་གི་བསམ་འཆར་བཀོད་ནི་ཨིན་རུང་དྲི་བ་བཀོད་ནི་ཨིན་རུང་དགག་པ་རྐྱབ་ནི་ཨིན་རུང་ལགས། འདི་གུ་དང་པ་ར་མི་སེར་དམངས་གཙོའི་ཚོགས་པའི་ཁ་ཐུག་ལས་སྦེ་ལགས། བཀའ་དྲིན་ཆེ་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་བཅས་གཙོ་འཛིན་གྱི་འབྲུག་ཕུན་སུམ་ཚོགས་པ་གཙོ་འཛིན་གྱི་ཏེ་ཁོང་ར་སྲིད་ཚོགས་ཀྱི་ལྟ་བ་འདི་གི་སྐོར་ལས་གསལ་ཏོག་ཏོ་སྦེ་ཞུ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། འདྲ་མཉམ་དང་དྲང་བདེན་འདི་ག་ཅི་ལས་བརྟེན་ཏེ་ཁག་ཆེཝ་ཨིན་ན། ཁག་ཆེཝ་ད་ལུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འདྲ་མཉམ་དང་དྲང་བདེན་གོང་འཕེལ་བཏང་ནི་གི་དོན་ལུ་དཔལ་འབྱོར་འདི་དེ་འདྲ་བཟོ་དགོཔ་དང་རང་མགོ་རང་འདྲོངས་བཟོ་ནི་གི་དོན་ལུ་ཡང་དཔལ་འབྱོར་འདི་ཁག་ཆེཝ་སྦེ་ལེགས་ཤོམ་སྦེ་ར་གསུངས་ཏེ་བཀའ་དྲིན་ཆེ་ཟེར་ཞུ་ནི། ངེ་གི་དྲི་བ་ཅིག་ཡོད་ལགས། ད་དབྱིན་ལོ་2012 དང་13ལུ་དཔལ་འབྱོར་འདི་སྟབས་མ་བདེཝ་ཐོན་ཏེ་གི་སྦེ་ང་བཅས་རུ་པི་གི་དཀའ་ངལ་སྦོམ་སྦེ་འབྱུང་མི་འདི་གཙོ་འཛིན་ཁྱོད་ར་གི་ཏེ་སེམས་ཁར་ཁྲ་ལམ་ལམ་སྦེ་ར་འོང་ཟེར་ཞུ་ནི། དེ་སྒང་རུ་པི་མ་ལངམ་ལས་བརྟེན་ཏེ་གི་སྦེ་ཏེ་ག་རི་ཡང་ནང་འདྲེན་འབད་མ་ཆོག་པས། ཁྱིམ་ཡང་རྐྱབ་མ་ཆོག་པས། ཏེ་བཀག་འཛིན་འབད་འབདཝ་གི་སྲིད་བྱུས་ལེ་ཤ་འབད་ཡི་ཟེར་ཞུ་ནི། ད་རེས་འབདཝ་ད་ལུ་ཐིམ་ཕུག་ལུང་པ་རྐྱངམ་ཅིག་ལུ་ར་ཁྱིམ་སྟོང་ཕྲག་གཅིག་རྐྱབ་ཅི་ཟེར་ཞུ་ནི། ག་རི་ནང་འདྲེན་ག་དེ་ཅིག་འབད་ག་ཟེར་བ་ཅིན་23000ནང་འདྲེན་འབད་ཡི་ཟེར་ཞུ་ནི། ཨ་ནི་ནང་ལས་ཏེ་གཡུས་ཁ་ལས་ཕར་བོ་ལེ་རོ་7500ནང་འདྲེན་འབད་ནུག་ཟེར་ཞུ་ནི། དེ་ནང་དེ་ཉིད་ལས་སྒེར་སྡེ་གོང་འཕེལ་བཏང་ནི་གི་དོན་ལུ་སྐྱིན་འགྲུལ་གྱི་སྐྱེད་འདི་ཧེ་མ་ཏེ་བརྒྱ་ཆ་སྤྱི་སྙོམས་སྦེ་རྩིས་ཕབ་པ་ཅིན་13 དེ་ཅིག་ཡོད་ཚག་བཞི་ཡོད་མི་འདི་ད་རེས་འབདཝ་ད་ལུ་བརྒྱ་ཆ་ལས་10.6ལུ་ཕབ་བཏང་ཡི་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་སྒེར་སྡེ་གི་སྐྱིན་འགྲུལ་ཡང་ཏེ་ཧེ་མ་ཐེར་འབུམ་54དེ་ཅིག་ཡོད་མི་འདི་ད་རེས་འབདཝ་ད་ལུ་ཐེར་འབུམ་105ཚུན་ཚོད་ཏེ་ཡར་སོང་ཡི་ཟེར་ཞུ་ནི། ཨིན་ཏེ་ར་འབད་ཟེར་ཅི་རུང་ད་རེས་འདི་ཏེ་རུ་པི་གི་དཀའ་ངལ་ཐོན་ས་ར་མེད་ཟེར་ཞུ་ནི། རུ་པི་གི་དཀའ་ངལ་ཟུར་ར་མེད། འདི་གི་ལོ་རྒྱུས་ར་མེད། ཏེ་འདི་ང་བཅས་གཙོ་འཛིན་མཆོག་གིས་ཧེ་མ་དང་ད་ལྟོ་གི་བར་ན་ཁྱད་པར་ག་ཅི་ཡོདཔ་ཨིན་ན་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ་ལགས། དེ་བཟུམ་སྦེ་ར་མཉམ་རུབ་ཚོགས་པའི་གཙོ་འཛིན་ཁ་ཐུག་ལས་སྐར་མ་གཉིས་ཀྱི། ལགས། ནཱ་བྱོན་མི་ཚུ་དང་ད་མདོ་གསུམ་དེ་ཅིག་སྐད་རྐྱབ་སྟེ་ར་སྐུ་མེད་ག་ར་སི་ལགས་དགོངས་པ་ཁྲེལ། ནཱ་བྱོན་མི་འདི་ཚུ་དང་རྒྱང་མཐོང་གཟིགས་མི་འདི་ཚུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་མ་གཞི་འབྲུག་ཕུན་སུམ་ཚོགས་པ་དང་མི་སེར་དམངས་གཙོ་ཚོགས་པ་གི་ལྟ་བ་དང་གཞི་རྩ་འདི་ང་བཅས་ཀྱིས་གོ་སྟེ་གིས་ད་ཡོདཔ་ཅིག་ཧ་ལམ་མ་ཎི་འབད་བ་ཅིན་དུང་ཕྱུར་རེ་ཐོན་སོ་ཡི་ཟེར་ཞུ་ནི་སྦེ། ད་ང་ར་གིས་འདི་ལོག་ཅི་ལོག་ཅི་ཉན་བལྟཝ་ད་ལྟ་བ་དང་གཞི་རྩ་འདི་འབད་བ་ཅིན་འདྲ་མཉམ་དང་དྲང་བདེན་ཨིན་ཟེར་མས། དེ་རུང་ཕྱག་ལཱ་གི་མཛད་ཐངས་ཀྱི་ལྟ་སྦེ་ང་ར་2008ལས་13གྱི་ཕྱག་ལཱ་མཛད་ཐངས་སྦེ་བལྟཝ་ད་ཨིང་སྐད་ནང་ཞུ་བ་ཅིན་ཏེ་མང་ཤོས་ཅིག་ར་ཀེ་པི་ཊ་ལིསཊ་གི་སའིཌ་ནང་ལས་ཕར་རུང་སྒེར་སྡེ་གི་ཚོང་འབྲེལ་སྦོམ་འདི་ཚུ་ད་གནང་བ་གནང་ནི། ཐ་ན་འབད་བ་ཅིན་ང་བཅས་ར་གི་སྒེར་གྱི་དངུལ་ཁང་འདི་ཚུ་ནང་སྒེར་གྱི་གནམ་གྲུ་གི་ལས་སྡེ་འདི་ཚུ་ནང་ཨ་ནི་བཟོ་གྲྭ་འཕྲུལ་ཁང་སྦོམ་སྦོམ་འདི་ཚུ་ནང་འབདཝ་ད་ཏེ་མང་ཤོས་ཅིག་ར་ང་བཅས་སོ་ཤ་ལིསཊིཀ་ཟེར་མེན་པར་ཞིན་ན་ཀེ་པི་ཊ་ལིསཊ་ནང་མང་ཤོས་ཅིག་ར་ང་བཅས་ཀྱི་འདྲ་མཉམ་དང་དྲང་བདེན་གྱི་ལའིན་ནང་ཕར་གནམ་མེད་ས་མེད་མ་འགྱོ་དོ་བཟུམ་སྦེ་ཚོརཝ་མས་ལགས། ད་ཨ་ནི་བཟུམ་སྦེ་འབདཝ་ད་ང་བཅས་ར་ག་ར་དམངས་གཙོ་གི་ལམ་ལུགས་ནང་བཅའ་མར་གཏོགས་མི་འདི་ཚུ་གིས་ད་ཁ་གིས་སླབ་ལག་པ་གིས་བདའ་ཟུནམ་ཅིག་ཁ་གིས་སླབ་སོ་གིས་ཐིམ་ཅིག་སྦེ་སྦེ་ཏེ་འདྲ་མཉམ་དང་དྲང་བདེན་ཟེརཝ་ད་ལུ་དེ་དང་བསྟུན་བསྟུན་གྱི་ཕྱག་ལཱ་ཅིག་མཛད་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས་ཟེར་ཞུ་ནི་ཨིན། ད་དཔལ་འབྱོར་གྱི་གནས་སྟངས་གནམ་མེད་ས་མེད་ཁག་ཆེཝ་གི་ལོ་རྒྱུས་ལོག་ཅི་ར་གསུངས་ཏེ་ད་མ་པ་ནཱ་ལས་ཕར་ད་ལྟོ་ཕྱེད་དང་གསུམ་དེ་ཅིག་འདི་དེ་གི་ལོ་རྒྱུས་ར་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ང་རའི་དྲི་བ་འདི་ད་འབྲུག་ཕུན་སུམ་ཚོགས་པ་གི་གོ་སྐབས་ཐོབ་པ་ཅིན་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ཏེ་རང་མགོ་རང་འདྲོངས་འདི་2025ནང་ཕར་བཟོ་ནི་ཨིན་ཟེརཝ་ད་ལུ་ཏེ་ང་ཙི་ཙི་བློ་མ་བདེ་མི་འདི་ང་བཅས་ར་ཁྱིམ་ཅིག་རྐྱབ་རུང་ལོ་གཉིས་གཉིས་གསུམ་གསུམ་འགོརཝ་མས་ཟེར། རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ལོ་གསུམ་དེ་བཞི་དེ་ཅིག་ནང་ལོ་ལྔ་དེ་ཅིག་ནང་ལུ་རང་མགོ་རང་འདྲོངས་འདི་ག་དེ་སྦེ་འགྱོ་ཚུགས་ག་མས་ཟེར་དྲི་བ་ཨིན་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། ད་མཇུག་ར་འབྲུག་ཀུན་མཉམ་ཚོགས་པ་གི་གཙོ་འཛིན་ཁ་ཐུག་ལས་ལགས། ངེའི་འདི་གནམ་མེད་ས་མེད་འཇམ་ཏོང་ཏོ་ཨིན་ལགས། ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། ད་འདྲ་མཉམ་དང་དྲང་བདེན་ཟེརཝ་ད་སླབ་ད་འདི་འཇམ་མས་ལགས། འཇམ་ར་འཇམ་མས། ཏེ་ཕར་མཐའ་ཟུར་ལས་ཕར་བཤད་དེ་འགྱོཝ་ད་ཏེ་འདྲ་མཉམ་དང་དྲང་བདེན་མ་ལྷོད་པས་ཟེར་ཞུ་ནི། དཔྱེ་འབད་བ་ཅིན་ནདཔ་ཅིག་ཨིན་རུང་གཏམ་མི་མེད་པར་ཆུ་ཅིག་ཨིན་རུང་འཐུང་ཆུ་ཡང་མ་ལངམ་སྦེ་མ་པ་ང་བཅས་ཡིག་ཐོག་ནང་འདི་ཐོནམ་མས་པ་ལགས། དེ་འབདཝ་ད་མ་ལངམ་སྦེ་ཞིང་ཆུ་མ་ལངམ་སྦེ་གི་གནམ་མེད་ས་མེད་ད་སྟབས་བདེཝ་མ་བདེཝ་ལེ་ཤ་ཅིག་ར་འདུག། ཏེ་ཨ་ནི་འདི་ག་དེ་སྦེ་ང་བཅས་ལེགས་ཤོམ་འབད་ན་ཏེ་ཨ་ནི་ད་ལེགས་ཤོམ་སྦེ་གཟིགས་དགོཔ་འདུག་ཟེར་མནོཝ་མས། ཏེ་ང་བཅས་ཨ་ནི་དམིགས་གཏད་བསྐྱེད་ནི་འདི་གནམ་མེད་ས་མེད་ལེགས་ཤོམ་མས་ལགས། རང་མགོ་རང་འདྲོངས། ད་ལྟོ་ཚུན་ཚོད་མིན་འདུག་ལགས། མ་པ་དམིགས་གཏད་བསྐྱེད་དེ་ར་འདུག། དེ་འབདཝ་ད་ང་བཅས་གྲུབ་འབྲས་འབད་ནི་འདི་ལཱ་ཁག་འདུག་ལགས། ཏེ་ད་ཅི་ང་ཨ་ནི་ད་དཔལ་འབྱོར་གོང་འཕེལ་གྱི་སྲིད་བྱུས་དང་དེ་ལས་གཞན་འཆར་གཞི་11པ་གི་རྗེས་བལྟཝ་ད་ང་བཅས་ག་ར་རང་མགོ་རང་འདྲོངས་འདི་2020ལུ་རང་མགོ་རང་འདྲོངས་གྲུབ་ནི་ཟེར་དེ་སྦེ་འདུག་ལགས། དེ་འབདཝ་ད་ང་བཅས་ཟད་འགྲོ་གི་བལྟཝ་ད་ལགས། ནང་འཛིན་གྱི་ཟད་འགྲོ་ཨིན་རུང་འདྲ་གནམ་མེད་ས་མེད་ཡར་སོང་ཡི་མས། ང་བཅས་བཟོ་སྐྲུན་གྱི་ཟད་འགྲོ་ཨིན་རུང་འདྲ་འཆར་གཞི་གི་བལྟཝ་ད་ད་བརྒྱ་ཆ་འབད་བ་ཅིན་བརྒྱ་ཆ་60དེ་ཅིག་ང་བཅས་ག་ར་མཁོ་སྒྲུབ་ཀྱི་མས་པ་ལགས། ལམ་བཟོ་ནི་དང་ཟམ་བཟོ་ནི་དང་ཏེ་སྤུས་ཚད་བལྟཝ་ད་འབདན་ཏེ་ལོག་ཅི་ལོག་ཅི་ང་བཅས་བཅོ་ཁ་རྐྱབ་དགོ་པས། ཏེ་གནས་སྟངས་འདི་ཨ་ནི་གུ་ར་སྡོད་པ་ཅིན་རང་མགོ་རང་འདྲོངས་འདི་ག་དེ་གྲུབ་ག། ད་ག་ཅི་གློག་མེ་གི་ལས་འགུལ་འདི་ག་དེམ་ཅིག་བཙུགས་རུང་བཙུགས། ཏེ་འོང་འབབ་ག་དེམ་ཅིག་ཐོན་རུང་ཐོན། ཏེ་ང་བཅས་རང་མགོ་རང་འདྲོངས་འདི་གྲུབ་ནི་འདི་ཨ་ཙི་ལཱ་ཁག་འདུག་ཟེར་མནོཝ་མས་ལགས། ད་ང་ར་གི་བསམ་འཆར་འབད་རུང་ང་ར་གི་ཚ་གྱང་འབད་རུང་ནཱ་ལུ་ཞུ་ཡི་ལགས། ལགས་བཀའ་དྲིན་ཆེ་ལགས། ལགས། འདི་གི་ལན་ཕུལ་ནི་གི་དོན་ལུ་སྐར་མ་ལྔ་ལགས། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ནཱ་ང་བཅས་ར་གི་ཏེ་མི་སེར་དམངས་གཙོ་ཚོགས་པ་གི་གཙོ་འཛིན་གྱི་ཏེ་དྲི་བ་ལུ་ལན་ཕུལ་གེ་ཟེར་ཞུ་ནི་ལགས། ད་2013གྱི་གནས་སྟངས་འདི་ག་ར་གིས་མཁྱེན་ལགས། 2013ལུ་འབྲུག་ཕུན་སུམ་ཚོགས་པ་གི་གཞུང་འདི་ཏེ་དགོངས་ནམ་ཞུ་ཡི་ཟེར་བ་ཅིན་དབྱིན་ཟླ་བཞི་པ་གི་ཏ་རིག་29ལུ་ཞུ་ཡི་ལགས། དེ་གི་ཧེ་མ་ལས་ཏེ་ང་བཅས་ར་གི་ཏེ་ད་གཞུང་གཡོག་ནང་ལུ་ཏེ་ཕྱག་ལཱ་འགན་ཁུར་འབག་སྟེ་མཛད་མི་འདི་ཚུ་ཏེ་ང་བཅས་ར་གི་ཚོགས་སྡེ་གི་ཏེ་བཙག་འཐུ་ནང་ལུ་བཅའ་མར་གཏོགས་དགོཔ་ལས་བརྟེན་ཏེ་སྦེ་ཏེ་ཕྱག་ལཱ་འདི་ཚུ་ཏེ་འཕྲོ་མཐུད་དེ་མཛད་མ་ཚུགསཔ་ཏེ་འབད་མི་ཡང་ལེ་ཤ་ཡོད་ཟེར་ཞུ་ནི། ད་2013གྱི་ཏེ་མར་འཛམ་གླིང་ནང་ལུ་ང་བཅས་ར་གི་དཔལ་འབྱོར་གྱི་ཁྱད་ཆོས་ཏེ་ག་ཏེ་ཡོདཔ་སྨོ་ཟེར་བ་ཅིན་འཛམ་གླིང་དངུལ་ཁང་འདི་ཚུ་ནང་ཡོད་པས་ལགས། ཏེ་མར་ང་བཅས་ར་ཨེ་ཤི་ཡ་གི་གོང་འཕེལ་དངུལ་ཁང་ནང་ལས་ཏེ་ཞིབ་འཚོལ་ཅིག་འབད་བལྟཝ་ད་ལུ་fastest growing economy in Asia ཟེར་འབྲུག་རྒྱལ་ཁབ་འདི་ང་བཅས་ར་གི་ཨེ་ཤི་ཡ་གི་རྒྱལ་ཁབ་འདི་ཚུ་གི་ནང་ལས་ཏེ་མགྱོགས་ཤོས་སྦེ་ར་དཔལ་འབྱོར་གོང་འཕེལ་བཏང་མི་འདི་གྲལ་ཁར་ཨིན་མས། ལོ་ལྔ་གི་ནང་འཁོད་ནང་ལུ་སྤྱིར་སྙོམས་ཀྱི་ཏེ་བརྒྱ་ཆ་8.7ཏེ་དཔལ་འབྱོར་འདི་ཡར་འཕར་འགྱོ་ནུག་ཟེར་ཞུ་ནི། ད་ཨ་ནི་2013འདི་ར་ཏེ་ཤུགས་བསྟན་འདི་གུ་ར་ཏེ་ཁུངས་སྐྱེལ་ཟེར་བ་ཅིན་ཏེ་འདི་འདྲ་མི་ཆགས་ཟེར་ཞུ་ནི། འདི་མི་བདེན་ཟེར་ཞུ་ནི། ད་རུ་པི་གི་དཀའ་ངལ་ཐོན་མི་འདི་ག་ཅི་ལས་བརྟེན་ཏེ་སྨོ་ལགས། ང་བཅས་ར་ག་ར་གིས་ཁྱིམ་རྐྱབ། ལས་འགུལ་སྦོམ་ལེ་ཤ་ཅིག་གཞི་བཙུགས་བཙུགས། སྤུ་ན་གཙང་ཆུ་དང་པ་གཉིས་པ་མང་སྡེ་ཆུ་དར་དཀར་ཆུ་འདི་ཚུ་ག་ར་བཙུགསཔ་ད་སྐྱིན་འགྲུལ་ལེན་དགོཔ་ཐོན་འོང་ཟེར་ཞུ་ནི། འདི་ཚུ་ག་ར་ནང་འདྲེན་འབད་དེ་སྦེ་ཅ་ཆས་ག་ར་ནང་འདྲེན་ལཱ་འབད་མི་ལས་འགོ་བཙུགས་ཏེ་སྦེ་ཏེ་ཏི་རུ་རུ་པི་ནང་ཟད་འགྲོ་བཏང་དགོ་པས། རུ་པི་དཀའ་ངལ་ཐོན་འོང་ལགས། ང་བཅས་ར་གི་ཏི་རུ་མེན་ལགས། ད་ཨ་ནི་འབདཝ་ད་ལུ་ཏེ་འདི་སྒང་ལུ་ལམ་བཟོ་ཡི། ལམ་ ཀི་ལོ་མི་ཊར་སྟོང་ཕྲག་ལས་སྟོང་ཕྲག་ལས་བཅད་དེ་སྦེ་སེལ་ཡི་ལགས། དེ་གིས་ད་རེས་ནངས་པ་བོ་ལེ་རོ་སྟོང་ཕྲག་བདུན་ཉོ་ཚུགས་མི་ག་ཅི་གི་དོན་ལུ་ཉོཝ་སྨོ་ལགས། ལམ་ཡོད་ནི་དེ་གིས་བོ་ལེ་རོ་ཉོ། དེ་ལས་བརྟེན་ཏེ་སྦེ་འོང་འབབ་བཟོ་ཚུགས་པས། དེ་ལས་བརྟེན་ཏེ་སྦེ་གཡོག་གི་གོ་སྐབས་བཟོ་ཚུགས་པས། དེ་ལས་བརྟེན་ཏེ་སྦེ་ད་རེས་ནངས་པ་དཔལ་འབྱོར་གྱི་གནས་སྟངས་དེ་ཡར་དྲག་འགྱོ་དོ་ཟེར་མི་དེ་དེ་ལས་བརྟེན་གྱི་མེན་ན་ཟེར། ད་འདྲ་མཉམ་ཟེར་མི་ཨ་ནི་ལགས། གོ་སྐབས་ག་ར་ལུ་ཅོག་ར་འཐདཔ་སྦེ་ཡོད་མི་དེ། ཏེ་གཉིས་པ་དེ་ཏེ་བརྡ་བརྒྱུད་ཀྱི་ཞབས་ཏོག་ཨིན་མས་ལགས། ད་རེས་ནངས་པ་བརྡ་བརྒྱུད་ཀྱི་ཞབས་ཏོག་གཞན་གྱི་སྐོར་ལས་ལོ་རྒྱུས་སླབ་མི་དགོ་པས་ལགས། བརྡ་བརྒྱུད་ཀྱི་ཞབས་ཏོག་བཀྲམ་སྤེལ་འབད་ཚུགས་ནི་དེ་གིས་འབྲུག་པའི་མི་ག་ར་ཧེམ་ཅུ་ནང་མོ་བཱའིལ་མེད་མི་མིན་འདུག་ལགས། ད་མོ་བཱའིལ་ནང་ཝོ་ཅར་བཙུགས་དགོ་པས། ཝོ་ཅར་ཏེ་བརྒྱ་གཅིག་གི་ཟད་འགྲོ་བཏང་པ་ཅིན་ཏེ་ཏི་རུ་ལྔ་ལྔ་རེ་ཁྲལ་སྦེ་བཏོགཔ་མས་ལགས། ད་མི་རེ་རེ་གིས་ཟླཝ་རེ་རེ་ལུ་སྟོང་ཕྲག་རེ་རེ་ཟད་འགྲོ་བཏང་པ་ཅིན་མི་རེ་རེ་གིས་ཏི་རུ་50་རེ་ཁྲལ་སྦེ་བཏབ་མས་ཟེར་ཞུ་ནི། འོང་འབབ་བཟོཝ་མས། བུ་ལོན་སྐྱིན་འགྲུལ་བཏབ་མ་ཚུགས་པའི་བུ་ལོན་འདི་རྩ་ལས་མེད་ཟེར་ཞུ་ནི། ད་གཅིག་འདི་འདྲ་མཉམ་གྱི་མས་ལགས། ཏེ་ལཱ་ཁག་ཡོད་ལགས་འདྲ་མཉམ་འདི་ཐོབ་ནི་འདི་ལགས། ད་ནཱ་ང་ར་གིས་གོ་དོ་བཟུམ་འབད་བ་ཅིན་ཏེ་ང་བཅས་ར་མཉམ་རུབ་ཚོགས་པ་གི་གཙོ་འཛིན་གྱིས་ལོ་ལྔ་གནང་ད་ཟེར། ལོ་ལྔ་གི་ནང་ན་ག་ར་འབད་ཚུགས་ཟེར། ད་ང་བཅས་ར་འཆར་གཞི་དང་པ་ལས་ད་ལྟོ་འཆར་གཞི་11་པ་མཇུག་མ་བསྡུ་ཚུན་ཚོད་ཏེ་དམིགས་གཏད་འདི་འདི་ར་ཨིན་ལགས། འདྲ་མཉམ་དང་དྲང་བདེན་བཟོ་ནི་གི་ལགས། ད་འདི་གང་ག་དེ་སྦེ་ཡོདཔ་ཨིན་ན་ག་ར་གིས་མཁྱེན་ལགས། ང་བཅས་ར་ལྷམ་མ་རྐང་པ་ལྷམ་བཙུགས་ནི་ར་མེད་ལགས། གོ་གྱོན་པ་ཅིན་ལྷན་པ་བཏབ་བཏབ་ཅིག་ལྷམ་གྱོན་ནི་མེད་ལགས། ད་རེས་ནངས་པ་ཅིག་ཡང་མི་མཐོང་མས་ལགས་ནཱ། ད་ཨ་ནི་དམིགས་གཏད་འདི་འདྲ་མཉམ་དྲང་བདེན་ལུ་བསྐྱེད་དེ་སྦེ་འདྲ་མཉམ་ལུ་བསྐྱེད་དེ་སྦེ་ད་ལྟོ་ཚུན་ཚོད་གོང་འཕེལ་ཨ་ནེམ་ཅིག་བཏང་ནུག་ལགས། དབུལ་ཕོངས་ཀྱི་དཀའ་ངལ་འདི་འབྲུག་ཕུན་སུམ་ཚོགས་པ་གི་གཞུང་སྐྱོང་དང་པ་གི་སྐབས་ལུ་ཏེ་སྤྱིར་བཏང་གི་འབད་བ་ཅིན་བརྒྱ་ཆ་32་ལས་16་ཚུན་ཚོད་མར་ཕབ་བཏང་ནུག་ལགས། ང་བཅས་ར་ཏེ་སྤྱིར་བཏང་གི་འབད་བ་ཅིན་གོ་མ་ཁྲེལ་བརྒྱ་ཆ་24་ལས་12་ཚུན་ཚོད་ཕྱེད་ཀ་སྦེ་མར་ཕབ་བཏང་གནང་ནུག། གྲོང་གསེབ་ནང་ལུ་ལམ་མེད་སར་ལམ་བཏོན། གློག་མེ་མེད་སར་ལུ་གློག་མེ་བཀྲམ། འབད་ནི་དེ་གིས་གྲོང་གསེབ་ནང་ལུ་དབུལ་ཕོངས་ཀྱི་དཀའ་ངལ་འདི་བརྒྱ་ཆ་32་དེ་ཅིག་ལས་16་གུ་ཕབ་བཏང་ཡི་ཟེར་ཞུ་ནི། འདྲ་མཉམ་འདི་ཨ་ནི་ལུ་འབད་དགོ་ལགས། འདྲ་མཉམ་འདི་ཏེ་ནདཔ་མ་ཐོན་རུང་ར་ནདཔ་བཟོ་སྦེ་ཅོག་ར་འཐདཔ་སྦེ་བཟོ་ནི་འདི་འདྲ་མཉམ་མི་བརྩི་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་འདྲ་མཉམ་ཕུལ་ཚུགས་ལགས། ཏེ་ཨ་ནི་འདི་རྩ་ལས་མེད་ཟེར་ཞུ་ནི། འདྲ་མཉམ་གྱི་ཐད་ཁར་ལྷོདཔ་ད་ལགས། ད་ད་ཅི་ནཱ་ང་བཅས་ར་གི་ཏེ་ཀུན་མཉམ་གྱི་གཙོ་འཛིན་གྱིས་ཞུ་མི་འདི་བདེན་ལགས། ང་བཅས་ར་ག་ཅི་ར་འབད་རུང་དམིགས་གཏད་བསྐྱེད་དགོ་ལགས། ཨིན་ཅི་མིན་ཅི་འདི་གི་ས་གོ་ནང་ལོ་ལྔ་གི་ནང་འཁོད་ནང་ལྷོད་ཡི་ཟེར་མི་རྩ་ལས་མེད་ལགས། དེ་འབདཝ་ད་དམིགས་གཏད་འདི་ལྟ་བ་ཅིག་དགོ་ལགས། ག་ཏེ་འགྱོ་ནི་ན་ག་ཏེ་ལྷོད་ནི་ན། གནག་དུང་ནང་ལུ་ཁྲིད་མི་སྟེ་འདི་ཏེ་འགྱོ་དགོཔ་བཟུམ་ཅིག་མས། ཏེ་ཨ་ནི་བཟུམ་གྱི་གནས་སྟངས་ལུ་མ་ཐུག་པར་ག་ཏེ་འགྱོ་ནི་ན་ཧིང་སངས་ས་སྦེ་ར་མཁྱེན་དགོ་ལགས་ག་ར་གིས། ད་ང་བཅས་ར་གི་དམིགས་གཏད་འདི་ར་ཏེ་འདྲ་མཉམ་གུ་ལུ་བསྐྱེད་ནི་འབད་བ་ཅིན་ཏེ་ནམ་ཅིག་གི་ཚེ་འདྲ་མཉམ་གྲུབ་ཚུགས་ར་ཚུགས་ལགས། ད་ནཱ་ལས་ཕར་ང་བཅས་ཀྱིས་ཏེ་ད་མི་སེར་གྱི་རྒྱབ་སྐྱོར་གནང་འགན་ཁུར་འདི་ང་བཅས་ལུ་ཕོག་ཕྱག་ཞུ་ནི་ཐོབ་པ་ཅིན་ད་ལོ་ལྔ་གི་ཤུལ་ལས་ང་བཅས་ཀྱིས་ཏེ་ད་དབུལ་ཕོངས་ཀྱི་དཀའ་ངལ་འདི་བརྒྱ་ཆ་4་ལས་མར་ད་ཕབ་ནི། དེ་སྒང་ལས་ཡུདཔ་ཅིག་ཏེ་ག་ར་ལུ་འདྲ་མཉམ་ཐོབ་ནི་བཟུམ་སྦེ་མཇལཝ་མས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་དྲི་བ་ཅིག་ཞུ་དགོཔ་ཡོད་ལགས། ཨ་ནི་འབདཝ་ད་ལུ་ད་དྲི་བ་འདི་ཡང་ང་ར་གིས་ད་དམིགས་གཏད་འདི་གུ་ར་ཞུ་ད་གེ་ཟེར་ཞུ་ནི་ལགས། ད་འབྲུག་ཕུན་སུམ་ཚོགས་པ་གིས་ཏེ་གནམ་ལོ་2008་ལས་ལོ་ལྔ་གཞུང་སྐྱོང་དེ་སྦེ་ཞུ་ཅི། དེའི་རྟིང་ད་དེ་གིས་སྦེ་ལྡོག་ཕྱོགས་སྦེ་ཏེ་ལོ་ལྔ་ད་གནམ་ལོ་2013་ལས་ད་རེས་གནམ་ལོ་2018་ཚུན་ཚོད་མས་ལགས། དེ་གི་སྐབས་ལུ་ཏེ་ང་བཅས་ར་དམིགས་གཏད་འདི་ཚུ་20་20་དེ་སྦེ་བཟོ་བཞག་ནུག་ལགས། དམིགས་གཏད་20། ཏེ་ད་རེས་ལོ་ད་20་ལས་25་9་དེ་སྦེ་ཡར་སེང་འགྱོ་འབདཝ་ད་ལུ་ད་འདི་ག་ཅི་གུ་གཞི་བཞག་སྟེ་གིས་སྦེ་ཨིན་ན། ད་གཞུང་སྐྱོང་སྦེ་བཞུགས་ལྡོག་ཕྱོགས་སྦེ་བཞུགས་ཏེ་འབད་རུང་འདི་དམིགས་གཏད་འགྲུབ་ཚུགས་པར་ལཱ་ཁག་བཏང་སྟེ་ད་རེས་ལོ་25་བཟོཝ་ད་འདི་འགྲུབ་ཚུགས་པའི་གི་འོས་འབབ་ཅིག་ག་ཅི་ལས་བརྟེན་ཏེ་གཟིགས་ཅི་ག། ག་ཅི་གུ་གཞི་བཞག་སྟེ་གིས་སྦེ་འདི་བཟོ་བཟོཝ་ཨིན་ན་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་དམིགས་གཏད་འདི་ཏེ་བཟོཝ་ད་ལུ་རྩིས་རྐྱབ་དགོ་ལགས། རྩིས་མ་བཏོན་པར་ཕྲང་ཕྲང་གནག་དུང་ནང་བཟོ་ནི་འདི་རྩ་ལས་མེད་ཟེར་ཞུ་ནི། ད་འདི་སྒང་ལུ་ང་བཅས་ར་ལུ་བི་ཤཱན་2020་ཟེར་འཆར་སྣང་2020་ལུ་ཏེ་འདི་དང་འཁྲིལ་ཏེ་སྦེ་སྲིད་བྱུས་ག་ཅི་བརྩམ་དགོཔ་ཨིན་ན། འཆར་གཞི་ག་ཅི་བརྩམ་དགོཔ་ཨིན་ན། ལས་སྡེ་ག་ཅི་ག་ཅི་འགོ་བཙུགས་དགོཔ་ཨིན་ན་འདི་ཧིང་སངས་ས་ཡོད་ལགས། ད་ཨ་ནི་དང་འཁྲིལ་ཏེ་འབད་བ་ཅིན་2020་ལུ་ཡུདཔ་ཅིག་ཏེ་ང་བཅས་ཀྱིས་འདྲ་མཉམ་དང་ག་ཅི་ལོ་ཏེ་རང་མགོ་རང་འདྲོངས་འདི་འགྲུབ་ནི་ཟེར་ཞུ་ནི་ལགས། ད་འདི་འགྲུབ་མ་ཚུགས་ལགས། ལས་འགུལ་ལེ་ཤ་ཅིག་འགོ་བཙུགས་ཏེ་འབད་མི་འདི་ཚུ་འཕྲོ་མཐུད་དེ་སྦེ་མཛད་མ་ཚུགས་ཟེར་ཞུ་ནི་ལགས། གློག་མེ་གི་ལས་འགུལ་ཁག་ལེ་ཤ་ཅིག་ཏེ་ལ་ལུ་འགོ་བཙུགས། ལ་ལུ་འགོ་བཙུགས་མ་ཚུགས་མི་འདི་ཚུ་འགོ་བཙུགས་ཆོགཔ་བཟོ་མི་འདི་ཚུ་ཏེ་ད་ལྟོ་འགོ་བཙུགས་མ་ཚུགས་ཟེར་ཞུ་ནི། ཨ་ནི་འདི་ཚུ་ང་བཅས་ཀྱིས་རྩིས་དང་འཁྲིལ་ཏེ་འཆར་གཞི་དང་འཁྲིལ་ཏེ་སྦེ་ཏེ་ཕྱག་ལཱ་འདི་ཏེ་འཕྲོ་མཐུད་དེ་ར་མཛད་པ་ཅིན་ཏེ་ད་རེས་ནངས་པ་ང་བཅས་ར་གི་གློག་མེ་གི་འོང་འབབ་ལས་རྩིས་ག་དེམ་ཅིག་བཏོན་ནུག་ཟེར་བ་ཅིན་2020་ལུ་ཐེར་འབུམ་227་འོང་འབབ་བཟོ་ནི་མས་ལགས། གློག་མེ་ལས་ར། ཏེ་ཨ་ནེམ་ཅིག་བཟོ་བ་ཅིན་ཏེ་ང་བཅས་ར་གི་ཟད་འགྲོ་འདི་ཏེ་རང་ལུ་དགོ་མི་འདི་ཟད་འགྲོ་འདི་ལང་ར་ལང་ཟེར་ཞུ་ནི། ཏེ་ད་ལས་ནཱ་ལས་ཕར་ཏེ་ང་བཅས་ར་གི་གློག་མེ་ད་ལྟོ་ཏེ་རྐྱབ་པའི་སྒང་ཡོད་མི་གི་གློག་མེ་འདི་ཚུ་ང་བཅས་ཀྱིས་ད་ལོ་གཉིས་དང་གསུམ་གྱི་ནང་འཁོད་ནང་འགྲུབ་ཚུགས་པ་ཅིན་ད་ལྟོ་དམིགས་གཏད་བསྐྱེད་དོ་བཟུམ་སྦེ་འགྲུབ་ཚུགས་པ་ཅིན་ང་བཅས་ཀྱི་རྒྱལ་ཁབ་ཀྱི་འོང་འབབ་འདི་ཡར་སེང་འདི་ ཏེ་ལོག་ཐབས་ཀྱི་ཡར་མཛད་འགྱོ་འོང་ལགས། ད་དེ་བཟུམ་སྦེ་གློག་མེ་ལས་འགུལ་གསརཔ་གསུམ་དེ་ཅིག་ང་བཅས་ཀྱིས་འགོ་བཙུགས་ཚུགས་པ་ཅིན་དེ་ལས་བརྟེན་ཏེ་སྦེ་ཡར་ད་འགྱོ་འོང་ཟེར་ཞུ་ནི་ལགས། དེ་མ་ཚད་ད་ང་བཅས་ར་གི་ལྟ་བཤལ་ད་ཅི་ཞུ་མི་འདི་ལགས། ད་ལྟ་བཤལ་ལས་ད་ལྟོ་ང་བཅས་ཀྱིས་གོ་སྐབས་ད་ཏེ་ད་ང་བཅས་ར་གི་འོས་འབབ་དང་འཁྲིལ་ཏེ་སྦེ་གོ་སྐབས་ལེན་མ་ཚུགས་ལགས། ད་ལྟོ་ལྟ་བཤལ་པ་འོང་རུང་མ་འོང་རུང་ནཱ་ཚེས་བཅུ་གི་མཇལ་བ་ལྷ་ཁང་མཇལ་བ་རྫོང་མཇལ་བ་རྐྱངམ་ཅིག་འོང་མས་ལགས་མང་ཤོས་ཅིག། ད་ཨ་ནི་ལྟ་བཤལ་གྱི་ལས་རིམ་འདི་འདྲ་མ་འདྲཝ་ལེ་ཤ་ཅིག་བཟོ། སྲིད་བྱུས་དང་ལམ་ལུགས་འདི་ཚུ་དུམ་གྲ་ཅིག་བསྒྱུར་བཅོས་འབད། ད་བསྒྱུར་བཅོས་འབད་ཟེརཝ་ད་ང་བཅས་ར་གི་ཧེ་མ་གི་སྲིད་བྱུས་ལེགས་ཤོམ་འདི་གོང་ཚད་སྦོམ་འདི་གིས་གནོད་པ་ཉུང་ཤོས་འབད་མི་འདི་ལུ་ཐོ་རྐྱབ་ནི་མི་འོང་ལགས། ཨིནམ་ད་ལུ་འདི་གི་ནང་འཁོད་ནང་ལུ་ད་ལྟོ་གོ་སྐབས་གནམ་མེད་ས་མེད་ཡོད་ཡོད་ཟེར་ཞུ་ནི། ཨ་ནཱ་ལས་བརྟེན་ཏེ་གཡོག་གི་གོ་སྐབས་སོགས་ཚུ་འོང་འབབ་འདི་ཡར་སེང་ཚུགས། དེ་བཟུམ་སྦེ་སོ་ནམ་དེ་བཟུམ་སྦེ་ས་གཏེར། ས་གཏེར་ལས་བརྟེན་ཏེ་ད་ཚུ་ང་བཅས་ར་མི་སེར་སྤྱིར་བཏང་ལུ་ཁེ་ཕན་སྦོམ་མ་ཐོབ་ཟེར་ཞུ་ནི། འདྲ་མཉམ་མ་ཐོབ། ད་འདི་ཡང་ང་བཅས་ར་མི་ག་དེམ་ཅིག་མང་མང་ལུ་ཏེ་ཁེ་ཕན་ཐོབ་ནི་གི་དོན་ལུ་ཏེ་སྲིད་བྱུས་འདི་ཚུ་བཟོ་དགོཔ་འདུག་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་ལས་མར་གོ་སྐབས་གཉིས་པ་འདི་མི་སེར་དམངས་གཙོའི་ཚོགས་པའི་གི་གཙོ་འཛིན་ལགས། ད་མི་སེར་དམངས་གཙོའི་ཚོགས་པའི་གཙོ་འཛིན་ཁ་ཐུག་ལས་སྐར་མ་5་གི་གོ་སྐབས་འདི་ལེན་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་ནི། ད་དང་པ་ར་ང་བཅས་ད་རེས་གསལ་སྟོན་གྱི་ལས་རིམ་འགོ་འདྲེན་འཐབ་གནང་མི་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་དེ་འདི་གིས་སྦེ་ད་རེས་ཀྱི་ལས་རིམ་འདི་ནང་ལུ་གཟིགས་པར་བྱོན་གནང་མི་སྐུ་མགྲོན་ཡོངས་དང་ཏེ་རྒྱང་མཐོང་ནང་ལུ་གཟིགས་མི་ང་བཅས་འབྲུག་པའི་མི་སེར་ག་ར་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། དེ་དང་གཅིག་ཁར་ང་ར་གི་མཉམ་རོགས་སྲིད་ཚོགས་ཀྱི་སྲིད་འཛིན་ཏེ་གསུམ་ཆ་ར་ལུ་ཏེ་ཁོང་ར་གི་སྲིད་ཚོགས་ཚུ་བདག་འཛིན་འབད་དེ་གིས་སྦེ་སྤྱི་ཚོགས་གསུམ་པ་ནང་ལུ་བཅའ་མར་གཏོགས་མི་འདི་ལུ་ཏེ་ངེ་གི་ཧོངས་ཏོ་ལས་བཀྲ་ཤིས་བདེ་ལེགས་ཡོད་ཡོད་ཟེར་ཞུ་ནི། ད་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་འདི་ད་དམངས་གཙོ་གི་ལམ་ལུགས་འགོ་བཙུགས་ཏེ་གིས་སྦེ་ལོ་10་ཐམ་ལང་སོ་ཡི་ཟེར་ཞུ་ནི། དུས་ཚོད་འདི་ནང་ལུ་ང་བཅས་ར་གི་འབྲུག་པའི་མི་སེར་དམངས་གཙོ་ལམ་ལུགས་ལུ་བརྟེན་ཏེ་གིས་སྦེ་གནམ་མེད་ས་མེད་ཏེ་ཕན་ཐོགས་ཅི་ཟེར་ཞུ་ནི། དེ་གིས་མ་ཚད་དམངས་གཙོའི་ལམ་ལུགས་ཀྱི་ར་ཡང་ལེགས་ཤོམ་སྦེ་བལྟ་དོ་ཟེར་ཞུ་ནི། དེ་འབད་ནི་འདི་གིས་རྒྱལ་སྤྱིའི་རྒྱལ་ཁབ་ལེ་ཤ་ཅིག་གིས་ར་འབྲུག་གི་དམངས་གཙོ་ལམ་ལུགས་འདི་ཏེ་ཆ་བཞག་ས་གི་དཔེ་ཅིག་ཨིན་མས་ཟེར་སླབ་སྟེ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ང་བཅས་ར་གི་འབྲུག་པའི་མི་སེར་ག་ར་གིས་ང་བཅས་རའི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གིས་གཉེན་འཛིན་ཅན་གྱི་མཛད་བྱ་བཟངམ་མཛད་གནང་མི་འདི་ལུ་དད་པ་ལྷད་མེད་ཀྱི་སྒོ་ལས་ཏེ་བཀའ་དྲིན་བསམ་སྟེ་ཡོད་ཟེར་ཞུ་ནི། ད་ང་བཅས་ར་གི་མི་དབང་ཡབ་སྲས་རྣམ་གཉིས་ཀྱིས་རྒྱལ་ཁབ་ནང་ལུ་དམངས་གཙོ་གི་ལམ་ལུགས་བཙུགསཔ་ད་ལུ་ང་བཅས་ར་གི་འབྲུག་པའི་མི་སེར་ཚུ་ལུ་ཐུགས་ཧྲིལ་བུ་གཏོད་གནང་སྟེ་གིས་སྦེ་དབང་ཚད་ཕྱིར་འཕེལ་གྱི་ལྟ་བ་ལུ་གཞི་བཞག་མཛད་དེ་གིས་སྦེ་མི་སེར་ལུ་དབང་ཚད་གནང་ཡི་ཟེར་ཞུ་ནི། དེ་འབད་ནི་འདི་གིས་ང་བཅས་མི་སེར་དམངས་གཙོ་ཚོགས་པ་གི་ལྟ་བ་ཡང་དབང་ཚད་ཕྱིར་འཕེལ་ལུ་གཞི་བཞག་སྟེ་གིས་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི། མ་པ་ང་བཅས་ར་གི་འབྲུག་རྩ་བ་གསུམ་གྱི་དམིགས་ཡུལ་ངོ་མ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིནམ་སྦེ་ང་བཅས་ར་ག་ར་གིས་ཏེ་ཆ་བཞགཔ་ཨིན་ཟེར་ཞུ་ནི། ཨིནམ་ད་ལུ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་ནི་གི་དོན་ལུ་ཐབས་ཤེས་རྣམ་པ་སྣ་ཚོགས་ཡོད་པའི་གི་གྲས་ཁ་ལས་ཁག་ཆེ་ཤོས་འདི་དབང་ཚད་ཕྱིར་འཕེལ་ཨིན་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་དབང་ཚད་ཆ་མཉམ་དབང་ཚད་ག་ར་གཞུང་ལྟེ་བ་གི་ལག་པར་བཞག་ནི་མེན་པར་གཞུང་ལྟེ་བ་ལས་ཏེ་འབྲེལ་བ་ཡོད་པའི་གི་གཙུག་སྡེ་དང་ཡིག་ཚང་ཏེ་དེ་ལས་ཁག་ཆེ་ཤོས་ས་གནས་གཞུང་ལུ་སྤེལ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ཨིན་ལོ་2013་གྱི་བཙག་འཐུ་ནང་ལུ་སྤྱི་ཚོགས་གཉིས་པའི་གི་བཙག་འཐུ་གི་སྐབས་ལུ་འབྲུག་མི་ཡོངས་ཀྱིས་དབང་ཚད་ཕྱིར་འཕེལ་ལུ་ཆ་བཞག་སྟེ་གིས་སྦེ་ང་བཅས་མི་སེར་དམངས་གཙོ་ཚོགས་པ་ལུ་རྒྱབ་སྐྱོར་མཛད་གནང་སྟེ་གིས་སྦེ་གཞུང་སྐྱོང་ཚོགས་པ་གི་འགན་ཁུར་བཀལ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ལོ་ལྔ་གི་ནང་འཁོད་ལུ་ང་བཅས་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ཚོགས་པ་སྦེ་ཕྱག་ཞུ་བའི་སྐབས་སུ་ལུ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་རྩ་ཁྲིམས་ཆེན་མོ་གི་དགོངས་དོན་མི་སེར་གྱི་རེ་བ་དང་རེ་ཆེ་ཏེ་དེ་ལས་ང་བཅས་ར་གི་ལྟ་བ་དབང་ཚད་ཕྱིར་འཕེལ་ལུ་ཏེ་གཞི་བཞག་སྟེ་གིས་སྦེ་ཅི་ལྕོགས་གང་ལྕོགས་དང་ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་ཞུ་ཡི་ཟེར་ཞུ་ནི། ད་ང་བཅས་ཀྱིས་དེ་སྦེ་ཕྱག་ཞུཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་རང་དབང་དང་སྲུང་སྐྱོབ་འདི་འདི་ཐལ་བའི་ཁར་འཆར་གཞི་11་པ་འདི་ལེགས་ཤོམ་སྦེ་མཇུག་བསྡུ་སྟེ་གིས་སྦེ་མི་སྡེ་དཔལ་འབྱོར་གོང་འཕེལ་ཡང་ལེགས་ཤོམ་སྦེ་ཏེ་རྒྱ་སྐྱེད་ཐལ་ཏེ་ཡོད་ཟེར་ཞུ་ནི། དེའི་ནང་དེ་གཉིས་ལས་ད་དབང་ཚད་ང་བཅས་ས་གནས་གཞུང་ལུ་དབང་ཚད་སྔར་བ་ལྷག་སྟེ་གིས་སྦེ་སྤྲོད་དེ་གིས་སྦེ་ མཐུན་རྐྱེན་སྔར་བ་ལྷག་སྟེ་གི་སྦེ་སྤྲོད་དེ་གི་སྦེ་འདི་བཟུམ་སྦེ་རྒྱབ་སྐྱོར་ཡང་ས་གནས་གཞུང་ལུ་སྤྲོད་པ་ལས་བརྟེན་ཏེ་གི་སྦེ་ས་གནས་གཞུང་སྒྲིང་སྒྲི་ཐལ་བ་གིས་མ་ཚད་ས་གནས་ཁག་གི་ང་བཅས་ར་གི་རྒྱལ་ཁབ་མཐའ་དབུས་མེད་པར་རྒེད་འོག་དང་གཡུས་ཚན་ཆ་མཉམ་ཡར་རྒྱས་དང་གོང་འཕེལ་ཐལ་ཏེ་ཡོད་ཟེར་ཞུ་ནི། ཏེ་འདི་གིས་མ་ཚད་པར་གཡུས་ཁ་ལས་ཕར་སྡོད་མི་གི་མི་སེར་ཚུ་མི་སེར་ཉམ་ཆུང་ཚུ་གོང་འཕེལ་ཐལ་ཏེ་ཡོད་ཟེར་ཞུ་ནི། འདི་ང་ར་གིས་ར་ཤེས། ག་ཅི་སྨོ་ཟེར་བ་ཅིན་རྒེད་འོག་205ནང་ལས་ཕར་ང་ར་གིས་རྐངམ་གིས་བཀོ་མིག་ཏོ་གིས་བལྟ་མི་སེར་ཚུ་དང་གཅིག་ཁར་ཕྱད་དེ་གི་སྦེ་བསྟུན་གྲོས་འབད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་ར་ག་དེ་སྦེ་ཏེ་ཚོར་སྣང་འདི་ག་དེ་སྦེ་འགྱོ་ཡི་ག་ཟེར་བ་ཅིན་དམངས་གཙོ་དབང་ཚད་ཕྱིར་སྤེལ་གྱི་ལམ་ལུགས་འདི་སྒྲིང་སྒྲི་སྦེ་བཙུགསཔ་ལས་བརྟེན་ཏེ་གི་སྦེ་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་མི་སེར་ཚུ་ག་ནི་བ་དགའ་ཏོག་ཏོ་སྐྱིད་ཏོང་ཏོ་བདེ་ཏོག་ཏོ་སྦེ་ཏེ་ཡོདཔ་ཨིན་མས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ད་ད་ལས་ཕར་ཡང་ང་བཅས་རའི་གི་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་བཞེད་ཚུ་ང་བཅས་ར་ག་ར་གིས་སྤྱི་གཙུག་གུ་བཀལ་ཏེ་གི་སྦེ་རྒྱལ་ཡོངས་ཀྱི་དམིགས་ཡུལ་ཚུ་སྒྲུབ་དགོ་པ་ཅིན་ད་ལས་ཕར་ཡང་ཏེ་ང་བཅས་དབང་ཚད་ཕྱིར་སྤེལ་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པའི་གི་གཙོ་འཛིན་ཁ་ཐུག་ལས་སྐར་མ་2ཀྱི་གོ་སྐབས་ལགས། ལགས། ད་རུང་སྐུ་གཟུགས་བཟང་པོ་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ར་ཨིན། ད་ལོ་རྒྱུས་འདི་ཚུ་ལེགས་ཤོམ་སྦེ་ང་བཅས་ཀྱིས་ཧ་གོ་དགོ་པ་ཅིན་ད་རུང་ནཱ་ལས་ཀྱི་གསུང་བཤད་ལེགས་ཤོམ་ཚུ་ལེགས་ཤོམ་སྦེ་ཉན་དགོ་པས་ལགས། དེ་དང་གཅིག་ཁར་ལུ་ཏེ་ནཱ་ལས་གསུང་མི་འདི་ང་བཅས་ལུ་ཨིན་ན་མེན་ན་བལྟཝ་ད་ཤེས་ཟེར་སླབ་དོ་བཟུམ་སྦེ་དེ་སྦེ་ར་འདུག་ག་མས་ཟེར་མི་འདི་བལྟཝ་ད་ལུ་ད་ང་གིས་དམངས་གཙོ་གི་ལམ་ལུགས་ནང་འགོ་བཙུགས་ཏེ་གི་སྦེ་ལོ་5འདི་ཅིག་ཡར་སོ་ཡི། གཡུས་ཁ་ལས་ཕར་བཤལ་འགྱོཝ་ད་རང་གི་གཡུས་ཁ་ཅིག་འགྱོ་སྟེ་ཨིན་རུང་ད་རུང་ཤར་ཕྱོགས་རྒྱལ་ཁབ་རྫོང་ཁག་ནང་ལས་ཕར་འགྱོ་སྟེ་ཨིན་རུང་ད་ལྷོ་ཕྱོགས་རྫོང་ཁག་ནང་ལས་ཕར་འགྱོ་སྟེ་ད་རུང་ར་ཏེ་གནམ་མེད་ས་མེད་ཏེ་ནཱ་མར་གསུང་བཤད་གནང་དོ་བཟུམ་སྦེ་ཏེ་དགའ་བ་དང་སྐྱིད་པ་ལུ་སྦེ་མི་སེར་ཚུ་ལུ་སྟབས་མ་བདེཝ་ག་ནི་མེད་པར་མི་སེར་ག་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་ངང་ལུ་གངས་མ་ནང་གི་ཉིམ་སོང་སྤྲིན་མ་ནང་གི་ཆུ་འཐུང་སྟེ་སྡོད་དོ་ཡོད་དོ་བཟུམ་མའི་གི་ཉམས་མྱོང་ཤར་ནི་མས་ཟེར་ཞུ་ནི། ཏེ་རང་གིས་སྦེ་འགྱོ་བལྟཝ་ད་དེ་སྦེ་ར་ཡང་གནམ་མེད་ས་མེད་མཇལ་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་ཨིན་རུང་ར་ནཱ་ལས་མར་གྱི་གསུང་བཤད་ཀྱི་དོན་དུ་ར་ལས་ནི་མས། ད་གཙོ་བོ་ར་ནཱ་ལས་ད་རེས་སྲིད་ཚོགས་བཞི་གི་འགོ་ཁྲིདཔ་བཞི་གིས་ཏེ་ནཱ་ལས་མར་གྱི་གསུང་བཤད་ཚུ་ཕུལཝ་ད་ལུ་ཨིནམ་ཨིནམ་དང་མེནམ་མེནམ་ཅིག་སྦེ་ཕུལ་བ་ཅིན་ཨ་ཙི་ཙི་སྟབས་མི་བདེ་ག་ཟེར་གྱི་དོགས་པ་ཅིག་ཟ་སྟེ་གི་སྦེ་ང་རའི་དྲི་བ་འདི་ད་2008ལས་13ཚུན་ཚོད་ལུ་ཏེ་དཔལ་འབྱོར་གྱི་གནས་སྟངས་ཀྱི་གནམ་མེད་ས་མེད་སྐྱོ་དྲགས་ཅིག་སྦེ་འགྱོ། རྒྱ་གར་གཞུང་གི་ཏི་རུ་གི་རི་པུ་གི་དཀའ་ངལ་མེད་པའི་གི་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་ཐོན་མི་གི་བྱེཝ། དེ་ལས་ད་རིས་གནམ་སོ་སྟེ་གི་སྦེ་ནངས་པ་གནམ་ནངམ་ཅིག་ཏི་རུ་དམངས་གཙོ་ཚོགས་པ་གཞུང་གི་དབུ་བརྙེསཔ་ཅིག་ཏེ་དཀའ་ངལ་འདི་ཚུ་ག་ར་སེལ་ཏེ་གི་སྦེ་གནམ་སྤུ་སྡོད་སྡོདཔ་ཏེ་ས་མ་འདི་ག་ར་ཡལ་ཏེ་སྦེ་ཉིམ་ཤར་ཏེ་གི་ཏེ་གནམ་མེད་ས་མེད་དགའ་ཏོག་ཏོ་ཅིག་རྒྱལ་ཁབ་འདི་དེ་སྦེ་ཡར་སོངམ་བཟུམ་མའི་གི་ཚོར་སྣང་གནམ་མེད་ས་མེད་བྱུང་ཡི་ཟེར་ཞུ་ནི་སྦེ་ཨིན། དེ་འབདཝ་ད་2008་13དང་14གི་བར་ན་ང་ར་ཡང་སྡོད་སྡོདཔ་ཅིག་འབད་འབདཝ་ད་ང་རའི་དྲི་བ་དྲག་ཤོས་ཏོག་གུ་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ད་རུང་ཕར་གྱི་དཀའ་ངལ་འདི་ནཱ་བུ་གིས་སེལ་ད་ཡི་རུ་པི་གི་དཀའ་ངལ་སེལ་ད་ཡི་ཟེརཝ་ད་ལུ་ད་ང་བཅས་ཀྱི་ཌོ་ལར་རི་ཛརབ་འདི་མི་ལིཡོན་900ལས་700བཟུམ་ཏེ་ཌོ་ལར་བཙོང་སྟེ་གི་སྦེ་རུ་པི་ཉོ་སྟེ་གི་སྦེ་སེལ་སོ་གི་དོགས་པ་རེ་མེན་ན་ཟེར་མི་འདི་དང་ཏེ་རུ་པི་འདི་ཚུ་ཏེ་སྔོན་མ་གི་གཞུང་འདི་ཚུ་གིས་ཕྱག་ལཱ་ལེགས་ཤོམ་སྦེ་མཛད་བཞག་བཞག་པའི་གི་གྲུབ་རེ་རེ་འདི་ནང་མི་ག་ཟེར་གྱི་དྲི་བ་ཨིན་ལགས། ལགས། འབྲུག་ཀུན་མཉམ་ཚོགས་པའི་གཙོ་འཛིན་ཁ་ཐུག་ལས་ལགས། ལགས་ལགས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། དབང་ཆ་ཕྱིར་སྤེལ་གནམ་མེད་ས་མེད་ཁག་ཆེ་ལགས། ང་བཅས་ག་ར་མཁྱེན་སྨོ་ལགས། དེ་འབདཝ་ད་དམངས་གཙོ་རིང་ལུགས་ཟེརཝ་ད་གཙོ་བོ་ར་ང་བཅས་མི་སེར་གྱི་དབང་ཚད་མི་སེར་གྱི་འགན་ཁུར་ཨིན་མས། ད་ང་བཅས་ད་ཨིན་འཆར་གཞི་12པ་ལུ་ད་ང་བཅས་འཆར་དངུལ་འབད་བ་ཅིན་ཏེ་བརྒྱ་ཆ་50ལས་མར་འགྱོ་དོ་སྨོ་ལགས། ང་བཅས་ས་གནས་གཞུང་ལས་ཕར་ས་གནས་གཞུང་གི་ལྕོགས་གྲུབ་བལྟ་བ་ཅིན་ཏེ་མི་ལྔ་ལྔ་ཨིན་ལགས། རྒེད་འོག་གི་ཕར་བལྟ་བ་ཅིན་ལགས། ཏེ་ད་ཞིབ་དཔྱད་ང་བཅས་ནཱ་སྤྱི་འཛིན་དབང་འཛིན་གྱིས་འབད་དེ་ཡོད། ཚོགས་སྡེ་གི་ནང་ཁོང་ར་འཐུས་མི་ཅིག་གི་ནང་ཚོགས་ཆུང་ཆུང་གི་བཟོ་སྟེ་གི་ད་སྙན་ཞུ་ཅིག་ཡང་ཕུལ་ཏེ་འདུག། ཏེ་ཨ་ནི་མཇལ་བལྟཝ་ད་འདི་ད་ལྟོ་ང་བཅས་ནཱ་འཆར་དངུལ་ག་དེམ་ཅིག་མར་བཏང་རུང་བཏང་མི་སེར་ཚུ་གིས་འདི་རྩ་ལས་མི་ཤེས་པས་ལགས། འཆར་དངུལ་ག་དེམ་ཅིག་འོང་དོ་ག། མི་སེར་ཚུ་ག་དེ་སྦེ་བཅའ་མར་གཏོགས་དོ་ག། ད་ཟད་འགྲོ་འདི་ག་ཏེ་བཏང་དོ་ག། ང་བཅས་མི་སེར་གུ་ཕན་དོ་ག་མི་ཕན་དོ་ག། འཆར་དངུལ་བཟུམ་སྦེ་ཨ་ནི་ཁག་ཆེ་ཟེར་མནོཝ་མས་ལགས། འཆར་དངུལ་འདི་མར་བཏང་ཡི་ར་འདི་ཏེ་ཐག་བཅད་མི་འདི་མི་ལྔ་ལྔ་གསུམ་གསུམ་སྦེ་ལྕོགས་གྲུབ་ཡང་མེད། ང་བཅས་མི་སྟོབས་དགོ་ལགས་མར་ལས་མར། ཏེ་ཨ་ནི་ཟེར་ན་འཆར་དངུལ་འདི་མར་བཏང་། དེ་འབདཝ་ད་མི་སྟོབས་དང་གཞན་རྒྱབ་སྐྱོར་དང་མེད་པ་ཅིན་འདི་ཨ་ཙི་ལཱ་ཁག་བཏང་འོང་ཟེར་མནོཝ་མས། ང་བལྟ་བ་ཅིན་འདི་ལེ་ཤ་ཅིག་ར་ང་བཅས་ལེགས་ཤོམ་སྦེ་ལོ་5གི་རྒྱབ་ལུ་ལེགས་ཤོམ་སྦེ་དབྱེ་ཞིབ་རྐྱབ་པ་ཅིན་ང་བཅས་ཧ་ལམ་འཕྲོ་བརླག་འགྱོ་འོང་ཟེར་ང་ར་གི་བསམ་འཆར་དང་ད་ང་བཅས་ཀྱི་ད་ཚ་གྱང་ཨིན་ཟེར་ཨ་ནི་སྦེ་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་དེ་བཟུམ་སྦེ་ར་འབྲུག་ཕུན་ཚོགས་པའི་གཙོ་འཛིན་ཁ་ཐུག་ལས་ལགས། བཀའ་དྲིན་ཆེ་ལགས། ཏེ་དང་པ་ར་ནཱ་མི་སེར་དམངས་གཙོ་ཚོགས་པ་གི་གཙོ་འཛིན་ལུ་ཏེ་གསལ་བཤད་མ་བཏུབ་བཏུབ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་ར་གི་དྲི་བ་ཡང་ཏེ་ནཱ་གི་ལྟ་བ་གུ་ལུ་ར་ཨིན་ཟེར་ཞུ་ནི། ཏེ་དབང་ཚད་ཕྱིར་སྤེལ་འདི་ཏེ་ང་བཅས་ར་གི་ ཏེ་དམངས་གཙོའི་རིང་ལུགས་ཀྱི་གཞི་ངོ་མ་འདི་ར་འདི་བཟུམ་སྦེ་བརྩི་དགོ་པས་ཟེར་ཞུ་ནི། ད་དབང་ཚད་ཕྱིར་སྤེལ་འདི་འདུག་ག་ཟེར་བ་ཅིན་ཏེ་དུམ་གྲ་ཅིག་དོགས་པ་ཡོད་ཟེར་ཞུ་ནི། ཏེ་དང་པ་ཅིག་དབང་ཚད་ཕྱིར་སྤེལ་ག་ལུ་དགོཔ་སྨོ་ལགས། ད་ང་བཅས་ར་སྲིད་ཚོགས་འདི་ཚུ་འདི་གཞུང་འདི་ཚུ་འདི་སོར་ཡི་ར་འགྱོ་འོང་། དེ་འབདཝ་ད་ཏེ་ང་བཅས་ར་གི་སྲིད་བྱུས་བཟང་པོ་ཁྲིམས་བཟང་པོ་འདི་ཚུ་ག་གིས་བདག་འཛིན་འཐབ་ནི་སྨོ་ཟེར་བ་ཅིན་གཞུང་གཡོགཔ་འདི་ཚུ་གིས་བདག་འཛིན་འཐབ་དགོ་ལགས། ད་གཞུང་གཡོགཔ་འདི་ཚུ་ལུ་དབང་ཚད་ཕྱིར་སྤེལ་ཐོབ་ཅི་ག་ཟེར་བ་ཅིན་ང་ལུ་དོགས་པ་ཡོད་ཟེར་ཞུ་ནི། ཏེ་ད་རེས་ནངས་པ་ག་ར་ཏེ་དུམ་གྲ་ཅིག་དོགས་པ་ཟ་མི་གཡང་ཟ་མི་ཙང་ཙ་སྦེ་ར་འགྱོཝ་མས་ལགས། ད་ང་བཅས་ཕར་རྫོང་ཁག་ནང་ལས་ཕར་འགྱོ། རྒེད་འོག་ནང་ལས་ཕར་འགྱོ། བསམ་འཆར་ཅིག་གསུང་གནང་ད་ཟེརཝ་ད་བསམ་འཆར་གསུང་ནི་མིན་འདུག་ལགས། ཚད་འདི་ཞུཝ་མས། ཨ་ནི་ཏེ་དབང་ཚད་ཕྱིར་སྤེལ་མེདཔ་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི། གཉིས་པ་ས་གནས་གཞུང་གི་སྐོར་ལས་ད་ཅི་ཕར་ཏེ་ད་འབྲུག་ཀུན་མཉམ་ཚོགས་པ་གི་ཏེ་གཙོ་འཛིན་གྱིས་ཞུ་ཚར་ཡི་ལགས། ད་དབང་ཚད་ཟེར་མི་འདི་ཏེ་བོ་ལེ་རོ་རེ་གནང་། དེ་ལས་མ་དངུལ་རེ་གནང་སྦེ་ཏེ་བཅོས་ནི་གི་དོན་ལུ་རྐྱངམ་ཅིག་མེན་ལགས། འཆར་གཞི་གི་ཐུགས་ཐག་བཅད་ནི་དང་སྟབས་མ་བདེཝ་ཡོད་པ་ཅིན་ཕར་ས་གནས་ནང་ར་སེལ་ནི་འདི་ཚུ་ལུ་དབང་ཚད་ཕྱིར་སྤེལ་སྦེ་སྤྲོད་ནི་ཟེར་ཞུ་ནི། ད་ཁོང་ལུ་ཏེ་ལྕོགས་གྲུབ་འདི་ཡར་སེང་འབད་ནི་གི་དོན་ལུ་བདག་སྐྱོང་ཏེ་འདི་ཚུ་ཏེ་དབང་ཚད་ཕྱིར་སྤེལ་ག་དེ་སྦེ་ཡོདཔ་ཨིན་ན་ད་འདི་གིས་འདི་ཏེ་གནམ་མེད་ས་མེད་མི་ཞུ། ཁག་ཆེ་ཤོས་ར་དམངས་གཙོ་རིང་ལུགས་འདི་ར་བལྟ་དགོ་པ་ཅིན་བརྡ་བརྒྱུད་འདི་ཚུ་ལུ་དབང་ཚད་སྤྲོད་དགོ་པས་ལགས། ད་བརྡ་བརྒྱུད་འདི་ཚུ་གི་རང་དབང་འདི་ཏེ་ཡར་ཕར་འགྱོ་འགྱོཝ་ཨིན་ན་མར་བབས་འགྱོ་འགྱོཝ་ཨིན་ན་ག་ར་གིས་མཁྱེན་ས་ཨིན་ཟེར་ཞུ་ནི་ལགས། ཏེ་ཟླ་བའི་སྐུ་དྲིན་ལོ་ནང་གི་གཏམ་ལོ་ཟེར་མི་ག་དེ་མེདཔ་ཡར་སོ་ཡི་ལགས་འབྲུག་རྒྱང་བསྒྲགས་ཀྱི། ད་འདི་བཟུམ་སྦེ་གསར་ཤོག་འདི་ཚུ་ཏེ་ཧེ་མ་འབྲུག་ཕུན་སུམ་ཚོགས་པ་གིས་གཞུང་སྐྱོང་འབད་བའི་སྒང་ལས་གནམ་མེད་ས་མེད་སྐྱོན་བརྗོད་འབད་མི་ང་ཆ་ཁྱབ་གསར་ཤོག་འདི་ཚུ་ལུ་ག་ཅི་ཐོན་འོང་ག་ཟེར་འདྲོག་སྟེ་སྡོད་མི་འདི་ཚུ་ད་རེས་ནངས་པ་སྐྱོན་བརྗོད་ཆེམ་ཅིག་ཐོན་ནི་མིན་འདུག་ལགས། ཏེ་དབང་ཚད་ཕྱིར་སྤེལ་ཨིན་ན་མེན་ན། ད་མཇུག་མཐའ་མཇུག་ར་མི་སེར་ཨིན་མས་ལགས། ད་མི་སེར་ཚུ་གིས་གཅིག་གིས་གཅིག་ལུ་བློ་གཏད་དང་ཡིད་ཆེས་ཏེ་ཡར་དྲག་འགྱོ་ཡི་ག་ཡར་སེང་འགྱོ་ཡི་ག་ཟེར་བ་ཅིན་འདི་ཡང་དོགས་པ་ཡོད་ཟེར་ཞུ་ནི། ད་རེས་ནངས་པ་ཏེ་ཟུར་ཁ་དང་རྒྱབ་ཁ་དང་འབད་མི་ལེ་ཤ་འདུག་ཟེར་ཞུ་ནི། ད་ཨ་ནི་ཅིག་གསུང་གནང་ད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་འདི་གི་ལན་ཅིག་ལགས། བཀའ་དྲིན་ཆེ་ལགས། འབྲུག་ཕུན་སུམ་ཚོགས་པ་གི་གཙོ་འཛིན་གྱིས་ད་ཅི་གསུངས་དེ། ཁོ་ར་རྫོང་ཁག་ནང་ལས་ཕར་འགྱོཝ་ད་ལུ་ཞི་གཡོགཔ་ཚུ་ལུ་དྲི་བ་བཀོདཔ་ད་ལུ་ལན་སླབ་མི་ནུག་མས་ཟེར། ཁོ་ར་ད་འདི་འདྲོག་དོ་འོང་ཟེར་ཞུ་ནི། ང་བཅས་གཡུས་ཁ་ལས་ཕར་འགྱོ། རྒེད་འོག་ནང་ལས་ཕར་གྱི་ཞི་གཡོགཔ་དང་རྫོང་ཁག་གི་ཞི་གཡོགཔ་ཚུ་ལུ་དྲིཝ་ད་ལུ་རོགས་ལན་འདི་ཨིནམ་ཨིནམ་དང་མེནམ་མེནམ་སྦེ་ར་ང་བཅས་ལུ་སླབ་མས་ཟེར་ཞུ་ནི། རེ་ཅིག་སྐབས་ཁོང་གིས་སླབ་ད་ལུ་ང་བཅས་ཏེ་དྲན་པ་ཐེབས་ཐོབ་པས། རིག་པ་གསརཔ་སྦེ་ཐོབ་པས་ཟེར་ཞུ་ནི། ཁོང་གིས་ང་བཅས་ལུ་ཨིནམ་ཨིནམ་དང་མེནམ་མེནམ་གྱི་ཐོག་ལས་སླབ་ལས་བརྟེན་ཏེ་གིས་སྦེ་དབང་ཚད་ཕྱིར་སྤེལ་ལུ་གནས་ནི་གི་དོན་ལུ་གཞུང་སྐྱོང་ཕྱོགས་བསྒྱུར་གྱི་ལམ་ལུགས་འགོ་བཙུགས་ཡི་ཟེར་ཞུ་ནི། འགོ་ཐོག་འགོ་ལས་ར་ང་བཅས་ལྷན་ཁག་འབད་བ་ཅིན་ཏེ་བློན་པོ་དང་དྲུང་ཆེན་གྱི་འགན་ཁག་ག་ཏེ་ཨིན་ན་ལཱ་ག་ཅི་འབད་ན། མདོ་ཆེན་འབད་བ་ཅིན་ག་དེ་སྦེ་འབད་འོང་ག། དེ་ལས་རྫོང་བདག་དང་རྒཔོ་ཚུ་གིས་འབད་བ་ཅིན་ལོ་གཅིག་གི་ནང་འཁོད་ནང་ལུ་ལཱ་ག་ཅི་འབད་འོང་ག་ཟེར་འབད་ནི་ཨིན་ན། ཨ་ནི་གི་གཞུང་སྐྱོང་ཕྱོགས་བསྒྱུར་གྱི་གན་ཡིག་གུ་སའིན་རྐྱབ་ཞིནམ་ལས་དེ་ལས་འབདན་རོགས་ཁོང་ར་གིས་ར་ཏེ་ལཱ་འདི་འབད་འོང་འབདཝ་ཨིན་ཟེར་ཞུ་ནི། ཏི་རུ་འདི་མ་དངུལ་འདི་དབང་ཚད་འདི་ཁོང་གི་ལག་པར་དགོ་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་གྲོང་གསེབ་ནང་ལས་ཕར་འདི་གནམ་མེད་ས་མེད་གོང་འཕེལ་ཐལ་དོ་ལགས། ཧེ་མ་དང་ཕྱདཔ་ད་ལུ་ང་བཅས་ཀྱི་མི་སེར་ཚུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ར་ཡོད་ཟེར་ཞུ་ནི། ནམ་ར་འབད་རུང་ཏེ་ང་བཅས་དྲ་མིག་ནང་གི་ཆུ་འཐུང་ཏི་མིག་ནང་གི་ཉིམ་སྲོ་ཟེར་ག་ར་གིས་དེ་སྦེ་ང་བཅས་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་བསམ་མི་འདི་ར་འདི་ཨིན་ཟེར་ཞུ་ནི། ད་ང་བཅས་ཀྱི་བརྡ་བརྒྱུད་ཟེརཝ་ད་ལུ་བརྡ་བརྒྱུད་ཀྱི་འགན་ཁག་འདི་གནས་ཚུལ་སྤེལ་ནི་འདི་ཨིན་ཟེར་ཞུ་ནི། སྐྱོན་བཏགས་ནི་མེན་ཟེར་ཞུ་ནི། སྐྱོན་ཡོད་པ་ཅིན་སྐྱོན་བཏགས་དགོ། ཁ་བཏགས་ནི་མེན་ཟེར་ཞུ་ནི། ད་བརྡ་བརྒྱུད་ལ་ལུ་གིས་གནམ་མེད་ས་མེད་ཁ་བཏངམ་ཡོད་ཟེར་ཞུ་ནི། ཁོང་ར་གི་བསམ་འཆར་གྱིས་ཏེ་ཁ་བཏང་སྟེ་གིས་སྦེ་གནམ་མེད་ས་མེད་བྲིས་ཏེ་ཡོད། འདི་ཚུ་ང་བཅས་ཀྱིས་བཀག་མ་པ་ལས་མ་རྐྱབ་ཟེར་ཞུ་ནི། ཟླ་བ་གི་སྐུ་མགྲོན་གྱི་ལས་རིམ་གྱི་ལོ་རྒྱུས་དེ་གསུངས་ཏེ། ཟླ་བ་གིས་གཡུས་ཁ་ལས་ཕར་འགྱོ་སྟེ་གིས་སྦེ་ད་ང་བཅས་གཞུང་གིས་ཁོ་གཡོག་ནང་ལས་བཏོན་བཏང་སྟེ་ལཱ་འབད་མི་སྟེར་ཟེར་ཁོ་ངུ་ངུ་དེ་སྦེ་སླབ་པའི་གི་ལོ་རྒྱུས་གོ་ཡི། ང་གིས་ཚ་གྱང་ལངས་ཏེ་གིས་སྦེ་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་མདོ་ཆེན་ལུ་དྲིཝ་ད་ལུ་ཝའི་ག་དེ་སྦེ་ཨིན་ན། ཁོ་ར་གིས་དགོངསམ་ཞུ་ནི་གི་ཞུ་ཚིག་བཙུགས་པ་གིས་མ་ཚད་ཞུ་ཚིག་ནང་ལུ་འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་བསམ་སྟེ་གིས་སྦེ་ཞུ་ཚིག་ཞུ་ཡི་ཟེར་དེ་སྦེ་སླབ་སྟེ་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་གནས་ཚུལ་འདི་ཨིནམ་ཨིནམ་དང་མེནམ་མེནམ་སྦེ་སླབ་ནི་འདི་གནམ་མེད་ས་མེད་ཏེ་ཁག་ཆེ་ཟེར་ཞུ་ནི། ད་ང་བཅས་ར་གི་ས་གནས་གཞུང་ཟེརཝ་ད་ལུ་ལྕོགས་གྲུབ་ལུ་ཐེ་ཚོམ་ཆགས་ནི་མི་འོང་། ལྕོགས་གྲུབ་འདུག་ཟེར་ཞུ་ནི། འདི་ཐད་ཀར་དུ་ང་གིས་སླབ་ཚུགས་མི་འདི་འདས་པའི་གི་ལོ་ལྔ་ནང་ལུ་ལོ་ཨ་རྟག་ར་རྒེད་འོག་གོང་འཕེལ་གནང་སྦྱིན་ཟེར་ཏི་རུ་འབུམ་ཁལ་རེ་རྒེད་འོག་རེ་རེ་ལུ་གནང་ཡི་ཟེར་ཞུ་ནི་གཞུང་གིས། ཨ་ནི་འབུམ་ཁལ་རེ་གནངམ་ད་ལུ་ལོ་ལྔའི་ནང་འཁོད་ནང་ལུ་རྒྱལ་ཁབ་ནང་ལུ་ལས་འགུལ་བསྡོམས་7500ལག་ལེན་འཐབ་ནུག་ཟེར་ཞུ་ནི། ལྕོགས་གྲུབ་ཡོད་པའི་གི་རྟགས་ཨིན་མས། མི་སེར་གྱིས་ཤེས་པས། ཨ་ནི་འབུམ་20འདི་མི་སེར་གྱི་ཨིན། གནང་སྦྱིན་འདི་ག་ཏེ་བཏང་དོ་ག་ཟེར་ཁོང་ར་ས་གནས་གཞུང་དང་གཅིག་ཁར་ཏེ་ཁོང་གིས་གྲོས་བསྡུར་འབདཝ་ཨིན་ཟེར་ཞུ་ནི། དྲི་བ་བཀོདཔ་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་རོགས་གྲུབ་འབྲས་ལེགས་ཤོམ་སྟོན་ཚུགསཔ་ལས་བརྟེན་ཏེ་གིས་སྦེ་འཆར་གཞི་12པ་ནང་ལུ་ཏེ་ས་གནས་གཞུང་ལུ་དབང་ཚད་ཏི་རུ་མཐུན་རྐྱེན་ཐེབས་སྦེ་གནང་ནི་སྦེ་འཆར་གཞི་12པ་ནང་ལུ་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི། རྒེད་འོག་རེ་རེ་ལུ་གནང་སྦྱིན་འདི་འབུམ་20འདི་ཁོང་གནམ་མེད་ས་མེད་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་ལས་བརྟེན་ཏེ་གིས་སྦེ་འཆར་གཞི་12པ་ནང་ལུ་ཏེ་རྒེད་འོག་རེ་རེ་ལུ་འབུམ་50རེ་ཏེ་གནང་སྦྱིན་སྦེ་གནང་ནི་སྦེ་ཐག་བཅད་ཡི་ཟེར་ཞུ་ནི། དེ་གིས་མ་ཚད་རྒེད་འོག་རེ་རེ་ལུ་ཨ་ནི་གུ་ཏེ་འབུམ་50འདི་ཏེ་སོ་སོ་སྦེ་བཞག་ཞིནམ་ལས་ཁ་སྐོང་སྦེ་ད་རུང་འབུམ་200རྒེད་འོག་རེ་རེ་གིས་ཁོང་ར་གི་ལས་འགུལ་ཁོང་ར་གིས་ངོས་འཛིན་འབད་དེ་གིས་སྦེ་ཏེ་ལག་ལེན་འཐབ་ནི་གི་ཏེ་འཆར་གཞི་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི། དབང་ཚད་ཕྱིར་སྤེལ་འདི་ཏེ་གྲུབ་འབྲས་ཏེ་ཨ་ནེ་སྦེ་བསྟན་དོ་ཟེར་ཞུ་ནི། འཆར་གཞི་11གི་ཏེ་ང་བཅས་གསར་སྒྲུབ་ཀྱི་ཏེ་འཆར་དངུལ་འདི་བསྡོམས་འདི་ཐེར་འབུམ་115ཨིན། འཆར་གཞི་12པ་གི་འབད་བ་ཅིན་ཐེར་འབུམ་135ལུ་སོང་ཡི་ཟེར་ཞུ་ནི། དེ་འབདཝ་ད་ལུ་མ་འདྲཝ་འདི་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་འཆར་གཞི་12པ་ནང་ལུ་ས་གནས་གཞུང་དང་གཞུང་ལྟེ་བ་བགོ་བཤའ་འདྲ་འདྲ་སྦེ་རྐྱབ་ནི་ཟེར་ཞུ་ནི། གཉིས་ཆ་ར་ལུ་ཐེར་འབུམ་58། ཐེར་འབུམ་19འདི་ཏེ་ང་བཅས་རྒྱལ་ཡོངས་ཀྱི་གཙོ་ཆེན་གྱི་ལས་འགུལ་གུ་བཞག་སྟེ་ཡོད་ཟེར་ཞུ་ནི། ཨ་ནི་ཐེར་འབུམ་58འདི་ས་གནས་གཞུང་གིས་ཁོང་ར་འཆར་གཞི་ཡང་ཁོང་ར་བརྩམས། ལག་ལེན་ཡང་ཁོང་ར་འཐབ་སྟེ་གིས་སྦེ་ཏེ་གཡོག་བཀོལ་ནི་ཟེར་ཞུ་ནི། ད་ཅི་མཉམ་རུབ་ཚོགས་པ་གི་ཏེ་གཙོ་འཛིན་གྱིས་ད་ཕྱིའི་མ་དངུལ་གྱི་གསོག་འཇོག་འབད་བའི་གི་ཐེ་ཚོམ་ཏེ་ཆགས་ནུག། ཨ་ནི་ཡང་ཅིན་ཁོ་ར་གིས་ལེགས་ཤོམ་སྦེ་མ་གཟིགསཔ་ཐལ་འགྱོ། ཡང་ཅིན་མ་མཁྱེནམ་ཐལ་འགྱོ། འཆར་གཞི་11མཇུག་བསྡུཝ་ད་ལུ་ཕྱིའི་མ་དངུལ་ཡོངས་བསྡོམས་གསོག་འཇོག་རུ་པི་དང་ཡུ་ཨེསི་ཌོ་ལར་ག་ར་བསྡོམས་ཏེ་ག་དེ་ཅིག་གསོག་འཇོག་འབད་དེ་འདུག་ག་ཟེར་བ་ཅིན་ཐེར་འབུམ་དགོངསམ་མ་ཁྲེལ། ཡུ་ཨེསི་ཌོ་ལར་ས་ཡ་216ཨིན་མས་ཟེར། ད་རེས་འབདཝ་ད་ལུ་ཡུ་ཨེསི་ཌོ་ལར་ཐེར་འབུམ་གཅིག་དང་ས་ཡ་200གུ་ཏེ་འཛེགས་ཡར་སོ་ཡི་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ལགས་ད་དྲི་བ་འདི་ང་རའི་ཁ་ཐུག་ལས་ཞུ་གེ་ལགས། ད་དྲི་བ་འཕྲོ་མཐུད་དེ་ཞུ་དགོ་ནི་མས། ད་ཅི་ཀུན་མཉམ་ཚོགས་པའི་གི་གཙོ་འཛིན་གྱིས་ལན་ནི་ཕུལ་མ་ཚུགས། ཨ་ནི་དང་རིགས་བསྒྲེས་ཏེ་ར་ད་འདི་ནཱ་ད་ལྟོ་གཙོ་འཛིན་གྱི་ཁ་ཐུག་ལས་ཏེ་ང་བཅས་དམངས་གཙོ་གི་རིང་ལུགས་འདི་ད་ནཱ་ལས་ཕར་དབང་ཚད་ཕྱིར་སྤེལ་གྱི་ཐོག་ལས་སྦེ་ད་ས་གནས་གཞུང་ལུ་བཏང་ནི་ཟེརཝ་ད་ལུ་ད་ལྟོ་ཚུན་ཚོད་བསྡམས་བཞག་བཞགཔ་བཟུམ་གྱི་ཚོར་སྣང་ཡང་བྱུངམ་མས་ལགས། ད་འདི་མེན་པའི་ད་ས་གནས་གཞུང་སྒྲིང་སྒྲིང་ཡོད་ཟེར་ལོགས་ཅིག་ཁ་ཐུག་ལས་དེ་སྦེ་ཞུ་འབདཝ་ད་ལུ་ཏེ་སྒྲིང་སྒྲིང་ཡོདཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ད་རུང་རྒྱབ་སྐྱོར་དང་འདི་ཚུ་ད་ག་དེ་སྦེ་བཏང་ནི་ཨིན་ན། ད་སྒྲིང་སྒྲིང་ཡོད་པ་ཅིན་འདི་ཡོད་མི་འདི་ར་ད་པ་ཅིག་མི་དྲག་ག་ཟེར། ཏེ་ཅིག་ད་ཅི་ཀུན་མཉམ་ཚོགས་པའི་གི་གཙོ་འཛིན་གྱིས་ཞུ་མི་འདི་ལགས། དྲི་བ་འདི་ད་ས་གནས་གཞུང་ལུ་མ་དངུལ་མ་ཧེང་བཟུམ་ཅིག་བཏང་བཞག། འདི་ནང་ལུ་ལྕོགས་གྲུབ་ཡོད་མི་མི་འདི་མེདཔ་འདྲཝ་ཅིག་འབད་བ་ཅིན་འདི་ག་དེ་སྦེ་ལག་ལེན་འཐབ་འོང་ག་ཟེར་མི་འདི་ཨ་ནི་གུ་གསུང་གནང་ཟེར་ཞུ་ནི་ཨིན་ལགས། མ་པ་ང་ར་གིས་འབད་བ་ཅིན་ཀུན་མཉམ་ཚོགས་པ་གི་གཙོ་འཛིན་གྱི་ལན་ང་གིས་ཕུལ། ཏེ་དེ་ཡང་འདས་པའི་གི་ལོ་ལྔ་ནང་ལུ་དབང་ཚད་ཕྱིར་སྤེལ་ལུ་གནས་ཏེ་གིས་སྦེ་ང་བཅས་མ་དངུལ་འབོར་ཆེ་ཏོག་ཏོ་སྦེ་རྒེད་འོག་ནང་ལས་ཕར་བཏང་འབདཝ་ད་ལུ་རྫོང་ཁག་འདི་བཞག་ད་ལགས། རྒེད་འོག་ནང་ལས་ཕར་གནངམ་ད་ལུ་རྒེད་འོག་ཚུ་གིས་ལེགས་ཤོམ་སྦེ་འཐུས་མ་ཤོར་བར་མི་སེར་ཚུ་ཡིད་ཆེས་ཏེ་ཡོད། ཏེ་ཁོང་ལུ་བསམ་བཟོ་སྟེ་ཡོད། ཏེ་ཁོང་གིས་ལེགས་ཤོམ་སྦེ་ར་ལག་ལེན་འཐབ་ཚུགསཔ་ཅིག་ཟེར་ཞུ་ནི། ཏེ་ད་ལས་ཕར་འབད་རུང་ང་བཅས་ཀྱི་ཉམས་མྱོང་ལྟཝ་ད་ལུ་ཁོང་གི་ལཱ་འདི་ཁ་སྐོང་འབད་ཚུགསཔ་ཨིན་མས་ཟེར་ཞུ་ནི། ཁོང་གི་ཧོང་ཏོ་ལས་དགོཔ་ཟེར་རུང་ཏེ་སྲིད་བྱུས་ཀྱི་རྒྱབ་སྐྱོར་ཨིན་མས། ཁོང་ཨ་ཙི་རེ་ཏེ་མཁས་མཆོག་རེ་དགོ་པས། འདི་གི་རྒྱབ་སྐྱོར་དགོཔ་ཨིན་མས་ཟེར་ཞུ་ནི། ཧེ་མ་འབད་བ་ཅིན་ཏེ་ནཱ་གིས་གསུང་མི་འདི་བདེན་ར་བདེན། ཏི་རུ་ཚུ་ག་ར་གཞུང་ལྟེ་བ་གི་ཕྱག་ལུ་བཞག་པས་ཟེར་ཞུ་ནི། ཏེ་གཞུང་ལྟེ་བ་གི་ནང་ལས་ར་ཐག་བཅད་པས། ད་རྒེད་འོག་ནང་ལས་ཕར་ཏི་རུ་འདི་ག་ཏེ་དང་ག་ཏེ་བཏང་དགོཔ་ཨིན་ན། ཏེ་འདི་ལས་བརྒལ་ཏེ་བཏང་ཐབས་མི་ཆོག། ཕར་དང་ཚུར་མ་པ་ལས་ཏེ་ཏི་རུ་འདི་ཕར་དང་ཚུར་བསྐྱལ་ཐབས་མི་ཆོག་ཟེར་ཞུ་ནི། ད་རེས་ཀྱི་དབང་ཚད་ཕྱིར་སྤེལ་འདི་ལཱ་ལེགས་ཤོམ་སྦེ་འགྱོ་དགོ་མི་འདི་ཏེ་མ་དངུལ་འདི་ཁོང་ལུ་སྤྲོད་ཞིནམ་ལས་དབང་ཚད་དང་བཅསཔ་སྦེ་ཁོང་ལུ་སྤྲོདཔ་ད་ལུ་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་གིས་ཏེ་གསུང་ནི་ཡོད། ས་གནས་གཞུང་ཟེརཝ་ད་ལུ་ཏེ་གཞུང་དམའ་ཤོས་འདི་མེན། མི་སེར་དང་ཐག་ཉེ་ཤོས་འདི་ར་ཨིན་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ས་གནས་གཞུང་གིས་མི་སེར་གྱི་རེ་བ་དང་རེ་ཆེ་མི་སེར་གྱི་སྟབས་བདེཝ་མ་བདེཝ་ག་ར་ཁོང་གིས་ལེགས་ཤོམ་སྦེ་ར་ཤེས་པས་ཟེར་ཞུ་ནི། ཨ་ནི་དང་འཁྲིལ་ཏེ་ཏེ་ཁོང་གིས་ལག་ལེན་འཐབ་ལས་བརྟེན་ཏེ་གིས་སྦེ་ཏེ་གྲུབ་འབྲས་སྦོམ་སྦེ་བཏོནམ་མས། ད་ཅི་ཀུན་མཉམ་ཚོགས་པ་གི་གཙོ་འཛིན་གྱིས་ད་རུང་གསུངས་ཏེ་ང་བཅས་ས་གནས་གཞུང་གི་ཏེ་ཕྱག་ལཱ་མཛདཔ་ད་ལུ་མི་སེར་ཚུ་གིས་མི་ཤེས་པས་ཟེར། ད་མི་སེར་རེ་རེ་གཉིས་ཀྱིས་མི་ཤེསཔ་འོང་། ཡང་དེ་བ་མ་འདྲཝ་ཅིག་ཡང་མ་ཤེས་མི་འོང་། རོགས་སྤྲོ་བ་མ་ལེན་པ་ཅིན་ཏེ་ས་གནས་གཞུང་གི་ཕྱག་ལཱ་ལེགས་ཤོམ་སྦེ་མཛད་འབདཝ་ད་ལུ་དྲི་བ་བཀོད་དགོཔ་གནམ་མེད་ས་མེད་མིན་འདུག་པ་ཏེ། ལ་ལུ་གིས་འབད་བ་ཅིན་འགོ་ལས་མཇུག་ཚུན་ཚོད་ཏི་རུ་ག་དེ་ཅིག་ཐོབ་སྟེ་ག་ག་ཏེ་བཏང་ཡི་ག་ག་ར་ལེགས་ཤོམ་སྦེ་ཤེས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ད་རྒེད་འོག་ནང་ལས་ཡང་ཨ་ཙི་རེ་ཉོགས་བཤད་ཐོན་ཏེ་གིས་སྦེ་ཏེ་མི་སེར་གྱིས་ལེགས་ཤོམ་སྦེ་ཧ་གོཝ་ལས་བརྟེན་ཏེ་གིས་སྦེ་ངན་ལྷད་བཀག་སྡོམ་ལྷན་ཚོགས་ལུ་ཡང་ ཏེ་ས་གནས་གཞུང་གི་ཧོངས་ལས་ཏེ་ས་གནས་གཞུང་གི་ལཱ་འབད་ཐངས་བལྟ་སྟེ་གི་སྦེ་མི་སེར་ལ་ལུ་གིས་ཏེ་ཉོག་བཤད་ཀྱི་ཡི་གུ་ཞུ་ཚིག་བཀལ་མི་འདི་བདེན་ཨིན་ཟེར་ཞུ་ནི། གཅིག་བསྡུ་སྟེ་ཞུ་བ་ཅིན་ང་བཅས་ས་གནས་གཞུང་ལུ་དབང་ཚད་ཡོད། དེ་ནང་དེ་ཉིད་ལས་མི་སེར་ཚུ་གིས་ས་གནས་གཞུང་གིས་ཏེ་འཆར་གཞི་ག་དེ་སྦེ་བརྩམ་དོ་ག། ཏེ་ཟད་འགྲོ་ག་ཏེ་བཏང་དོ་ག། ཏེ་སྤུས་ཚད་དང་ལྡན་པའི་གྲུབ་འབྲས་བཏོན་དོ་ག་མ་བཏོན་པས་ག་ལེགས་ཤོམ་སྦེ་ར་ཤེས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ང་བཅས་ར་གི་དབང་ཚད་ཕྱིར་འཕེལ་སྒྲིང་སྒྲིང་ཐལཝ་ལས་བརྟེན་ཏེ་གི་སྦེ་དམངས་གཙོ་གི་ལམ་ལུགས་འདི་ལེགས་ཤོམ་འགྱོ། དམངས་གཙོ་ལམ་ལུགས་ལེགས་ཤོམ་འགྱོཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དེ་འགྲུབ་སྟེ་གི་སྦེ་ང་བཅས་ར་གི་མི་སེར་ཚུ་དགའ་ཏོག་ཏོ་སྐྱིད་ཏོང་ཏོ་བདེ་ཏོག་ཏོ་སྦེ་ཏེ་སྡོད་ནི་གི་གོ་སྐབས་ཐོབ་པས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་ད་ནཱ་ལས་མར་གསལ་བཤད་ཀྱི་གོ་སྐབས་འདི་འབྲུག་མཉམ་རུབ་ཚོགས་པའི་གཙོ་འཛིན་ལུ་ཨིན་ཟེར་ཞུ་ནི་ཨིན་ལགས། ལགས། ད་ལྟོ་ར་ཡང་བསྐྱར་དུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རུང་སྲིད་དོན་ཚོགས་པ་ཚུ་གི་ལྟ་བ་དང་དམིགས་ཡུལ་འདི་ཚུ་བཟོ་འབདཝ་ད་ད་གཞན་མི་ཚུ་གིས་འདི་ག་དེ་སྦེ་བཟོ་ཡི་ག་ང་བཅས་ཀྱིས་ཞུ་ནི་མེད། ད་འབྲུག་མཉམ་རུབ་ཚོགས་པ་གི་ལྟ་བ་དང་དམིགས་ཡུལ་འདི་ཚུ་འབད་བ་ཅིན་མི་སེར་གྱི་གནས་སྟངས་འདི་ཚུ་བལྟ་གཡུས་བཤལ་འགྱོ་རང་གི་ཚོར་བ་འདི་ཚུ་ལེགས་ཤོམ་སྦེ་མྱོང་སྟེ་གི་སྦེ་བལྟཝ་ད་ད་ང་བཅས་རྒྱལ་ཁབ་ནང་རུང་རྒྱལ་ཁབ་ཕྱིའི་རྒྱལ་ཁབ་ནང་ལས་ད་ང་བཅས་རྒྱལ་ཁབ་ནང་ལུ་མ་པ་འདི་རྒྱལ་ཁབ་འདི་གནམ་མེད་ས་མེད་ཕྱུགཔོ་ཡར་སོ་ནུག་ཟེར། དཔལ་འབྱོར་གྱི་གནས་སྟངས་ཡང་ཡར་འགྱོ་དེས་ཟེར། དེ་འབདཝ་ད་ང་བཅས་རྒྱལ་ཁབ་ནང་ལུ་ཡོདཔ་དང་མེདཔ་བར་ན་ཁྱད་པར་འདི་མང་སུ་མང་སུ་ཆགས་དེས་ཟེར་མི་འདི་ཏེ་ང་བཅས་ར་ཞིབ་འཚོལ་འབད་དེ་གི་སྦེ་གྲུབ་འབྲས་ཧིང་སངས་ས་སྦེ་བཏོན་ཚར་ཡི་ཟེར་ཞུ་ནི་སྦེ། ཏེ་གཡུས་བཤལ་འགྱོ་སྟེ་ད་རུང་ང་བཅས་ར་གིས་ད་རུང་དེ་སྦེ་ཨིན་མས། མི་སེར་ཚུ་གིས་བློ་རྐྱབ་ས་ལོ་རྒྱུས་རེ་སླབ་ས་ཉན་ད་རུང་དེ་སྦེ་ར་ཨིན་མས། ཏེ་ང་བཅས་ར་གི་ཚོར་སྣང་ད་རུང་དེ་སྦེ་ར་ཨིན་ནི་འདི་གིས་ཏེ་2018ཀྱི་བཙག་འཐུ་གི་དོན་ལུ་འབྲུག་མཉམ་རུབ་ཚོགས་པ་གི་ལྟ་བ་ངོ་མ་ངོ་མ་འདི་ང་བཅས་ཀྱིས་ཏེ་ང་བཅས་རྒྱལ་ཁབ་ནང་ཡོདཔ་དང་མེདཔ་བར་ན་ཁྱད་པར་འདི་མང་སུ་མང་སུ་འགྱོ་དེས། ཨ་ནི་ག་དེ་དྲག་དྲག་ཉུང་སུ་བཟོ་དགོ་པས་ཟེར་སྨོན་ལམ་བཏབ་དོ་ཟེར་ཞུ་ནི་སྦེ་ཨིན་ལགས། དེ་བཟོ་དགོ་པས་ཟེརཝ་ད་ལུ་མང་ཤོས་ཅིག་གིས་ད་རུང་ཏེ་གོ་བ་ལེགས་ཤོམ་སྦེ་ཧ་མ་གོ་ཡི་ན་གོ་གོ་མ་ནུག་ན་ང་གིས་ཞུ་ནི་མེད། ཡོད་མི་ཚུ་ལས་འཕྱོག་སྟེ་གི་སྦེ་མེད་མི་ལུ་བྱིན་ནི་བཟུམ་སྦེ་ཚོར་སྣང་དེ་སྦེ་བྱུང་དོ་ཡོདཔ་འོང་ནི་མས། ཏེ་དེ་སྦེ་འདི་མེན་ཟེར་ཞུ་ནི་སྦེ། རང་སོ་ར་གི་སྐྱེ་བ་སྔོན་མ་གི་བསོད་ནམས་གནས་སྐབས་ཡོད་གི་ཐག་ཧུ་སྟེ་གི་སྦེ་ཕྱུགཔོ་འགྱོ་ཚུགས་པ་ཅིན་ཏེ་གཞུང་གི་ཕྱག་ལཱ་ར་དེ་ཚུ་ལུ་རྒྱབ་སྐྱོར་ཕུལ་ནི་རྒྱབ་སྐྱོར་ག་དེ་དྲག་དྲག་ཕུལ་དགོ་ཟེར་ཞུ་ནི་སྦེ། དེ་འབདཝ་ད་ཏེ་ཨ་ཙི་ཡོད་མི་ནང་ཡོད་མི་ལགཔ་མཐུད་སྲིད་བྱུས་ཀྱི་ངན་ལྷད་རེ་ཐོན། ཁྲིམས་ཁང་ནང་གི་ཁྲིམས་དཔོན་གྱིས་རྩིས་ཞིབ་ཕྱེ་མ་ཚུགས་པའི་གི་ངན་ལྷད་རེ་ཡོད་དེ་གི་སྦེ་འབད་བ་ཅིན་ཨ་ནི་འདི་རྩ་ལས་མི་བཏུབ་པས་ཟེར། ང་བཅས་ར་གཞུང་གི་ཕྱག་ལཱ་ག་ཅི་ར་གནང་རུང་འཆར་གཞི་ག་ཅི་ར་བརྩམ་རུང་མར་འོག་གི་ཡོད་མི་གི་མི་སེར་ཚུ་ཡང་ག་དེ་དྲག་དྲག་ཡར་འཐུ་ནི་གི་སྨོན་ལམ་བཏབ་དགོ་པས་ཟེར། ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་འདི་གིས་ང་བཅས་ར་ལོ་སྟོང་ཕྲག་སྟོང་ཕྲག་གི་དོན་ལུ་དམིགས་ཡུལ་འདི་ག་དེ་སྦེ་བཏབ་བཞག་ནུག་ཟེར་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་མི་འདི། རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་མི་འདི་ཁ་ལས་རྐྱངམ་ཅིག་མེན་པར་ལག་ལེན་འཐབ་དགོ་པ་ཅིན་གཙོ་བོ་ར་ང་བཅས་ར་རྒྱལ་ཁབ་ནང་ཡོདཔ་དང་མེད་པའི་བར་ན་ཁྱད་པར་འདི་ག་དེ་དྲག་དྲག་ཉུང་སུ་བཟོ་དགོ་ཟེར། ཨ་ནི་ཏེ་2013ནང་ཡང་ང་ར་བཅའ་མར་གཏོགས་ཅི། དུས་ཅི་2018ནང་ཡང་ང་ར་གནམ་མེད་ས་མེད་ས་ལང་སྟེ་གི་སྦེ་བཅའ་མར་གཏོགས་འབདཝ་ད་ཆ་རོགས་ཚུ་གིས་ཉན་མ་བཏུབ་པར་དུས་ཅི་གི་སྲིད་འཛིན་འདི་ང་འབད་དགོ་པས་ཟེར་མི་འདི་ང་བཅས་འབྲུག་མཉམ་རུབ་ཚོགས་པ་གི་གཙོ་རིམ་དང་པ་འདི་ཡོདཔ་དང་མེད་པའི་བར་ན་ཁྱད་པར་འདི་མང་སུ་ཅིག་ག་ཅི་ཐད་ལས་ར་ཨིན་རུང་འགྱོ་དེས། དེ་འབདཝ་ད་མང་ཆེ་ཤོས་ཅིག་ནང་དོག་ཤོས་ཅིག་མི་སེར་ཉམ་ཆུང་ལུ་ནང་དོག་ཤོས་ཅིག་འདི་ནཝ་ཚཝ་ད་གི་ཧོངས་ལས་འགྱོ་དེས་ཟེར། ནཝ་ཚཝ་ད་འབདཝ་ད་གི་ལས་རིམ་འབད་བ་ཅིན་ང་བཅས་ནཱ་ཐིམ་ཕུག་བཞུགས་མི་ཚུ་འབད་བ་ཅིན་རྒྱལ་ཡོངས་གཙུག་སྡེ་སྨན་ཁང་ནང་ལས་ག་དགོ་པའི་ཐོབ་ལགས། གཡུས་ཁ་གི་ཕར་བཀྲ་ཤིས་སྒང་ལས་ཚུར་པདྨ་དགའ་ཚལ་གྱི་བསམ་རྩེ་གི་མི་ཅིག་ཨིན་པ་ཅིན་ཁྲི་པའི་ནང་རྡོ་རྗེ་ཐིམ་ཕུག་ལུ་མར་འོང་སྦེ་དེ་བཏོན་ཏེ་གི་སྦེ་རང་གི་གཡུས་ཁར་ལྷོད་ཏི་རུ་སྟོང་ཕྲག་30-40མེད་པ་ཅིན་ལོག་ལྷོད་མི་ཚུགས་ལགས། ཡོད་མི་འདི་རིན་མེད་སྟོངམ་སྦེ་ཐོབ་དོ་བཟུམ་ཅིག། མེད་མི་འདི་ཏི་རུ་རང་གིས་བཏང་དགོཔ་བཟུམ་ཅིག་སྦེ་འབདཝ་ད་ང་བཅས་དམིགས་ཡུལ་ངོ་མ་ཅིག་འདི་བཏབ་དོ་ཟེར་ཞུ་ནི་སྦེ། ཡོདཔ་དང་མེད་པའི་བར་ན་ཁྱད་པར་འདི་སྨན་ཁང་གི་ལས་རིམ་གྱིས་སྦོམ་སྦེ་ལོ་15-20གི་རྒྱབ་ལས་གནམ་མེད་ས་མེད་འགྱོ་འོང་ལགས། ད་ནད་གཞི་ཅིག་བལྟ་སྟེ་ར་མི་ཕྱུགཔོ་ཅིག་ཨིན་ན་སྤྱང་ཀ་ཅིག་ཨིན་ན་ནད་གཞི་གི་དབྱེ་བ་ཕྱེ་ཚུགསཔ་ཡར་སོ་ཡི་ཟེར་ཞུ་ནི་སྦེ། ཨ་ནི་ཐུགས་ལུ་ཚ་གྱང་ཡོད་པ་ཅིན་2018ནང་འབྲུག་མཉམ་རུབ་ཚོགས་པ་ཁག་ཆེ་ནི་བཟུམ་སྦེ་མཇལ་འོང་མས་ཟེར་མི་འདི་ད་ང་ར་གིས་མ་ཎི་འབད་བ་ཅིན་དུང་ཕྱུར་རེ་ཐོན་སྲིད་ལགས། ཨ་ནི་ཅིག་ནཱ་གཟིགས་མི་རྒྱང་མཐོང་གཟིགས་མི་རྒྱལ་ཁབ་ནང་ཡོད་མི་རྒྱལ་ཁབ་ཕྱི་ཁ་ལས་ཕར་ཡོད་མི་ག་ར་གིས་རང་ག་དེམ་ཅིག་ཕྱུགཔོ་ཨིན་རུང་གོ་ས་གོ་གནས་ག་ཅི་ཡོད་རུང་རང་གི་རྒྱུ་མི་གི་རྒྱུད་པ་ཕར་གཡུས་ཁར་ཡོད་མི་འོང་ཟེར་ཞུ་ནི་སྦེ། གཡུས་ཁར་ཡོད་མི་ག་ཡང་མེད་རུང་ར་གཡུས་ཁ་ལུ་དཀའཝ་སྤྱད་དེ་གི་སྦེ་ནཱ་ལྟོ་སྡོད་མི་ལེ་ཤ་ཡོད་ལགས། འོག་ཁང་ནང་ནོར་བཙོང་སྟེ་གི་སྦེ་སྨན་བཅོས་འབད་འོང་མི་ཡོད། ཏི་རུ་སྐྱེད་ཀ་བསྐྱི་སྟེ་གི་སྦེ་སྨན་བཅོས་འབད་འོང་མི་ཡོད་ལགས། ཨ་ནི་ཚུ་གི་དོན་ལུ་ཚ་གྱང་ལང་མི་ཅིག་ཡོད་པ་ཅིན་དུས་ཅི་མཉམ་རུབ་ཚོགས་པ་དང་ཌོག་ཊར་ལུ་ཏེ་ཁག་མི་ཆེ་ག་མནོ་ཅིག་ཡོད་ཟེར་ཏེ་ང་ལོག་ཅི་ལོག་ཅི་ག་ཏེ་ཞུ་ཚར་ཡི་ལགས། དེ་བཟུམ་སྦེ་ང་བཅས་ར་དཔལ་འབྱོར་གྱི་གནས་སྟངས་ག་ར་གིས་ཞུ་དེས་ལགས། རྒྱལ་ཁབ་ཕྱུགཔོ་ཡར་སོ་ཡི་ང་བཅས་ཀྱིས་ཤེས་ལགས། རྒྱལ་ཁབ་ཕྱུགཔོ་ཡར་སོ་ནུག། དེ་འབདཝ་ད་མེད་མི་ཚུ་མེདཔ་མེད་སར་སྡོད་ནུག་ཟེར། གཡོག་མ་ཐོབ་པའི་གི་ཨ་ལུ་གནམ་མེད་ས་མེད་དཀའ་ངལ་སྦོམ་ཡར་སོ་ཡི་ལགས། ད་གཡོག་མ་ཐོབ་པའི་གྱངས་ཁ་ཡང་མ་ཆོདཔ་ཡར་སོ་ཡི་ཟེར། ཨི་ཁུན་དཔལ་འབྱོར་གྱི་གནས་སྟངས་གནམ་མེད་ས་མེད་ལེགས་ཤོམ་འགྱོ། གཡོག་མ་ཐོབ་མི་ཨ་ལུ་གྱངས་ཁ་མང་སུ་མང་སུ་འགྱོཝ་ད་དཔལ་འབྱོར་གྱི་གནས་སྟངས་འདི་གང་ཐོབ་ས་གང་དང་དོ་ཐོབ་ས་དོ་མེད་པའི་གི་དཔེ་ཨིན་ལགས་ནི། དཔལ་འབྱོར་གྱི་གནས་སྟངས་འདི་ཡར་དྲག་དྲག་སྦེ་འགྱོ་འགྱོཝ་ཨིན་པ་ཅིན་ལྷག་འཕྲོ་མི་ལུས་ལགས། གླང་རྨོ་མི་གཙོ་བོ་གླང་པོ་འདི་གཙོ་བོ་ལགས། གླང་པོ་འདི་གཅིག་ཁར་མ་ཆོདཔ་ད་ཞིང་ཁ་པ་ལུས་པས་ཟེར་ཞུ་ནི་སྦེ། ཨ་ནི་ཞིང་ཁ་པ་མ་ལུསཔ་ཅིག་ལགས། དུས་ཅི་2018ཀྱི་སྨོན་ལམ་འདི་དེ་ཨིན་ཟེར་ཞུ་ནི་སྦེ། ཡོདཔ་དང་མེད་པའི་ཁྱད་པར་འདི་དུས་ཅི་ང་བཅས་ཀྱི་2018ནང་གི་བཙག་འཐུ་འདི་སྨོན་ལམ་ལེགས་ཤོམ་མ་བཏབ་པར་ བཙག་འཐུ་རེ་རེ་གཉིས་གཉིས་ཀྱི་ལག་པ་ལུ་དབང་ཚད་འདི་ཤོར་སོང་པ་ཅིན་ཡོདཔ་དང་མེད་པའི་ཁྱད་པར་འདི་ད་ལྟོ་ཡོད་མི་འདི་ག་དེ་མེན་ལགས། ཤུལ་ལས་གནམ་མེད་ས་མེད་འགྱོ་འོང་ལགས། ཨ་ནི་འབདཝ་ལས་བརྟེན་དུས་ཅི་2018ནང་གཞུང་འདི་སོར་མ་ཚུགས་པ་ཅིན་2023དང་དེ་ལས་ཕར་འགྱོ་བའི་སྒང་ལས་ང་བཅས་ལྡོག་ཕྱོགས་ཀྱི་ས་གོ་ནང་ལུ་གབ་ཐོབ་རྐྱབ་ནི་ཅིག་མ་གཏོགས་ཅིག་ཡོད་མི་གི་ཁ་ལས་གཞུང་འདི་ང་བཅས་མི་སེར་གྱིས་རྩ་ལས་མི་ཐོབ་ཟེར་ཞུ་ནི་སྦེ། ཡོདཔ་དང་མེད་པའི་ཁྱད་པར་འདི་ཉུང་སུ་བཟོ་དགོ་པ་ཅིན་དུས་ཅི་2018ནང་ལུ་གཞུང་འདི་སོར་དགོཔ་འདི་ཁག་གནམ་མེད་ས་མེད་ཆེཝ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ་བཀའ་དྲིན་ཆེ་ལགས། ལགས་སོ་ལགས། དེ་གུ་འབྲུག་ཀུན་མཉམ་ཚོགས་པའི་གཙོ་འཛིན་གྱི་ཁ་ཐུག་ལས་ལགས། དྲི་བ་ག་ཅི་བཀོད་ནི་མི་ཤེས་པས་ད་ལགས། ལགས་སོ་ལགས་ལགས་སོ། ད་ཨ་རྟག་ར་ང་བཅས་ནཱ་གཙོ་འཛིན་གྱིས་མཉམ་རུབ་ཚོགས་པ་གི་གཙོ་འཛིན་གྱིས་ད་གསུང་གི་ད་གསུང་འདི་ཉན་ཉན་ས་ར་ཨ་རྟག་ར་ང་བཅས་ཨིན་ལགས། གཟུགས་ཁམས་འཕྲོད་བསྟེན་དགོ་ལགས། སྒྲིང་སྒྲིང་དགོ་ལགས། གཟུགས་ཁམས་འཕྲོད་བསྟེན་མེད་པ་ཅིན་ད་གཟུགས་ཁམས་འཕྲོད་བསྟེན་ར་ག་ཅི་ར་གཟུགས་ཁམས་སོ་རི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 ། གཟུགས་ཁམས་འཕྲོད་བསྟེན་དགོ་ལགས། དེ་བ་ལྷགཔ་ང་བཅས་ནཱ་ད་ཉམ་ཆུང་ལེ་ཤ་ར་ཡོད་སྨོ་ལགས། ཉམ་ཆུང་ལེ་ཤ་གཡུས་ཁ་ལས་ཕར་གནམ་མེད་ས་མེད་ཡོད། ད་ཁོང་འདི་ད་འཕེལ་རྒྱས་གོང་འཕེལ་གྱི་ད་ཁོང་ལུ་ག་ཅི་ར་ཨེམ་པ་ཝར་མེནཊ་འབད་རུང་ཁོང་གི་གོ་སྐབས་འདི་ག་དེ་སྦེ་འབད་ན་ཨ་ནི་ཨ་ཙི་གསུང་གནང་པ་ཅིན་ཨ་ཙི་དྲག་ནི་མས་ཟེར་མནོ་ཡི་ལགས། མ་པ་གཟུགས་ཁམས་འཕྲོད་བསྟེན་འདི་ལེགས་ཤོམ་ཨིན། ད་ཨ་ནི་སྐོར་ལས་སོ་སོ་སྦེ་ཞུ་གེ་སྨོ་ལགས། ལགས། ལགས། ལགས་བཀའ་དྲིན་ཆེ་ལགས། འབྲུག་ཕུན་སུམ་ཚོགས་པའི་གཙོ་འཛིན་ཁ་ཐུག་ལས་ལགས། བཀའ་དྲིན་ཆེ་ལགས། ད་ང་བཅས་ར་འབྲུག་མཉམ་རུབ་ཚོགས་པ་གི་གཙོ་འཛིན་གྱི་ཁ་ཐུག་ལས་ཡང་ཏེ་ལྟ་བ་དང་དམིགས་པ་འདི་ཚུ་ཏེ་མ་ཐུབ་ཐུབ་སྦེ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་འཆར་གཞི་དང་པ་ལས་ཏེ་ད་འཆར་གཞི་12པ་ལུ་ལྷོདཔ་མས་ལགས། ག་ར་གི་དམིགས་གཏད་འདི་ཏེ་འདྲ་མཉམ་དྲང་བདེན་ཏེ་ཅོག་ར་འཐད་ལགས་ནི། ཏེ་ཕྱུགཔོ་དང་སྤྱང་ཀ་གི་བར་ན་ཡོདཔ་དང་མེད་པའི་བར་ན་ཁྱད་པར་འདི་མར་ཕབ་རྐྱབ་ནི་འདི་ར་ཨིན་ཟེར་ཞུ་ནི། ཨ་ནི་འབད་ནི་འདི་གིས་ཏེ་ད་ང་བཅས་ར་གི་འོང་འབབ་ཀྱི་ཐད་ཁ་ལས་འབད་དེ་ར་འབད་རུང་ཚད་གཞི་འདི་ཏེ་སྤྱིར་བཏང་གི་འོང་འབབ་འདི་པར་ཀེ་པི་ཊ་ཨིན་ཀམ་འདི། ད་ཨ་ནི་བལྟ་བ་ཅིན་འདི་སྒང་ལུ་དོན་ཅུ་དོན་གྲངས་ལུ་ཏེ་ག་དེམ་ཅིག་རྩིཝ་སྨོ་ཟེར་བ་ཅིན་མི་རེ་རེ་ལུ་ཌོ་ལར་300གི་རྩིས་ཨིན་མས་ལགས། ད་ད་རེས་ནངས་པ་མི་རེ་རེ་ལུ་ཏེ་ཌོ་ལར་2000ལྷག་སྟེ་སྦེ་ཏེ་འགྱོ་མི་འདི་ཏེ་ཡུདཔ་ཅིག་ག་ར་ཏེ་འདྲ་མཉམ་འདི་ཐོབ་དོ་བཟུམ་སྦེ་ཨ་ནི་གི་བར་ན་གི་ཁྱད་པར་འདི་བསུབ་དོ་བཟུམ་སྦེ། ད་དེ་བཟུམ་སྦེ་ནཱ་གསོ་བ་གི་ཏེ་དཔེ་སྟོནམ་མས་ལགས། འཛམ་གླིང་ནང་ལུ་རྒྱལ་ཁབ་མང་ཤོས་ཅིག་ལས་གསོ་བ་གི་ཞབས་ཏོག་འདི་ང་བཅས་ར་འབྲུག་རྒྱལ་ཁབ་བཟུམ་སྦེ་མེད་ཟེར་ཞུ་ནི་ལགས། སྤུས་ཚད་ལས་འབད་རུང་ར་ཞབས་ཏོག་གི་ད་སྨན་ཁང་གི་གྱངས་ཁ་འབད་རུང་ར་ཏེ་ང་བཅས་ནཱ་བཟུམ་ཅིག་མེད་ཟེར་ཞུ་ནི། དོན་ཅུ་དོན་གྲངས་ལུ་ང་བཅས་ར་གི་དམིགས་ཚད་འདི་ཏེ་ག་དེམ་ཅིག་རྩིས་རྐྱབ་སྨོ་ཟེར་བ་ཅིན་48སྦེ་རྩིཝ་མས་ལགས། ད་རེས་ནངས་པ་70ལུ་ལྷོད་པའི་གི་རྩིས་ཕབ་ནུག་ཟེར་ཞུ་ནི་ལགས། ཨ་ནི་འདི་འདྲ་མཉམ་ཐོབ་པའི་གི་ཏེ་ཨ་ནི་བར་ན་གི་ས་རྡོ་འདི་བསུབ་པའི་གི་ཏེ་རྟགས་མཚན་སྦོམ་སྦེ་ར་སྟོནམ་མས་ཟེར་ཞུ་ནི་ལགས། ད་ང་བཅས་ར་ག་ཅི་ར་འབད་དེ་ར་འབད་རུང་དང་པ་ཅིག་ཏེ་ང་བཅས་ར་གི་ཁྲིམས་དང་འཁྲིལ་དགོ་ལགས། གཉིས་པ་ཏེ་ང་བཅས་ར་གི་ལམ་ལུགས་དང་མ་དངུལ་དང་འཁྲིལ་དགོ་ལགས། ད་ལོ་55ལུ་འབད་མ་ཚུགས་མི་ལོ་ལྔ་ལུ་ཏེ་ཐིམ་ཕུག་ལུ་ཡོད་མི་གི་གསོ་བ་གི་ཞབས་ཏོག་འདི་རྫོང་ཁག་ཐེམ་ཐད་ཁར་རྒེད་འོག་ཐེམ་ཐད་ཁར་བསྐྱལ་བའི་སྒང་ལས་ཏེ་འདི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཅིག་འོང་ནི་མས། འདི་ག་དེ་སྦེ་བསྐྱལ་ནི་ན་ཟེར་མི་ཅིག་ཏེ་དྲི་བ་འདི་འདི་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། དེ་བཟུམ་སྦེ་མི་སེར་དམངས་གཙོ་བའི་གཙོ་འཛིན་ཁ་ཐུག་ལས་ལགས། བཀའ་དྲིན་ཆེ་ལགས། ང་བཅས་དམངས་གཙོ་ལམ་ལུགས་ནང་ལུ་བཙག་འཐུ་གི་དམིགས་ཡུལ་འདི་གཞུང་སྲུང་ནི་མེན་ཟེར་ཞུ་ནི། གཞུང་ལེགས་ཤོམ་གཞུང་ལེགས་ཤོམ་འདི་གདམ་ཁ་རྐྱབ་ནི་ཨིན་ཟེར་ཞུ་ནི། ཨ་ནི་ང་བཅས་མི་སེར་ཚུ་གིས་བཟོད་མ་ཚུགས་ཟེར་ཞུ་ནི། ཏེ་མཉམ་རུབ་ཚོགས་པ་གི་གཙོ་འཛིན་གྱིས་གསུངས་ཏེ་ཉམ་ཆུང་ཚུ་ཡར་འཐེན་ནི་གི་སྨོན་ལམ་བཏབ་དོ་ཟེར། འདས་པའི་གི་ལོ་ལྔ་ནང་ལུ་དམངས་གཙོའི་ལམ་ལུགས་འདི་དམངས་གཙོ་གི་ཚོགས་པ་གིས་སྨོན་ལམ་ཡང་བཏབ་ཅི། དེ་འབདཝ་ད་ལུ་ལཱ་རྩ་འགེངས་ཏེ་འབད་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་རྒེད་འོག་གི་གནང་སྦྱིན་གྱིས་ཕན་ཐོགས་ཡི། དེ་འབད་ནི་འདི་གིས་ཕམ་ཉམ་ཆུང་ཚུ་ལུ་སེན་ཊྲལ་སི་ཀུལ་སློབ་གྲྭ་ལྟེ་བ་གིས་སྦེ་ཕན་ཐོགས་ཡི། ག་རི་ལམ་སེལཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་རྒེད་འོག་ལྟེ་བ་གི་ལམ་ཚུ་རྩི་ནང་བཏང་། གྲོང་གསེབ་ནང་ལས་ཕར་སོ་ནམ་ཞིང་ལམ་སེལཝ་ལས་བརྟེན་ཏེ་གིས་སྦེ་འདི་ཕན་ཐོགས་ཡི། དབུལ་ཕོངས་ཀྱི་དཀའ་ངལ་ཕོག་མི་ཚུ་ལུ་དམིགས་བསལ་གྱི་ལས་འགུལ་ལག་ལེན་འཐབ་སྟེ་གིས་སྦེ་ཁྱིམ་ར་780དེ་ཅིག་རྐྱབ་ཅི་ཨིན་ཟེར་ཞུ་ནི། ལོ་ལྔའི་ནང་འཁོད་ནང་ལུ་ཨ་ནི་གིས་ཕན་ཐོགས་ཐོགས་འོང་། ཏེ་རོགས་ལཱ་འབད་ནི་གི་ལྕོགས་གྲུབ་ཡོད་མི་ཆ་ཁྱབ་ཀྱི་དོན་ལུ་མ་དངུལ་འདི་དགོ་པས། ཏེ་གྲོང་གསེབ་ཚོང་ལས་གོང་འཕེལ་ལས་འཛིན་གྱིས་སྦེ་བསྡོམས་ཏེ་ལས་འགུལ་3700ལག་ལེན་འཐབ་སྟེ་གིས་སྦེ་མ་དངུལ་འབད་བ་ཅིན་ཐེར་འབུམ་གཅིག་དང་ས་ཡ་100ཏེ་བཀྲམ་ཚུགསཔ་ཅིག་ཟེར་ཞུ་ནི། གློག་མེ། གློག་མེ་འདི་ང་བཅས་ར་ག་ར་གི་མདོ་དོན་ཨིན་ཟེར་མངའ་བདག་རིན་པོ་ཆེ་གིས་གསུངམ་བཞིན་དུ་མི་སེར་ཚུ་ལུ་གྲོང་གསེབ་ནང་ལས་ཕར་སྡོད་མི་ཚུ་ཟླཝ་རེ་རེ་ཡུ་ནིཊ་100རེ་ཏེ་གནང་སྟེ་ཡོད་ཟེར་ཞུ་ནི། ཚོང་ལས་ཆུང་ཀུ་ཚུ་གཡུས་ཁ་ལས་ཕར་དཀའཝ་སྤྱད་དེ་གིས་སྦེ་ཚོང་རྐྱབ་མི་ཚུ་ཚོང་ལས་ཆུང་ཀུ་ཚུ་ལུ་ཁྲལ་ཡངས་ཆག་བཏང་མི་འདི་འདི་ཨིན་ཟེར་ཞུ་ནི། ད་ང་བཅས་མི་སེར་ཚུ་ཚ་གྱང་ལང་སྟེ་ཡོད། ཏེ་མི་སེར་དམངས་གཙོ་ཚོགས་པ་གིས་ཏེ་གཞུང་གི་གནས་ཡུན་འདི་ཚངམ་ལས་བརྟེན་ཏེ་གིས་སྦེ་ཏེ་གློག་མེ་གི་ཏེ་ཡུ་ནིཊ་100རེ་རིན་མེད་སྟོངམ་སྦེ་ཐོབ་མི་འདི་དང་ ཏེ་ཚོང་ལཱ་གི་ཏེ་ཚོང་རྐྱབ་ད་གི་ཁྲལ་འདི་ལོག་སྟེ་ར་བཀལཝ་ཨིན་མས་ཟེར། ང་བཅས་ཀྱི་གནོད་ཡོན་ཚངམ་ལས་བརྟེན་ཏེ་ཨིན། ལོག་སྟེ་ར་མི་སེར་ཚུ་གིས་ང་བཅས་ལུ་རྒྱབ་སྐྱོར་མཛད་དེ་གིས་སྦེ་ཏེ་ལོག་སྟེ་ར་གཞུང་སྐྱོང་ནི་གི་འགན་ཁུར་བཀལ་བ་ཅིན་ད་རུང་ལོག་སྟེ་འཕྲོ་མཐུད་དེ་ཏེ་ཡུ་ནིཊ་100་རེ་འབད་མི་འདི་ཏེ་ང་བཅས་རིན་མེད་སྟོངམ་སྦེ་ཕུལ་འོང་། དེ་བཟུམ་སྦེ་ཏེ་ཚོང་ལཱ་ཆུང་ཀུ་རྐྱབ་མི་ཚུ་ཁྲལ་འདི་ཡང་ཡང་ཆ་འཕྲོ་མཐུད་དེ་སྦེ་བཏང་སྟེ་བཞག་འོང་ཟེར་ཞུ་ནི། ལགས། ཏེ་དེ་ལས་ ལགས་བཀའ་དྲིན་ཆེ་ལགས། ལགས་ལགས། ད་འདི་གི་ལན། ལགས། ང་ལུ་ལན་ཞུ་ནི་དོན་ལུ་ཡོདཔ་ཅིག་ཧ་ལམ་མེན་ན། ཁྱེད་ཅིག་ཏེ་ཅིག་གནང་པ་ཅིན་བཀའ་དྲིན་ཆེ་མེན་ན། ད་ལན་དྲི་བ་ཞུ་མི་འདི་ང་ཧེ་མ་ཞུ་ད་གེ་ལགས། ད་ལྟོ་ང་བཅས་ར་མི་སེར་དམངས་གཙོ་ཚོགས་པ་གི་སྲིད་འཛིན་དྲག་ཤོས་ཚེ་རིང་སྟོབས་རྒྱས་ཀྱིས་གསུངས་མི་མས། གཞུང་ལེགས་ཤོམ་འདི་བཙག་འཐུ་འབད་དགོཔ་ཨིན་གསོ་དགོཔ་མེན་ཟེར། ཏེ་ནི་ན་ང་གིས་ལེགས་ཤོམ་སྦེ་མཇལ་བལྟ་བ་ཅིན་ཏེ་བྱང་ཉེས་འདི་ག་ཡང་མིན་ནུག་ཟེར་ཞུ་ནི་སྦེ་ཨིན་ལགས། མ་གཞི་གི་འདི་སྲིད་ཚོགས་གསརཔ་ཨིན་ལགས། སྲིད་ཚོགས་གསརཔ་ཨིནམ་བདེན་ཟེར་ཞུ་ནི་སྦེ། སྲིད་ཚོགས་ནང་ཕྱག་ཞུ་མི་གི་མི་ག་ར་གཉིསཔ་ཨིན་ཟེར་ཞུ་ནི་སྦེ་ཨིན་ལགས། སྤྲོ་བ་མེད་མི་གི་མི་ག་ཡང་མེད་ཟེར་ཞུ་ནི་སྦེ། ང་ར་གིས་དེ་ར་ཞུ་ནི་སྦེ་སྡོད་སྡོདཔ་ཨིན། གཞུང་སྒྲིང་སྒྲི་ཅིག་རྒྱལ་ཁབ་འདི་འཕྲལ་དང་མཇུག་གི་དོན་ལུ་ཕནམ་ཅིག་སྨོན་ལམ་བཏབ་གནང་ཟེར་མི་འདི་ཏེ་ང་ར་གིས་ཞུ་མ་དགོ་པས། དྲག་ཤོས་ཚེ་རིང་སྟོབས་རྒྱས་ཀྱིས་ནཱ་མར་གསུངས་གནང་སྟེ་བཀའ་དྲིན་ཆེ་ཟེར་ཞུ་ནི་སྦེ། དུས་ཅི་2018ནང་ལུ་གཞུང་སྒྲིང་སྒྲི་ཅིག་ལོག་སྟེ་བཙག་འཐུ་འབད་གནང་ཟེར་ཞུ་ནི་སྦེ། 2023དང་28ལས་ཕར་ལུ་མི་སེར་ཚུ་ག་ར་དགའ་བ་དང་སྐྱིད་པ་སྦེ་ད་རུང་སྲིད་ཚོགས་ནང་ལུ་བཅའ་མར་གཏོགས་མི་པར་ཊི་གཞན་མི་ཐེབས་ཐོན་ནི་གི་སྦེ་ག་ཡང་གཞུང་སྐྱོང་འབད་ནི་གི་སྤྲོ་བ་བསྐྱེད་ནི་གི་གོ་སྐབས་ཅིག་གནང་ཟེར་ཞུ་ནི་སྦེ། དུས་ཅི་གཞུང་གསོ་མ་ཚུགས་པ་ཅིན་དེ་ལས་ཕར་ད་གོ་སྐབས་རྩ་ལས་མི་ཐོབ་ཟེར་མི་འདི་ད་རིས་ང་ནཱ་མང་ཁར་ཞུ་གེ་ཟེར་ཞུ་ནི་སྦེ། དེ་བཟུམ་སྦེ་ད་ལྟོ་དྲག་ཤོས་ཚེ་རིང་སྟོབས་རྒྱས་ཀྱིས་གསུངས་མི་མས། གནམ་མེད་ས་མེད་གཞུང་ཕྱག་ལེགས་ཤོམ་སྦེ་ཞུ་ཡི། ཕྱག་ལཱ་ལེགས་ཤོམ་སྦེ་མཛད་ཅི། མི་སེར་ཚུ་གནམ་མེད་ས་མེད་སེམས་དགའ་ཡི་ཟེར། ཏེ་ང་ཡང་རྒྱལ་ཁབ་འདི་ནང་གི་མི་སེར་ར་ཨིན་ཟེར་ཞུ་ནི་སྦེ། ངེའི་ཕམ་སྤུན་ཆ་ཡང་གཡུས་ཁར་ར་ཡོད་ཟེར་ཞུ་ནི་སྦེ། གཡུས་རྫོང་ཁག་20ནང་ལས་རྒེད་འོག་205ག་ར་ཤེས་ཚར་ཡི་ཟེར་ཞུ་ནི་སྦེ། པ་ཝར་ཊི་ལར་དང་བོ་ལེ་རོ་གིས་ག་དེམ་ཅིག་ཕན་ཐོགས་ཅི་ག་ང་བཅས་ག་ར་གིས་ལེགས་ཤོམ་སྦེ་ར་ཤེས་ཡི་ཟེར་ཞུ་ནི་སྦེ་ཨིན་ལགས། ཕན་ཐོགས་མི་ཚུ་གིས་ཏེ་གསུང་གྲོས་ལེགས་ཤོམ་སྦེ་ཞུ་ཞུ་འོང་ནི་མས། ཕན་མ་ཐོགས་མི་ཚུ་དང་གཅིག་ཁར་གསུང་གྲོས་གནང་ནི་གོ་སྐབས་མ་ཐོབ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ད་མི་སེར་ལ་ལུ་འདི་གནམ་མེད་ས་མེད་འདྲོག་སྟེ་ཡོད་ནུག་ཟེར་མས། ད་གློག་མེ་གི་ཡུ་ནིཊ་100ཅིག་ཁེ་ཕན་མ་ཐོབ་འདི་གིས་གནམ་མེད་ས་མེད་དམངས་གཙོ་ཚོགས་པ་གཞུང་ལུ་གོ་སྐབས་མ་ཐོབ་པ་ཅིན་ད་ཁོང་འདྲོག་ཆི་ནུག་ཟེར་མི་འདི་གོ་བ་བརྡ་སྤྲོད་ལེགས་ཤོམ་སྦེ་མ་གནང་འདི་གིས་འོང་ཟེར་ཞུ་ནི་མས། གཅིག་ཟེར་བ་ཅིན། གཉིས་ཟེར་བ་ཅིན་ཕུན་སུམ་ཚོགས་པ་གིས་མཛད་བཞག་མི་གི་ཕྱག་ལཱ་འདི་ཚུ་དམངས་གཙོ་ཚོགས་པ་གིས་འཕྲོ་མ་མཐུད་འདི་གིས་ད་དམངས་གཙོ་ཚོགས་པ་ལོག་དུས་ཅི་2018བཙག་འཐུ་ནང་བཅའ་མར་གཏོགས་སྦེ་ལོག་གོ་སྐབས་མ་ཐོབ་པ་ཅིན་ད་ཨ་ནི་གི་འབད་བཞག་གིས་སྦེ་ང་བཅས་ཀྱིས་ཕྱག་མི་ཞུ་འོང་ཟེར་གྱི་འདྲོགཔ་ཅིག་ཆགས་ཆགས་འོང་མས་ཟེར་ཞུ་ནི་སྦེ། འབྲུག་མཉམ་རུབ་ཚོགས་པ་གོ་སྐབས་ཐོབ་ཆེ་བ་ཅིན་ཧེ་མ་མཛད་བཞག་མི་གི་གཞུང་འདི་ཚུ་གི་ཕྱག་ལཱ་འདི་ཚུ་ཞབས་ཏོག་མ་བཏུབ་བཏུབ་སྦེ་ཞུ་ཞིནམ་ལས་བཀའ་དྲིན་དགའ་ཚོར་ང་བཅས་ཀྱིས་གཞུང་འདི་ལུ་ཕུལ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ལྕོགས་གྲུབ་རང་གིས་དྲག་སྟེ་གིས་སྦེ་རང་གིས་འགོ་བཙུགས་ཏེ་གིས་སྦེ་རང་གིས་མཇུག་བསྡུ་དོ་བཟུམ་སྦེ་མེད་པས་ཟེར་ལགས། འཆར་གཞི་གི་ལས་སྣ་རྒྱལ་ཁབ་ཀྱི་དོན་ལུ་ཨིན། ཕྱག་ག་དེ་དྲག་དྲག་ཞུ་འོང་ཟེར་ཞུ་ནི་སྦེ་ཨིན་ལགས། ད་མ་པ་དེ་ནང་ཞུ་དགོཔ་ལེ་ཤ་འདུག། ཏེ་ཡང་རུང་ཕུན་སུམ་ཚོགས་པ་གི་སྲིད་འཛིན་གྱིས་གསུངས་མི་འདི་དེ་སྦེ་ར་ཨིན། བདེན་ཟེར་ཞུ་ནི་སྦེ་ཨིན། སྨན་ཁང་གི་ལས་རིམ་འདི་ང་ཨིན་ན་ལཱ་འབད་ལོ་ཁལ་ཁ་སྐོར་ཅིག་ཡར་སོ་ཡི། ད་ལྟོ་ཚུན་ཚོད་ཡར་རྒྱས་མ་འགྱོ་མནོ་བ་གིས་ཏེ་ཡར་རྒྱས་འགྱོ་བར་འགྱོ་ནི་གི་གོ་སྐབས་ར་མིན་ནུག་ཟེར་ཞུ་ནི་སྦེ། ད་ལས་བཞུགས་མི་འགོ་ཁྲིདཔ་ཚུ་གིས་འདི་ཚུ་སྟབས་མ་བདེཝ་ཨིན་ཟེར་མ་མཁྱེན་མས་ལགས། འདི་ཚུ་སྟབས་མ་བདེཝ་ཨིན་མས་སེལ་དགོ་པས་ཟེར་མ་མཁྱེན་མས། སེལ་ནི་སྐུ་ངལ་མེདཔ་བཟུམ་སྦེ་ད་ལྟོ་ནཱ་མར་གསུངམ་ད་འདི་ཁྲིམས་ལུགས་དང་འཁྲིལ་དགོ་ཟེར་ཨིན་མས་ལགས། ཁྲིམས་ལུགས་ལུ་ར་འཁྲིལ་ཏེ་བཞུགས་ད་པ་ཅིན་ང་བཅས་ར་གཡུས་ཁ་གི་མི་སེར་ཚུ་ཡང་ཚེ་ཐུང་སུ་ཐུང་སུ་འགྱོ་ནི་ཨིན་མས་ཟེར་ཞུ་ནི་སྦེ། ང་བཅས་གཡུས་ཁ་གི་མི་སེར་ཚུ་ཕར་ལས་སྦེ་ལཱ་གི་ལུང་ཕུ་རྐྱབ་སྟེ་གིས་སྦེ་ཐིམ་ཕུག་འོང་དགོ་པའི་གི་སྲིད་བྱུས་ཨིན་མས། འདི་དེ་ར་བཏུབ་ཟེར་བ་ཅིན་ང་མི་སེར་མར་ག་ཏེ་ར་འགྱོ་རུང་ང་དེ་སྦེ་ར་ཞུ་ཡི་ལགས། མར་ད་དུས་ཅི་གི་ཁྱེད་ར་སྨན་ཁང་གི་ལས་རིམ་འདི་དེམ་ཅིག་གིས་བཏུབ་པས་ཟེར་བ་ཅིན་མཉམ་རུབ་ཚོགས་པ་ཡང་ཁག་མི་ཆེ་ཡི་ཟེར། ནཱ་ལས་ཕར་ད་རུང་གཞུང་གཅིག་གིས་ར་སྐྱོང་སྟེ་གིས་སྡོད་པ་བཏུབ་ཟེར་བ་ཅིན་དུས་ཅི་2018ཀྱི་བཙག་འཐུ་འདི་ནང་ལུ་ཁག་མི་ཆེ་ཡི་ཟེར་ཞུ་ཡི་ལགས། སྨན་ཁང་གི་ལས་རིམ་འདི་ད་ལྟོ་ཚུན་ཚོད་བཟུམ་སྦེ་མི་བཏུབ་པས་ཟེར། ནཱ་མཐོ་ཤོས་མཐོ་ཤོས་འདི་ར་ནཝ་ཚཝ་འབདཝ་ད་ཨིན་མས། ནཝ་ཚཝ་འབདཝ་ད་གི་དཀའ་ངལ་འདི་སེལ་ཚུགསཔ་ཅིག་ཡོད་པ་ཅིན་ང་བཅས་ལུ་དེ་ར་ཁག་ཆེ་ཡི་ཟེར་མི་འདི་མི་སེར་གྱིས་དེ་སྦེ་ར་གསུངས་ཏེ་དེ་སྦེ་ར་ཨིན་པ་ཅིན་དུས་ཅི་2018འདི་མཉམ་རུབ་ཚོགས་པ་ལུ་སྨོན་ལམ་ཅིག་བཏབ་གནང་ཟེར་མི་འདི་ང་ག་ར་ལུ་ཞུ་ཡི། ད་ལྟོ་ནཱ་བཞུགས་མི་གསུམ་ལུ་ཡང་ང་གིས་དེ་སྦེ་ཞུ་གེ་ཟེར་ཞུ་ནི་སྦེ། ད་ནཱ་དྲག་ཤོས་གནས་བརྟན་གྱིས་གསུངས་མི་འདི་ཐུགས་བདེན་ལགས། ང་ར་སྨན་ཁང་ནང་ལཱ་འབད་མི་ཅིག་འབད་འབདཝ་ད་ཏེ་སྨན་ཁང་གི་ལོ་རྒྱུས་མང་སུ་ཐོན་ཡར་འོང་མས། ཤ་ཚ་ཡི་ཁ་ལས་ཧེ་མི་ཐོན་ཟེར་མི་འདི་ཨིན་ལགས། ཧིང་ཁར་ག་ཡོད་མི་འདི་ར་མང་སུ་ཐོན་མས་ཟེར་ཞུ་ནི་སྦེ། མི་སེར་ལུ་ག་ཕན་ཐོགས་མི་འདི་ར་གཙོ་བོ་སྟོན་དགོ་ཟེར་ཞུ་ནི་སྦེ། སྨན་ཁང་གི་ལས་རིམ་གྱི་ལོ་རྒྱུས་མང་སུ་ཞུཝ་ད་ལུ་འདི་ཁག་མ་ཆེ་ནི་འདི་གིས་མེན། ང་ར་གིས་དེའི་སྐོར་ལས་མང་སུ་ཤེས་ནི་འདི་གིས་མེན་ཟེར་ཞུ་ནི་སྦེ་ཨིན་ལགས། ཁག་འདི་ཆེ་ནི་འདི་གིས་འབད་ཚུགསཔ་ཅིག་ཡོད་པ་ཅིན་ལོ་ལྔ་ནང་གྲུབ་འབྲས་དེ་བ་ལྷགཔ་ཅིག་མིན་ནུག་མནོ་སྟེ་གིས་སྦེ་ཞུ་ད་མ་གཏོགས་ཅིག་གཞན་མི་གི་སྐོར་ལས་ད་དུས་ཚོད་ང་ད་ཅི་ཐེབས་སྦེ་ཞུ་དགོ་མས་ཟེར་མི་འདི་ཨ་ནི། དཔལ་འབྱོར་གྱི་གནས་སྟངས་གཡོག་མ་ཐོབ་པའི་དཀའ་ངལ། ང་བཅས་རྒྱལ་ཁབ་ནང་འོང་འབབ་འོང་མི་གི་གྲས་ལས་ཏེ་འོང་འབབ་འབོར་ཆེ་ཤོས་འདི་གློག་མེ་འཕྲུལ་ཁང་ཨིན་ལགས། གློག་མེ་འཕྲུལ་ཁང་ལོ་ལྔ་ནང་ལུ་སྐམ་ར་སྐམ་སོ་ཡི་ཟེར་ཞུ་ནི་སྦེ། ད་དེའི་འོག་ལས་ར་ང་བཅས་ར་ལྟ་བཤལ་གྱི་ལཱ་ཨིན་མས། ལྟ་བཤལ་གྱི་ལཱ་འདི་གནམ་མེད་ས་མེད་འོང་འབབ་འོང་ནི་གི་ཏེ་ཨང་གཉིས་པ་ཅིག་ཨིན། ལྟ་བཤལ་གྱི་ལཱ་ལས་ང་བཅས་རེ་བ་རེ་འདོད་སྦོམ་སྦེ་བསྐྱེད་སྡོད་མི་ལེ་ཤ་ཡོད་ལགས། དེ་འབདཝ་ད་ལུ་ད་རེས་ཞིབ་འཚོལ་ཅིག་འབད་བལྟ་འབདཝ་ད་ལུ་ང་བཅས་ལྟ་བཤལ་གྱི་ལས་རིམ་ཡར་རྒྱས་གཏང་ནི་གི་གོ་སྐབས་གནས་སྐབས་ག་ནི་ཡང་མ་བཟོ་ཡི་ཟེར་ཞུ་ནི་སྦེ། ཊུ་རི་ཛམ་ཀའུན་སིལ་ཅིག་ར་ཨིན་མས་ལགས། ང་བཅས་ཊུ་རི་ཛམ་ཌི་ཝེ་ལོབ་མེནཊ་བོཌ་ཅིག་བཟོ་སྟེ་གི་སྦེ་རོགས་ཊུ་རི་ཛམ་ཀའུན་སིལ་གྱིས་ཁོང་ར་གིས་འབད་དགོཔ་བཅའ་དགོཔ་ལེ་ཤ་ཞུ་བཞག་ནུག། དེ་ཚར་ཅིག་ར་མ་མཛད་པས་ཟེར་ཞུ་ནི་སྦེ། འབྲུག་མཉམ་རུབ་ཚོགས་པ་ལུ་གོ་སྐབས་ཐོབ་ཆེ་བ་ཅིན་ཨ་ནི་ཊུ་རི་ཛམ་ཌི་ཝེ་ལོབ་མེནཊ་བོཌ་ཅིག་བཟོ་སྟེ་གི་སྦེ་ང་བཅས་རྒྱལ་ཁབ་ནང་ལྟ་བཤལ་གྱི་གྱངས་ཁ་རྐྱངམ་ཅིག་ཡར་སེང་བཏང་ནི་མེན་ལགས། ད་ལས་འདས་པའི་ལོ་10་ཐམ་ནང་ལུ་ང་བཅས་གོ་སྐབས་ཐོབ་ཆེ་བ་ཅིན་ང་བཅས་ཀྱི་ལྟ་བཤལ་2000་འབག་འོང་ནི་ལོ་3000་འབག་འོང་ནི་ལོ་ཟེརཝ་ད་ལུ་ཧེ་མ་ང་བཅས་རའི་མི་དབང་མངའ་བདག་རིན་པོ་ཆེ་གིས་བརྩམས་བཞག་མི་གི་དམིགས་ཡུལ་འདི་བྱང་སྟེ་ཟེར་ཞུ་ནི་སྦེ། གྱངས་ཁ་ཉུང་སུ་འབད་ཞིན་ན་ཕན་མང་སུ་ཐོགས་མི་གི་ལྟ་བཤལ་དགོ་ནི་ཟེར་མི་འདི་ད་ར་ཡར་སོ་ཡི་ལགས། ད་ལོ་གྲངས་ལོ་གྲངས་ལུ་ང་བཅས་ཀྱི་ལྟ་བཤལ་འདི་གྱངས་ཁ་གུ་རྩིས་ཏེ་ཡར་སོ་ཡི་ཟེར་ཞུ་ནི་སྦེ། ལྟ་བཤལ་གྱིས་སྦེ་ང་བཅས་ཀྱི་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་ག་དེ་སྦེ་ཕན་ཐོགས་དེས་ག། ལྟ་བཤལ་གྱིས་སྦེ་ང་བཅས་ཀྱི་གཡོག་མེད་པའི་དཀའ་ངལ་ག་དེ་སྦེ་སེལ་དོ་ག། དེ་ལོ་རྒྱུས་ར་མིན་ནུག་ཟེར་ཞུ་ནི་སྦེ། ད་དྲག་ཤོས་ཀྱིས་གསུངས་ཏེ་གི་སྦེ་ང་ལུ་གོ་སྐབས་གནང་ཡི། དེ་ལས་ཕར་ད་གོ་སྐབས་ཅིག་ཡོད་པ་ཅིན་ང་ལྟ་བཤལ་གུ་ར་ཉིནམ་གཅིག་ང་གསུང་གྲོས་ཕུལ་སྡོད་ནི་གི་སྤྲོ་བ་ཡོད་ཟེར་ཞུ་ནི་སྦེ། ལགས་སོ། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ང་རའི་ཁ་ཐུག་ལས་དྲི་བ་ཅིག་ཡོད་ལགས། གཙོ་འཛིན་གཞན། ལགས་སོ། ད་གཙོ་འཛིན་ཁ་ཐུག་ལས་ད་ཅི་ད་ང་བཅས་ར་གཞུང་ར་ད་ཨ་ནི་ལུ་ཚ་གྱང་ལང་ཤོར་བཟུམ་སྦེ་ད་གཞུང་གསོ་དགོ་པའི་གི་ཏེ་ལོ་རྒྱུས་ཅིག་གསུངས་ཏེ་ཨ་ནི་འབདཝ་ད་ལུ་ད་འདི་ཚུ་ག་ཅི་ལས་བརྟེན་ཏེ་གི་སྦེ་ད་གཞུང་རྙིངམ་ཧེ་མ་ལས་ཡོད་མི་གི་ཚོགས་པ་རྙིངམ་འདི་ཚུ་ལུ་ར་མི་སེར་ཁ་ཐུག་ལས་དེ་སྦེ་ཡར་སོང་པ་ཅིན་ད་ད་རེས་ཚོགས་པ་གསརཔ་འདི་ཚུ་གོ་སྐབས་མི་ཐོབ་པས་མནོ་སྟེ་གི་སྦེ་ཚ་གྱང་ལང་ཤོར་བས་ན། གཅིག་གུ་གཅིག་ད་ཅི་ད་ཅི་གཙོ་འཛིན་ཁ་ཐུག་ལས་གསུངས་ཏེ་ད་ང་བཅས་ར་གསོ་བའི་གི་ཞབས་ཏོག་འདི་ཏེ་ཁྲིམས་ལུགས་དང་འཁྲིལ་ཏེ་འབད་བ་ཅིན་ང་བཅས་མི་ཚེ་སྲོག་ལུ་ཡང་གནོད་ནི་མས་ཟེར། ད་ནཱ་ལས་ཕར་མཉམ་རུབ་ཀྱི་ཁ་ཐུག་ལས་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ཁྲིམས་ལུགས་དང་མ་འཁྲིལ་བའི་གི་ཏེ་ལམ་ལུགས་ཅིག་དེ་སྦེ་བརྩམས་ཏེ་གི་སྦེ་ད་མི་སེར་ལུ་ཞབས་ཏོག་ཕུལ་ནི་ཨིན་ན་ཟེར་མི་ཅིག་ཨ་ནི་གུ་ལགས། ད་ད་མ་གཞུང་གསོ་མི་འདི་གུ་ད་མ་གསོ་བའི་འདི་གུ་ཞུ་ད་གེ་སྨོ་ལགས། གསོ་བའི་ཞབས་ཏོག་འདི་ཁྲིམས་ལུགས་གསོ་དགོཔ་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། སྨན་ཁང་གི་ལས་རིམ་འདི་མི་ན་མི་ལུ་དགོ་ནི་ཨིན་ཟེར་ཞུ་ནི་སྦེ་ཨིན། མི་ན་ཚ་སྟེ་གི་ཤི་ནི་དུང་ཁ་གི་ལྷོདཔ་ད་ལམ་ལུགས་དང་ཁྲིམས་ལུགས་གུ་བཀལ་སྡོད་ནི་འདི་སྟབས་མི་བདེ་ཟེར། ང་ར་སྨན་ཁང་ནང་ལཱ་འབད་སྡོདཔ་ད་ལུ་ང་གིས་ཡར་འབད་ཚུགསཔ་ཅ་གཅིག་དང་འབད་མ་ཚུགསཔ་ཅ་གཉིས་ཡོད་ཟེར་ཞུ་ནི་སྦེ་ཨིན། མ་གཅིག་གིས་འདི་ལོ་ཁལ་བཀག་དགོ་ཅི། དྲོ་པ་ལོག་མི་ཧ་ཤོར་ཕྱི་རུ་ངེ་ཕྱི་ཤོར་སྦེ་ཕྱག་ཞུ་ཡི་ལགས་ང་གིས། ཨ་ནི་ཞུ་སྡོད་པའི་སྐབས་ལུ་ང་ར་གིས་འབད་མ་ཚུགསཔ་ཅ་གཉིས་འདི་སྨན་ཁང་ནང་གི་སྲིད་བྱུས་ཀྱི་ལམ་ལུགས་ཨིན་ཟེར་ཞུ་ནི་སྦེ་ཨིན། དོན་གཅོད་ང་ད་རེས་ཚོགས་ཁང་ནང་འཛུལ་དགོ་མི་འདི་སྲིད་བྱུས་ལམ་ལུགས་ཅིག་སྒྲིང་སྒྲི་སྦེ་བཟོ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་རེས་2018་ནང་བཅའ་མར་གཏོགས་མི་འདི་ཚུ་གིས་གསོ་བའི་ཞབས་ཏོག་ལུ་ཁག་མ་ཆེཝ་བཟུམ་སྦེ་བཟོ་སྟེ་གི་སྦེ་འབྲུག་མཉམ་རུབ་ཚོགས་པ་གི་ལྟ་བ་དང་དམིགས་ཡུལ་འདི་ཁུངས་མེདཔ་བཟུམ་སྦེ་བཟོ་སྟེ་གི་འབད་བ་ཅིན་ཏེ་ང་བཅས་ར་ནམ་ཅིག་གི་ཟེར་མིག་ཏོ་བཙུམ་ད་ལུ་ཏེ་མིག་ཏོ་ལེགས་ཤོམ་སྦེ་བཙུམ་སྟེ་འགྱོ་ཚུགས་ག་མས་ཟེར་ཚ་གྱང་གནམ་མེད་ས་མེད་ལངམ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་གསོ་བའི་ཞབས་ཏོག་གི་སྐོར་ལས་འདི་ད་ཡར་རྒྱས་བཏང་མི་ཚུགས་ཟེར་གྱི་རེ་བ་སྨོན་ལམ་བཏང་མི་ཚུགས་པས་ཟེར་གྱི་དོགས་པ་ཟ་མི་ཡོད་པ་ཅིན་ཏེ་ང་གིས་ཧིང་ཁར་ཡོད་པའི་ལོ་རྒྱུས་ཨིན། 2018་འདི་གོ་སྐབས་མཉམ་རུབ་ཚོགས་པ་ལུ་ཚར་ཅིག་གནང་བལྟ་ཤིག་ལགས། ཨིན་ན་མེན་ན་བལྟཝ་ད་ཤེས་ཟེར་མི་འདི་ང་བཅས་ད་བོའུ་ཚ་ཚ་སྐད་རྐྱབ་ཚིག་མ་ཐ་བ་འཇུ་འཇུ་སྐད་རྐྱབ་མི་འདི་ད་སྒལ་པ་ཤ་མེད་པར་སྨྱོ་བ་བྱ་ལ་སྐྱེཝ་མེན་ཟེར་ཞུ་ནི་སྦེ་ཨིན། གོ་སྐབས་ཚར་ཅིག་གནང་བལྟ་ད་ཟེར་ཞུ་ནི་སྦེ་ཨིན་ལགས། ད་ཅི་དྲག་ཤོས་ཚེ་རིང་སྟོབས་རྒྱས་ཀྱིས་གསུངས་དོ་བཟུམ་སྦེ་ཨིན། མི་བྱང་ངེ་པར་ཊི་བྱང་ངེ་གོ་མ་ཆོད་ཕུད་རྡོག་ཅིག་ར་མེད་ཟེར་ཞུ་ནི་སྦེ་ཨིན་ལགས། ང་བཅས་གོ་སྐབས་ཅིག་གནང་པ་ཅིན་ཏེ་2008་ལས་13་ཚུན་ཚོད་ཕུན་སུམ་ཚོགས་པ་གིས་མཛད། 13་ལས་18་ཚུན་ཚོད་དམངས་གཙོ་ཚོགས་པ་གིས་མཛདཔ་ད་དེ་བ་དྲག་སྦེ་མཛད་ད་ཡི་ཟེར་གྱི་ལོ་རྒྱུས་ལེ་ཤ་གསུངས་གནང་སྟེ་ང་གིས་ཏེ་ཡ་མཚན་ཆེ་ཟེར་ཞུ་ནི་སྦེ་ཨིན། 2018་ལས་23་ཚུན་ཚོད་དེ་བ་དྲག་ཅིག་སྦེ་མཛད་ནི་གོ་སྐབས་ཅིག་ང་བཅས་ལུ་གནང་ད་ཟེར་ཞུ་ནི་སྦེ་ཨིན་ལགས། ད་གཞུང་གསོ་དགོ་ཟེར་མི་འདི་ཌོག་ཊར་བློ་གྲོས་ང་དང་མཉམ་རུབ་ཚོགས་པ་ཚུ་ལུ་གོ་སྐབས་ཐོབ་དགོ་འདི་གིས་ཞུ་རྩ་དང་སྤུ་ལས་མེན་ལགས། ང་བཅས་རྒྱལ་ཁབ་ཀྱི་དོན་ལུ་ཨིན་ཟེར་ཞུ་ནི་སྦེ་ཨིན། རྒྱལ་ཁབ་འདི་ཁྲལ་བ་རྒྱུ་དྲག་ཅིག་སྦེ་འགྱོ་དགོ་པ་ཅིན་དམངས་གཙོ་གི་ལམ་ལུགས་ལས་འགྱོ་དགོ་ཟེར་ཞུ་ནི་སྦེ་ཨིན་ལགས། དམངས་གཙོ་གི་ལམ་ལུགས་འདི་སྒྲིང་སྒྲི་སྦེ་བཞག་དགོ་པ་ཅིན་པར་ཊི་སྲིད་ཚོགས་སྒྲིང་སྒྲི་འདི་ཚུ་ལུ་གོ་སྐབས་གསོ་ཡི་གསོ་ཡི་བཞག་པ་ཅིན་མི་སེར་ལུ་གོ་སྐབས་མང་སུ་མང་སུ་ཐོབ་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ར་ང་བཅས་ཁྱིམ་ཚང་རྒྱལ་ཁབ་ནང་ལས་ཕར་ལུ་དམངས་གཙོ་གི་ལམ་ལུགས་སྒྲིང་སྒྲི་མེད་པར་མེདཔ་འགྱོ་སྟེ་གི་སྦེ་རྒྱལ་ཁབ་ནང་ན་མ་ཚུགསཔ་ལེ་ཤ་ཡོད་ལགས། ཕར་ལུ་ད་ལྟོ་ཚུན་ཚོད་ཀྱི་གཞུང་སྐྱོང་འབད་མི་གི་སྲིད་ཚོགས་གཉིས་བཟུམ་སྦེ་ང་བཅས་ཀྱིས་འབད་མ་ཚུགས་པ་ཅིན་འདི་ང་བཅས་ནཱ་འོང་སྟེ་གི་རང་གིས་རང་རྩ་འགེངས་རྩ་ལས་མི་བཟོ་ཟེར་ཞུ་ནི་སྦེ་ཨིན། དུས་ཅི་2018་ཀྱི་བཙག་འཐུ་ནང་ལུ་ཨིན་མས་མནོ་ཅིག་བཏང་སྟེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་མི་ཤེས་མི་ར་མང་ཟེར་གྱི་བློ་བདེ་སྟེ་ཡོད་ལགས། ཤེས་མི་ར་མང་པ་ཅིན་དུས་ཅི་གཞུང་གསོ་དགོཔ་འདི་གནམ་མེད་ས་མེད་ཁག་ཆེ། དུས་ཅི་2018་ནང་གཞུང་གསོ་མ་ཚུགས་པ་ཅིན་2023་ལས་ཕར་ལུ་པར་ཊི་100་འོང་རུང་ལྡོག་ཕྱོགས་ཀྱི་གོ་སྐབས་ཅིག་ལས་བརྒལ་མི་ཐོབ་ཟེར་ཞུ་ནི་སྦེ་ཨིན་ལགས། པར་ཊི་གི་དབང་ཚད་འདི་ཚོགས་ཁང་ནང་ལུ་ར་བཏང་བཞག་ཞིནམ་ལས་དེ་ཚུ་ག་གིས་འབད་མི་ཚུགས་ལགས། མཇུག་ཐོག་ཁར་འབད་དགོ་པ་ཅིན་འཁྲབ་སྟོན་དམག་དོན་འོང་དགོ་ཟེར་ཞུ་ནི་སྦེ། ང་བཅས་རྒྱལ་ཁབ་ནང་གི་དམངས་གཙོ་གི་ལམ་ལུགས་འདི་གཞན་དང་མི་འདྲ་ཟེར་མི་འདི་གཙོ་བོ་འདི་ཨ་ནི་ཨིན་ཟེར་ཞུ་ནི་སྦེ། འདྲ་མཉམ་དང་དྲང་བདེན་ཟེར་རུང་འདྲ། དབང་ཚད་ཕྱིར་སྤེལ་ཟེར་རུང་འདྲ། ཡོདཔ་དང་མེད་པའི་གི་ཁྱད་པར་འདི་ཉུང་སུ་བཟོ་ནི་ཟེར་རུང་འདྲ། ག་ར་རེ་འདོད་འདི་ཚུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་ཚུ་འགྲུབ་དགོ་པ་ཅིན་2018་ཀྱི་བཙག་འཐུ་ནང་ལུ་གྲུབ་འབྲས་འདི་མ་འདྲཝ་ཅིག་སྦེ་སྟོན་ཏེ་གི་སྦེ་གཞུང་འདི་གསོ་ར་གསོ་དགོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་མཇུག་ར་འབྲུག་ཀུན་མཉམ་ཚོགས་པའི་གཙོ་འཛིན་གྱི་ཁ་ཐུག་ལས་ལགས། ངེ་གི་ཚབ་མ་འབད་ན་ཌོག་ཊར་བློ་གྲོས་དང་མི་སེར་དམངས་གཙོ་ཚོགས་པ་གི་གཙོ་འཛིན་ལུ་ད་གསུང་གནང་ཟེར་ཞུ་དགོ་པས་ཡང་། ལགས། སྐུ་གཟུགས་བཟང་པོ་ལགས། ད་ཨིང་སྐད་ནང་སླབ་ནི་ཡོད་སྨོ་ལགས། ང་བཅས་ཕོ་བྱ་ཆོས་གྲུབ་ཀྱི་རྒྱབ་ཁར་ ཨམ་སྲུ་སྒྲིང་སྒྲིང་ཟེར་མི་འདི། ད་ཕོ་རྒྱས་གསུམ་གྱི་རྒྱབ་ཁར་ཨམ་སྲུ་སྒྲིང་སྒྲིང་ང་ལགས། ད་འབྲུག་རྒྱལ་ཁབ་ཀྱི་ཨམ་སྲུ་འབད་བ་ཅིན་མི་རློབས་ལས་འབད་བ་ཅིན་ད་48གི་ཨམ་སྲུ་ཨིན་མས། ཨམ་སྲུ་ཚུ་གི་ངོ་ཚབ་ཨིན་མས་ལགས་ང་། བཏུབ་ག་ལགས། ལགས་སོ་ལགས་ལགས། ག་ར་གིས་རྒྱལ་ཁབ་ག་དེམ་ཅིག་སྒྲིང་སྒྲིང་ག་ག་ར་གསུངས་ཚར་ཡི་སྨོ་ལགས། རྒྱལ་ཁབ་གནམ་མེད་ས་མེད་ཆུང་ཀུ་ཅིག་ཨིན། ང་བཅས་མི་རློབས་ལས་འབད་རུང་ཆུང་ཀུ་ཅིག་ཨིན། ད་ཁྱིམ་ཚང་འབད་བ་ཅིན་གནམ་མེད་ས་མེད་སྦོམ། ད་ལྟོ་ང་བཅས་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་དཀོན་མཆོག་གསུམ་གྱི་བྱིན་རླབས་ཀྱིས་སྦེ་ཏེ་ང་བཅས་ར་ག་ར་རང་གི་ཕམ་གྱི་རྩ་འགེངས་འགེངསམ་གིས་ཏེ་ང་བཅས་ར་ག་ར་གི་སྤྱིར་གྱི་བསོད་ནམས་ཡོད་ནི་འདི་གིས་ད་ལྟོ་རྒྱལ་ཁབ་སྒྲིང་སྒྲིང་སྦེ་ར་ཡོད། བདེ་སྐྱིད་ངང་ལུ་ར་ཡོད་ཟེར་ཞུ་ནི། དེ་འབདཝ་ད་ད་ལས་ཕར་ད་ཨིན་ནི་འདི་མ་པ་གནམ་མེད་ས་མེད་ག་ར་སྒྲིང་སྒྲིང་ཡོད་ཟེར་ང་བཅས་མཉམ་རོགས་ཚུ་གིས་ལེ་ཤ་ཅིག་ར་ཞུ་སྟེ། དེ་འབདཝ་ད་ལེགས་ཤོམ་སྦེ་ར་ནང་ན་ར་རང་རང་ལུ་དྲི་བ་བཀོད་ནི་གནམ་མེད་ས་མེད་ཁག་ཆེ་ལགས། ཕྱི་ཁ་འདི་ལེགས་ཤོམ་འགྱོ་དོ་འོང་། དེ་འབདཝ་ད་ནང་ན་ག་དེ་སྦེ་འདུག་ག་དྲི་བ་བཀོད་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཚ་གྱང་འདི་འབག་ནི་ཁག་ཆེ། ང་ཨ་རྟག་ར་ཞུ་དོ། ང་བཅས་ཀུན་མཉམ་ཚོགས་པ་འབད་བ་ཅིན་འདི་ཚ་གྱང་ང་བཅས་མི་སེར་ཚུ་མ་འོངས་པ་གི་དོན་ལུ་ད་ལྟོ་གི་འབད་རུང་མ་འོངས་པ་གི་དོན་ལུ་རང་གི་བུ་གཞི་གི་དོན་ལུ་ཚ་གྱང་ཡོད་པ་ཅིན་ད་ཚ་གྱང་འདི་སེམས་ཁར་འབག་སྟེ་གིས་ད་མ་འོངས་པ་འདི་ག་དེ་སྦེ་བཟོ་ནི་ན། ང་བཅས་རྒྱལ་ཁབ་འདི་ག་ཏེ་བསྐྱལ་ནི་ན། ཤར་ལུ་བསྐྱལ་ནི་ན་ལྷོ་ལུ་བསྐྱལ་ན་འདི་ཐུགས་བསམ་བཞེས་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། འདི་དང་སྦྲགས་ཏེ་ང་བཅས་ཀུན་མཉམ་ཚོགས་པ་གིས་ཀུན་མཉམ་ཚོགས་པ་ང་བཅས་ནཱ་ང་ར་དང་ང་ར་མཉམ་རོགས་ག་ར་ཚ་གྱང་འབག་སྟེ་གིས་ད་ཀུན་མཉམ་ཚོགས་པ་འདི་ལྟ་བ་གསུམ་ཡོད་ལགས། ང་བཅས་ལྟ་བ་གསུམ་ཡོད། གཅིག་དམངས་གཙོ་རིང་ལུགས་གཞི་འགྱམ་མ་པ་ང་བཅས་མཉམ་རོགས་ཚུ་གིས་གསུངས་ཏེ་ཞུ་སྟེ་ང་བཅས་གཞི་འགྱམ་འདི་སྒྲིང་སྒྲིང་ཡར་སོ་ཡི་ཟེར་གསུངས་ཏེ། ང་ལྟ་བ་ཅིན་འདི་མ་འགྱོ་ཟེར་ཞུ་ནི། ཐད་རི་བ་རི་ང་རའི་བློ་འདི་ཐད་རི་བ་རི་ང་འདི་བཟོ་ཡང་མི་ཤེས་སྨོ་ལགས། ད་ད་ཅི་ནཱ་དམངས་གཙོ་ཚོགས་པ་གི་གཙོ་འཛིན་གྱིས་གསུངས་ཏེ་ཁྱེད་འདི་མ་འདྲོག་ནི་འདི་གིས་ཁྱེད་འདི་ཐང་ཐང་སླབ་ནི་འདི་གིས་མེན་པར་མ་འདྲོག་ཟེར་སླབ་སྟེ། མ་ནི་གཞི་འགྱམ་འདི་མ་འདྲོག་དམངས་གཙོ་རིང་ལུགས་ཀྱི་གཞི་འགྱམ་འདི་ལོ་10ལྷག་རུང་སྒྲིང་སྒྲིང་མ་འགྱོ་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ཁྱེད་ཀུན་མཉམ་ཚོགས་ཀྱིས་ཕྱེད་ཅིག་ལེགས་ཤོམ་བཏོན་ཚུགས་པ་ཅིན་ད་རང་ར་དྲག་ཟེར་མེན་ལགས། ད་རང་གི་ཨ་ཙི་ཐབས་ཤེས་རེ་དྲང་བདེན་གྱི་ཐོག་ལས་སྦེ་ད་མ་འོངས་པ་ལུ་ན་གཞོན་ཚུ་ལུ་ཕྱེད་ལེགས་ཤོམ་ཅིག་ད་བཞག་དགོ་པས་ཟེར་སེམས་ནང་གུ་བཞག་སྟེ་གིས་ང་བཅས་ལྟ་བ་གསུམ་ཡོད་ལགས། མ་པ་ཧེ་མ་ཟེར་ཨིན། དེ་འབད་རུང་ལོག་ཅི་མདོར་བསྡུས་སྦེ་ཞུ་བ་ཅིན་ལགས། གཅིག་འདི་ངན་ལྷད་ལགས། ང་བཅས་ངན་ལྷད་ཀུན་མཉམ་ཚོགས་པ་ནང་ལཱ་འབད་མི་འདི་ང་ར་ལས་འགོ་བཙུགས་ཞིནམ་ལས་ལགས། ང་ར་ལས་འགོ་བཙུགས་ཞིནམ་ལས་ཐ་ན་ང་བཅས་ས་གནས་ལས་ཕར་འགོ་འདྲེན་པ་དང་རྒྱབ་སྐྱོར་པ་དང་ག་ར་གིས་ང་བཅས་ངན་ལྷད་འདི་ལུས་ངག་ཡིད་གསུམ་གྱི་ཐོག་ལས་ར་ཏེ་ངན་ལྷད་མི་འབད་ཟེར་ཨ་ནེ་སྦེ་ཨིན་ལགས། ཏེ་རོགས་འབད་ས་ཐོབ་རུང་ཚེ་རིང་མེདཔ་སྦེ་འགྲོ་ནི་མེདཔ་སྦེ་ཏེ་གདོང་ལེན་འབད་ནི་གནམ་མེད་ས་མེད་ཁག་ཆེ། ང་བཅས་ག་ར་མཁྱེན་ས་ཨིན་ལགས། ད་འཛམ་གླིང་ནང་སྟབས་མ་བདེཝ་སྦོམ་ཤོས་ཅིག་ངན་ལྷད་ར་ཨིན་ལགས། ཏེ་ངན་ལྷད་ཀྱི་ཞོར་ཁར་སྦེ་ང་བཅས་གནམ་གཤིས་གནས་སྟངས་འབད་རུང་མེདཔ་སོང་། ཏེ་ང་བཅས་ར་ཕྱུགཔོ་དང་ག་ཅི་ལོ་ཕྱུགཔོ་དང་སྤྱང་ཀ་ཉམ་ཆུང་གི་བར་ན་གནམ་མེད་ས་མེད་འདྲ་མཉམ་མེད་པའི་གི་ད་ང་བཅས་དབང་ཚད་ལོག་སྤྱོད་ལེ་ཤ་ཅིག་ར་ད་རིས་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་ལེ་ཤ་ཅིག་ར་ཡོད་ལགས། ད་ང་བཅས་ད་གཞུང་མིན་ཚོགས་པ་གི Bhutan Transparency Initiative གིས་ཁོ་རང་གི་ནང་ཞིབ་དཔྱད་འབདཝ་གིས་ད་ག་དེ་སྦེ་ཐོན་དོ་ཟེར་བ་ཅིན་དབང་ཚད་ལོག་སྤྱོད་པའི་གི་དེ་ལས་ཆགས་སྡང་ཕྱོགས་རིས་ཀྱི་ལགས། ཏེ་མི་སྟོབས་ཀྱིས་འབད་རུང་སྦྱོང་བརྡར་གྱིས་འབད་རུང་འདྲ་གོ་གནས་ཡར་སེང་འབད་རུང་འདྲ་ཆགས་སྡང་ཕྱོགས་རིས་ཀྱིས་སྦེ་ཏེ་ཨ་ནི་བཟུམ་གྱི་སྟབས་མ་བདེཝ་སྟབས་མ་བདེཝ་ལགས། མི་ངོ་ཤེས་དགོ་པས། ཞབས་ཏོག་ཞུ་དགོ་པ་ཅིན་མི་ངོ་ཤེས་དགོ་པས། མི་ངོ་མ་ཤེས་པ་ཅིན་ཞབས་ཏོག་ཐོབ་ནི་ལཱ་ཁག་འདུག་ལགས། ད་ལ་ལུ་ཅིག་དབང་ཚད་ཤུགས་སྟོབས་སྦེ་ངོ་ཤེས་ཟེར་དེ་འཕྲོ་ལས་ཐོབ་མས། ལ་ལུ་ཅིག་མི་ཐོབ་པས། ས་ཨ་ནི་བཟུམ་འདི་ག་དེ་སྦེ་ང་བཅས་དྲང་བདེན་འདི་སྟབས་བདེ་མ་བདེ་ཨ་ནི་བཟུམ་ལེ་ཤ་འདུག། ཏེ་ཨ་ནི་བཟུམ་ཐོནམ་ད་ར་ངན་ལྷད་ཡོདཔ་ད་ར་ང་བཅས་ཡིད་ཆེས་མེདཔ་འགྱོཝ་མས། ཡིད་ཆེས་མེདཔ་འགྱོཝ་ད་ཡ་ལགས་སོ། ཨོ་ཡ་སོ་ཡི་ག། ཨོ་ཧོ་ཧོ། ཕི་ནིཤ། ད་སྐར་མ་10ཡོད་ལགས། སྐར་མ་10། ལགས་སོ་ལགས་སོ་ལགས་སོ། ཏེ་གཉིས་པ་ཟེརཝ་ད་ལགས། ད་གཉིས་པ་ཟེརཝ་ད་ང་བཅས་ཅིག་ལྟ་བ་གཉིས་པ་འདི་ད་beyond 5 years, beyond self ཏེ་ལོ་5ལས་ལྷག་དེ་ལས་གཞན་ཕན་ལས། ད་འདི་གཙོ་བོ་ང་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ལགས། ང་བཅས་སྲིད་ཚོགས་ཚུ་ལགས། ད་ལོ་5གི་དོན་ལུ་སྦེ་རྒན་གཉིས་ཀྱི་དོན་ལུ་ད་རིས་ང་བཅས་ད་གསལ་བསྒྲགས་ཡོད་སྨོ་ལགས། གསལ་བསྒྲགས་བཞི་ལགས། གཟིགས་ལགས། དང་ཞག་ང་སྤ་རོ་འགྱོ་ཡི་ལགས། སྤ་རོ་ང་མི་སེར་ཚུ་ལུ་ཞུ་ཡི། ང་བཅས་ག་ར་གིས་གསལ་བསྒྲགས་ཡོད། ལེགས་ཤོམ་སྦེ་གཟིགས་མས། ལེགས་ཤོམ་སྦེ་གཟིགས། དེ་འབདཝ་ད་ལེགས་ཤོམ་སྦེ་ཐག་བཅད་དགོ། ཨ་ནི་གསལ་བསྒྲགས་སྒྲུབ་ནི་གི་དོན་ལུ་འདི་རྒྱུ་འདི་ང་བཅས་ཀྱི་མི་སེར་གྱི་རྒྱུ་ཨིན་ཟེར་ང་ཨ་ནེ་སྦེ་ཞུ་ཡི། ང་བཅས་སྲིད་ཚོགས་ཀྱི་རྒྱུ་མེན་ཟེར། ང་བཅས་སྲིད་ཚོགས་ལོ་འདེམས་ངོ་ལོ་གཙོ་འཛིན་གྱི་རྒྱུ་མེན། ང་བཅས་མི་སེར་གྱི་རྒྱུ་ཨིན། མི་སེར་གྱི་རྒྱུ་འདི་ལཱ་ག་ཏེ་བཀོད་ན་ད་བསྐུལ་བསྒྲགས་སྒྲུབ་ནི་གི་བཀོད་ན་ཏེ་ང་བཅས་ཚུ་ད་ལེགས་ཤོམ་སྦེ་ཐུགས་བསམ་བཞེས་དགོཔ་འདུག་ཟེར། ད་ལོ་5གི་དོན་ལུ་མེན་པར་ང་བཅས་རྒྱལ་ཁབ་འདི་ལོ་5གི་དོན་ལུ་མེན་ལགས། སྲིད་ཚོགས་འདི་སོ་སྟེ་ར་སྡོད་འོང་། དེ་འབདཝ་ད་རྒྱལ་ཁབ་འདི་བསྐལ་པ་མ་སྟོང་ག་དུམ་སྒྲིང་སྒྲིང་བཟོ་ནི་གནམ་མེད་ས་མེད་ཁག་ཆེ། ཏེ་གསུམ་པ་ཟེརཝ་ད་ང་བཅས་རང་དབང་ལགས། སྲིད་ཚོགས་ཚུ་མ་པ་ཧེ་མ་ཞུ་ཡི། སྲིད་ཚོགས་ཚུ་རང་དབང་སྡོད་ནི་གནམ་མེད་ས་མེད་ཁག་ཆེ་ལགས། སྲིད་ཚོགས་ཚུ་རྒྱབ་སྐྱོར་དགོ་ལགས། མ་དངུལ་དགོ། ལཱ་བཀོད་ནི་མ་དངུལ་དགོ། ལཱ་འདི་མ་དངུལ་འདི་ག་ཏེ་ལས་ལེན་ནི་སྨོ་ལགས། ལགས། བཀའ་དྲིན་ཆེ་ལགས། ད་ལགས་སོ། བཀའ་དྲིན་ཆེ། ཚང་སོང་ཞུ་ནི་ལགས། ད་མ་ལན་གྱི་ནང་ལུ་ལོག་སྟེ་གི་སྦེ་འཕྲོ་མཐུད་དེ་སྦེ་གསུང་གནང་ཤིག་ལགས། ལགས་སོ། འབྲུག་ཕུན་ཚོགས་པའི་གཙོ་འཛིན་ཁ་ཐུག་ལས་ལགས། བཀའ་དྲིན་ཆེ་ལགས། ང་བཅས་ར་ཀུན་མཉམ་ཚོགས་པ་གི་གཙོ་འཛིན་གྱིས་ཏེ་ཚ་གྱང་ཏེ་ལེ་ཤ་ཅིག་ཡོད་པའི་གི་གྲས་ཁ་ལས་ཚ་གྱང་སྦོམ་ཤོས་ར་ཏེ་ང་བཅས་ར་གི་དམངས་གཙོའི་རིང་ལུགས་འདི་ཏེ་ལེགས་ཤོམ་སྦེ་འགྱོ་དགོ་པ་ཅིན་ར་བལྟ་དགོ་པ་ཅིན་ཏེ་ངན་ལྷད་འདི་རྩ་མེད་གཏང་དགོ་ཟེར་མི་འདི་ང་ར་གིས་ཧ་དེ་སྦེ་གོ་ཡི་ཟེར་ཞུ་ནི། ད་ངན་ལྷད་འདི་ཏེ་ང་བཅས་ར་གི་བཙག་འཐུ་གི་སྐབས་ལུ་ར་ཏེ་ངན་ལྷད་ཀྱི་དབང་དུ་ཐལ་བ་ཅིན་ཏེ་ཁ་ཙ་ཁ་ཉིནམ་ཏེ་མི་དབང་མངའ་བདག་རིན་པོ་ཆེ་མཆོག་ལས་ཞབས་ལས་ཏེ་བཀའ་ཤོག་ནང་ར་ཧིང་སངས་ས་སྦེ་ཏེ་གནང་སྟེ་འདུག་ཟེར་ཞུ་ནི། བཙག་འཐུ་འདི་ཏེ་ང་བཅས་སྲིད་ཚོགས་འདི་ཚུ་གིས་ངན་ལྷད་ཀྱི་དབང་དུ་ཐལ་མ་བཅུག་པར་ལྷག་བསམ་རྣམ་དག་གི་ཐོག་ལས་བཅའ་མར་གཏོགས་གནང་ཟེར་ཏེ་དེ་སྦེ་གསུངས་གནངམ་ལས་ཏེ་ད་འདི་བཙག་འཐུ་གི་སྐབས་ལུ་ཏེ་ངན་ལྷད་ག་ཅི་བཟུམ་ར་ཏེ་ཐོན་མི་ན་ད་འདི་ལེགས་བཅོས་འབད་ནི་གི་ཐབས་ཤེས་དང་བསྒྱུར་བཅོས་འདི་ག་ཅི་ར་མཛད་དགོཔ་ཨིན་ན་ཏེ་འདི་གི་སྐོར་ལས་ཏེ་དུམ་གྲ་ཅིག་གསུང་གནང་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ལགས་སོ། དེ་བཟུམ་སྦེ་ར་མི་སེར་དམངས་གཙོའི་ཚོགས་པའི་གཙོ་འཛིན་ཁ་ཐུག་ལས་ལགས། ད་ཅི་ང་བཅས་བྷུ་ཊཱན་ཀུན་མཉམ་པར་ཊི་གི་གཙོ་འཛིན་གྱིས་ཏེ་གསུངས་ཏེ་རྒེད་འོག་ནང་ལས་ཕར་ཏེ་ང་བཅས་རྒྱལ་ཁབ་ནང་ལུ་གོང་འཕེལ་གྱི་ལས་རིམ་ལོ་བཅུ་ཕྲག་བཅུ་ཕྲག་སྦེ་ལང་རུང་ཨོ་ཏོ་ཏོ་སྦེ་གོང་འཕེལ་མ་ཐལ་ཟེར། ཏེ་ག་བ་དྲག་སྦེ་ང་བཅས་མི་སེར་ཚུ་གིས་ཤེས་ཟེར་ཞུ་ནི། རང་མ་ཤེས་མི་ཅིག་འབད་བ་ཅིན་རྒེད་འོག་ནང་ལས་ཕར་ཐད་ཐད་འགྱོ་དགོ་ཟེར་ཞུ་ནི། ང་བཅས་ཆ་ཁྱབ་ད་རྒེད་འོག་ནང་ལས་ཕར་ལོ་20་གི་ཧེ་མ་འགྱོ་མི་ཆ་ཁྱབ་ཀྱིས་ཏེ་ལོ་15་གི་ཏེ་ཧེ་མ་འགྱོ་བལྟཝ་ད་ལུ་སྦོམ་སྦེ་གོང་འཕེལ་ཐལ་ཅི། ལོ་15་དང་10་གི་བར་ན་ཏེ་སྦོམ་སྦེ་ར་གོང་འཕེལ་ཐལ་ཅི། 10་དང་ད་རེས་ཀྱི་བར་ན་འབད་བ་ཅིན་གླིང་སྦེ་ར་གོང་འཕེལ་ཐལ་ཅི་ཟེར་ཞུ་ནི། ཨ་ནི་ང་བཅས་ཏེ་འབྲུག་པའི་མི་སེར་ཚུ་གིས་ལེགས་ཤོམ་སྦེ་ར་མཁྱེན། ཏེ་ང་བཅས་ནཱ་རྩོད་བསྡུར་འབདཝ་ད་ལུ་རྩོད་འགྲན་འབདཝ་ད་ལུ་གཅིག་དང་གཉིས་ཀྱིས་རྒེད་འོག་ནང་ལས་ཕར་མ་པ་ལས་ར་གནམ་མེད་ས་མེད་སྐྱོ་སུ་སུ་ཨིནམ་བཟུམ་སྦེ་ར་ཏེ་དེ་སྦེ་གསུངམ་ད་ལུ་ཏེ་ང་བཅས་རྒེད་འོག་ནང་ལས་ཕར་སྡོད་མི་ཚུ་ཐུགས་མ་ཕམ། གནས་སྟངས་འདི་ཁྱེད་ར་གིས་ར་ལེགས་ཤོམ་སྦེ་ར་ཏེ་ཤེས་ཟེར་ཞུ་ནི། ཏེ་དེ་ལས་གཅིག་འདི་ད་ཏེ་ང་བཅས་གཙོ་འཛིན་གྱིས་ཏེ་ད་རུང་གསུངས་ཏེ་ངན་ལྷད་ཟེར་ངན་ལྷད་རྩ་མེད་གཏང་དགོ་ཟེར། དེ་ཚུ་ག་ར་ང་བཅས་མཁྱེན་ཆ་མི་ལགས། ངན་ལྷད་འདི་རྩ་མེད་གཏང་དགོ་ཟེར་ཞུ་ནི། རྒྱལ་ཁབ་གཞན་མི་ཚུ་དང་ཕྱདཔ་ད་ང་བཅས་འབྲུག་རྒྱལ་ཁབ་ཀྱི་ངན་ལྷད་ཀྱི་ཚད་གཞི་འདི་དམའ་ཤོས་ཅིག་ཨིན་ལགས། ཨིན་དེ་ར་འབད་ཟེར་ཅི་རུང་ངན་ལྷད་ཆུང་ཀུ་ཅིག་ཡོད་རུང་འདི་རྩ་མེད་གཏང་དགོ་ཟེར་ཞུ་ནི། རྩ་མེད་འདི་ནམ་ལས་འགོ་བཙུགས་དགོཔ་སྨོ་ཟེར་བ་ཅིན་བཙག་འཐུ་འབདཝ་ད་ལུ་འགོ་བཙུགས་དགོ། བཙག་འཐུ་གི་སྐབས་ལུ་བཙག་འཐུ་རནམ་ད་ལུ་བསྐུལ་བསྒྲགས་འབདཝ་ད་ལུ་སྒོ་ཕྱེ་སྟེ་གི་སྦེ་འདེམས་ངོ་ཚུ་འོངམ་ད་ལུ་འགོ་འདྲེན་པ་ཚུ་འོངམ་ད་ལུ་ཏི་རུ་ཆམ་ཆིམ་བྱིན་གོ་ལ་རེ་བྱིན་འབདཝ་ད་ལུ་ཏེ་ལ་ལུ་གིས་སླབ་ཨིན་མས་ལེན་ད་ཟེར། དེ་འབདཝ་ད་ལུ་ཚོགས་རྒྱན་འདི་ལྟ་སྟེ་བཙུགས་ད་ཟེར། ང་གིས་འབད་བ་ཅིན་འདི་རྩ་དང་སྤུ་ལས་ལེན་ནི་མི་འོང་ཟེར་ཞུ་ནི། འདི་ང་བཅས་ར་གི་ཏེ་རྒྱལ་ཁབ་ལུ་སྦོམ་སྦེ་ར་ཐོ་ཕོག་ནི་གི་གཞི་ཅིག་ཨིན། ཏེ་རང་གི་གུས་ཞབས་འདི་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་ལུ་བརྩི་བཀུར་ལེགས་ཤོམ་སྦེ་བསྐྱེད་དེ་གི་སྦེ་དམངས་གཙོ་གི་ལམ་ལུགས་འདི་ལེགས་ཤོམ་སྦེ་ར་ཏེ་བདག་འཛིན་མཛད་གནང་ཟེར་ཞུ་ནི། ད་ཨ་ནི་འདི་རྩ་དང་སྤུ་ལས་ལེན་མ་ད་ཟེར་ང་ར་གི་ཧོངས་ཏོ་ལས་གསོལ་འདེབས་ཕུལཝ་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། འབྲུག་མཉམ་རུབ་ཚོགས་པའི་གཙོ་འཛིན་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། ད་དམངས་གཙོ་གི་ལམ་ལུགས་འདི་ང་བཅས་རྒྱལ་ཁབ་ནང་ཞི་འཇམ་སྒྲིང་སྒྲིང་ཡར་སོ་ཡི། དམངས་གཙོ་གི་ལམ་ལུགས་ལེགས་ཤོམ་ཡོད་ཟེར་མི་འདི་ཏེ་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ཏེ་ང་ཡང་དྲག་ཤོས་ཀྱི་ཕྱག་ཞུ་དོ་ར་ཨིན་ཟེར་ཞུ་ནི་སྦེ་ཨིན། ད་ལྟོ་ཨ་ལུ་འབད་བ་ཅིན་ལོ་10་ལས་བརྒལ་མ་འགྱོ། གོམ་སྤོ་ནི་ལྷབ་པའི་སྒང་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ར་གོམ་གཡས་ལུ་སྤོ་གཡོན་ལུ་སྤོ་ཚར་གཅིག་རྡོ་བརྡབ་དོ་རུང་ལོང་སྦེ་འགྱོ་བའི་སྒང་ཨིན་ཟེར་ཞུ་ནི་སྦེ་ཨིན། ཨ་ནི་འབད་ནི་འདི་གིས་ད་སྲིད་ཚོགས་ནང་བཅའ་མར་གཏོགས་མི་གོ་སྐབས་ཡོད་མི་འདི་ཚུ་ལུ་ལྕོགས་གྲུབ་འདུག་མནོ་བ་ཅིན་རིམ་ཐེངས་གསུམ་དེ་བཞི་དེ་ཅིག་གོ་སྐབས་གསོ་ཡི་གསོ་ཡི་གནང་ཤིག་ལགས། དེ་ལས་འབདན་ང་བཅས་རྒྱལ་ཁབ་འདི་དམངས་གཙོ་གི་ལམ་ལུགས་ལས་སྒྲིང་སྒྲི་འགྱོ་སྟེ་སྦེ་ང་བཅས་རྒྱལ་ཁབ་འདི་འཛམ་གླིང་ནང་དཔེ་སྟོན་བཏུབ་ཅིག་སྦེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་མེན་རུང་ང་རའི་དྲི་བ་འདི་ད་ཅི་ད་དྲག་ཤོས་གསུངས་མི་ང་ལྟ་བ་ཅིན་གསུང་ནི་བཅའ་ནི་ལེ་ཤ་འདུག་ལགས། ཏེ་གསུང་མ་ཚརཝ་ལས་བརྟེན་ཏེ་ང་རའི་གི་ལན་འདི་ང་དྲག་ཤོས་ལུ་འཕྲོ་མཐུད་ནཱ་གསུང་ནི་གི་གོ་སྐབས་ཅིག་ཕུལ་ཏེ་གི་སྦེ་ང་བཅས་རྒྱལ་ཁབ་ནང་དམངས་གཙོ་གི་ལམ་ལུགས་འདི་སྒྲིང་སྒྲི་མེད་པའི་གི་ཁུངས་ཅིག་བཀལ་ནི་བཟུམ་ཅིག་འབད་ཞིན་ན་ལོ་དུས་ཚོད་ཀྱིས་དེ་མ་བཟུམ་ཨ་ནི་ཁུངས་ཅིག་བཀལ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། དམངས་གཙོ་རིང་ལུགས་ཀྱི་ཞི་འཇམ་འདི་སྒྲིང་སྒྲི་མ་འགྱོ་ཟེར་མི་འདི་གཙོ་བོ་ར་ཨ་ནི་ལགས། ང་བཅས་ཀྱི་མི་སེར་གྱིས་ལེ་ཤ་ཅིག་ར་མི་ཤེས་པས་ལགས། འདྲོག་སྟེ་གི་མས། ཅིག་འདི་ང་མར་ཨ་རྟག་ར་ཞུ་དོ་ལགས། འདྲོག་སྟེ་གི་ད་ལན་ག་ར་གཅིག་ཁར་སྦེ་འགྱོ་ནི་མས་ལགས། ལན་ག་ར་གཅིག་ཁར་སྦེ་འགྱོ་ནི་མས། ད་འབྲུག་ཕུན་སུམ་ཚོགས་པ་དང་ད་ག་ར་གི་ལན་གཅིག་ཁར་སྦེ་ར་འགྱོ་ནི་མས། ད་བཙག་འཐུ་གི་ནང་ངན་ལྷད་འདི་ག་དེ་སྦེ་བཀག་ན་ཟེརཝ་ད་ཁྲིམས་འདི་ག་ར་ཧིང་སངས་ས་འདུག་ལགས། བཙག་འཐུ་གི་ཁྲིམས་ཨིན་རུང་འདྲ། ང་བཅས་རྩ་ཁྲིམས་ནང་ཨིན་རུང་འདྲ། རང་རང་སོ་གི་བཅའ་ཡིག་དང་ཚུ་ཨིན་རུང་འདྲ། ག་ར་ཁྲིམས་ཧིང་སངས་ས་འདུག། དེ་འབདཝ་ད་ལག་ལེན་ག་དེ་སྦེ་འཐབ་དོ་ག། གོ་བ་ག་དེ་སྦེ་སྤྲོད་དོ་ག། ང་བཅས་གཙོ་འཛིན་ཚུ་གིས་བཀའ་ག་དེ་སྦེ་གནང་དོ་ག། ང་བཅས་འདེམས་ངོ་ཚུ་ལུ་བཀའ་ག་དེ་སྦེ་གནང་དོ་ག། འགོ་འདྲེན་པ་ཚུ་ལུ་བཀའ་ག་དེ་སྦེ་གནང་དོ་ག། ཕར་གཡུས་ཁ་ལས་འགྱོཝ་ད་ཤེས་པས་པ་ལགས། ཕར་གཡུས་ཁ་ལས་འགྱོཝ་ད་ཤེས་པས། ང་དང་ཞུ་ཡི། ད་འགྲེམས་རྫས་བསྟན་བྱིན་ནི་ཡོད་པ་ལུ་ཚུ་ཚོད་ག་རེ་བྱིན་ནི་ཡོད་པ་ལུ་ད་ག་ར་གིས་མཁྱེན་ལགས། ད་རྒྱལ་ནི་གི་དོན་ལུ་ད་ལོ་ལྔ་ལོ་ལྔ་གི་རྒྱལ་ཞིནམ་ལས་ གཞན་ཕན་ཟེར་ཞུ་མི་འདི་གཙོ་བོ་ར་ཨ་ནི་ལགས། ད་རང་གི་དོན་ར་རང་ར་རྒྱལ་དགོ་ཟེར་བ་ཅིན་ཏེ་ད་ཨ་ནི་བཟུམ་གྱི་ལཱ་ངན་པ་འདི་རྩ་ལས་ལཱ་ངན་པ་འབད་འོང་ཟེར་ནི་མས། གཙོ་བོ་ང་ར་ལྟ་བ་ཅིན་ཏེ་ད་ག་ཅི་ལོ་ད་ཨ་ནི་གི་གདོང་ལེན་འདི་གཙོ་འཛིན་ཚུ་ཁག་ཆེ་ཟེར་ཞུ་ནི། ད་གཙོ་འཛིན་ཚུ་གིས་ར་ཨ་ནི་སྦེ་འབད་ནི་མི་འོང་ཟེར་ཞུ་བ་ཅིན་གསུངས་པ་ཅིན་ད་ཨ་ནི་བཟུམ་འབད་ནི་ཐོན་པ་ཐོན་རུང་ཤེས་པ་ཅིན་བཏོན་བཏང་དགོ་ལགས། བཏོན་བཏང་ནི་འདི་ཁག་ཆེ། ད་ང་བཅས་བཙག་འཐུ་ལྷན་ཚོགས་འབད་རུང་ད་བཙག་འཐུ་ལྷན་ཚོགས་ང་ནཱ་ཞུ་དགོཔ་ཐོན་མས། བཙག་འཐུ་ལྷན་ཚོགས་འབད་རུང་ད་རོགས་ཀྱི་ད་མནོ་ཤེས་འདི་ཉམས་རྐྱེན་ནང་བཟུམ་མེན་པར་སྦེ་ད་ང་བཅས་རྒྱལ་ཁབ་ཆུང་ཀུ་འབད་ནི་འདི་གིས་གཡུས་སྒོ་ལས་ཕར་འགྱོཝ་ད་འདི་ག་ར་གཡུས་ཁ་ཆུང་ཀུ་ཆུང་ཀུ་རེ་ག་ཅི་ཆུང་ཀུ་རེ་མི་རློབས་ར་འབད་གནམ་མེད་ས་མེད་ལགས། ག་ར་གིས་ཤེས་ལགས། ཤེསཔ་ད་རྙོག་སེལ་གུ་ལུ་སྒུག་སྡོད་ནི་མེན་པར་གདོང་ལེན་འབད་ནི་ཁག་ཆེ། རྫོང་བདག་འབད་རུང་གདོང་ལེན་འབད་ནི་ཁག་ཆེ་ལགས། གདོང་ལེན་ག་ར་གིས་ཚ་གྱང་འབག་སྟེ་གིས་ང་གོང་ལས་ཞུ་ཡི་ཚ་གྱང་ལགས། ཚ་གྱང་ཡོད་པ་ཅིན་ཚ་གྱང་འབག་སྟེ་གིས་ང་བཅས་ག་ར་གདོང་ལེན་འབད་ནི་ཁག་ཆེ། མི་སེར་ཚུ་འབད་ནི་ཁག་ཆེ། དང་ཞག་ང་ཕྱི་དག་སྟེ་གིས་ཞུ་ཡི། བསམ་ཚུལ་ལུ་ཨམ་འདི་ག་དེ་སྦེ་ཞུ་ཡི་ག་ཟེར་བ་ཅིན་ཨམ་འདི་ག་དེ་སྦེ་གསུངས་སླབ་སྟེ་ག་དེ་སྦེ་སླབ་སྟེ་ག་ཟེར་བ་ཅིན་ལགས། ང་བཅས་མི་སེར་ཚུ་གི་མནོ་བསམ་བཏང་ཐངས་དང་སྤྱོད་པ་སྒྲིང་སྒྲིང་ཡོད་པ་ཅིན་གཞུང་ཡང་སྒྲིང་སྒྲིང་འོང་འོང་ཟེར་ལགས། ཨ་ནི་འབད་ནི་འདི་གིས་ང་བཅས་མི་སེར་ཚུ་ད་ལྷོང་དོ་ལགས། བཞེངས་བཞེངས་ཟེར་ལགས། ད་ལྷོང་ནི་རེ་ཅིག་ཁྲིམས་དང་ཚུ་འདི་ང་བཅས་ཚབ་བཟོ་དགོཔ་མིན་འདུག་ལགས། ཁྲིམས་ག་ར་ཡོད་ལགས། ད་ང་ལན་སྦེ་ཞུ་བ་ཅིན་ལགས། ད་ང་བཅས་ནཱ་གིས་གསུངས་ཏེ་སྨོ་ལགས། ཞི་འཇམ་གྲོང་རྡལ་སྒྲིང་སྒྲིང་ག་དེ་སྦེ་མ་འགྱོ་ཡི་ན་ཟེར། དམངས་གཙོ་རིང་ལུགས་ཟེརཝ་ད་ང་བཅས་བཙག་འཐུ་རྐྱངམ་ཅིག་མེན་མས་སྨོ་ལགས། ད་ང་དང་ཞག་ཞུ་ཡི། ང་བཅས་ནཱ་རྒྱང་བསྒྲགས་དང་གཅིག་ཁར་ང་བཅས་དྲི་བ་དྲིས་ལན་འབདཝ་ད་ང་དང་ཞག་ཞུ་ཡི། དམངས་གཙོ་རིང་ལུགས་ཟེརཝ་ད་ང་མི་སེར་ཚུ་ལུ་དྲི་བ་བཀོད་དོ་ལགས། ད་དམངས་གཙོ་རིང་ལུགས་ཟེརཝ་ད་གོ་བ་ག་དེ་སྦེ་ལེན་དོ་ཟེརཝ་ད་བཙག་འཐུ་རྐྱངམ་ཅིག་ཨིན་པས་ལགས། ཚོགས་རྒྱན་རྐྱངམ་ཅིག་ཨིན་པས། ཚོགས་རྒྱན་རྐྱངམ་ཅིག་ཨིན་པ་ཅིན་ཏེ་ལོ་ལྔ་རེ་ཚར་རེ་མེན་པ་ལགས། ད་དམངས་གཙོ་རིང་ལུགས་ཟེརཝ་ད་གཙོ་བོ་ར་གཞུང་སྐྱོང་ནང་བཅའ་མར་གཏོགས་ནི་གི་སྦེ་མི་སེར་ཚུ་གིས་ཧ་གོ་ཞིནམ་ལས་བཅའ་མར་གཏོགས་ནི་གི་ཨིན་པས། ང་བཅས་འཆར་དངུལ་གྱི་ག་དེམ་ཅིག་ཡོད་ག། སྲིད་བྱུས་བརྩམས་ཏེ་འབད་རུང་ཁྲིམས་ཅིག་བརྩམས་ཏེ་འབད་རུང་ད་འདི་ནང་བཅའ་མར་གཏོགས་ནི་གི་ད་བཅའ་མར་གཏོགས་ནི་གི་ང་བཅས་ས་གོ་བཟོ་དགོ་པས་ལགས། ང་བཅས་ག་ཏེ་འགྱོ་རུང་ཨ་ནེ་སྦེ་ཞུ་དོ། ས་གོ་བཟོ་དགོ་པས། ང་བཅས་ས་གནས་གཞུང་ལས་ཕར་མ་པ་མི་སེར་དང་འབྲེལ་བ་འཐབ་མི་འདི་ང་བཅས་ས་གནས་གཞུང་ཨིན། ས་གནས་གཞུང་གིས་ཡང་ད་རྒཔོ་ཨིན་རུང་འདྲ་དམངས་མི་ཨིན་རུང་འདྲ་ས་གོ་གཞུང་འདི་གིས་མི་སེར་ཚུ་ལུ་སྙན་ཞུ་བཀོད་ནི་ཁག་ཆེ་ལགས། ད་འཆར་དངུལ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་མར་འགྱོ་དོ་སྨོ་ལགས། ད་ཨ་ནི་དམངས་གཙོ་རིང་ལུགས་དང་མི་སེར་ཚུ་གིས་ཧ་མ་གོ་ནི་འདི་གིས་ཞི་འཇམ་སྒྲིང་སྒྲིང་མ་འགྱོ་ཡི་ཟེར་མི་ད་ཨ་ནི་ད་བཙག་འཐུ་ནང་འདི་ཐད་རི་བ་རི་ངན་ལྷད་འདི་དར་ཁྱབ་ཡར་སོ་ནུག། ད་དང་ཞག་ང་གསོལ་འདེབས་ཕུལ། ད་ལོག་ཅི་ར་ད་ལྟོ་བཙག་འཐུ་མ་རེད་སྨོ། ད་ང་བཅས་བདུན་ཕྲག་གཉིས་ར་ཨིན། བདུན་ཕྲག་གཉིས་ར་ཨིན། ད་བདུན་ཕྲག་གཉིས་སྐབས་ལུ་ང་བཅས་གཙོ་འཛིན་ག་ར་ནཱ་བཞུགས་ནུག། གཙོ་འཛིན་གྱིས་སྦེ་ཐད་རི་བ་རི་ལུས་ངག་ཡིད་གསུམ་གྱི་ཐོག་ལས་སྦེ་ང་བཅས་ག་ར་ཚ་གྱང་ཡོད་ཟེར་བ་ཅིན་ད་ག་ར་གསུང་གནང་ཟེར་ཞུ་ནི། འདེམས་ངོ་ནཱ་འོང་ལགས། ད་ནཱ་རང་གི་ཕྱག་ལཱ་ག་དེ་སྦེ་བཟོ་དོ་ག། གཡུས་ཁ་ལས་ཕར་ག་དེ་སྦེ་བཟོ་དོ་ག། ག་ར་མཁྱེན་ས་སྨོ། རང་གིས་ཤེས་པ་ལགས། དྲི་བ་རང་ལུ་བཀོད་ནི་འདི་ཁག་ཆེ། རང་ལུ་བཀོད་ཞིནམ་ལས་ལན་ཡང་རང་གིས་རྐྱབ་འོང་ལགས། སོ་ཨ་ནི་འབད་ནི་འདི་གིས་ག་ར་ལུ་གསོལ་འདེབས་ཨ་ནེ་སྦེ་ད་ལན་ཕུལ་ཚར་ཡི་ག་སྨོ་ལགས། ཕུལ་ཚར་ཡི་སྨོ། ལགས། དྲི་བ་རང་ལུ་བཀོད་ནི་ཁག་ཆེ་མ་པ་འདི་ལགས། ཁྲིམས་ག་ར་ཧིང་སངས་ས་ཡོད་ལགས། ཁྲིམས་ག་ར་ཧིང་སངས་ས་ཡོད། ང་བཅས་མི་སེར་ཚུ་ལགས་མ་འོངས་པ་གི་དོན་ལུ་ཚ་གྱང་ཡོད་ཟེར་བ་ཅིན་ང་བཅས་ཀྱི་ཨ་ལུ་གི་སྐབས་ལུ་ག་དེ་སྦེ་འགྱོ་འོང་ག་ཟེར་བ་ཅིན་ང་བཅས་ད་རིས་གདོང་ལེན་འབད་ནི་འདི་ཁག་ཆེ། མི་སེར་རེ་རེ་གིས་འབད་ཚུགས་འབད་མ་ཚུགསཔ་ག་ནི་ཡང་མེད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་ངེའི་ཁ་ཐུག་ལས་དྲི་བ་ཅིག་ཡོད་ལགས། གཙོ་འཛིན་ལགས། ལགས། ད་དྲི་བ་འདི་ལགས། ད་ཅི་གཙོ་འཛིན་གྱིས་གསུངས་དེ་ལགས། ད་འདས་པའི་གི་ད་ཧ་ལམ་ད་ང་བཅས་གནམ་ལོ་2008ལས་ད་རེས་ཚུན་ཚོད་འབདཝ་ད་ལུ་ད་སྤྱི་ཚོགས་ཐེངས་གཉིས་མཇུག་བསྡུ་ཡི་ལགས། ཨ་ནི་འབདཝ་ད་ལུ་འདས་པའི་གི་ལོ་10གྱི་ནང་འཁོད་ལུ་ཏེ་ང་བཅས་ར་མི་འདི་ཚུ་འདྲོག་བྱེལ་འཐབ་སྡོད་ནུག་ཟེར། ཏེ་དབང་ཚད་ལོག་སྤྱོད་འབད་མི་དང་དེ་ལས་དྲང་བདེན་གྱི་ཐོག་ལས་མ་འབད་མི་ཆགས་སྡང་ཕྱོགས་རིས་ཀྱི་ཐོག་ལས་སྦེ་དེ་འབདཝ་ད་ལུ་ཏེ་འདས་པའི་གི་གཞུང་གཉིས་ཀྱི་ཁ་ཐུག་ལས་འདི་མཛད་ནུག་ག་ཟེར། ང་རའི་ཁ་ཐུག་ལས་ད་ད་ལས་ཕར་ཏེ་གཞུང་འདི་ཚུ་གིས་ག་དེ་སྦེ་མཛད་དགོཔ་ཨིན་ན། ཨ་ནི་ཅིག་ད་ལོག་ཅི་ད་ཅི་ནཱ་གིས་ཨ་ནི་གསུང་གནང་དེ་ལགས། ད་འདི་འདས་པའི་གི་གཞུང་གཉིས་ལུ་ཞུ་ཡི་ན་ལགས་ནཱ་གིས། ཏེ་མེན་མེན། ཨ་ནི་རེ་ན་ད་ང་བཅས་ད་གཞུང་སྐྱོང་ཟེར་ད་གཞུང་རྐྱངམ་ཅིག་མེན་པར་སྨོ་ལགས། ང་བཅས་གཞུང་གཡོགཔ་ཚུ་ཡོད། གཞུང་ཡང་ཡོད། ང་བཅས་སྒེར་སྡེ་ནང་ཡོད། མི་སེར་ཡོད། ད་ག་ར་གིས་ལགས། ང་བཅས་ངན་ལྷད་ཡོད་ག་མེད་ག་ནཱ་བུ་གིས་མཁྱེན་མེན་ན་ལགས། ཡོད་ག་མེད་ག་ནཱ་གིས་མཁྱེན་ན། ང་ལགས་ནི་གཞུང་གཉིས་ཀྱི་ག་ཅི་ལོ་འདས་པའི་གི་གཞུང་གཉིས་ཀྱི་ངན་ལྷད་ཀྱི་ནང་བཅའ་མར་གཏོགས་གཏོགསཔ་ཨིན་ཟེར་ནི་མེན། ང་བཅས་ལམ་ལུགས་ར་གཟིགས་མས་ལགས། ལམ་ལུགས་ར་གཟིགས་མས་ལགས། ཁྲིམས་འབད་རུང་ང་བཅས་མི་སེར་ཚུ་གིས་སླབ་ནི་འདུག་པ་ལགས། ང་བཅས་རྒྱལ་ཁབ་རེ་རེ་རྒྱལ་ཁབ་ཅིག་ལུ་ང་བཅས་ཁྲིམས་གཉིས་གཉིས་རེ་འདུག་ཟེར་ལགས། ཞབས་ཏོག་འབད་རུང་ལགས། ད་གནས་སྟངས་ཨ་ནེ་སྦེ་འདུག་ཟེར་གནས་སྟངས་ཨ་ནེ་སྦེ་འདུག་ཟེརཝ་ད་ང་ཟུར་མོ་འབབ་མས་ལགས། ནཱ་འབྲུག་ཕུན་སུམ་ཚོགས་པ་ངན་ལྷད་ནང་བཅའ་མར་གཏོགས་ཏེ་ཨིན་ལོ། དམངས་གཙོ་ཚོགས་པ་ཨ་ནེ་སྦེ་བཅའ་ལས་ཨ་ནེ་སྦེ་ཞུཝ་མས། ད་ཨ་ནི་འདི་ང་རོགས་ཀྱི་སྐོར་ལས་འདི་ང་བཅས་ཀུན་མཉམ་ཚོགས་པ་གི་འདི་ལྟ་བ་ར་མེན། ཅེས་པ་ཨ་ནེ་སྦེ་མེན་ཟེར་ཞུ་ནི། གཙོ་བོ་ར་གནས་སྟངས་ང་བཅས་ག་ར་གིས་མི་སེར་ག་ར་གིས་གཞུང་གཡོགཔ་ཨིན་རུང་ཨིན་སྒེར་སྡེ་ཨིན་རུང་ཨིན་ཐུགས་བསམ་ལེགས་ཤོམ་དེ་གུ་བཞེས་དགོཔ་འདུག་ཟེར་མནོཝ་མས། ག་ཅི་སྦེ་འདྲོག་དགོཔ་སྨོ་ལགས། ང་བཅས་ག་ཅི་སྦེ་འདྲོག་དགོཔ་སྨོ་ལགས། ད་ག་ཅི་ལོ་ད་ཆགས་སྡང་ཕྱོགས་རིས་ཀྱི་བློ་འདི་ལེ་ཤ་ཅིག་ར་ཐོན་མས། གཞུང་གཡོགཔ་ནང་འབད་བ་ཅིན་ས་གནས་ཕོ་ཉ་ཨིན་རུང་འདྲ་གོ་གནས་ཡར་སེང་འབད་རུང་ཨིན་རུང་འདྲ་ད་སླབ་ས་ར་ཨ་ནེ་སྦེ་ཨིན་པ་ལགས། ད་འདྲ་མཉམ་དང་དྲང་བདེན་མིན་འདུག་ཟེར་ལགས། ང་བཅས་ན་གཞོན་ཅིག་འབད་རུང་ལགས། ད་ལཱ་གཡོག་གི་གོ་སྐབས་སྨོ་ལགས། ལཱ་གཡོག་གི་གོ་སྐབས་ར་ལམ་སེང་གང་ཡོད་ལས་ཚ་གྱང་ག་ར་འབག་སྟེ་གི་ཡོད་ལགས། ད་ན་གཞོན་ཅིག་གིས་ད་ག་ར་གིས་འབད་རུང་ལགས་ལཱ་རང་མ་ཐོབ་ཞིནམ་ལས་ལཱ་གི་གོ་སྐབས་མ་ཐོབ་ཞིནམ་ལས་ད་ག་ར་ངན་ལས་ང་འདི་རྒྱབ་ཐབས་མེད་ཟེར། ད་ཨ་ནི་བཟུམ་གྱི་ཚོར་བ་ཡར་སོ་ནུག་པ་ལགས། ང་བཅས་ཨ་ནི་ལེགས་བཅོས་འབད་ནི་གནམ་མེད་ས་མེད་ཁག་ཆེ། ག་ར་ངན་ལས་མེད་འོང་ཟེར་མནོཝ་མས། གཅིག་འདི་རང་གི་ཚོར་སྣང་ཅིག་ཡང་ས་གོ་ཅིག་དགོ་པས། ང་བཅས་ས་གོ་ཅིག་ཁ་སླབ་ནི་འདི་གཅིག་གཅིག་གུ་བློ་གཏད་དེ་གིས་ཁ་སླབ་ནི་འདི་ཁག་ཆེ་ཟེར་མནོཝ་མས་ལགས། ལགས། ད་ག་ལོ་ན་དེ་སྦེ་གཉིས་ཀྱི་གཞུང་འདི་གནམ་མེད་ས་མེད་ངན་ལས་ནང་བཅའ་མར་གཏོགས་ཡི། ད་འདི་རྩ་ལས་མེན་མས། ང་ར་མནོ་བསམ་ར་མ་བཏང་ནི་བཟུམ་འདི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ག་ར་ལུ་བཀའ་དྲིན་ཆེ་ཞུ་ནི་ལགས། ད་ང་བཅས་སྐོར་ཐེངས་དང་པ་འདི་ད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི་ལགས། ད་ནཱ་ལས་མར་ང་བཅས་སྐོར་ཐེངས་གཉིས་པ་འདི་ཨིན་ལགས། ད་སྐོར་ཐེངས་གཉིས་པ་འདི་ཏེ་ང་བཅས་ཀྱིས་བརྗོད་དོན་ཅིག་གུ་གཞི་བཞག་ཞིནམ་ལས་སྦེ་ད་བརྗོད་དོན་འདི་གུ་དང་པ་ར་ད་ནཱ་ལས་བརྗོད་དོན་གྱི་ཨང་གྲངས་འདི་ནཱ་ལས་འཐུ་ནི་ལགས། ནཱ་ལས་འཐུ་ཞིནམ་འདི་གུ་སྐར་མ་3་གྱི་ཏེ་ནཱ་གསལ་བཤད་ཕུལ་ནི་གི་གོ་སྐབས་ཡོད། དེ་ལས་འདི་གུ་དྲི་བ་དྲིས་ལན་ཨིན་ཟེར་ཞུ་ནི་ལགས། ལགས། བརྗོད་དོན་གྱི་ཨང་གྲངས་ཅིག་གསུང་གནང་ལགས། ཨང་གྲངས་བཞི་པ་ཨིན་མས་ལགས། ལགས་ལགས། ལགས་ཨང་བཞི་པ་ལགས། དེའི་བརྗོད་དོན་འདི་ག་དེ་སྦེ་འདུག་གོ་ཟེར་བ་ཅིན་ད་ཁྲིམས་ཀྱི་རིང་ལུགས་ལུ་བརྟེན་ཏེ་གིས་སྦེ་བཙག་འཐུ་གི་སྐབས་རྒྱལ་ཡོངས་གཅིག་མཐུན་ལུ་ཐོ་མ་ཕོགཔ་སྦེ་བཞག་ཐབས་ཟེར་མས་ལགས། ལགས་སོ། ད་ང་བཅས་སྲིད་ཚོགས་འདི་ཚུ་གི་ཏེ་འགན་ཁུར་འདི་མི་སེར་ལུ་གདམ་ཁ་ཕུལ་ནི་འདི་མས་ཟེར་ཞུ་ནི། གདམ་ཁ་རྐྱབ་ནི་གི་འགན་ཁུར་འདི་ཏེ་མི་སེར་ལུ་ཕོག་པས་ལགས། ཨ་ནི་འབདཝ་ད་ཏེ་སྲིད་ཚོགས་འདི་ཚུ་ཁྲིམས་མཐུན་སྦེ་ཁྲིམས་དང་འཁྲིལ་ཏེ་སྦེ་འབད་དགོ་པ་ཅིན་ཁྲིམས་བཀལ་མི་ག་སྨོ་སྒྲིག་བཙུགས་མི་ག་སྨོ་ཟེར་བ་ཅིན་ཏེ་མི་སེར་ཚུ་ཨིན་ཟེར་ཞུ་ནི་ལགས། ད་མི་སེར་ཚུ་གིས་ར་ཏེ་དགོངས་ཡངས་ཀྱི་ཐོག་ལས་ནང་གསུག་བྱིན་མི་ཡོད་དེ་ར་འབད་རུང་ནང་གསུག་ལེན། སེམས་ལྷོད་པར་འོང་མི་འབད་རུང་ར་ཏེ་དེ་གི་ཁ་ལུ་ཉན། དེ་ལས་འཇིགས་སྐུལ་འབད་བར་འོང་མི་འབད་དེ་ར་འབད་རུང་དེ་ལུ་འདྲོག་ཁྲིམས་མེདཔ་བཟུམ་ཅིག་སྦེ་ཏེ་དེ་སྦེ་གནས་པ་ཅིན་དེ་ལས་དམངས་གཙོའི་རིང་ལུགས་འདི་ཏེ་ང་བཅས་ར་གི་བཙག་འཐུ་གི་ལམ་ལུགས་འདི་ལེགས་ཤོམ་རྩ་ལས་མི་འགྱོ་ཟེར་ཞུ་ནི། ཨ་ནི་འབད་ནི་འདི་གིས་འགན་ཁུར་ང་བཅས་ར་གི་དམངས་གཙོ་རིང་ལུགས་འདི་ལེགས་ཤོམ་འགྱོ་དགོ་པ་ཅིན་ཁྲིམས་བདག་འཛིན་འབད་མི་འདི་དམངས་གཙོ་རིང་ལུགས་ཀྱི་ལམ་ལུགས་བདག་འཛིན་འབད་མི་འདི་འགན་ཁུར་འདི་ཏེ་ང་བཅས་ར་མི་སེར་སྤྱིར་བཏང་ལུ་ཕོག་པས་ལགས། མི་སེར་ཟེར་བའི་སྒང་ལས་ང་བཅས་ར་གྲོང་གསེབ་ནང་བཞུགས་མི་གི་ཏེ་ཚོགས་རྒྱན་བཙུགས་མི་རྐྱངམ་ཅིག་མེན་ལགས། ང་བཅས་ར་ག་ར་ཨིན་ལགས། མི་དབང་མངའ་བདག་རིན་པོ་ཆེ་གི་ཏེ་མངའ་འོག་ལུ་ཏེ་འབངས་མི་སེར་ཡོད་རེ་ཡོད་ཚད་ཀྱི་འགན་ཁུར་འདི་ཁྲིམས་བདག་འཛིན་འབད་ནི་འདི་ཨིན་ལགས། ཁྲིམས་དང་འཁྲིལ་ཏེ་མ་འབད་ཆགས་སྡང་ཕྱོགས་རིས་འབད་ཉེ་རིང་ཆེ་འབད་བ་ཅིན་དེ་ལས་སྟབས་མ་བདེཝ་ཐོན་འོང་ཟེར་ཞུ་ནི། ད་ཁྲིམས་འདི་ད་ཅི་ཕར་ཏེ་ང་བཅས་ར་གི་ཏེ་ཀུན་མཉམ་ཚོགས་པ་གི་གཙོ་འཛིན་གྱིས་ཏེ་ཞུ་དོ་བཟུམ་སྦེ་ག་ར་ཏེ་ཁྲིམས་འདི་ཡོད་ཟེར་ཞུ་ནི་ལགས། བཙག་འཐུ་གི་བཅའ་ཁྲིམས། དེ་ལས་ཏེ་འདི་དང་འབྲེལ་བའི་གི་རྒྱལ་ཡོངས་ཚོགས་འདུ་གི་ཚོགས་སྡེ་གི་དེ་ལས་ས་གནས་གཞུང་གི་བཅའ་ཁྲིམས་འགན་ཁུར་འདི་ཚུ་ག་ར་ཧིང་སངས་ས་ཡོད་ལགས། ད་འདི་ཚུ་རང་གི་འགན་ཁུར་འབག་སྟེ་སྦེ་ཏེ་ནཱ་བཙག་འཐུ་ལྷན་ཁག་ནང་ལས་ཏེ་ད་རེས་སྐབས་ཅིག་གི་ཏེ་བཙག་འཐུ་གི་སྐབས་ལུ་ཏེ་ཕྱག་འགན་ཏེ་བཀལ་མི་ཏེ་ང་བཅས་ར་གི་ངོས་ལེན་འགོ་དཔོན་བཙག་འཐུ་གི་འགོ་དཔོན་རྫོང་ཁག་ནང་ལས་བཞུགས་མི་འདི་ཚུ་གིས་ཡང་ཁྲིམས་དང་འཁྲིལ་ཏེ་སྦེ་ཏེ་ད་ཅི་ཕར་ལས་ཞུ་དོ་བཟུམ་སྦེ་གཅིག་གིས་ཁྲིམས་འགལ་འབད་བ་ཅིན་གཅིག་འབདན་གཅིག་གཉིས་འབདན་གཉིས་སྦེ་ར་ཏེ་ཁྲིམས་འདི་བདག་འཛིན་འབད་ཚུགས་པ་ཅིན་ཏེ་ང་བཅས་བཙག་འཐུ་གི་ལམ་ལུགས་འདི་ལེགས་ཤོམ་འགྱོ་ནི་མས་ཟེར་ཞུ་ནི། དེ་མེན་པ་ཅིན་ཉོགས་བཤད་འདི་མ་ལྷོད་ཚུན་ཉོགས་བཤད་ལྷོད་རུང་ར་ཏེ་ལ་ལུ་ངོས་ལེན་འབད་ལ་ལུ་ངོས་ལེན་མ་འབད་བར་ཏེ་ཐང་བཏང་བཞག་པའི་སྒང་ལས་དེ་ལས་ཏེ་ཁྲིམས་འདི་ཏེ་ཆ་མེད་འགྱོ་དོ་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི། བཀའ་དྲིན་ཆེ། ལགས་ལགས་ལགས། འདི་ལུ་མི་སེར་དམངས་གཙོའི་ཚོགས་པའི་གི་གཙོ་འཛིན་གྱི་ཁ་ཐུག་ལས་ལགས། ད་བསམ་འཆར་དང་དྲི་བ་ག་ཅི་ར་བཀོད་ནི་རུང་སྐར་མ་2་ལགས། བཀའ་དྲིན་ཆེ་ལགས། ད་ངེ་གི་བསམ་འཆར་ཅིག་ཞུ་ནི་ཡོད་པས་ལགས། ད་ང་བཅས་རྒྱལ་ཁབ་ནང་ལུ་མི་སེར་གཅིག་མཐུན་གྱི་ཐོག་ལས་སྦེ་བཞག་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་ཡང་ང་བཅས་མི་དབང་མངའ་བདག་རིན་པོ་ཆེ་མཆོག་གིས་ནམ་ར་འབད་རུང་ཐུགས་ཚ་གྱང་བཞེས་ཏེ་གིས་སྦེ་ཏེ་མི་སེར་ཚུ་ཏེ་འདི་གི་སྐོར་ལས་བཀའ་སློབ་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི། ད་ཁྲིམས་ལུ་གནས་ཏེ་གིས་སྦེ་ཏེ་ང་བཅས་བཙག་འཐུ་འདི་ཁྲིམས་ལུ་གནས་ཏེ་གིས་སྦེ་ཏེ་ལག་ལེན་འཐབ་པ་ཅིན་ང་བཅས་མི་སེར་ཕར་དང་ཚུར་དང་ཆགས་སྡང་ཕྱོགས་རིས་ཕྱེ་དགོཔ་ར་མེད། ག་ར་ཏེ་ལེགས་ཤོམ་སྦེ་ར་ཏེ་བཙག་འཐུ་ནང་ལུ་ལག་ལེན་འཐབ་སྟེ་གིས་སྦེ་ཏེ་གཞུང་ལེགས་ཤོམ་འདི་གདམ་ཁ་རྐྱབ་སྟེ་གིས་སྦེ་གཞུང་གི་ཕྱག་ཞུ་འོང་ཟེར་ཞུ་ནི། ཏེ་འགོ་བཙུགས་པའི་སྒང་ལས་ར་ད་གཞུང་འདི་སོར་ར་སོར་དགོ་ཟེར། ང་བཅས་ར་ར་དྲག་ཟེར། གོ་སྐབས་བྱིན་དགོ་ཟེར་གསུངས་ད་པ་ཅིན་ཏེ་འདི་གི་ཤུལ་ལས་སྟབས་མ་བདེཝ་ཨ་ཙི་རེ་ཐོན་འོང་ཟེར་ཞུ་ནི། ད་འདི་ང་བཅས་ཀྱི་བཙག་འཐུ་འབད་བའི་གི་སྐབས་ལུ་ད་ང་བཅས་ཀྱི་ཚོགས་པ་གི་འཐུས་མི་ལོ་རོགས་ཀྱི་ཚོགས་པ་གི་འཐུས་མི་ལོ་ཟེར་དབྱེ་བ་འདི་རྩ་དང་སྤུ་ལས་ཕྱེ་ནི་མི་འོང་ཟེར་ཞུ་ནི། ཏེ་དེ་ལས་ནང་སོ་གི་ཐད་ཁར་ལྷོདཔ་ད་ལུ་མ་པ་སྤུ་ལས་ར་ལེན་ནི་མི་འོང་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གི་ཕྱག་འགན་ཟེར་རུང་མི་སེར་ཚུ་ལུ་འགན་ཁུར་ཟེར་རུང་ཏེ་འདི་དམངས་གཙོ་ལམ་ལུགས་འདི་ལེགས་ཤོམ་སྦེ་བདག་འཛིན་འབད་ནི་འདི་བཀའ་གནང་ཡི་ཟེར་ཞུ་ནི། ངན་ལྷད་ལུ་ཏེ་དབང་དུ་ཤོར་སོང་པ་ཅིན་ཏེ་ང་བཅས་སྦོམ་སྦེ་ར་འཐུས་ཤོརཝ་ཨིན་མས་ཟེར་ཞུ་ནི། ཏེ་འདི་གི་ཤུལ་ལས་བཙག་འཐུ་འདི་མཇུག་བསྡུ་ཞིནམ་ལས་ད་གཞུང་སྐྱོང་མི་ག་ཨིན་རུང་ལྡོག་ཕྱོགས་ག་ཨིན་རུང་སྲིད་ཚོགས་གཞན་མི་ཚུ་ག་ཨིན་རུང་རང་དང་རོགས་ཟེར་ ཉེ་རིང་དང་དབྱེ་བ་མ་ཕྱེ་བར་ཆགས་སྡང་ཕྱོགས་རིས་མ་ཕྱེ་བར་རྒྱལཔོ་གཅིག་གི་མངའ་འོག་ལུ་མི་སེར་གཅིག་ཨིན་ཟེར་མནོ་སྟེ་གི་སྦེ་ག་ར་ལུ་ལེགས་ཤོམ་སྦེ་ཕྱག་དང་ཞབས་ཏོག་ལེགས་ཤོམ་སྦེ་ཞུ་ད་པ་ཅིན་ཏེ་སྟབས་བདེཝ་མ་བདེཝ་ད་བཙག་འཐུ་གི་སྐབས་ལུ་ཨ་ཙི་རེ་ཐོན་ད་ར་འབད་ས་ཅི་རུང་ད་ཨ་ནི་སྟབས་བདེཝ་མ་བདེཝ་ཚུ་ཡུདཔ་ཐེངས་ཅིག་ནང་ལུ་ཏེ་སེལ་ནི་འོང་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་ང་ར་གིས་བལྟ་བ་ཅིན་རྒྱལ་ཁབ་ནང་ལུ་དམངས་གཙོ་གི་ལམ་ལུགས་འདི་མི་དབང་མངའ་བདག་རིན་པོ་ཆེ་གིས་ཏེ་འགོ་བཙུགས་གནང་མི་འདི་མི་སེར་ལུ་ཐུགས་གཏད་དེ་གི་སྦེ་དབང་ཚད་ཕྱིར་འཕེལ་གྱི་ལྟ་བ་ལུ་ཏེ་གཞི་བཞག་སྟེ་གི་སྦེ་གནང་མི་འདི་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི། ར་ཡང་ལེགས་ཤོམ་སྦེ་བལྟ་དོ། ད་ང་བཅས་བཙག་འཐུ་ཐེངས་གསུམ་པ་ནང་ལུ་མི་སེར་ཚུ་གིས་ཏེ་འགན་ཁུར་འདི་ལེགས་ཤོམ་སྦེ་བསྣམས་ཏེ་གི་སྦེ་ཏེ་ཚོགས་རྒྱན་འདི་བཙུགས་ནི་འདི་བཀའ་དྲིན་ཆེ་ཁག་ཆེ་ཟེར་ཞུ་ནི། ལགས་ལགས་བཀའ་དྲིན་ཆེ་ལགས། ལགས་འདི་གུ་སྐར་མ་གཉིས་ཡོད་ལགས། ད་རུང་འདི་གི་ལན་ཕུལ་ནི་གི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་ར་གི་ཁ་ཐུག་ལས་འདི་ཏེ་མི་སེར་གྱི་སྐུ་མདུན་ལུ་ནམ་ར་བཅར་ཏེ་ར་འབད་རུང་ག་ཅི་ཞུ་དོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ལུ་དགོཔ་འདི་ཏེ་ང་བཅས་ར་གི་ཏེ་རྒྱལ་ཁབ་འདི་རང་དབང་རང་བཙན་འདི། གཉིས་པ་འདི་ག་ཅི་ཁག་ཆེཝ་སྨོ་ཟེར་བ་ཅིན་མི་སེར་གྱི་ཏེ་མཐུན་ལམ་དང་ཞི་བདེ་འདི། བཙག་འཐུ་ལས་བརྟེན་ཏེ་སྦེ་ང་བཅས་ར་གི་མི་སེར་གྱི་མཐུན་ལམ་དང་ཞི་བདེ་ལུ་གནོད་པ་ཅིན་ཏེ་སྟབས་མ་བདེཝ་ཐོན་འོང་ཟེར། ད་ཨ་ནི་འབད་ནི་འདི་གིས་ང་ར་གིས་ནམ་ར་འབད་དེ་ར་འབད་རུང་འགོ་འདི་ཨ་ནི་སྦེ་ར་བཙུགས་དོ་ཟེར་ཞུ་ནི། ད་ང་བཅས་ར་ཏེ་ག་དེ་སྦེ་མཐུན་ལམ་ལུ་གནོདཔ་སྨོ་ཟེར་བ་ཅིན་ཏེ་ང་བཅས་སྲིད་ཚོགས་འདི་ཚུ་གིས་ཏེ་རང་གི་སྲིད་ཚོགས་ཀྱི་ཏེ་ལྟ་བ་དང་དམིགས་པ་རང་གི་སྲིད་ཚོགས་ཀྱི་མི་སེར་གྱི་ཕྱག་ག་དེ་སྦེ་ཞུ་ནི་ཨིན་ན་འདི་གུ་ལུ་ཁུངས་བཀལ་ནི་མེན་པར་ཏེ་སྲིད་ཚོགས་གཞན་གྱིས་དམའ་ཕབ་རྐྱབ། སྲིད་ཚོགས་གཞན་གྱི་འདེམས་ངོ་འདི་ཚུ་ལུ་སྐྱོན་བཏགས་འབད་བའི་སྒང་ལས་དེ་ལས་ཏེ་སྟབས་མ་བདེཝ་ཐོན་མི་འདི་མི་སེར་གྱི་མཐུན་ལམ་ལུ་ཐོ་ཕོག་མི་འདི་ཏེ་འདི་ཨིན་མས་ཟེར་ཞུ་ནི། ད་ང་བཅས་ར་གི་ཏེ་ད་ཅི་ལས་ནཱ་ཏེ་གཙོ་འཛིན་ཅིག་གིས་ཞུ་དེས་ལགས། ང་བཅས་ག་ར་གིས་གཙོ་འཛིན་ག་ར་ནཱ་བཞུགས་ཏེ་བཞུགས་ཁས་བླངས་དམ་བཅའ་ཕུལ་དགོ་ལགས། བཙག་འཐུ་གི་སྐབས་ལུ་ང་བཅས་ར་གི་མི་སེར་གྱི་མཐུན་ལམ་གུ་ལུ་ཏེ་ཐོ་ཕོག་མི་བཅུག་གེ་ཟེར། ཁྲིམས་དང་འཁྲིལ་ཏེ་སྦེ་ལག་ལེན་འཐབ་གེ་ཟེར། ཚུལ་དང་ལྡན་ཏོག་ཏོ་སྦེ་ལག་ལེན་འཐབ་གེ་ཟེར། ངན་ལྷད་ཀྱི་དབང་དུ་ཐལ་མི་བཅུག་གེ་ཟེར། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་གེ་ཟེར་ཏེ་ཁས་བླངས་དམ་བཅའ་འདི་ཏེ་ཕུལ་བ་ཅིན་ཏེ་ནཱ་ལས་ཕར་འདི་ཏེ་ལེགས་ཤོམ་སྦེ་ར་འགྱོ་འོང་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི། ཏེ་ག་དེམ་ཅིག་སྦེ་བཙག་འཐུ་གི་སྐབས་ལུ་དུམ་གྲ་རེ་ཏེ་སྟབས་མ་བདེཝ་རེ་ཐོན་མཐུན་ལམ་ལུ་ཐོ་དུམ་གྲ་རེ་ཕོག་པ་ཅིན་ཏེ་གཞུང་སྐྱོང་ནི་གི་ས་གོ་ནང་སྲིད་ཚོགས་ག་གིས་ལྷོདཔ་ཅིག་འགོ་དང་འགོ་ལས་ར་ཨ་ནི་རྨ་འདི་ཏེ་སྨན་བཅོས་རྐྱབ་སྟེ་སྦེ་དྲག་འགྱོ་ནི་འདི་ལུ་ཏེ་བརྩོན་ཤུགས་བསྐྱེད་དགོ་ཟེར་ཞུ་ནི། དེ་མེན་པ་ལུ་འདི་གུ་ལུ་ཚ་བཏབ་སྦེ་ཏེ་ད་རུང་རྨ་སྦོམ་སུ་སྦོམ་སུ་ཅིག་བཟོ་བ་ཅིན་དེ་ལས་ང་བཅས་ར་གི་ཏེ་མཐུན་ལམ་ལུ་ཐོ་ཕོག། རྒྱལ་ཁབ་ཀྱི་ཞི་བདེ་ལུ་མི་སེར་གྱི་ཞི་བདེ་ལུ་ཐོ་ཕོག་འོང་ཟེར་ཞུ་ནི། བཀའ་དྲིན་ཆེ། ལགས། ད་རུང་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ར་ལགས། ད་ནཱ་ལས་འབྲུག་ཕུན་སུམ་ཚོགས་པའི་གི་གཙོ་འཛིན་གྱིས་ཕུལ་མི་འདི་ལུ་བསམ་པ་རྫོགས་མ་རྫོགས་ཀྱི་སྐར་མ་གཅིག་ཡོད་ལགས། ད་དེ་གུ་གཞན་མི་ཞུ་ནི་ཡོད་པ་ཅིན་ལགས། མ་པ་ང་ད་ཅི་གོང་ལུ་ཞུ་དོ་བཟུམ་ཨིན། ང་བཅས་ར་གི་རྒྱལ་ཁབ་ནང་ལུ་དམངས་གཙོ་གི་ལམ་ལུགས་འགོ་བཙུགས་ཏེ་གི་སྦེ་ལོ་10ལྷགཔ་མ་ལང་། ཨིན་དེ་ར་འབད་ས་ཅི་རུང་བཙག་འཐུ་གུ་ཁྲིམས་ལུ་གནས་ཏེ་གི་སྦེ་དམངས་གཙོ་ལམ་ལུགས་ལག་ལེན་འཐབ་ལས་བརྟེན་ཏེ་གི་སྦེ་དམ་ཅིག་ཏེ་ང་བཅས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཅི་ཟེར་ཞུ་ནི། ཕན་ཐོགས་ཡི་ག་མ་ཐོགས་ག་ང་བཅས་ར་གི་གྲོང་གསེབ་ནང་ལས་ཕར་སྡོད་མི་གི་མི་སེར་ཁྲོམ་སྡེ་ནང་ལས་ཕར་སྡོད་མི་གི་མི་སེར་ང་བཅས་ཆ་ཁྱབ་ཀྱིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི། དེ་གིས་མ་ཚད་དམངས་གཙོ་གི་ལམ་ལུགས་ཀྱི་ར་ཡང་ལེགས་ཤོམ་སྦེ་བལྟ་དོ། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་ད་ཅི་གོང་ལུ་ཞུ་ཡི། རྒྱལ་ཁབ་ཕྱིའི་རྒྱལ་ཁབ་ཀྱི་ཏེ་མཁས་མཆོག་ལེ་ཤ་ཅིག་གིས་ཏེ་ང་བཅས་ཀྱི་དམངས་གཙོ་གི་ལམ་ལུགས་འདི་ཏེ་ཆ་བཞག་ས་གི་དཔྱད་ལུ་འགྱུར་ཏེ་ཡོད་ཟེར་ཁོང་གིས་དེ་སྦེ་སླབ་སྟེ་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ད་ལྟོ་ཡོད་མི་འདི་དམའ་ཕབ་རྐྱབ་ནི་མེན་པར་ད་ལྟོ་ཡོད་མི་འདི་ཁ་སྐོང་སྒྲིང་སྒྲིང་བཟོ་གེ་ཟེར་ཞུ་ནི། ལེགས་ཤོམ་སྦེ་ར་སྒྲིང་སྒྲིང་བཟོ་གེ། སྒྲིང་སྒྲིང་བཟོ་དགོ་པ་ཅིན་ཁྲིམས་ལུ་གནས་ཏེ་གི་སྦེ་ཏེ་ང་བཅས་ཀྱིས་ཏེ་བཙག་འཐུ་འབདཝ་ད་ལུ་ཏེ་གནམ་མེད་ས་མེད་རོགས་དམའ་ཕབ་འབད་དགོཔ་མིན་འདུག། བཙག་འཐུ་འབདཝ་ད་ལུ་མི་སེར་ལུ་ནག་བསུབ་བྱིན་དགོཔ་མིན་འདུག། ལགས། བཙག་འཐུ་འབད་ཚར་ཞིནམ་ལས་ང་བཅས་ག་ར་མི་སེར་གཅིག་ཨིན་ཟེར་མནོ་སྟེ་གི་སྦེ་མཐུན་ཏོག་ཏོ་སྦེ་བཞུགས་ནི་འདི་ཁག་ཆེ་ཟེར་ཞུ་ནི། ལགས་ལགས་བཀའ་དྲིན་ཆེ་ལགས། ལགས་སོ། ད་འབྲུག་མཉམ་རུབ་ཚོགས་པའི་གི་གཙོ་འཛིན་ཁ་ཐུག་ལས་ལགས། འདི་གུ་ནཱ་འབྲུག་ཕུན་སུམ་ཚོགས་པའི་གི་ད་ཅི་གི་འདི་གུ་ལུ་དྲི་བ་བཀོད་ནི་ཡོད་པ་ཅིན་ལགས། སྐར་མ་གཉིས་ཡོད་ལགས། ད་ང་ད་ལྟོ་ནཱ་དྲག་ཤོས་ལུ་གསུང་གྲོས་ཅིག་ཕུལ་སྦེ་ཞབས་ཁྲ་ལེའུ་ཚར་ཅིག་སོར་ད་ཡི་ལགས། ཨ་ནི་གི་ལས་རིམ་འདི་གི་གཙོ་འཛིན་བཞི་ད་མ་ཅིག་ཅིག་གྱངས་ཁ་ཤས་འཐབ་ནི་གི་ལས་རིམ་སྦེ་འགྱོ་ནི་མས་ཟེར་ཞུ་ནི་སྦེ། ངན་ལྷད་འདི་མི་བཏུབ་ཟེར་མི་འདི་ང་བཅས་ག་ར་གིས་ཤེས་ཡི་ལགས། དམངས་གཙོ་གི་ལམ་ལུགས་བཅའ་མར་གཏོགས་ཏེ་གི་སྦེ་ལོ་ལྔ་ལྔ་གི་བར་ན་ལུ་བཙག་འཐུ་གི་ལས་རིམ་ཚར་རེ་འོངམ་ད་ངན་ལྷད་འབདཝ་མས་ཟེར་མི་འདི་ག་ར་གིས་ཤེས་ཡི་ལགས། ད་ང་དེའི་གྲལ་འཛུལ་ཏེ་གི་སྦེ་ངན་ལྷད་ཀྱི་ད་གསུང་གྲོས་གནང་ནི་གི་སྤྲོ་བ་མེད་ཟེར་ཞུ་ནི་སྦེ། གནང་མི་འདི་ཚུ་གིས་ར་མཁྱེན་ལགས། ངན་ལྷད་འབད་མི་ང་བཅས་རའི་ཨ་ནཱ་ཡང་ལེ་ཤ་འོང་ཟེར་ཞུ་ནི་སྦེ། ཨ་ནི་ཚུ་གིས་ར་མཁྱེན་ཟེར་ཞུ་ནི་སྦེ། ངན་ལྷད་ཀྱི་ཁྲིམས་གུ་ལུ་སྐྱོན་བཏང་མི་ག་ཡང་མེད། ངན་ལྷད་ཀྱི་ཁྲིམས་འདི་ངན་ལྷད་མ་པ་ལས་མ་བཏུབ་པའི་ཡོད་ཟེར་མི་འདི་ང་བཅས་ར་ག་ར་གིས་ཤེས། ལོ་ལྔ་ལྔའི་བར་ན་པར་ཊི་གི་ལཱ་རེ་འབད་ཚོགས་རྒྱན་གྱི་དུས་ཚོད་རནམ་ད་ལུ་ངན་ལྷད་འགྱོཝ་མས་ཟེར་ག་ར་གིས་ཤེས། ད་རུང་ནཱ་ལས་མར་ལུ་ངན་ལྷད་འབད་ནི་མི་འོང་ཟེར། བྱིན་ནི་མི་འོང་ཟེར། ལེན་ནི་མི་འོང་ཟེརཝ་ད་ལུ་ཏེ་ང་དེའི་གྲལ་འཛུལ་ཏེ་གིས་སྦེ་ད་གསུང་གྲོས་གནང་ནི་གི་སྤྲོ་བ་རྩ་ལས་མེད་ཟེར་ཞུ་ནི་སྦེ་ཨིན་ལགས། ང་དམ་བཅའ་ཡང་མི་ཟ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ནཱ་ལས་ཕར་ད་ག་ཅི་ར་འབད་རུང་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། ཁ་གིས་སླབ་སོ་གིས་ཐིམ་སྟེ་སྦེ་ཡར་སོང་པ་ཅིན་དེ་ནང་འཐུས་པས་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ལུ་ཤ་མ་ཚ་མི་གི་པར་ཊི་མི་འོང་ཟེར་མནོཝ་མས་ལགས། དམངས་གཙོ་གི་ལམ་ལུགས་སྒྲིང་སྒྲིང་མ་འགྱོ་ཟེར་མི་འདི་ད་ང་ར་རྐྱངམ་གཅིག་གིས་ང་ར་གི་པུས་མོ་གུ་ལས་འཐུ་ཞུ་ཞུ་བའི་ལོ་རྒྱུས་མེན་ལགས། ང་བཅས་རྒྱལ་ཁབ་ནང་དམངས་གཙོ་གི་ལམ་ལུགས་སྦེ་ད་ལྟོ་འགོ་བཙུགས་ཏེ་སྦེ་ལོ་10་ལས་བརྒལ་མ་ལང་ཟེར་ཞུ་ནི་སྦེ་ཨིན། ཨ་ནི་ངན་ལྷད་ཡོད་ངན་ལྷད་འདུག་ཟེར་མི་འདི་དམངས་གཙོ་གི་ལམ་ལུགས་གཞི་འགྱམ་སྒྲིང་སྒྲིང་མེན་པའི་གི་དཔེ་ཅིག་ཨ་ནི་ཨིན་ལགས། ང་བཅས་ར་དམངས་གཙོ་གི་ལམ་ལུགས་སྒྲིང་སྒྲིང་དགོ་པ་ཅིན་མི་སེར་གྱིས་ཤེས་ལགས། ངན་ལྷད་ནང་བཅའ་མར་གཏོགས་མི་བཏུབ་ཟེར། པར་ཊི་ག་དྲགཔ་ཅིག་ལུ་རང་སོའི་གི་གཡུས་ཁ་གི་འདེམས་ངོ་ག་དྲག་མི་འདི་ལུ་ཚོགས་རྒྱན་གནང་དགོ་ཟེར་མི་འདི་མཁྱེན་ད་པ་ཅིན་ངན་ལྷད་ཀྱི་ལོ་རྒྱུས་ར་ཐོན་དགོཔ་མེད་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལུ་དུས་ཅི་2018་ནང་ལུ་པར་ཊི་གསརཔ་ཨིན་མས་ཟེར་ཕར་ཕུད་རྐྱབ་བཞག་མ་ད་ཟེར་ཞུ་ནི་སྦེ་ཨིན། ཁྱི་ཀོ་ཡོད་ག་མེད་ག་ཁུར་ཆ་ཚར་གཅིག་བཀལ་བཏང་གནང་ཟེར། ཨིན་ན་མེན་ན་བལྟཝ་ད་ཤེས་ཟེར་མི་འདི་དཔེ་ངོ་མ་ཅིག་དུས་ཅི་ཨིན་ཟེར་ཞུ་ནི་སྦེ་ཨིན། སྲིད་ཚོགས་གསརཔ་ཨིན་རུང་མི་ག་ར་ཁུག་ཁུགཔ་ཙང་ཙང་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ད་ངན་ལྷད་ཀྱི་གྲངས་སུ་ཡང་ང་མི་འཛུལ། དུས་ཅི་2018་ཀྱི་འདི་ཏེ་ང་བཅས་ར་ནཱ་ལས་ཕར་ད་གི་ལས་རིམ་འདི་ད་རེས་ལས་འགོ་བཙུགས་འོང་ཟེར་ཞུ་ནི་སྦེ་ཨིན། ད་ལྟོ་དམངས་གཙོ་གི་ལམ་ལུགས་འདི་ང་གིས་ད་ཅི་ཞུ་དོ་བཟུམ་སྦེ་ཨིན། ཨ་ལུ་ཅིག་འབད་བ་ཅིན་ད་ལྟོ་ཁོ་གོམ་བདའ་སྟེ་ད་སྤོ་ནི་ལྷག་པའི་སྒང་ཨིན་ལགས། ད་ལེགས་ཤོམ་སྦེ་ཨ་ལུ་འདི་ཏེ་ང་བཅས་ར་ཅི་ལྕོགས་ག་ཅི་གི་ཐོག་ལས་ཏེ་སྦོམ་ཕོགས་རྒྱག་བཅུག་གེ་ཟེར་ལགས། ལགས་སོ། ལགས། ཏེ་འབྲུག་ཕུན་སུམ་ཚོགས་པའི་གཙོ་འཛིན་ཁ་ཐུག་ལས་ལགས། སྐར་མ་2། ལགས་སོ། བཀའ་དྲིན་ཆེ། ད་ད་ལྟོ་ང་བཅས་ནཱ་གཙོ་འཛིན་འདི་ཚུ་གིས་ཏེ་ག་ར་གིས་ཞུ་དོ་བཟུམ་སྦེ་ར་འགྱོ་བ་ཅིན་ང་བཅས་ར་སྟབས་མ་བདེཝ་མིན་འདུག་ལགས། ད་ནཱ་ལས་ཕར་འདི་བློ་བདེ་ཏོག་ཏོ་སྦེ་ར་ངན་ལྷད་ནང་མ་པ་ལས་ར་མེདཔ་སྦེ་ང་བཅས་ར་བཙག་འཐུ་ནང་བཅའ་མར་གཏོགས་ཚུགས་ནི་མས་ཟེར་ཞུ་ནི། ད་ཨ་ནི་གུ་ར་གཟིགས་གནང་ཟེར་ཞུ་ནི། ག་ར་གི་ཁ་ཐུག་ལས་ཏེ་དཀོན་མཆོག་གསུམ་དཔང་ན་བཙུགས། ད་དམ་ཚིག་ལུ་བཀལ། ལས་རྒྱུ་འབྲས་ངོ་ཤེས་ཏེ་སྦེ་ཏེ་ཚོགས་རྒྱན་ནང་བཅའ་མར་གཏོགས། ང་བཅས་སྲིད་ཚོགས་ཀྱི་གཙོ་འཛིན་ལས་འགོ་བཙུགས་ཏེ་སྦེ་ང་བཅས་ཀྱི་འདེམས་ངོ་ག་ར་གིས་ཏེ་དེ་སྦེ་ར་ཏེ་ཕྱག་ཞུ་གནང་ཟེར་ཞུ་ནི། ཏེ་གཞན་ག་ནི་ཞུ་ནི་མེད། འདི་གུ་ལུ་ར་ཐུག་པ་ཅིན་ཏེ་གནམ་མེད་ས་མེད། དེ་མེན་པ་ཅིན་ཏེ་མི་འཛོམས་ཏེ་ཡོདཔ་ད་ལུ་གདོང་ཁ་ལུ་ཅིག་ཞུ། ཏེ་ཟུར་ཁ་ལུ་ཡིབ་སྟེ་སྦེ་གསང་སྟེ་སོ་སོ་ཅིག་ཞུ། འབད་བའི་སྒང་ལས་ཏེ་སྟབས་མ་བདེཝ་ཐོན་མི་འདི་ར་འདི་ཨིན་ཟེར་ཞུ་ནི། ད་ཞུ་ནི་ཡོད་པ་ཅིན་ཐད་ཀར་ཉིད་ཀྱིས་སྦེ་གདོང་ཁར་ཐོན་ཏེ་སྦེ་དམངས་ཀྱི་སྦུག་ན་ར་ཡ་ང་གིས་ཨ་ནི་སྦེ་ཞུ་ཡི་སྨ་རེ་ཟེར་ག་ར་ལུ་དར་ཁྱབ་བཏང་ཟེར། དེ་མེན་པར་ཏེ་ཟུར་ཁར་འབོ་སྦེ་ཏེ་ནམ་རྒྱུན་རྩ་བ་ལས་ཁ་ཕབ་སྦེ་ཏེ་ལོ་ཏེ་ད་གསང་གཏམ་སླབ་མི་འདི་གིས་ཨ་ནི་ལས་བརྟེན་ཏེ་སྟབས་མ་བདེཝ་ཐོནམ་མས་ཟེར་ཞུ་ནི། ད་བཙག་འཐུ་གི་སྐབས་ལུ་དྭངས་གསལ་འདི་གནམ་མེད་ས་མེད་ཁག་ཆེ་ལགས། དྭངས་གསལ་ཡོད་པ་ཅིན་ག་གིས་ལེགས་ཤོམ་འབདཝ་ཨིན་ན་ག་གིས་བཟོ་འབདཝ་ཨིན་ན་ག་གིས་ངན་ལྷད་ནང་བཅའ་མར་གཏོགསཔ་ཨིན་ན་འདི་ག་ར་ཤེས་ཟེར་ཞུ་ནི། བཀའ་དྲིན་ཆེ། ལགས། ལགས་ལགས། དེ་གུ་ད་རུང་མཉམ་རུབ་ཀྱི་གཙོ་འཛིན་གྱི་ཁ་ཐུག་ལས་སྐར་མ་1་གི་གོ་སྐབས་ཨིན་ལགས། དེ་གུ་ང་རའི་ཁ་ཐུག་ལས་བརྗོད་དོན་འདི་ད་རུང་ཚར་ཅིག་ལྷག་པའི་གི་ལགས། ད་ལྟོ་ང་བཅས་ཀྱི་དོན་ཚན་ངོ་མ་འདི་ར་ལགས། ཁྲིམས་ཀྱི་རིང་ལུགས་ལུ་བརྟེན་ཏེ་གིས་སྦེ་བཙག་འཐུ་གི་སྐབས་རྒྱལ་ཡོངས་གཅིག་མཐུན་ལུ་ཐོ་མ་ཕོག་པའི་བཞག་ཐབས་ཟེར་བརྗོད་དོན་འདི་གི་ཐོག་ལུ་ཨིན་ལགས། ཟ་ག་མ་ཟ་གདོང་འབད་ག་མ་འབད་ཤུལ་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ཁྲིམས་ཀྱི་ཐོག་ལས་ང་བཅས་བཙག་འཐུ་ལྷན་ཚོགས་ཀྱི་ཧོངས་ལས་སྟབས་མ་བདེཝ་ཅིག་འདུག་ཟེར་མི་འདི་ང་བཅས་ཀྱིས་ལོག་ཅི་ལོག་ཅི་སྙན་ཞུ་ཞུ་ཡི་ཟེར་ཞུ་ནི་སྦེ་ཨིན། ངན་ལྷད་ཟེར་མི་འདི་ཏེ་མང་ཤོས་ཅིག་ར་ང་བཅས་ར་གཡུས་ཁ་ལས་ཕར་ལུ་སྲིད་ཚོགས་རེ་རེ་གཉིས་གཉིས་ལུ་ཆ་རོགས་འབད་མི་འདི་ཚུ་གིས་བློ་འདྲཝ་མ་འདྲཝ་སྦེ་ཁོང་གིས་སླབ། འདེམས་ངོ་དང་ཏེ་བོཊ་བཙུགས་མི་གི་མི་སེར་གྱི་བར་ན་ཏེ་ཨ་ཙི་ཙི་དཔྱེ་ངན་མ་སྟོན་མི་ཚུ་མང་ཤོས་ཅིག་ར་ཁོང་གིས་འབདཝ་མས་ཟེར་ཞུ་ནི་སྦེ་ཨིན། ད་ད་ཅི་གི་དྲག་ཤོས་ནི་དེ་གི་གསུང་བཤད་ནང་ལུ་ཅིག་ཆེ་སོཔ་བཟུམ་ཅིག་ཚོར་ནི་དེ་གིས་ད་ལྟོ་ང་ར་གིས་ཞུ་ད་གེ་ལགས། ད་ལྟོ་དམངས་གཙོ་གི་ལམ་ལུགས་འདི་ལེགས་ཤོམ་མ་འགྱོ་བར་ངན་ལྷད་ཡོདཔ་ཨིན་པ་ཅིན་ད་ང་དགོངསམ་མ་ཁྲེལ། ད་ཕུན་སུམ་ཚོགས་པ་དང་དམངས་གཙོ་ཚོགས་པ་གིས་ར་འགན་ཁུར་འབག་དགོ་ཟེར་ཞུ་ནི་སྦེ་ཨིན། ད་ལྟོ་གཞན་མི་ག་ཡང་དེ་ནང་འཛུལ་ནི་གི་གོ་སྐབས་མ་ཐོབ་ལགས། ཨ་ནི་འབད་ནི་དེ་གིས་དམངས་གཙོ་གི་ལམ་ལུགས་འདི་ལེགས་ཤོམ་མ་འགྱོཝ་ཅིག་ཨིན་པ་ཅིན་ཏེ་ད་ལྟོ་ང་བཅས་ར་འདས་པའི་གཞུང་གཉིས་ཀྱིས་ར་ཏེ་སེལ་ནི་ཨིན་རུང་ཁོང་གིས་སེལ་དགོ་པས། ཏེ་མ་བཏུབ་ཨིན་རུང་ལེགས་བཅོས་འབད་ནི་གི་ཏེ་ད་ལོ་རྒྱུས་ཅིག་ཨིན་རུང་ཏེ་བསླབ་བྱ་ཅིག་ཨིན་རུང་ནཱ་བུ་གིས་གསུང་དགོཔ་བཟུམ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ལས་བརྟེན་ཏེ་ད་ང་བཅས་ངན་ལྷད་གུ་གནམ་མེད་ས་མེད་གསུང་གྲོས་གནང་དགོཔ་མིན་ནུག། ཏེ་དྲི་བ་འདི་ཁྲིམས་ལུགས་གུ་ལུ་ཨིན་མས། ཁྲིམས་ལུགས་གུ་ར་འདི་གནམ་མེད་ས་མེད་དཀའ་ངལ་མེད་ལགས། ཁྲིམས་ལུགས་འདི་ག་ར་ལེགས་ཤོམ་ཡོད། ཁྲིམས་ཁག་མི་ཆེ། ཁྲིམས་ལག་ལེན་འཐབ་མི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་ལགས་སོ། འབྲུག་ཀུན་མཉམ་ཚོགས་པའི་གི་གཙོ་འཛིན་ཁ་ཐུག་ལས་ལགས་སྐར་མ་2་ཡོད་ལགས། བརྗོད་དོན་འདི་གི་ཐོག་ལུ་ལགས། ནང་ཡམ། ད་ནི་ནུ་གནམ་མེད་ས་མེད་ང་བལྟ་བ་ཅིན་འདི་གསུང་གྲོས་གནང་དགོཔ་མིན་འདུག་ཟེར་མནོཝ་མས་ར། ང་ར་གནམ་མེད་ས་མེད་ཞུ་ནི་མེད། གཙོ་བོ་ར་ཐག་བཅད་དགོ་ལགས། འབད་དགོ་ང་བཅས་ཀྱིས་ལགས། ཁ་སླབ་སྟེ་ར་སྡོད་ནི་མེན་པ་ལགས། ད་ང་བཅས་ག་ར་གཙོ་འཛིན་ཞིབ་ཆ་ར་ང་བཅས་ནཱ་ཡོད། ད་ཅི་ཞུ་ཡི། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་གུ་ཐད་རི་བ་རི་གཞི་ཨ་ནི་གུ་བཞག་སྟེ་གི་ར་ཨིན་ཟེར་བ་ཅིན་ང་བཅས་བསམ་པ་སེམས་བསྐྱེད་ཡང་ བྱ་བ་སྤྱོད་པ་ཡང་ཨ་ནི་གུ་གཞི་བཞག་སྟེ་འབད་བ་ཅིན་འཇམ་ར་འཇམ་ཟེར་མནོཝ་མས། སྟབས་མ་བདེཝ་ག་ནི་ཡང་མི་ཐོན་ལགས། དེ་འབདཝ་ད་ད་ང་བཅས་སངས་མ་རྒྱས་ནི་དེ་གིས་སྟབས་མ་བདེཝ་ཨ་ཙི་རེ་ཐོནམ་མས་ལགས། ཏེ་བསམ་པ་སེམས་བསྐྱེད་ར་ལེགས་ཤོམ་སྦེ་འབད་བ་ཅིན་ཏེ་སྤྱོད་པ་ལེགས་ཤོམ་འོང་ཟེར་མནོཝ་མས། ད་ནངས་ངེའི་ཨམ་གྱི་གསོལ་འདེབས་བཟུམ་སྦེ་ད་གཙོ་འཛིན་ག་ར་ནཱ་འདུག། ཞིབ་ཆ་ར་ནཱ་འདུག། འདེམས་ངོ་ཚུ་ཡང་ལེ་ཤ་ཅིག་ར་ནཱ་འོང་ལགས། རང་རང་གིས་མཁྱེནམ་སྨོ་ལགས། ཕར་ལས་ཕར་རང་གི་གཡུས་ཁ་ལས་ཕར་འདེམས་ཁོངས་ལས་ཕར་བྱོནམ་ད་ད་བྱ་བ་སྤྱོད་པ་ག་དེ་སྦེ་མཛད་དོ་ག་རང་གིས་ར་མཁྱེན་ལགས། ད་མི་སེར་ཚུ་ག་ར་མགུ་འཐོམ་འཐོམ་སྟེ་འགྱོཝ་མས། ད་ཨ་ནི་རྩ་ལས་མཛད་མ་ད་ཟེར་ཞུ་ནི། མི་སེར་ཚུ་ག་ར་འདྲོག་སྟེ་གིས་ད་ག་ར་ཟེར་ད་ཤོབ་འོང་སྨོ་ལགས། ད་ལེ་ཤ་ཅིག་ར་ད་ར་འགྱོ་ས་གི་ད་ས་གོ་ནང་ལེ་ཤ་ཅིག་ཕྱདཔ་ད་དང་ཞག་ད་ཨ་ནི་བཟུམ་གྱི་འདུག། རང་གི་གནས་སྟངས་གོ་དོ་འོང་། ད་མི་སེར་ཚུ་གིས་ལ་ལུ་སླབ་དོ་མས། ད་ང་བཅས་དྲི་ཤོག་ཕོརམ་འདི་བཀང་ཡི་ཟེར། ད་བློ་ཆུང་ཀུ་ཆུང་ཀུ་ཐོན་མས། ད་ཞུ་དགོ་པས། ག་ར་གཟིགས་དོ་པ་དེ་མེན་ན། ད་གོ་སྐབས་ལེན་དགོ་པས། དྲི་ཤོག་ཕོརམ་འདི་བཀང་ཡི་ཟེར། ད་ང་བཅས་ཨ་ནི་སྲིད་ཚོགས་གུ་དྲི་ཤོག་ཕོརམ་བཀང་མི་གུ་སྲིད་ཚོགས་གུ་མ་ཚུགས་པ་ཅིན་ད་བློ་རིག་ནང་ལས་ཐོན་ནི་མས་ཟེར། ཧེ་མ་གི་བློ་2008ཀྱི་བློ་ཨིན་མས། ད་ལྟོ་ཨ་ནི་བཟུམ་བློ་ཐོན་མས། ད་ཨ་ནི་བཟུམ་གྱི་མཛད་མ་ད་ཟེར་ང་ར་གི་ནང་གི་ཨམ་གྱི་གསོལ་འདེབས་ཨིན་ལགས། ད་ལོ་ག་དེམ་ཅིག་ད་ལོང་ཟེར་སླབ་རུང་ང་ལོ་མི་ལོང་མས་ལགས། ལགས་སོ། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་འདི་གུ་ང་བཅས་ར་འབྲུག་ཕུན་སུམ་ཚོགས་པའི་གཙོ་འཛིན་ཁ་ཐུག་ལས་ལགས་སྐར་མ་གཉིས་ཡོད་ལགས་ད་རུང་། ལགས་སོ། བཀའ་དྲིན་ཆེ་ལགས། ད་ཕར་ནང་གི་ཨམ་གྱིས་ཏེ་གསུང་མི་གི་ཁ་ལུ་ཉན་དགོཔ་འོང་ལགས། ད་ང་གི་ཁ་ཐུག་ལས་འབད་རུང་ར་དེ་སྦེ་ར་ཨིན་ཟེར་ཞུ་ནི་ལགས། ད་བསམ་འཆར་ག་ནི་ཡང་ཞུ་ནི་མེད་ལགས། ད་ང་ཡང་ཏེ་ཡུདཔ་ཅིག་ཏེ་ཚར་10དེ་ཅིག་ལོང་ཚར་ཚརཝ་བཟུམ་ཅིག་འབད་ཡི་ལགས། བཀའ་དྲིན་ཆེ། ལགས་ལགས། ད་མཇུག་ར་ད་རུང་ར་འབྲུག་ཀུན་མཉམ་གྱི་གཙོ་འཛིན་ལུ་སྐར་མ་གཅིག་གི་གོ་སྐབས་ཡོད་ལགས། ད་ནཱ་ལས་ཀྱི་ལགས། དེ་འབད་བ་ཅིན་ད་ང་བཅས་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་ལོག་སྟེ་གིས་ད་རུང་ང་བཅས་ད་རུང་ཚར་གཅིག་ད་འདི་གི་བརྗོད་དོན་ཅིག་ལགས། ད་མི་སེར་དམངས་ཚོགས་པའི་གཙོ་འཛིན་གྱི་ཁ་ཐུག་ལས་སྦེ་ཐུགས་གནང་ཞུ་ནི་ལགས། ཨང་གསུམ་པ་ཨིན་མས་ལགས། ལགས་ལགས་ལགས། ད་བརྗོད་དོན་ཨང་གསུམ་པ་འདི་ནང་ལུ་ལགས། ལོ་ལྔ་གི་ཁས་བླངས་དམ་བཅའ་ཚུ་རྒྱལ་ཡོངས་ཡུན་བརྟན་གྱི་དམིགས་ཡུལ་དང་འགལ་བ་མེདཔ་སྦེ་བཟོ་དགོ་པའི་གི་སྐོར་ཟེར་མས་ལགས། ང་བཅས་ར་གི་འབྲུག་རྒྱལ་ཁབ་འདི་སྐོབས་སུ་ཅན་གྱི་རྒྱལ་ཁབ་ཨིན་མི་ཁར་ཆུང་ཀུ་ལ་ཁ་ཅིག་གིས་ལྷགཔ་མེད། མར་ལས་བལྟ་ན་སྟོབས་ཆེན་གྱི་རྒྱལ་ཁབ་ཨིན། ཡར་བལྟ་ན་སྟོབས་ཆེན་གྱི་རྒྱལ་ཁབ་ཨིན། ང་བཅས་ར་གི་རྒྱལ་ཁབ་ནང་ལུ་མི་སེར་ག་མེད་ཟེར་ཞུ་ནི། དེ་འབདཝ་ད་ལུ་ནོར་བུ་དང་འདྲ་བའི་གི་གོ་སྐབས་སྦོམ་ཅིག་ཡོད་ཟེར་ཞུ་ནི། ཨ་ནི་ང་བཅས་ཀྱིས་བདག་འཛིན་འབད་དགོ། ཏེ་འདི་ཡང་ང་བཅས་དབང་ཆེན་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་ཨིན་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་མཆོག་བཞུགས་པའི་གི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་མ་འོངས་གཉེན་འཛིན་ཅན་གྱི་རྒྱལཔོ་བཞུགས་པ་ལས་བརྟེན་ཏེ་གིས་སྦེ་རྒྱལ་ཁབ་ཀྱི་མ་འོངས་ཀྱི་དམིགས་ཡུལ་ཚུ་ཡར་ལས་ལེགས་ཤོམ་སྦེ་མཁྱེན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཡར་ལས་འདི་གསུང་བཤད་ཐད་ཐད་ར་གནང་མི་ཟེར་ཞུ་ནི། ང་བཅས་ར་གི་འབྲུག་པའི་མི་སེར་ག་ར་གིས་ཡར་ལས་གསུང་བཤད་གནང་མི་གི་བཀའ་སློབ་དང་ལམ་སྟོན་འདི་ཚུ་ལེགས་ཤོམ་སྦེ་མཇལ་དོ་འོང་ཟེར་ཞུ་ནི། ད་ང་བཅས་སྲིད་ཚོགས་ཚུ་བཅའ་མར་བཙག་འཐུ་ནང་ལུ་བཅའ་མར་གཏོགསཔ་ད་ལུ་ང་བཅས་ར་ལོ་ལྔ་གི་ཁས་བླངས་གསལ་བསྒྲགས་ཚུ་ཡང་ཏེ་ལོ་གཅིག་དང་གཅིག་ཨ་ནི་བཙག་འཐུ་རྒྱལ་ནི་གི་དོན་ལུ་རྐྱངམ་ཅིག་སྦེ་མེན་པར་མ་འོངས་པ་ལུ་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་སྒྲིང་སྒྲིང་བཟོ་ནི་དང་ང་བཅས་ར་གི་རྒྱལ་ཁབ་ནང་ལུ་མི་སེར་ཚུ་གཅིག་མཐུན་གྱི་ཐོག་ལས་སྦེ་བཞག་ནི། ང་བཅས་ར་གི་དཔལ་འབྱོར་འདི་རང་མགོ་རང་འདྲོངས་བཟོ་ནི་གི་དོན་ལུ་ཏེ་ང་བཅས་ར་གི་ཁས་བླངས་གསལ་བསྒྲགས་འདི་ཏེ་ཨ་ནི་དང་རྟགས་མཐུན་ག་མི་མཐུན་ག་ཏེ་བལྟ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས་ལགས་བཀའ་དྲིན་ཆེ་ལགས། ལགས་སོ། འདི་ལུ་འབྲུག་མཉམ་རུབ་ཚོགས་པའི་གི་གཙོ་འཛིན་ཁ་ཐུག་ལས་ལགས་སྐར་མ་གཉིས། ཨ་ནི་ད་ལྟོ་གི་བློ་འདི་གི་ལན་འདི་2023ནང་ལུ་ཏེ་འབྲུག་མཉམ་རུབ་ཚོགས་པ་ད་རེས་གོ་སྐབས་ཐོབ་ཆེ་བ་ཅིན་ཨ་ནི་ང་ཞུ་དགོ་མནོ་སི་ཅིག་མས་ཟེར་ཞུ་ནི་སྦེ་ཨིན། ཨ་ནི་ང་བཅས་ར་ལེགས་ཤོམ་སྦེ་གསན་དགོཔ་ཁག་ཆེ་ལགས། གཅིག་ད་རིས་ནཱ་ལས་མར་ལུ་ཁ་བདེ་གོ་ལྕེ་བདེ་སྐད་བདེ་ག་དེ་སྦེ་ར་སླབ་རུང་ནཱ་བུ་གསན་མི་ཚུ་གིས་དབྱེ་བ་ཅིག་ག་དེ་སྦེ་ཕྱེ་དགོཔ་སྨོ་ཟེར་བ་ཅིན་བློ་ཨ་ནི་ཡར་ཆ་ཐོན་མི་འདི་དང་ཧིང་ཁ་ལས་ཐོན་མི་འདི་གི་བར་ན་དབྱེ་བ་ཅིག་ལེགས་ཤོམ་སྦེ་ཕྱེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ད་ཁས་བླངས་གསལ་བསྒྲགས་ཀྱི་ཐད་ཁར་ལྷོདཔ་ད་ལུ་གཞུང་སྐྱོང་འབྲུག་མཉམ་རུབ་ཚོགས་པ་ལུ་གོ་སྐབས་ལོ་ལྔ་གནང་ད་ཟེར་ཞུ་ནི་སྦེ་ཨིན། དུས་ཅི་ང་བཅས་ཀྱིས་གཞུང་སྐྱོང་གི་གོ་སྐབས་ཐོབ་ཆེ་བ་ཅིན་2023ལུ་འབྲུག་མཉམ་རུབ་ཚོགས་པ་གིས་ཁས་བླངས་གསལ་བསྒྲགས་མི་འདོན་ཟེར་ཞུ་ནི་སྦེ་ཨིན་ལགས། ང་དུས་ཅི་གི་དང་ཅ་མི་སེར་དམངས་གཙོ་ཚོགས་པ་གི་ཁས་བླངས་ཟེར་ར་ཏེ་ཀི་ཏབ་བཏུབ་ས་ཨ་ནེམ་ཅིག་ཐོནམ་ད་ང་གནམ་མེད་ས་མེད་ཧ་ལས་ཅི་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་འཆར་གཞི་12པ་འདི་ད་རུང་མི་སེར་དམངས་གཙོ་ཚོགས་པ་གི་དབུ་ཁྲིད་ཧུ་ལུ་སྦེ་ཏེ་འགོ་འདྲེན་འཐབ་སྟེ་གི་སྦེ་མཛད་མཛདཔ་ཨིན་ཟེར་ལགས། ཨ་ནི་འབདཝ་ད་ལུ་རྒྱལ་ཁབ་ནང་ལུ་ཁག་ཆེ་བའི་གི་འཆར་གཞི་འདི་ཚུ་རྒྱལ་ཁབ་ནང་སྟབས་མ་བདེཝ་སེལ་ནི་གི་གནས་སྐབས་འདི་ཚུ་ག་ར་འཆར་གཞི་12པ་ནང་བཙུགས་ཏེ་གི་སྦེ་འཕྲལ་དང་མཇུག་གི་ཐུགས་བསམ་བཞེས་ཏེ་གི་སྦེ་འཆར་གཞི་12པ་འདི་བརྩམས་ཚརཝ་ད་ལུ་ད་རུང་ལོག་སྟེ་གི་སྦེ་ཏེ་ཁས་བླངས་ཟེར་ར་ཟེར་ཀི་ཏབ་སོ་སོ་ཅིག་འོངམ་ད་ལུ་ཏེ་འདི་ང་གིས་འདི་ཨ་ཙི་ཙི་ཧ་མ་གོ་ཟེར་ཞུ་ནི་སྦེ། ད་རུང་ཏེ་དེ་ར་གི་མཛད་ཐངས་སོ་སོ་ཅིག་འོང་། འདི་ལུ་ང་གིས་བསམ་འཆར་ཡང་མེན། དྲི་བ་ཡང་ག་ནི་ཡང་མེད་ཟེར་ཞུ་ནི་སྦེ། ད་ང་ར་གིས་འབད་བ་ཅིན་འབྲུག་མཉམ་རུབ་ཚོགས་པ་གི་གོ་སྐབས་ཅིག་ཐོབ་ཆེ་བ་ཅིན་ང་2023ལུ་ཏེ་ཁས་བླངས་ཟེར་ར་ལོགས་སུ་ཅིག་ག་ནི་ཡང་མེད། ལོ་ལྔ་ནང་ལུ་འགོ་དཔོན་མཇུག་དཔོན་སྦེ་ཏེ་ང་གིས་མི་སེར་དམངས་ལུ་ཕུལ་བཞག། ང་ར་གི་ལྕོགས་གྲུབ་ཡོད་མི་འདི་ཕུལ་བཞག་སྦེ་འབད་ཞིན་ན་ཏེ་ལོ་ལྔ་གི་རྒྱབ་ལས་ད་རུང་རྒྱལ་ཁབ་ཀྱི་གནས་སྟངས་ནང་བསྟུན་མི་སེར་གྱི་ཁག་ཆེ་ཧིང་རེ་བ་རེ་འདོད་དང་བསྟུན་ཏེ་གི་སྦེ་ང་ར་རྒྱབ་ཤུགས་རྐྱབ་སྡོད་སྦེ་ཏེ་ཨ་ནི་ས་གོ་ནང་ལུ་འབྲུག་མཉམ་རུབ་ཚོགས་པ་གི་གཙོ་འཛིན་གསརཔ་ཅིག་ཕུལ་གེ་ཟེར་ཞུ་ནི་སྦེ་མི་སེར་གྱི་སྐུ་མདུན་ལུ། ཨ་ནི་སྦེ་འབད་བ་ཅིན་ང་བཅས་ར་ག་ར་འཕྲལ་དང་མཇུག་གི་མནོ་བསམ་བཏང་མི་གི་དཔེ་ཅིག་མེན་ན་ཟེར། ད་ཅི་ང་གིས་ཕུན་སུམ་ཚོགས་པ་གི་འགོ་ཁྲིདཔ་ལུ་ཞུ་དོ་བཟུམ་སྦེ་ར་ཨིན་ལགས། ལོ་ལྔ་ནང་ལུ་ང་གིས་འབད་ཚུགསཔ་ཟེར་མི་ནི་ང་ར་མནོ་མི་གི་ལེགས་ཤོམ་ཅིག་ཡོད་ལགས། ཨ་ནི་ང་གིས་ལོ་ལྔ་ནང་ལུ་འབད་ར་འབད་ཚུགསཔ་ཟེར་ཞུ་ནི་སྦེ། ཏེ་ང་གིས་འབྲུག་མཉམ་རུབ་ཚོགས་པ་གི་སྲིད་འཛིན་གྱི་ད་ཟེར་གང་གི་ལོ་རྒྱུས་ཨིན་ཟེར་ཞུ་ནི་སྦེ། ང་ལོ་ལྔ་ལས་བརྒལ་ཏེ་སྤྲོ་བ་མེད་མ་ཤེས་ན་འབད་དགོཔ་མིན་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ད་དུས་ཅི་ཚར་ཅིག་འབད་བ་ཅིན་ད་ང་གིས་ལོག་ཅི་ལོག་ཅི་འོང་མ་དགོ་པའི་གི་དཔེ་ཅིག་སྟོན་ནི་གི་རེ་བ་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ཨིན་ལགས་སོ། ལགས་ལགས་ལགས་སོ། མི་སེར་དམངས་གཙོ་ཚོགས་པའི་གཙོ་འཛིན་ཁ་ཐུག་ལས་ལགས། མ་པ་འབད་མ་འབད་ཤུལ་ལྟ་ཟེར་ཏེ་ས་ལེ་ཤ་ཅིག་ར་གསུངས་ཏེ། འདས་པའི་གི་ལོ་ལྔ་ང་བཅས་གཞུང་སྐྱོང་ཚོགས་པ་སྦེ་ཕྱག་ཞུཝ་ད་ལུ་ང་བཅས་ཧིང་ལས་ར་ཕྱག་ཞུ་ཡི་ག་མ་ཞུ་ག། མངའ་བདག་རྒྱལཔོ་ཧིང་ལས་ར་ཕྱག་ཞུ་ཡི་ག་མ་ཞུ་ག། མི་སེར་ཚུ་གིས་ར་ཤེས་ཟེར་ཞུ་ནི། དེ་གི་སྐོར་ལས་འདི་ང་ཐེབས་ཏེ་ཁུངས་སྐྱེལ་དགོཔ་ག་ནི་ཡང་མེད། ང་བཅས་མི་སེར་ཚུ་གིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི། ད་ད་རེས་ང་བཅས་ཁས་བླངས་གསལ་བསྒྲགས་འབད་མི་འདི་བཏུབ་པ་པ་ཡོད། འདི་གི་གཞི་འདི་ག་ཏེ་ལས་སྨོ་ཟེར་བ་ཅིན་མ་པ་འདི་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་ཏེ་དེ་ལས་ང་བཅས་འཆར་གཞི་12ལུ་ཏེ་བལྟ་སྟེ་གི་སྦེ་ཏེ་བཞོན་བཞོནམ་ཨིན་ཟེར་ཞུ་ནི། འཆར་གཞི་12འདི་ང་ར་རྒེད་འོག་205ནང་ལུ་ལྷོད་ཅི། རྫོང་ཁག་21ས་ལྔ་ལྷོད་ཅི་ཟེར་ཞུ་ནི། མི་སེར་ཚུ་དང་བསྟུན་ཏེ་འབད་དེ་གི་སྦེ་འཆར་གཞི་12འདི་རྒྱས་ཤིང་རྒྱསཔ་སྦེ་བརྩམ་མི་ར་ང་བཅས་ཨིན་ཟེར་ཞུ་ནི། ད་འདི་དཔང་བཞག་སྟེ་གི་སྦེ་ཁས་བླངས་གསལ་བསྒྲགས་སོ་སོ་འདི་བཟོ་དགོཔ་ར་མེད་ཟེར་ཞུ་ནི། ང་བཅས་ཀྱི་ཁས་བླངས་གསལ་བསྒྲགས་འདི་འཆར་གཞི་12ནང་ཡོད་མི་གི་ལཱ་ཚུ་ག་ར་ཁས་བླངས་གསལ་བསྒྲགས་ནང་ཡོད། འདི་གུ་ཁ་སྐོང་ད་རུང་རྒྱལ་ཁབ་འཕྲལ་ཕུགས་གཉིས་ཀྱི་དོན་ལུ་ཁག་ཆེ་ཟེར་མནོ་སྟེ་གི་སྦེ་ཏེ་བཙུགས་ཏེ་ཡོད་ཟེར་ཞུ་ནི། ད་འདི་དཔྱེ་སྦེ་ཞུ་བ་ཅིན་ང་བཅས་སློབ་གྲྭ་ལྟེ་བ་ཨིན། སློབ་གྲྭ་ལྟེ་བ་གི་དོན་ལུ་ཏེ་རྒེད་འོག་རེ་རེ་ནང་ལུ་སློབ་གྲྭ་ལྟེ་བ་རེ་རེ་ཏེ་གཞི་བཙུགས་ནི་སྦེ་ཐག་བཅད་དགོ་མི་འདི་ཏེ་མ་དངུལ་བལྟཝ་ད་ལུ་ལངམ་སྦེ་ཡོད་ཟེར་ཞུ་ནི། ང་བཅས་འཆར་གཞི་12པའི་གི་འཆར་དངུལ་འདི་ཐེར་འབུམ་336ཏེ་བརྩམ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི། ཨ་ནི་བཟུམ་སྦེ་སྨན་ཁང་ལགས། སྨན་ཁང་ནང་སྨན་ཁང་ཡང་ཏེ་ང་བཅས་ཀྱི་ད་BHU ཨིན་རུང་འདྲ། དེ་ལས་རྫོང་ཁག་གི་སྨན་ཁང་ཨིན་རུང་འདྲ། གཉིས་ཆ་ར་ལེགས་བཅོས་འབད་དགོ་པས། གཉིས་ཆ་ར་ནཱ་དྲུང་འཚོ་ཐེབས་ཚུགས་དགོ་པས་ཟེར་ཞུ་ནི། དེ་ལས་ང་བཅས་ནཱ་རྒྱལ་ཡོངས་གསོ་རྟེན་སྨན་ཁང་འདི་ཏེ་ད་ལྟོ་ལས་ར་ང་བཅས་ལཱ་འབད་དེ་གི་སྦེ་ད་ལྟོ་ཟེརཝ་ད་ལུ་འདས་པའི་གི་གཞུང་གིས་ཏེ་ཕྱག་ལཱ་གནང་སྟེ་གི་སྦེ་ཏེ་ཀེན་སར་བཅོ་ནི་གི་ཏེ་ལཱ་འདི་འགོ་བཙུགས་ཚར་ཡི། མཁལ་རྡོག་ཨོ་པ་རེ་ཤཱན་འབད་ནི་གི་ལཱ་འདི་འགོ་བཙུགས་ཚར་ཡི། ཨམ་སྲུ་གི་ཏེ་མཁས་མཆོག་གི་ཏེ་ལཱ་འདི་འགོ་བཙུགས་ལས་བརྟེན་ཏེ་གི་སྦེ་ཏེ་རྒྱལ་ཡོངས་གསོ་རྟེན་སྨན་ཁང་ཡང་གནམ་མེད་ས་མེད་མཁས་མཆོག་གི་སྨན་ཁང་སྦེ་ཏེ་བཟོ་ཚུགས་ཟེར་ཞུ་ནི། ལགས་ལགས་ལགས། ད་དེ་བཟུམ་སྦེ་ར་མཉམ་རུབ་ཚོགས་པའི་གཙོ་འཛིན་ལུ་སྐར་མ་1ཡོད་ལགས། ལགས། ད་ཅི་ང་གིས་ཞུ་མི་འདི་ཏེ་གཞུང་སྲིད་ཚོགས་ག་གིས་ར་དབུ་བརྙེས་རུང་ལོ་ལྔ་ནང་ལུ་འཆར་གཞི་12འདི་བརྩམ་ནི་གི་གོ་སྐབས་གནང་ད་པ་ཅིན་ཏེ་དེ་གི་ཤུལ་མ་གི་མཇུག་ལུ་གི་མནོ་བསམ་བཏང་སྟེ་གི་སྦེ་བརྩམ་ད་པ་ཅིན་དེ་ནང་འཆར་གཞི་འདི་ནང་ལུ་ཏེ་བཙག་འཐུ་གི་སྐབས་ལུ་ཁས་བླངས་ཟེར་ར་འབད་དགོ་པའི་གནད་དོན་འདི་མ་མཐོང་ཟེར་མི་འདི་ཏེ་ང་གིས་དེ་གུ་ར་གཞི་བཞག་སྟེ་ར་ཏེ་ཨེབ་སྟེ་ར་སྡོད་ནི་ཨིན་ཟེར་ཞུ་ནི་སྦེ། ཏེ་ང་གིས་རྩ་ལས་མ་མཐོང་ཟེར་ཞུ་ནི་སྦེ། ཏེ་རུང་དྲག་ཤོས་ཚེ་རིང་སྟོབས་རྒྱས་ཀྱིས་གསུངམ་མས། ཏེ་དེ་དང་གཞི་བཞག་སྟེ་ར་ཨིན་ཟེར་གསུངས་ཏེ་ད་དེ་དང་གཞི་བཞག་སྟེ་ར་ཨིན་པས་རྩིས་ད་གེ་ཟེར་ཞུ་ནི་སྦེ། མ་གཞི་ང་གིས་ད་བདུན་ཕྲག་གཅིག་ཡར་སོ་ཡི། འཆར་གཞི་12འདི་འགོ་དཔོན་མཇུག་དཔོན་སྦེ་ལྷབ་ཅི། ཏེ་མི་སེར་དམངས་གཙོ་ཚོགས་པ་གིས་ད་ཏེ་ང་རའི་པར་ཊི་ཆ་རོགས་གཞན་མི་ཚུ་གིས་ཁས་བླངས་ཟེར་ར་འགོ་དཔོན་མཇུག་དཔོན་སྦེ་ལྷབ་སྟེ་གི་སྦེ་ཏེ་ང་ར་ད་རིས་ཀྱི་དོགས་པ་འོང་དགོ་མི་འདི་ཨིན་ཟེར་ཞུ་ནི་སྦེ། དེ་ནང་ལུ་གཅིག་གིས་ཨིན་ཟེར་གཅིག་གིས་མེན་ཟེར་ཏེ་གནམ་མེད་ས་མེད་མ་འགྲིགཔ་འབད་དགོཔ་ཅིག་རྩ་ལས་མིན་ནུག། ཏེ་ད་མི་སེར་དམངས་ཀྱིས་ར་མཁྱེན། ཏེ་མི་སེར་དམངས་གཙོ་ཚོགས་པ་གི་ཁས་བླངས་ཟེར་ར་འདི་གཟིགས། འཆར་གཞི་12འདི་ཚར་གཅིག་གཟིགས་སྦེ་འབད་བ་ཅིན་ཏེ་རུང་འཆར་གཞི་12འདི་བརྩམ་ད་ལུ་ཁས་བླངས་ཟེར་ར་འདི་ཐུགས་ཁར་གནང་ཡི་ག་མ་གནང་ག། ཁས་བླངས་ཟེར་ར་འདི་བཟོཝ་ད་ལུ་འཆར་གཞི་12འདི་ཐུགས་ཁར་བསྣམས་ཏེ་གི་སྦེ་བརྩམ་བརྩམ་ཨིན་ན་མེན་ན་གི་འདི་ཏེ་ཁྲིམས་དཔོན་ནཱ་བུ་གིས་བཅོ་ཟེར་ཞུ་ནི་སྦེ། ལགས་སོ། ལགས་བཀའ་དྲིན་ཆེ་ལགས། ལགས་སོ། དེ་བཟུམ་སྦེ་ར་འབྲུག་སྤྱི་མཉམ་ཚོགས་པའི་གཙོ་འཛིན་ཁ་ཐུག་ལས་ལགས་སྐར་མ་2། ད་ནང་གི་ཨམ་འདི་འོག་གི་འོང་མས་ད། མ་པ་ཨ་ནི་དྲི་བ་གནམ་མེད་ས་མེད་ལེགས་ཤོམ་འདུག་ལགས། ང་བཅས་སེམས་ཁར་སྲིད་ཚོགས་ཀྱི་གཙོ་འཛིན་ལས་དབུ་ཚུགས་ཞིནམ་ལས་ང་བཅས་ག་ར་སེམས་ཁར་བཞག་དགོཔ་འདུག་ལགས། རང་རྒས་ནི་རྐྱངམ་ཅིག་གུ་གཞི་བཞག་པ་ཅིན་འདི་ཨ་ནི་བཟུམ་ར་འགྱོ་འོང་ལགས། རྒས་ནི་རྐྱངམ་ཅིག་གཞི་བཞག་པ་ཅིན་ལགས། ང་བཅས་ག་ཏེ་འགྱོ་རུང་ང་མི་སེར་ཚུ་ལུ་ག་དེ་སྦེ་སླབ་དོ་ཟེར་བ་ཅིན་ཁས་བླངས་ཟེར་ད་འདི་འཇམ་ར་འཇམ་མས་ལགས། ཚོང་རྐྱབ་དོ་བཟུམ་ཨིན་མས་པ་ལགས། ད་ཨ་ནི་བྱིན་ནི་བཙོང་ནི་ཨ་ནི་ད་ཏི་རུ་འབག་ཤོག་ཡང་ཚོང་གི་ཏི་རུ་འདི་ད་ཏི་རུ་ཚོང་གི་མེན་པ་ལགས། ད་ཨ་ནི་གུ་མེན་པར་སྦེ་ད་ཧེ་མ་འབད་བ་ཅིན་སྡེ་པའི་གཞུང་འབད་བ་ཅིན་ང་བཅས་འཆར་གཞི་12པ་སྨོ་ལགས། ཧེ་མའི་གཞུང་གི་གཞུང་ཟེར་རུང་ང་བཅས་གཞུང་གཡོགཔ་ཚུ་ཨིན་ལགས། བརྩམ་མི་འདི་གཞུང་གཡོགཔ་དང་དེ་ལས་ས་གནས་གཞུང་གི་མ་ཅིན་ཁོ་ར་གིས་འཛོམས་འདུ་རྐྱབ་སྟེ་གིས་བརྩམ་བརྩམ་གྱི་ཨིན་པ་ལགས། ད་ད་རུང་འབད་བ་ཅིན་ཏེ་དམངས་གཙོ་ཚོགས་པ་གི་གཞུང་དབུ་བརྙེས་སྦེ་བཞུགསཔ་ད་གིས་ང་བཅས་འཆར་གཞི་12པ་གཞི་འདི་ཨ་ནི་གུ་ར་བཞག་དགོ་ང་བཅས་ལགས། གཞི་འདི་ཨ་ནི་གུ་ར་བཞག་དགོ། ང་བཅས་ག་ར་ཨ་ནི་བཟུམ་མཁྱེན་འཆམ་པ་ཅིན་འདི་གནམ་མེད་ས་མེད་དུས་ཚོད་འཕྲོ་བརླག་བཏང་དགོཔ་མིན་འདུག། ཏེ་ལེགས་བཅོས་ཨ་ཙི་རེ་འབད་དགོ་པ་ཅིན་ད་གཞུང་གསརཔ་དབུ་བརྙེསཔ་ད་ཏེ་ལེགས་བཅོས་འབད་ཞིནམ་ལས་གཞི་ཨ་ནི་གུ་ར་བཞག་པ་ཅིན་དུས་ཚོད་ག་དེམ་ཅིག་འཕྲོ་བརླག་བཏངམ་སྨོ་ལགས། ད་མ་དངུལ་ག་དེམ་ཅིག་ཟད་འགྲོ་བཏངམ་སྨོ་ལགས། ད་ཨ་ནི་མ་འོངས་པ་ལུ་དཔྱད་ལེགས་ཤོམ་བཞག་ནི་འདི་ང་བཅས་ཀྱི་འགན་ཁུར་གནམ་མེད་ས་མེད་སྦོམ་ཅིག་ཨིན་མས་ཟེར་མནོཝ་མས་ལགས། ང་བཅས་སྲིད་ཚོགས་ག་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་ཆུང་ཀུ་ཅིག་ག་ར་སླབ་སླབ་ས་ཨིན་ལགས་ང་བཅས་ལགས། སྲུང་སྐྱོབ་སྒྲིང་སྒྲིང་དགོ་རང་དབང་དགོ་ཟེར་ག་ར་གིས་ཡིད་ཆེས་ཡོད་ཟེར། ད་ཡིད་ཆེས་འདི་རང་ཡོད་ག་མེད་ག་ནང་ན་ལས་ད་རུང་ནང་ན་ལས་དྲི་བ་བཀོད་དགོ་ལགས། ས་ཨ་ནི་བཟུམ་མེད་པ་ཅིན་འདི་ང་བཅས་དཔྱད་ལེགས་ཤོམ་བཟོ་ཚུགས་པའི་གནམ་མེད་ས་མེད་གོ་སྐབས་སྦོམ་འདུག་ལགས། ད་ལྟོ་ང་བཅས་མ་ཤེས་ལགས། ལོ་10་རྐྱངམ་ཅིག་ལྷག་སོ་ཡི། ད་ཨ་ནི་བཟུམ་གྱི་ད་ལྟོ་དྲི་བ་བཀོད་དོ་བཟུམ་སྦེ་ད་ཨ་ནི་བཟུམ་གྱི་ང་བཅས་ཨ་ནི་གུ་གཞི་ཨ་ནི་གུ་མེན་པར་སྦེ་གཙོ་བོ་ར་སྤྱིར་བཏང་གི་ད་ད་ཅི་ཞུ་དོ་བཟུམ་སྦེ་སྲིད་ཚོགས་ཚུ་སོར་ཏེ་ར་སྡོད་འོང་ལགས། བློན་ཆེན་ཚུ་སོར་ཏེ་ར་སྡོད་འོང་། དེ་འབདཝ་ད་ང་བཅས་རྒྱལ་ཁབ་འདི་བསྐལ་པ་མ་སྟོང་གི་ར་བསྐལ་པ་མ་སྟོང་གི་བར་དུ་སྒྲིང་སྒྲི་སྦེ་ར་སྡོད་ནི་འདི་གནམ་མེད་ས་མེད་ཁག་ཆེ་སྨོ་ལགས། ད་འཕྲལ་ཕུགས་གཉིས་ཀྱི་ར་ལྟ་སྟེ་ཁག་ཆེ། ད་ཨ་ནི་བཟུམ་མེན་པར་དཔྱད་ལེགས་ཤོམ་སྦེ་བཏོན་གེ་ཟེར་ཞུ་ནི། ང་ད་སྲིད་ཚོགས་ག་ཅི་ལོ་གཙོ་འཛིན་ཞིབ་ཆ་ར་ནཱ་ཞུ་ནུག། ད་གནམ་མེད་ས་མེད་གོ་སྐབས་ལེན་ཏེ་གིས་ར་ང་བཅས་ད་མ་འདྲཝ་སྦེ་2013་2013་མེན་པར་2018་ད་རྒྱབ་ཁར་འགྱོ་དོ་མས། ང་ད་ལགས་གདོང་ཁར་མེན་པར་2018་འབདན་ང་བཅས་ཐད་རི་བ་རི་མི་སེར་འབད་རུང་ངལ་རངས་ཚུགསཔ་སྦེ་ཨིན་མས་མས་ཟེར་མི་འདི་ལགས། བཀའ་དྲིན་ཆེ་ལགས། ལགས་སོ་ལགས། ལགས་སོ་ལགས། དེ་རུང་ལགས་དམངས་གཙོ་ཚོགས་པའི་གཙོ་འཛིན་ཁ་ཐུག་ལས་ལགས། བཀའ་དྲིན་ཆེ་ལགས། ཁས་བླངས་གསལ་བསྒྲགས་འདི་མི་སེར་ཚུ་དང་གཅིག་ཁར་ཚོང་རྐྱབ་མེན་ལགས། ཁས་བླངས་གསལ་བསྒྲགས་འདི་སྲིད་ཚོགས་དང་མི་སེར་གྱི་བར་ན་གན་རྒྱ་ཨིན་ལགས། ཁས་བླངས་དམ་བཅའ་ཕུལ་ཏེ་གིས་སྦེ་གན་རྒྱ་གུ་ཏེ་སའིན་རྐྱབ་རྐྱབ་བཟུམ་ཨིན་ཟེར་ཞུ་ནི། ཚོང་རྐྱབ་རྐྱབ་ཨིན་པ་ཅིན་ཏེ་2013་མི་སེར་གྱིས་མི་སེར་དམངས་གཙོ་ཚོགས་པ་ལུ་འགན་ཁག་བཀལ་གནང་མི་འདི་མི་སེར་ཁེ་སང་སྦོམ་སྦེ་ར་ཐོབ་ཅི། ཏེ་དེ་སྦེ་ཞུ་དགོ་མི་འདི་ང་བཅས་ཀྱིས་ཁས་བླངས་གསལ་བསྒྲགས་འོག་ལས་ལྷག་སྟེ་ཏེ་ལས་རིམ་ལེ་ཤ་བརྩམས་ཏེ་གིས་སྦེ་ཏེ་གྲུབ་འབྲས་བཏོན་ཡི་ཟེར་ཞུ་ནི། དཔྱེ་སྦེ་འབད་བ་ཅིན་ཁས་བླངས་གསལ་བསྒྲགས་ནང་སློབ་གྲྭ་ལྟེ་བ་གི་ལོ་རྒྱུས་ར་མ་བཏོན། ད་རེས་འབདཝ་ད་ལུ་སློབ་གྲྭ་ལྟེ་བ་ལས་བརྟེན་ཏེ་གིས་སྦེ་ཕམ་ཉམ་ཆུང་ག་དེ་ཅིག་ལུ་ཕན་ཐོགས་པས་མས་ཟེར་ཞུ་ནི། དེ་བཟུམ་སྦེ་ཤར་ཕྱོགས་དང་ནུབ་ཕྱོགས་ཀྱི་བར་ན་ཡང་ལམ་རྒྱ་སྐྱེད་བཏང་སྟེ་གིས་སྦེ་ལེགས་བཅོས་འབད་ནི་གི་ཁས་བླངས་གསལ་བསྒྲགས་ཕུལ་ར་མ་ཕུལ། ཨིན་དེ་ར་འབད་ཟེར་ཅི་རུང་རྒྱལ་ཁབ་ལུ་ཕན་ཐོགས་པས་ཟེར། ཏེ་ནུབ་ཕྱོགས་དབུས་ཕྱོགས་ཤར་ཕྱོགས་རྒྱལ་ཁབ་མཐའ་དབུས་མེད་པར་ཕན་ཐོགས་པས་ཟེར་མནོ་སྟེ་གིས་སྦེ་ཏི་རུ་ཐེར་འབུམ་བདུན་ལྷག་ཅིག་ཟད་འགྲོ་བཏང་སྟེ་གིས་སྦེ་ཏེ་ལེགས་བཅོས་འབད་དེ་ཟེར་ཞུ་ནི། ང་བཅས་ཏེ་ད་འཆར་གཞི་12་བརྩམ་ད་ལུ་ལཱ་ངོ་མ་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱིས་ཏེ་འབད་ཡི་ཟེར་ཞུ་ནི། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཞི་གཡོགཔ་ཚུ་གིས་རྫོང་ཁག་མཐའ་དབུས་མེད་པར་བསྐོར་ཏེ་གིས་སྦེ་མི་སེར་ཚུ་དང་གཅིག་ཁར་བསྟུན་གྲོས་གནང་བའི་ཁར་བསྟུན་གྲོས་འབད་བའི་ཁར་ས་གནས་གཞུང་དང་གཅིག་ཁར་གྲོས་བསྟུན་མ་བཏུབ་བཏུབ་སྦེ་འབད། ཐིམ་ཕུག་ལུ་ལས་ཁུངས་ཁག་དང་ང་གིས་ད་སྲིད་ཚོགས་དང་གཅིག་ཁར་ཡང་ཏེ་བསྟུན་གྲོས་འབད་ཡི། འཆར་གཞི་12་པ་ནང་ལུ་ཏེ་ཟིན་བྲིས་ག་དེ་སྦེ་བཏབ་དོ་ག་འདི་འཆར་གཞི་ང་བཅས་ཀྱི་སྲིད་ཚོགས་ནང་ལུ་ཡང་ཕུལ་ཕུལཝ་བཟུམ་ཅིག་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་རེས་ད་འདི་མཇལ་ནི་མ་ཐོབ་ཟེར་བ་ཅིན་འདི་ཏེ་ང་ཏེ་ཧ་ལས་པའི་མས། ག་ཅི་སྨོ་ཟེར་བ་ཅིན་ང་ར་གིས་ར་རྫོང་ཁག་ལས་རྫོང་ཁག་བརྒྱུད་དེ་གིས་སྦེ་མི་སེར་ཚུ་ལུ་རྒྱུགས་ཕུལ་ཡི་ཟེར་ཞུ་ནི། ཐིམ་ཕུག་རྫོང་ཁག་ལུ་ཡང་ཏེ་འཆར་གཞི་12་པ་ནང་ལུ་ག་དེ་སྦེ་ཡོདཔ་ཨིན་ན་ག་ར་ང་ར་གིས་རྒྱུགས་ཕུལ་ཡི། ད་རེས་མི་སེར་དམངས་གཙོ་ཚོགས་པ་གིས་ཏེ་ང་བཅས་ར་གི་ཁས་བླངས་གསལ་བསྒྲགས་ནང་ལུ་ཐུགས་བདེན། འཆར་གཞི་12་ནང་ལུ་ཟིན་བྲིས་བཏབ་མི་འོག་ལས་ལྷག་སྟེ་ཡོད། ཏེ་འདི་ང་བཅས་ཀྱི་དོན་དག་འདི་འགྲུབ་ར་འགྲུབ་སོང་། ང་བཅས་མི་སེར་དང་གཅིག་ཁར་གན་རྒྱ་ཨིན་ཟེར་ཞུ་ནི། ལགས་སོ། ལགས་སོ། དེ་བཟུམ་སྦེ་ར་ཀུན་མཉམ་ཚོགས་པའི་གཙོ་འཛིན་གྱིས་སྐར་མ་གཅིག་ཡོད་ལགས། གན་རྒྱ་གི་བློ་གནམ་མེད་ས་མེད་ལེགས་ཤོམ་ཨིན་མས་ལགས་སྨོ་ལགས། ཨ་ནི་ལོག་ཅི་ལོག་ཅི་ད་ག་ཅི་ར་ད་སློབ་གྲྭ་ལྟེ་བ་གི་སྐོར་ལས་ཐོན་དོ་པ་ལགས། ཁྱིམ་རྐྱབ་ནི་འདི་འཇམ་ལགས། ད་ཡུ་ནི་ཕོརམ་སྟོངམ་སྦེ་བྱིན་ནི་ག་འཇམ་ལགས། ད་ང་བཅས་ནཱ་ད་ལྟོ་ད་སློབ་གྲྭ་ལྟེ་བ་འདི་60་དེ་ཅིག་ག་ཅི་ར་རྐྱབ་ཚར་ཡི་སྨོ་ལགས། ད་རུང་60་འདུག། ད་ཨ་ལུ་ད་60་ཟེརཝ་ད་ད་ཨ་ལུ་ག་དེམ་ཅིག་སྨོ། ད་སྟོང་ཕྲག་འབད་བ་ཅིན་འདི་ཁྲི་དྲུག་དེ་ཅིག་ཨིན་མས་སྨོ་ལགས། ད་ཁྲི་དྲུག་ཨིན་མས། ང་བཅས་སློབ་གྲྭ་འགྱོ་མི་ཨ་ལུ་ད་རུང་འབུམ་གཅིག་དང་ ཁྲི་ག་དེམ་ཅིག་ཡོད། ད་ཁོང་སྟབས་བདེ་མ་བདེ་ལེ་ཤ་ཅིག་ར་འདུག། ད་ཨ་ནི་སློབ་གྲྭ་རྐྱབ་མི་དེ་ཚུ་གནམ་མེད་ས་མེད་འཇམ་མས་ལགས། གཙོ་བོ་ར་ཡུན་བརྟན་གྱི་ཐོག་ལས་ང་བཅས་ནཱ་ག་ཅི་ལོ་ད་དམངས་གཙོ་ཚོགས་པ་གི་གཙོ་འཛིན་གྱིས་གསུངས་ཏེ། ད་ཐེར་འབུམ་གསུམ་ཨིན་མས་ལགས། ཧེ་མ་འབདན་ད་ས་ཡ་20་ཨིན་ན་ག་དེམ་ཅིག་ཙམ་ཅིག་ཨིན་མས། ང་བཅས་རྒྱུན་ངན་གྱི་ཟད་འགྲོ་འདི། དེ་འབདཝ་ད་ད་ཐེར་འབུམ་གསུམ་ཨིན་མས། ད་ཨ་ནི་འདི་ང་བཅས་ད་ཡུན་བརྟན་གྱི་ཐོག་ལས་ད་མ་དངུལ་འདི་ག་ཏེ་ལས་འབག་འོང་ན། མ་པ་ཨིན་ནི་འདི་ང་བཅས་ད་ག་ཅི་ལོ་ད་གློག་མེ་གི་ལས་འགུལ་དེ་ཚུ་ལེ་ཤ་ཅིག་ར་འདུག། ལགས་ལགས། ད་མ་གོ་སྐབས་ལོག་འཕྲོ་མཐུད་དེ་ཕུལ་གེ་ལགས། ལགས་སོ་ལགས་སོ། ད་སྐར་མ་གཅིག་ར་ཨིན་ལགས། ལགས་སོ། ད་འབྲུག་ཕུན་སུམ་ཚོགས་པའི་གཙོ་འཛིན་གྱི་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་སྒྲུབ་དགོ་པ་ཅིན་ཀ་ཆེན་དང་པ་འདི་ར་ག་ཅི་སྨོ་ལགས། འདྲ་མཉམ་དང་ཡུན་བརྟན་གྱི་ཐོག་ལས་མི་སྡེ་དཔལ་འབྱོར་གོང་འཕེལ་ཟེར། ད་ང་བཅས་ཀྱིས་འཆར་གཞི་ག་ཅི་ར་བཟོ་སྟེ་ར་འབད་རུང་དང་པ་ཅིག་འདྲ་མཉམ་ཡོད་ག། གཉིས་པ་འདི་ཡུན་བརྟན་སྦེ་བཞག་ཚུགས་ག་མི་ཚུགས་ག། གཞི་ཨ་ནི་ལུ་བཞག་སྟེ་སྦེ་འཆར་གཞི་བརྩམས་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་དམངས་གཙོའི་རིང་ལུགས་ལས་བརྟེན་ཏེ་སྦེ་ཏེ་ང་བཅས་སྲིད་ཚོགས་འདི་ཚུ་གིས་ཏེ་ཚོགས་རྒྱན་ལྷང་པ་འགྱོཝ་ད་ལུ་ཡིད་སྟོང་པ་སྦེ་བྱིན་གེ་ཟེར། མི་སྟོང་པ་སྦེ་བྱིན་གེ། དགོངས་ཡངས་སྦེ་བཏང་གེ་ཟེར། གོང་ཚད་མར་ཕབ་སྟེ་བྱིན་གེ་ཟེར་བ་ཅིན་འདི་ཡུན་བརྟན་གྱི་དམིགས་ཡུལ་མེན་ལགས། ད་ང་བཅས་འདི་སྒང་ལུ་གཞུང་སྐྱོང་སྦེ་ཕྱག་ཞུཝ་ད་ཡང་ཏེ་དམིགས་གཏད་འདི་ལུ་བསྐྱེད་དེ་ར་ཡུན་བརྟན་མེད་མི་འདྲ་མཉམ་མེད་མི་འདི་ཚུ་བཏོག་བཞག་ཡི་ལགས། ད་རེས་ལྡོག་ཕྱོགས་སྦེ་ཕྱག་ཞུཝ་ད་ཡང་ཏེ་གཞུང་གི་ཁ་ཐུག་ལས་སྲིད་བྱུས་འབད་རུང་འཆར་གཞི་འབད་རུང་ཡུན་བརྟན་མེད་པའི་གི་འདྲ་མཉམ་མེད་པའི་གི་སྲིད་བྱུས་དང་འཆར་གཞི་དཔེ་འབད་བ་ཅིན་ཨ་ནཱ་སློབ་གྲྭ་ལྟེ་བ་གི་འདི་ཏེ་ད་ལྟོ་འདི་ཟད་འགྲོ་བཏང་ཚུགས་པས་ལགས། ཡུན་བརྟན་འདི་ག་དེ་སྦེ་བཞག་ཚུགས་ག་ཟེར། ཏེ་འདྲ་མཉམ་མིན་འདུག་ཟེར་མི་འདི་ད་ལྟོ་ཕར་ཏེ་ཀུན་མཉམ་གྱི་གཙོ་འཛིན་གྱིས་ཡང་ཞུ་དོ་ལགས། ཏེ་སློབ་གྲྭ་ལྟེ་བ་ནང་འཛུལ་མི་འདི་ཚུ་ག་ར་ལུ་རིན་མེད་སྟོང་པ་སྦེ་ཐོབ། འདི་ནང་མ་ཚུད་མི་འདི་ཚུ་ལུ་ག་ནི་ཡང་མ་ཐོབ་པས་ད། ཏེ་འདྲ་མཉམ་མིན་འདུག་ཟེར། ཨ་ནི་འདི་ཚུ་འདི་ང་བཅས་སྲིད་ཚོགས་ག་ར་འབད་དེ་ར་འབད་རུང་སེམས་ལྷོད་ནི་གི་དོན་ལུ་ཚོགས་རྒྱན་ལྷང་ནི་གི་དོན་ལུ་ང་བཅས་ཁས་བླངས་འདི་ཏེ་འབད་ནི་མི་འོང་ཟེར་ཞུ་ནི། འཕྲལ་དང་འཕྲལ་གྱི་བདེ་སྡུག་སེལ་ནི་དང་ཕུགས་ཀྱི་བཙན་ཐབས་གཉིས་ཆ་ར་ཐུགས་ཁར་བཞག་སྟེ་སྦེ་ཏེ་ཁས་བླངས་འདི་དེ་སྦེ་འབད་དགོ། འཆར་གཞི་འབད་རུང་དེ་སྦེ་བརྩམ་དགོ་ལགས། ད་འཆར་གཞི་12་པ་བརྩམས་ཏེ་ཡོད་ཟེར་བརྩམ་མི་ག་སྨོ་ལགས། ཏེ་ཡར་ལས་བཀའ་སློབ་གནང་མི་འདི་ཁྲིདཔ་འདི་ཏེ་ད་འདི་འགོ་ཁྲིད་འབད་མི་འདི་ཏེ་ཞལ་བཞུགས་པའི་གི་གཞུང་ལུ་ཨིན་ཟེར་ཞུ་ནི། བརྩམ་མི་འདི་ཏེ་ཕྱག་ལཱ་མཛད་མི་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཨིན་ཟེར་ཞུ་ནི་ལགས། ད་ཨིནམ་ད་ལུ་ད་ཨ་ནི་འཆར་གཞི་12་པ་ཡོད། འདི་བསྒྱུར་བཅོས་ག་ནི་འབད་ནི་མེད་ཟེར་བ་ཅིན་ཏེ་ད་རེས་ནངས་པ་ཁས་བླངས་ཀྱི་སྐོར་ལས་ལོ་རྒྱུས་ཐོན་དགོཔ་མིན་འདུག་ལགས། ང་བཅས་ར་ཆ་ཁྱབ་ཟླཝ་ཟླཝ་སྦེ་ཏེ་ཁས་བླངས་གསལ་བསྒྲགས་བཟོ་ཡི་ལོ་ཟེར། ཁས་བླངས་གསལ་བསྒྲགས་འདི་ཏེ་ད་དར་ཁྱབ་བཏང་མི་ལོ་ཟེར། ཏེ་འབད་དགོཔ་མིན་འདུག་ལགས། བདེ་ཏོག་ཏོ་ཨིན་མས་ལགས། དེ་འབད་བ་ཅིན་ཏེ་ཚོགས་པ་འདི་ཚུ་ཡང་ལྟ་བ་ཡང་གཅིག་དགོ་ནི་མས། མི་དགོ་ཡང་གཅིག་དགོ་ནི་མས། བྱ་བ་སྤྱོད་ལམ་ཡང་གཅིག་དགོ་ནི་མས། ཨ་ནི་འབད་བ་ཅིན་ཏེ་དམངས་གཙོའི་རིང་ལུགས་གདམ་ཁ་རྐྱབ་དགོཔ་ཡང་མིན་འདུག་ལགས། སྲིད་ཚོགས་གདམ་ཁ་རྐྱབ་དགོཔ་ཡང་མིན་འདུག་ལགས། བཀའ་དྲིན་ཆེ། ལགས་སོ་ལགས། ལགས་སོ་ལགས། དེ་ལུ་དམངས་གཙོ་ཚོགས་པའི་གཙོ་འཛིན་ཁ་ཐུག་ལས་ལགས། བཀའ་དྲིན་ཆེ་ལགས། ད་ང་བཅས་ཕུན་སུམ་ཚོགས་པ་གི་གཙོ་འཛིན་གྱིས་ཏེ་གཞུང་གི་མི་སེར་ཉམ་ཆུང་ཚུ་གི་དོན་ལུ་ཟད་འགྲོ་བཏངམ་ད་ལུ་ཏེ་ཡུན་བརྟན་གྱི་ཐོག་ལས་མེན་པས་ཟེར། བོཊ་ལྷང་ནི་གི་དོན་ལུ་རྐྱངམ་ཅིག་ཨིན་མས་ཟེར་བའི་གི་ཐུགས་ཀྱི་དོགས་པ་ཡོདཔ་ཨིན་མས་ཟེར་ཞུ་ནི། མི་སེར་ཉམ་ཆུང་ཚུ་ལུ་ང་བཅས་ར་གི་གཞུང་གི་ཧོངས་ལས་ག་དེ་མང་མང་རིན་མེད་སྟོང་པ་སྦེ་གནང་དགོ། རིན་མེད་སྟོང་པ་སྦེ་གནངམ་ད་ལུ་ཁོང་ཡང་གོ་སྐབས་འདྲ་མཉམ་ཐོབ་ཟེར་ཞུ་ནི། ད་མ་པ་ལྟ་བ་འདི་འདྲ་མཉམ་དང་དང་ལྡན་ཨིན་མས། ཨ་ནི་ལྟ་བ་འདི་ལེགས་ཤོམ་སྦེ་ལག་ལེན་འཐབ་དགོ་པ་ཅིན་གྲོང་གསེབ་ནང་ལས་ཕར་དབུལ་ཕོངས་ཀྱི་དཀའ་ངལ་ཡོད་པའི་གི་ས་གོ་ནང་ལུ་གཞུང་གིས་ཡུན་བརྟན་གྱི་ཐོག་ལས་འདི་མཛད་དགོ། དེ་འབདཝ་ད་ལུ་ག་དེ་མང་མང་མི་སེར་ཚུ་ལུ་ཕྱག་དང་ཞབས་ཏོག་ཞུ་སྟེ་གི་སྦེ་དེ་ནང་དེ་ཉིད་ལས་རིན་མེད་སྟོང་པ་སྦེ་གོ་སྐབས་བྱིན་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། སློབ་གྲྭ་ལྟེ་བ་གིས་ག་ལུ་ཕན་ཐོགས་མས། ཕམ་ཉམ་ཆུང་ཚུ་ལུ་ཕན་ཐོགས་ཟེར་ཞུ་ནི། ང་བཅས་ནཱ་སྡོད་མི་ཚུ་ལུ་ཕན་མི་ཐོགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ནཱ་ཐིམ་ཕུག་ཁྲོམ་ལུ་དེ་ནང་དེ་ཉིད་ལས་ཁྲོམ་སྡེ་ནང་ལས་ཕར་སློབ་གྲྭ་ལྟེ་བ་འགོ་མ་བཙུགས་མི་འདི་ཨ་ནི། སློབ་གྲྭ་ལྟེ་བ་63་གིས་མི་ག་དེ་ཅིག་ལུ་ཁྱབ་ནི། ལོ་གསུམ་གྱི་ནང་འཁོད་ནང་ལུ་སློབ་གྲྭ་ལྟེ་བ་63་བཙུགས་མི་འདི་ཏེ་ང་ར་གིས་བལྟ་བ་ཅིན་མི་སེར་ཚུ་ཡིད་ཆེས་ཏེ་ཡོད་ཟེར་ཞུ་ནི། ད་རུང་ལོ་ལྔ་གི་གོ་སྐབས་གནང་པ་ཅིན་དེ་ལས་འབདན་ང་བཅས་ཀྱི་སློབ་གྲྭ་ལྟེ་བ་200་ལྷག་ཅིག་འགོ་བཙུགས་པའི་སྒང་ལས་སློབ་ཕྲུག་ཧ་ལམ་ག་ར་ལུ་ཏེ་ཁྱབ་ནི་མས་ཟེར་ཞུ་ནི། ག་ར་གིས་རིན་མེད་སྟོང་པ་སྦེ་ཐོབ་ནི་མས། ཨ་ལུ་ཚུ་ལུ་རིན་མེད་སྟོང་པ་སྦེ་ཏེ་གནང་དགོ། མ་འོངས་པ་ལུ་རྒྱལ་ཁབ་ཁོང་ལུ་རྩིས་སྤྲོད་དགོ་ཟེར་ཞུ་ནི། དེ་བཟུམ་སྦེ་ད་ང་བཅས་ཀྱི་གློག་མེ་ཡུ་ནིཊ་100་ཨིན་མས། ད་ང་བཅས་ཀྱིས་བལྟ་ན་ཡུ་ནིཊ་100་རྐྱངམ་ཅིག་ཨིན་མས། དེ་འབདཝ་ད་ལུ་མི་སེར་གྱིས་འབད་བ་ཅིན་ཡུ་ནིཊ་100་གི་ཏེ་གོང་ཚད་སྤྲོད་མི་ཚུགས་པས་ཟེར་ཞུ་ནི། ཡུ་ནིཊ་100་ཐོབ་ད་ལུ་རའིསི་ཀུ་ཀར་ཀ་རི་ཀུ་ཀར་ལག་ལེན་འཐབ་སྟེ་གི་སྦེ་ཏེ་མེ་ཕུ་སྟེ་གི་སྦེ་བཞེས་སྒོ་འབད་མི་དགོ་པ་ཅིན་རང་གི་གཟུགས་ཁམས་ལུ་ཕན་ཐོགས་པས། གསོ་བའི་གི་ཏེ་དོན་ལུ་གནམ་མེད་ས་མེད་ཏེ་ཕན་ཐོགས་པས་ཟེར་ཞུ་ནི། གཡུས་ཁ་ལས་ཕར་རོགས་དཀའཝ་སྤྱད་དེ་གི་སྦེ་ཏེ་ང་བཅས་ཀྱིས་ཚོང་རྐྱབ་འབདཝ་ད་ལུ་འདི་ཁྲལ་བསྡུ་ནི་མི་འོང་། ཡངས་ཆག་བཏང་མི་འདི་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ལགས། ལགས་བཀའ་དྲིན་ཆེ་ལགས། ལགས་ད་མཇུག་ར་ལགས་འབྲུག་ཕུན་སུམ་ཚོགས་པའི་གི་གཙོ་འཛིན་ཁ་ཐུག་ལས་སྐར་མ་གཅིག་ཡོད་ལགས། ལགས་སོ། ད་གཙོ་བོ་གཙོ་བོ་ར་ཏེ་ཡུན་བརྟན་གོང་འཕེལ་ཟེར་མི་འདི་ད་ང་བཅས་ར་འབྲུག་རྒྱལ་ཁབ་ནང་འཆར་གཞི་གོང་འཕེལ་འཆར་གཞི་འགོ་བཙུགས་ཏེ་སྦེ་ཏེ་ལོ་ངོ་55མཇུག་བསྡུ་ཡི་ཟེར་ཞུ་ནི་ལགས། ད་ཨ་ནེམ་ཅིག་ནང་འཁོད་ནང་ད་ལྟོ་ཡང་རོགས་ལས་འཚོལ་རོགས་ལས་བསྐྱི་རོགས་ལས་ལྷང་སྦེ་ཏེ་ར་ཡོད་ལགས། ནམ་ང་བཅས་ར་རང་མགོ་རང་འདྲོངས་གྲུབ་ནི་སྨོ་ལགས། རང་མགོ་རང་འདྲོངས་གྲུབ་ནི་གི་འགན་ཁུར་འདི་ག་གིས་བསྣམ་ནི་སྨོ་ལགས། ད་གཞུང་གི་ཁ་ཐུག་ལས་འདི་སྒང་ལུ་ང་བཅས་ར་གི་འཆར་གཞི་འགོ་བཙུགསཔ་ད་ལུ་ཏེ་མཛད་མི་གི་སྲིད་བྱུས་འདི་ཚུ་ལོག་སྟེ་ར་འགོ་བཙུགས། འདི་སྒང་ལུ་འབད་མི་གི་ལཱ་འདི་ཚུ་ད་རེས་སྐབས་ཅིག་ལོག་སྟེ་ཏེ་འབད་འབད་བ་ཅིན་ཏེ་མར་གདོང་ཁར་འགྱོཝ་མེན་པར་ལོག་སྟེ་རྒྱབ་ཁར་འགྱོཝ་ཨིན་མས་ཟེར་ཞུ་ནི་ལགས། ད་རང་མགོ་རང་འདྲོངས་ནཱ་ཏེ་ར་གྲུབ་རན་ཅི་ལགས། ང་བཅས་ར་གི་རྐང་པ་ང་བཅས་ར་ཏེ་ལོང་རན་ཅི་ཟེར་ཞུ་ནི་ལགས། ད་འབག་མ་ཐེག་པའི་གི་ཁུར་ཆ་འདི་ག་གིས་མེད་གེ་ལགས། གཞུང་ག་གིས་སྐྱོང་སྟེ་ར་འབད་རུང་ཏེ་འབག་མ་ཐེག་པའི་གི་ཁུར་ཆ་འབག་མ་ཐེག་པའི་གི་ཁྲལ་འབག་མ་ཐེག་པའི་གི་ཏེ་ཁོང་ལས་ཏེ་ད་རིན་གོང་བསྡུ་ནི་དང་རིན་གོང་སྤྲོད་ནི་འདི་ཚུ་འདི་ག་གིས་མེད་གེ་ཟེར་ཞུ་ནི། ཨིནམ་ད་ལུ་ཏེ་འབད་ཚུགས་མི་གིས་ཡར་ཅིག་དང་ཏེ་འབད་མ་ཚུགས་མི་གིས་ཉམ་ཆུང་གིས་འབད་བ་ཅིན་མར་ཅིག་ཏེ་མཛད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། རང་མགོ་རང་འདྲོངས་འདི་གྲུབ་མ་ཚུགས་པ་ཅིན་ཐོ་འདི་ག་ཏེ་ཕོག་སྨོ་ལགས། རང་དབང་རང་བཙན་ལུ་ཐོ་ཕོག་འོང་ཟེར་ཞུ་ནི། འདི་ཐུགས་ཁར་བཞག་ཟེར་ཞུ་ནི། བཀའ་དྲིན་ཆེ། ལགས། ད་ནཱ་ལས་མར་བཀོད་ཁྱབ་གསུམ་པ་འདི་ཏེ་འབྲུག་མཉམ་རུབ་ཚོགས་པའི་གི་གཙོ་འཛིན་ལུ་ཨིན་ཟེར་ཞུ་ནི། ད་འབྲུག་མཉམ་རུབ་ཚོགས་པའི་གཙོ་འཛིན་གྱིས་ཏེ་ཁོ་ར་གི་དོན་ཚན་འདི་གདམ་ཁ་རྐྱབ་ཅི། ད་དོན་ཚན་ཨང་དང་པ་ཨིན་མས་ཟེར་ཞུ་ནི་ལགས། ཨང་དང་པ་འདི་ནང་ལུ་དོན་ཚན་འདི་འབད་བ་ཅིན་ལགས། དམངས་གཙོ་གི་རིང་ལུགས་ལོ་གཅིག་འོག་ལོ་གཅིག་སྒྲིང་སྒྲིང་བཟོ་ཐབས་ལུ་སྲིད་དོན་ཚོགས་པ་ཚུ་གི་འགན་འཁྲི་ཟེར་བརྗོད་དོན་འདི་གི་ཐོག་ལུ་ཏེ་སྐར་མ་3གྱི་གསལ་བཤད་འདི་ཕུལ་གནང་ཟེར་ཞུ་ནི་ལགས། ལགས། ཚེ་དབང་དང་ནཱ་བྱོན་མི་འདི་ཚུ་ཏེ་ག་ར་ལུ་སྐུ་གཟུགས་བཟང་པོ་ཞུ་ནི། ད་ཞུཝ་ད་ལོ་རྒྱུས་ངོ་མ་འདི་མ་ཞུ་ཧེ་མ་ཅིག་ཞུ་དགོ་པས་ལགས། ང་བཅས་ར་ཆ་ཁྱབ་ནཱ་ལས་མར་སྡོད་དེ་མི་སེར་ཚུ་གིས་རྒྱང་མཐོང་ནང་གཟིགས་མི་གིས་རྒྱང་མཐོང་ནང་གཟིགས། ཏེ་རྒྱང་བསྒྲགས་ནང་གསན་མི་ཚུ་གིས་རྒྱང་བསྒྲགས་ནང་གསན་འབདཝ་ད་ལུ་ནཱ་ལས་མར་གྱི་མི་བཞི་འདི་གནམ་མེད་ས་མེད་གཅིག་གཅིག་ལུ་ངལ་མ་རངས་མེདཔ་བཟུམ་སྦེ་ཐུགས་བསམ་བཞེས་འོང་ཟེར་ཞུ་ནི་སྦེ། ང་བཅས་ཆ་ཁྱབ་ཕ་བསད་ཀྱི་དགྲ་དང་མ་བསད་ཀྱི་ཧིང་ག་ལུ་ཡང་མེད་ཟེར་ཞུ་ནི་སྦེ། རྒྱལ་ཁབ་ཀྱི་ཕྱག་ཞབས་ཏོག་ཞུ་མི་གི་དོན་ལུ་བཅའ་མར་གཏོགས་མི་ཅིག་ར་ཨིན་ཟེར་ཞུ་ནི་སྦེ། དྲི་བ་འདི་ང་ར་གནམ་མེད་ས་མེད་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་དམངས་གཙོ་གི་ལམ་ལུགས་འདི་སྒྲིང་སྒྲིང་བཟོ་ནི་འདི་ང་བཅས་སྲིད་ཚོགས་ཚུ་གི་འགན་འཁྲི་ཨིན་ཟེར་ཐད་རི་བ་རི་ཨིན་ལགས། ང་བཅས་ད་ཅི་ཞུ་དོ་བཟུམ་སྦེ་བྱང་ཕྱད་ཀྱི་ལོ་རྒྱུས་རྩ་ལས་མེན་ཟེར་ཞུ་ནི་སྦེ། དེ་འབདཝ་ལས་ཏེ་ང་ར་གིས་ནཱ་མར་ཞུ་མ་ཤེས་རུང་གསན་མི་ཉན་འདི་ཚུ་གིས་ལེགས་ཤོམ་སྦེ་གསན་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ། དམངས་གཙོ་གི་ལམ་ལུགས་འདི་ལོ་གཅིག་འོག་ལོ་གཅིག་སྒྲིང་སྒྲིང་བཟོ་དགོ་ཟེར་མི་འདི་ང་ར་གིས་ལོག་ཅི་ལོག་ཅི་ཞུ་ཡི། ཏེ་ང་བཅས་ཀྱི་དམིགས་ཡུལ་འདི་ང་བཅས་ར་ཏེ་ལོག་ཅི་ལོག་ཅི་ད་ཅི་ང་གིས་ཞུ་མི་འདི་ང་ཁག་ཆེ་བའི་ལོ་རྒྱུས་ཡང་བསྐྱར་ཟེར་མི་འདི་ཨིན་མས། ད་རེས་ང་བཅས་ར་ཨ་ལུ་འདི་ལོ་བཅུ་ཐམ་སྦེ་སྡོད་པའི་སྐབས་ས་ཆ་འགྲོ་སོང་ལྟ་བཞག་མཐོང་བཞག་ཕ་མ་གིས་ལེགས་ཤོམ་སྦེ་སྟོན་མ་ཕུལ་བ་ཅིན་ཏེ་ཨ་ལུ་འདི་གི་ཤུལ་ལས་ཕོཝ་རྒྱག་སྟེ་གིས་སྦེ་མི་འདི་ཚུད་པ་ལཱ་ཁག་བཏང་འོང་ཟེར་ཞུ་ནི་སྦེ། དེ་བཟུམ་སྦེ་དམངས་གཙོ་གི་ལམ་ལུགས་འདི་འགོ་བཙུགས་པའི་སྒང་ལུ་ང་བཅས་ར་ཤེསཔ་མཐོངམ་ཡོད་མི་ཚུ་གིས་ག་ར་རབ་རུབ་བཏང་སྟེ་གིས་སྦེ་བཅོ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ། ད་རེས་ང་གིས་དུས་ཅི་2018ནང་ལུ་ང་བཅས་ར་སྲིད་ཚོགས་གཞུང་འདི་གསོ་ར་གསོ་དགོ་ཟེརཝ་ད་ལུ་ང་བཅས་ལུ་མ་དགའ་མི་མཉམ་རུབ་ཚོགས་པ་ལུ་ཐུགས་མ་དགྱེས་མི་རེ་རེ་གཉིས་གཉིས་ཞལ་གྱིས་བཞེས་བཞུགས་ཟེར་ཞུ་ནི་སྦེ། དེ་འབདཝ་ད་ལྟོ་ང་གིས་ནཱ་ལས་མར་ཞུ་མི་འདི་ཏེ་དགྲ་བཟུང་སྟེ་བཞག་བཞགཔ་འོང་། ལོ་ལྔ་ལྔའི་བར་ན་ཚར་རེ་ཚར་རེ་བཏང་སྟེ་གིས་སྦེ་ཏེ་ལོ་80་90དེ་ཅིག་རྒྱབ་ལས་ཚར་གཅིག་གསན་གནང་ཟེར་ཞུ་ནི་སྦེ་ཨིན་ལགས། ཁུངས་ཅིག་ཡོད་ག་མེད་ག། ང་བཅས་རྒྱལ་ཁབ་འདི་ཐུགས་བསམ་ཅིག་རྒྱ་ཆེ་ས་ལས་གཟིགས་གནང་ཟེར་མི་འདི་ང་ད་རྫོང་ཁག་ཁལ་གཅིག་ག་ཏེ་ལུ་ཡང་ཞུ་ས་ཨིན་ལགས། 2018ཀྱི་བཙག་འཐུ་འདི་ག་དེམ་ཅིག་ཁག་ཆེ་ཨིན་ན། འབྲུག་མཉམ་རུབ་ཚོགས་པ་ཁག་མི་ཆེ་ལགས། ཌོག་ཊར་བློ་གྲོས་ཁག་རྩ་ལས་མི་ཆེ་ཟེར་ཞུ་ནི་སྦེ། དེ་ལས་ཕར་ད་ལེགས་ཤོམ་འགྱོ་དགོ་པ་ཅིན་ང་གིས་རྒྱང་བསྒྲགས་ནང་ལུ་ཡང་མདང་ཞག་དྲི་བ་དྲིས་ལན་ལས་རིམ་ནང་ཞུ་ཡི་ལགས། ང་བཅས་ར་གནམ་མེད་ས་མེད་སྲིད་ཚོགས་ནང་བཅའ་མར་གཏོགས་མི་འདི་ཚུ་གིས་ཐོཝ་བཅག་རྨོཝ་བཀྲུམ་སྟེ་གིས་སྦེ་སྲིད་ཚོགས་རེ་རེ་གཉིས་གཉིས་གནམ་མེད་ས་མེད་སྒྲིང་སྒྲིང་བཟོ་ད་པ་ཅིན་དམངས་གཙོ་གི་ལམ་ལུགས་འདི་མེདཔ་འགྱོ་ཡི་ཟེར། དམངས་གཙོ་གི་ལམ་ལུགས་ཀྱི་དགྲ་བྱང་ཕྱད་ངོ་མ་ཅིག་དེ་ཨིན་ཟེར་མི་འདི་ཏེ་ང་གིས་ལོག་ཅི་ལོག་ཅི་ཞུ་ཡི། ཏེ་ང་ལོག་ཅི་ལོག་ཅི་ར་ཞུ་ནི་ཨིན་ཟེར་ཞུ་ཡི་ལགས། ཨ་ནི་འབད་ནི་འདི་གིས་2008དང་13གྱི་བར་ན་ལུ་གཞུང་སོ་སོ་འདི་གིས་ང་བཅས་རྒྱལ་ཁབ་ནང་ཧ་ཧ་ཧུ་ཧུ་ཟེར་སྡོད་ནི་ཡོད་མི་འདི་དེ་ཨིན་ལགས། གཞུང་2013ནང་ལུ་གཞུང་སོ་མ་སོཔ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་གོ་སྐབས་འདི་མ་ཐོབ་འོང་ཟེར་ཞུ་ནི་སྦེ། ང་བཅས་ག་ར་ལྡོག་ཕྱོགས་ཀྱི་འགན་ཁུར་ནང་ལུ་ག་ཁབ་གབ་ཏོ་རྐྱབ་སྡོད་སྡོདཔ་འོང་ལགས། དུས་ཅི་གཞུང་སོ་མ་སོ་པ་ཅིན་2023ལུ་ཕར་དེ་སྦེ་འགྱོ་འོང་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་དམངས་གཙོ་གི་ལམ་ལུགས་གནམ་མེད་ས་མེད་སྒྲིང་སྒྲིང་བཟོ་ནི་གི་མིང་ལུ་བཏོན་ཏེ་གིས་སྦེ་པར་ཊི་རེ་རེ་གཉིས་གཉིས་སྒྲིང་སྒྲིང་བཟོ་ད་པ་ཅིན་དེ་སྦེ་བཟོ་གནང་མི་གི་མི་ངོམ་འདི་ཚུ་ཏེ་ལོ་ཁལ་གསུམ་དང་ལྔ་ལས་ལོག་བཅའ་མར་གཏོགས་ནི་མི་ཐོབ་ལགས། རང་ལོ་80་90འགྱོ་སྦེ་ཨ་ནི་རྒྱལ་ཁབ་འདི་པར་ཊི་གནམ་མེད་ས་མེད་ས་ཁྲ་ཀོ་ཊ་ཡོད་མི་ཚུ་གི་ལག་པར་ཚུད་དེ་གིས་སྦེ་རྒྱལ་ཁབ་འདི་མེདཔ་ཐལཝ་ད་ལས་བརྒལ་མི་ཤེས། དེ་སྒང་ལས་རང་ཁ་དགུ་བཅང་སྡོད་འོང་ཟེར་ཞུ་ནི་སྦེ། ལགཔ་མ་རྒྱས་ལག་རྩ་དགོ་ཨིན། མཆུ་མ་རྒྱས་ཟ་མི་དགོ་ཨིན། ང་བཅས་འབྲུག་པའི་མི་སེར་ཡོངས་ཀྱིས་དུས་ཅི་2018ལུ་ཐུགས་བསམ་ཅིག་རྒྱ་ཆེ་ས་ལས་གཟིགས་ཞིནམ་ལས་ཨ་ནི་ད་ལྟོ་ང་གིས་ཐོབ་མི་དྲི་བ་འདི་ང་བཅས་ར་རྣོ་རྣོ་ཡི་ཤིང་ཁར་བསམ་ཚུལ་མེདཔ་བྱ་ཟེར་བའི་ལོ་རྒྱུས་བཟུམ་སྦེ་ཨིན་མས་ལགས། དམངས་གཙོ་གི་ལམ་ལུགས་འདི་སྒྲིང་སྒྲིང་བཞག་དགོ་པ་ཅིན་ང་བཅས་སྲིད་ཚོགས་ནང་བཅའ་མར་གཏོགས་མི་འདི་ཚུ་གི་འགན་འཁྲི་ཐད་རི་བ་རི་ཨིན་ཟེར་ཞུ་ནི་སྦེ་ལགས་སོ། ལགས། ལགས་སོ་ལགས། དེ་བཟུམ་སྦེ་ཀུན་མཉམ་ཚོགས་པའི་གཙོ་འཛིན་གྱི་ཁ་ཐུག་ལས་ལགས་སྐར་མ་2། ད་དྲི་བ་མེད་ལགས། ད་ང་ར་གི་བསམ་འཆར་ལགས། ད་ད་རིས་ཀྱི་གནམ་མེད་ས་མེད་དྲི་བ་གནམ་མེད་ས་མེད་ག་ར་ལེགས་ཤོམ་འདུག་ལགས། ཚོར་སྣང་བྱིན་ནི་གི་དྲི་བ་ཅིག་ཨིན་མས་ཟེར་མནོཝ་མས་ལགས། ད་ག་ར་གིས་ ད་ད་རིས་འབདན་ང་བཅས་སྲིད་ཚོགས་ཀྱི་ད་འགན་འཁྲི་ཨིན་ཟེར་མི་འདི་དམངས་གཙོ་རིང་ལུགས་སྒྲིང་སྒྲི་བཟོ་ནི་གི་ཐད་རི་བ་རི་ཨིན་ལགས། ད་སྐྱིད་མཉམ་གྱི་དཔྱེ་འབད་ཞུ་བ་ཅིན་ལགས། ད་སྐྱིད་མཉམ་གྱི་ལྟ་བ་ཨ་ནི་སྦེ་ཨིན་ལགས། ང་བཅས་ང་ར་ལས་འགོ་བཙུགས་ཞིནམ་ལས་ང་བཅས་ཕར་ས་གནས་ལས་ཕར་འགོ་འདྲེན་པ་ཚུ་ངན་ལས་མ་པ་ལས་ལུས་ངག་ཡིད་གསུམ་གྱི་ཐོག་ལས་མི་འབད་ཟེར་གཅིག། གཅིག་འདི་ང་བཅས་ད་མནོ་བསམ་བཏང་ད་འདི་མནོ་བསམ་བཏང་བཅའ་མར་གཏོགསཔ་ད་ལོ་ལྔ་གི་དོན་ལུ་རང་གི་དོན་ལུ་མེན་པས། ད་གསུམ་པ་ཟེརཝ་ད་ང་བཅས་རང་དབང་སྦེ་སྡོད་ནི་ཁག་ཆེ། ད་ཨ་ནི་མ་དངུལ་འདི་དགོ། ལཱ་འབད་ནི་ལཱ་བཀོད་ནི་གི་མ་དངུལ་དགོ། དེ་འབདཝ་ད་ག་ཏེ་ལས་ལེན་ན་ད་ཧིང་སངས་ས་སྦེ་ད་དཔྱེ་ཆུང་ཀུ་ཅིག་འདི་ནི་རང་དབང་འདི་དོན་གནམ་མེད་ས་མེད་ཁག་ཆེ། ད་ཨ་ནི་འགན་འཁྲི་ང་བཅས་སྲིད་ཚོགས་ཚུ་གི་འགན་འཁྲི་ཟེར་མི་འདི་སྐྱིད་མཉམ་ཚོགས་པ་གི་སྤྱོད་པ་འདི་བསམ་པ་སེམས་བསྐྱེད་འདི་ཨ་ནི་སྦེ་ཨིན་ཟེར་ཞུ་ནི། ད་དཔྱེ་ད་རུང་ཆུང་ཀུ་ཅིག་ཞུ་བ་ཅིན་མ་དངུལ་གྱི་དྭངས་ས་བརྒྱ་འདི་ད་ཅི་ནང་ཡང་འདུག། ང་བཅས་ཟད་འགྲོ་ག་དེམ་ཅིག་བཏང་བཏངམ་ཡོད་ག། མ་དངུལ་ག་དེམ་ཅིག་ཡོད་ག། ཏེ་འབྲི་ཤོག་ཕོརམ་ཚུ་ཡོད་སྨོ་ལགས། ད་ཨ་ནི་ང་བཅས་ཉུང་སུ་ཅིག་ཨིན། དེ་འབདཝ་ད་འབྲི་ཤོག་ཕོརམ་འདི་ག་དེ་སྦེ་བཀང་ཡི་ག། ད་ང་བཅས་ག་ར་མཁྱེན་ས་ཨིན། ང་བཅས་སྐྱིད་མཉམ་ད་གཞན་གྱི་སྐོར་ལས་ང་སླབ་ནི་མེད་ཞུ་ནི་མེད། ད་ང་བཅས་ར་དཔྱེ་སྦེ་ཞུ་ཡི་ལགས། འགན་འཁྲི་ཟེརཝ་ད་སྐྱིད་མཉམ་ཚོགས་པ་གིས་ང་བཅས་ལཱ་འདི་ག་དེ་སྦེ་འབད་ག་ཟེར་ང་དཔྱེ་དང་སྦྲགས་ཏེ་གིས་ཞུ་ཡི་ལགས། ལགས་ལགས་ལགས། དེ་གུ་གཙོ་འཛིན་ཁ་ཐུག་ལས་ལགས་སྐར་མ་གཉིས་ལགས་ད་རུང་། དགུང་ལོ་ལས་ཅིག་རུང་ཐོབ་གོ་ས་ལས་ཅིག་རུང་ཏེ་ང་བཅས་ལུ་གི་རང་དབང་ཐོབ་སྦེ་འབདཝ་ད་ཏེ་ང་བཅས་ད་ལྟོ་ནཱ་དྲག་ཤོས་གནས་བརྟན་དང་འབྲོང་ཆུང་བློ་གྲོས་ང་རའི་བར་ན་འབྲུག་ཀུན་མཉམ་ཚོགས་པ་དང་ང་བཅས་མཉམ་རུབ་ཚོགས་པ་གི་བར་ན་ལུ་ནད་གཞི་ཅིག་ཅོག་ར་འཐད་ཟེར་ཞུ་ནི་སྦེ། ཨ་ནི་ནད་གཞི་འདི་ངེའི་ཨེ་ཁོང་བཞུགས་མི་གཉིས་ཀྱིས་མི་མཁྱེན་ལགས། ང་བཅས་སྲིད་དོན་ཚོགས་པ་ཨིན་ཟེར་དེ་འབདཝ་ད་ལུ་སྲིད་ཚོགས་ནང་བཅའ་མར་གཏོགས་ནི་གོ་སྐབས་མ་ཐོབ་མི་ཚུ་གིས་ནད་གཞི་འདི་དང་ཟུག་འདི་ཏེ་གཞན་མི་མང་ཤོས་ཀྱིས་མི་ཤེས་ཟེར་ཞུ་ནི་སྦེ། ང་བཅས་2013ནང་བཙག་འཐུ་ནང་ཕམ་ཀུན་མཉམ་ཚོགས་པ་བཙག་འཐུ་ནང་བཅའ་མར་གཏོགས་ནི་གོ་སྐབས་མ་ཐོབ་ཞིནམ་ལས་ད་རེས་ཚུན་ཚོད་ལོ་ལྔ་གི་དོན་ལུ་རང་མེདཔ་རོགས་ལས་འཚོལ་ཏེ་གིས་སྦེ་གཞུང་ལས་ཟད་འགྲོ་ཆི་གི་ཆི་གི་ཅིག་མེད་ལགས། ད་ཨ་ནི་འབདཝ་ད་ལུ་རང་མེདཔ་རོགས་ལས་འཚོལ་ཕར་ལས་ཚུར་ལས་འཚོལ་ཏེ་གིས་སྦེ་ཡིག་ཚང་ཅིག་འགོ་འདྲེན་འཐབ། ཡིག་ཚང་ནང་ལཱ་འབད་མི་གི་མི་ངོ་གསུམ་ཅིག་འགོ་འདྲེན་འཐབ། ལྟོ་ལོགཔ་ཨིན་ཟེར་ཤེས་ཀྱི་ཅིག་མེད་པར་ལོ་ལྔ་ཕྱག་ཞུ་ཚརཝ་ད་རྒྱལ་ཁབ་ལུ་ཕྱག་ཞུ་མི་གི་གྲངས་སུ་མི་ཚུད་ག་ཟེར་མི་ཅིག། དེ་ནང་ཚུད་ནི་ལས་དམངས་གཙོ་གི་ལམ་ལུགས་སྒྲིང་སྒྲི་བཟོ་ནི་གི་གྲངས་སུ་མི་ཚུད་ག་མནོ་ཅིག། ཏེ་ང་ར་ནཱ་ཉི་ཧོང་ཁ་མར་ཚུར་དགོ་དགོ་མནོ་མི་འདི་ཏེ་ང་གིས་མནོ་མི་འདི་དྲག་ཤོས་ཀྱིས་མཁྱེན། དྲག་ཤོས་ཀྱིས་ད་ཏེ་བྷུ་ཊཱན་ཀུན་མཉམ་ཚོགས་པ་གི་འགོ་བཙུགས་གནང་མི་ཏེ་ང་རའི་ཆ་རོགས་བསོད་ནམས་སྟོབས་རྒྱས་མར་ལས་བཞུགས་ནུག། ང་བཅས་གཉིས་ཀྱིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་སྦེ། ཏེ་དམངས་གཙོ་གི་ལམ་ལུགས་འདི་སྒྲིང་སྒྲི་བཟོ་དགོ་པ་ཅིན་སྲིད་ཚོགས་ནང་བཅའ་མར་གཏོགས་མི་རྐྱངམ་ཅིག་གི་འགན་ཁུར་མེན་ཟེར་ཞུ་ནི་སྦེ། ང་བཅས་ར་གཞུང་གིས་ཡོད། བཙག་འཐུ་ལྷན་ཚོགས་ལུ་ཡང་ཕོགཔ། ང་བཅས་འབྲུག་མི་མི་སེར་ག་ར་གི་འགན་ཁུར་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་དུས་ཅི་2018འདི་ག་དེམ་ཅིག་ཁག་ཆེ་ན་ད་ལྟོ་མི་མཁྱེན་ལགས། ད་ལྟོ་རྩ་ལས་མི་མཁྱེན་ཟེར་ཞུ་ནི་སྦེ། དེ་ང་བཅས་ར་དམངས་གཙོ་གི་ལམ་ལུགས་འདི་མེདཔ་ཐལ་སོ་ཡི་ག་ལས་ཡ་ད་སྐྱེ་ས་སྐྱེ་སོ་ནུག་ཟེར་ང་ནི་རྫོགས་པའི་དེ་ལགས། ཨ་ནི་ང་བཅས་ར་ག་ར་གིས་མ་འོངས་གནས་སྟངས་འདི་ཧ་གོ་སྟེ་གིས་སྦེ་ལག་ལེན་འཐབ་ཤེས་པ་ཅིན་དེ་ཤེས་པའི་གྲངས་སུ་དང་མ་འོངས་གནས་སྟངས་འདི་ཧ་གོ་སྟེ་གིས་སྦེ་ལག་ལེན་འཐབ་མ་ཤེས་པ་ཅིན་མ་ཤེས་མི་གྲངས་སུ་མི་ཚུད་ག་ཟེར་གྱི་ཚ་གྱང་ལང་སྟེ་གིས་དུས་ཅི་2018ཀྱི་བཙག་འཐུ་འདི་ང་ག་ར་ལུ་ཞུ་ཡི་ལགས། བཙག་འཐུ་འདི་ང་བཅས་སྲིད་དོན་ཚོགས་པ་བཞི་གི་གྲངས་སུ་མེན། མ་གཞི་ནཱ་བཙག་འཐུ་འདི་ང་བཅས་རྒྱལ་ཁབ་ནང་ལུ་དམངས་གཙོ་གི་ལམ་ལུགས་ཀྱི་གཞི་འགྱམ་སྒྲིང་སྒྲི་བཟོ་མི་གི་མི་སེར་སྤྲོ་བ་ཡོདཔ་མང་ག་མེདཔ་མང་ག། ང་བཅས་རྒྱལ་ཁབ་ཀྱི་གནས་སྟངས་ལེགས་ཤོམ་སྦེ་ཧ་གོ་མི་མང་ག་ཉུང་ག་གི་བར་ན་གི་འགྲན་བསྡུར་ཅིག་མེན་ན་ཟེར་བའི་གི་ཚོར་སྣང་ཅིག་བྱུངམ་མས་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ད་ང་བཅས་སྲིད་ཚོགས་བཅའ་མར་གཏོགས་ནི་མ་ཐོབ་མི་འདི་ཚུ་གིས་ཏེ་ཡར་གཞུང་སྐྱོང་ནང་ཐོབ་པ་ཅིན་ཏེ་ལོ་རྒྱུས་སོ་སོ་ཅིག་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ལགས། འདི་གུ་ལུ་ལགས། ཀུན་མཉམ་ཚོགས་པའི་གི་གཙོ་འཛིན་ཁ་ཐུག་ལས་སྐར་མ་1ཡོད་ལགས། འདི་གུ། ལགས་ལགས། ད་ནཱ་གི་ཌོག་ཊར་གྱི་འཕྲོ་ནཱ་མཉམ་རུབ་ཀྱི་གཙོ་འཛིན་གྱི་འཕྲོ་མཐུད་དེ་ར་ཞུ་བ་ཅིན་ད་ང་བཅས་དམངས་གཙོ་རིང་ལུགས་ཀྱི་གཞི་འགྱམ་འདི་སྒྲིང་སྒྲི་བཟོ་དགོ་པ་ཅིན་ད་སྲིད་ཚོགས་རྐྱངམ་ཅིག་གུ་མེན་པར་མ་པ་ཨིན་ནི་འདི་ད་རིས་འདི་དྲི་བ་འདི་ང་བཅས་སྲིད་ཚོགས་རྐྱངམ་ཅིག་མེན་པར་དེ་འབདཝ་ད་ཚོར་སྣང་འདི་ང་བཅས་ས་གནས་གཞུང་གི་རྒཔོ་དང་དམངས་མི་དང་ག་ར་ང་བཅས་མི་སེར་ཚུ་ལུ་གོ་བ་བརྡ་སྤྲོད་འབད་ནི་གནམ་མེད་ས་མེད་ཁག་ཆེ། བཙག་འཐུ་ལྷན་ཚོགས་ཀྱིས་ཡང་གོ་བ་བརྡ་སྤྲོད་འབད་ནི་ཁག་ཆེ། ལོ་ལྔ་ལྔ་གི་རྒྱབ་ལུ་བཙག་འཐུ་རནམ་ད་རྐྱངམ་ཅིག་ག་ཅི་ལོ་ད་གྲ་སྒྲིག་འབད་ནི་རྐྱངམ་ཅིག་མེན་པར་སྦེ་ལོ་ལྔ་གི་བར་ན་ཡང་གོ་བ་བརྡ་སྤྲོད་འབད་ནི་གནམ་མེད་ས་མེད་ཁག་ཆེ། ཨ་ནི་འབད་ཞིནམ་ལས་ང་བཅས་མི་སེར་ཚུ་གིས་ལེགས་ཤོམ་སྦེ་ཧ་གོ་ཞིནམ་ལས་ཧ་གོ་ཞིནམ་ལས་འགན་ཁུར་འདི་རང་གི་འགན་ཁུར་འདི་ལེགས་ཤོམ་སྦེ་འབག་ཚུགས་པའི་ཚ་གྱང་ལེགས་ཤོམ་འབག་སྟེ་གིས་ང་བཅས་ཀྱི་དམངས་གཙོ་རིང་ལུགས་འདི་སྒྲིང་སྒྲི་འགྱོ་འོང་ཟེར་མནོཝ་མས། ད་དམངས་གཙོ་རིང་ལུགས་སྒྲིང་སྒྲི་མ་འགྱོ་བ་ཅིན་མངའ་བདག་རིན་པོ་ཆེ་གིས་གསུངས་གསུངས་ས་ར་ཨིན། ང་བཅས་རྒྱལ་ཁབ་འདི་རང་དབང་དང་ད་ལྟོ་བཟུམ་སྦེ་ད་ལྟོ་བ་ལྷགཔ་སྲུང་སྐྱོབ་སྒྲིང་སྒྲི་བཟོ་དགོ་པ་ཅིན་དམངས་གཙོ་རིང་ལུགས་སྒྲིང་སྒྲི་དགོ་ཟེར། དམངས་གཙོ་རིང་ལུགས་སྒྲིང་སྒྲི་བཟོ་ནི་གི་འདི་ང་བཅས་མི་སེར་ག་ར་གི་འགན་ཁུར་ཨིན། དེ་འབདཝ་ད་མི་སེར་ཚུ་གིས་ད་གོ་བ་བརྡ་སྤྲོད་འབད་ནི་དང་འབྲེལ་བ་འཐབ་ནི་གི་ས་གོ་འདི་ང་བཅས་བཟོ་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་ལགས། ད་འབྲུག་ཕུན་སུམ་ཚོགས་པའི་གི་གཙོ་འཛིན་གྱི་ཁ་ཐུག་ལས་ལགས་སྐར་མ་2ཡོད་ལགས། ལགས་སོ། ད་ལྟོ་ཏེ་འབྲུག་མཉམ་རུབ་ཚོགས་པ་གི་གཙོ་འཛིན་གྱིས་ཏེ་ཡང་ཁ་ཐུག་ཏེ་སྡོད་མི་གཉིས་ལུ་ཏེ་ནད་གཞི་འདི་འདུག་ཟེརཝ་ད་འདྲོག་ཡང་འདྲོག་ཅི། ད་མནོ་བསམ་བཏང་བལྟཝ་ད་ལུ་ཏེ་ནད་གཞི་འདུག་ལགས། ང་བཅས་གཉིས་ལུ་ག་ཅི་སྨོ་ཟེར་བ་ཅིན་ཉམས་མྱོང་ཡོད་པའི་གི་ནད་གཞི་ཨིན་པས་ལགས། གཞུང་སྐྱོང་མི་གི་ཉམས་མྱོང་། ལྡོག་ཕྱོགས་སྦེ་ཕྱག་ཞུ་གི་ཉམས་མྱོང་ཡོད་པའི་གི་ཏེ་ནད་གཞི་མནོ་བསམ་བཏང་ད་པ་ཅིན་འདི་མས་ལགས། ད་དམངས་གཙོ་རིང་ལུགས་འདི་ལོ་གཅིག་བ་ལོ་གཅིག་དྲག་ར་བལྟ་དགོ་པ་ཅིན་ཉམས་མྱོང་དགོ་ལགས། ཏེ་ང་བཅས་ར་གོམ་ཐེ་སྤོ་མ་ཤེས་པའི་སྒང་ལས་མཆོང་ནི་རྩིས་རྐྱབ་རྒྱུག་ནི་རྩིས་རྐྱབ་འབད་བ་ཅིན་ཉེན་ཁ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ཨ་ནི་ནད་གཞི་འདི་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ང་བལྟ་བ་ཅིན་ད་ཨ་ནི་ད་དམངས་གཙོ་རིང་ལུགས་འདི་ནང་སྲིད་ནང་ལུ་ཁྱད་ཆོས་ག་ཡང་མེད་ལགས། ང་བཅས་ལོ་10དེ་ཅིག་ལྷག་སྦེ་འགྱོཝ་མས་ལགས། ད་ལྟོ་ཡང་ཁྱད་ཆོས་ཟེར་མི་བརྩི་ལགས། གནམ་མེད་ས་མེད་ལཱ་ཁག་ཡོད་ལགས། གཞུང་སྐྱོང་ནི་གི་ས་གོ་ནང་ལྷོད་པ་ཅིན་འདི་རྩེདམོ་རྩེ་ས་གི་ས་གོ་མེན་ཟེར་ཞུ་ནི། ཞིབ་འཚོལ་འབད་ས་གི་ས་གོ་མེན་ལགས། སྦྱོང་བརྡར་འབད་ས་གི་ས་གོ་མེན་ལགས། ཨ་ནི་ནང་ལུ་འགན་ཁུར་སྦོམ་ཕོག་པས་ལགས། འགན་འཁྲི་སྦོམ་ཕོག་པས་ལགས། འདི་ལཱ་གཡོག་གི་ཏེ་གོ་སྐབས་འདི་གི་ས་གོ་མེན་ཟེར་ཞུ་ནི་ལགས། འདི་ནང་ལུ་རྒྱལ་ཁབ་ཀྱི་མཐའ་དོན་མི་སེར་གྱི་མཐའ་དོན་རེ་འདུན་འདི་ཚུ་སྒྲུབ་ས་གི་ས་གོ་ཨིན་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་ར་གི་ཁ་ཐུག་ལས་འདི་ཏེ་ད་སོ་ཡི་སོ་ཡི་སྦེ་ཏེ་ཚོགས་པ་གསརཔ་འོང་རེ་འོང་ཟེར་ད་ཨ་ནི་ལུ་གོ་སྐབས་བྱིན་དགོ་པས་ཟེར་བ་ཅིན་ང་བཅས་ར་གི་རྩ་ཁྲིམས་ཆེན་པོ་འདི་ར་འཕྲི་སྣོན་འབད་མི་དགོ་ག་ཟེར་ཏེ་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི། རྩ་ཁྲིམས་ཀྱི་བཅའ་ཁྲིམས་འདི་ཚུ་ཡང་ང་བཅས་ར་གི་བཙག་འཐུ་གི་བཅའ་ཁྲིམས་འདི་ཚུ་ཡང་ཏེ་འཕྲི་སྣོན་འབད་མི་དགོ་ག་ཟེར་ཏེ་མནོ་བསམ་བཏང་ཡི་ལགས། དེ་འབད་བ་ཅིན་ང་བཅས་བཙག་འཐུ་འབད་མི་དགོ་པས་ལགས། ཁས་བླངས་ཡང་འབད་མི་དགོ་པས། མི་སེར་གྱི་གདམ་ཁ་ཡང་རྐྱབ་མི་དགོ་པས། ཕྲང་ཕྲང་ར་ཡ་ཨ་ནི་ལུ་གོ་སྐབས་སྤྲོད་དགོ་པས། གོ་མོ་ཨ་ནི་ཚོགས་པ་འདི་གསརཔ་ཨིན་ཟེར་འདི་ལུ་སྤྲོད་ད་ཟེར་ཏེ་འབད་བ་ཅིན་སྟབས་བདེ་ཏོག་ཏོ་འོང་ནི་མས་ལགས། ཟད་འགྲོ་ཡང་བཏང་མི་དགོ་ནི་མས་ལགས། བཀའ་དྲིན་ཆེ། ལགས་སོ་ལགས། དེ་གུ་ལགས། ད་རྒྱལ་ཡོངས་ཀྱི་གསུང་གྲོས་གནང་ས་ལུ་ཏེ་འགྱུར་བ་ཨ་ཙི་རེ་གསུངམ་ད་མ་པ་ཁྱད་དེ་མིན་ནུག། ཏེ་དྲི་བ་འདི་ཚུ་ལེགས་ཤོམ་སྦེ་གསན་ཏེ་གིས་སྦེ་དྲི་བ་གི་མཇུག་འདི་ཧ་གོ། ཕར་ལུ་མི་ལུ་གི་བཅུད་འདི་ཧ་གོ་བ་ཅིན་ཏེ་གསུང་གྲོས་བཅུད་ལེགས་ཤོམ་སྦེ་ཐོན་འོང་ཟེར་ཞུ་ནི་སྦེ། འབྲུག་མཉམ་རུབ་ཚོགས་པ་དང་ཀུན་མཉམ་གྱི་བར་ན་གི་ནད་གཞི་འདི་ཅོག་ར་འཐད། ང་བཅས་སྲིད་ཚོགས་ནང་འཛུལ་ནི་གོ་སྐབས་མ་ཐོབ་མི་གི་ནད་གཞི་ཅིག་ཡོད་པས། ང་བཅས་ཀྱི་ཟུག་ཡོད་མི་འདི་ནཱ་གཉིས་ཀྱིས་མི་མཁྱེན་ཟེརཝ་མ་གཏོགས་ཅིག་ནད་གཞི་ནཱ་གཉིས་ལུ་ཡོད་ཟེར་མ་ཞུ་ཟེར་ཞུ་ནི་སྦེ། དྲི་བ་ལེགས་ཤོམ་སྦེ་གསན་བཀའ་དྲིན་བསྐྱང་གནང་ལགས། ང་གིས་ཁྲིམས་ལུགས་སོ་སོ་འདི་གིས་སྦེ་གོ་སྐབས་སྲིད་དོན་ཚོགས་པ་གསརཔ་ག་འོང་རུང་ཏེ་གོ་སྐབས་གནང་དགོ་པས་ཟེར་གྱི་ཁྲིམས་ལུགས་བཙུགས་དགོ་པས་ཟེར་ལོ་རྒྱུས་ང་ཞུ་ར་མ་ཞུ་ཟེར་ཞུ་ནི་སྦེ། ང་གིས་ཞུ་མི་འདི་ལྕོགས་གྲུབ་ང་བཅས་ཡོད་ཟེར། ང་བཅས་ཏེ་སྒྱིད་པ་ཤ་མེད་པར་སྨྱོ་བྱ་ལ་སྐྱེཝ་མེན་ཟེར། ད་གོ་སྐབས་ཅིག་གནང་ཞིནམ་ལས་འགན་ཁུར་ཚར་ཅིག་བཀལ་ད་ད་ལྕོགས་གྲུབ་ཡོད་ག་མེད་ག་དེ་ལས་ཤེས་ཟེར་མི་གི་ལོ་རྒྱུས་ཞུ་མ་གཏོགས་ཅིག་ཁྲིམས་ལུགས་བཟོ་དགོ་པས་ཟེར་གྱི་ལོ་རྒྱུས་རྩ་ལས་མ་ཞུ་ལགས། ད་ཨ་ནི་བཟུམ་སྦེ་2008ཀྱི་ཧེ་མ་ཌོག་ཊར་གླིང་མུ་པདྨ་རྒྱ་མཚོ་ཟེར་མི་ང་གིས་མིག་གིས་ར་རྣོ་གིས་ར་མ་གོ་ཟེར་ཞུ་ནི་སྦེ། ད་2008ལུ་རུང་གཞུང་སྐྱོང་གི་གོ་སྐབས་ཐོབ། སོ་ནམ་བློན་པོ་གི་བདག་སྐྱེས་ཅིག་བཞེས་འབད་ཞིནམ་ལས་གླིང་མུ་པདྨ་རྒྱ་མཚོ་ཟེར་མིང་གོ་ཡི་ལགས་ང་བཅས་ཀྱིས། དེ་ལས་2013ལས་18ཚུན་ཚོད་ལྡོག་ཕྱོགས་འགོ་ཁྲིད་པདྨ་རྒྱ་མཚོ་ཟེརཝ་ད་ལུ་ཏེ་མིང་གོ་ཡི་ཟེར་ཞུ་ནི་སྦེ། མི་དབང་མངའ་བདག་རིན་པོ་ཆེ་ག་ཏེ་ར་འབད་རུང་གསུང་ནི་ཡོད་ལགས། ལྕོགས་གྲུབ་ཡོདཔ་དང་མེད་པའི་ཁྱད་པར་མེན། མ་གཞི་ནཱ་གོ་སྐབས་བྱིནམ་ད་ཐོབ་དང་མ་ཐོབ་པའི་ཁྱད་པར་ཨིན་ཟེར། གོ་སྐབས་ཅིག་གནང་པ་ཅིན་ཏེ་འབད་མ་ཚུགས་པའི་གི་ལཱ་ད་ལྟོ་ཚུན་ཚོད་ཀྱི་སྲིད་ཚོགས་གཉིས་ཀྱིས་འབད་དཔ་བཟུམ་སྦེ་ང་གིས་མ་ཚོར་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་ཨིན་རུང་མེན་རུང་སོ་འདི་གིས་སྦེ་སྲིད་ཚོགས་གསརཔ་བསྐོ་དགོ་ཟེར་གྱི་ལོ་རྒྱུས་རྩ་ལས་མ་ཞུ་ལགས། ད་དགོངསམ་ཁྲེལ་མ་བྱེད། ད་ང་ར་ལུ་ཞུ་དགོ་མི་འདི་ཞུ་ར་ཞུ་དགོ་པས། ད་ཨ་ནི་འབད་ནི་འདི་གིས་ད་གོ་སྐབས་ཅིག་གནང་པ་ཅིན་ཟེརཝ་ད་ལུ་ལྕོགས་གྲུབ་ཡོད་པ་ཅིན་ཟེར་ཞུ་ཡི་ཟེར་ཞུ་ནི་སྦེ། ང་བཅས་ད་ཅི་ཞུ་དོ་བཟུམ་སྦེ་སྤྲོ་བ་ཡོད་ལགས། ལྕོགས་གྲུབ་ཡང་ཡོད། སྲིད་དོན་ཚོགས་པ་གསརཔ་ཨིན། མི་ཁུ་ཁུ་ཙང་ཙང་ཡོད་ཟེར་ཞུ་ནི་སྦེ། རྒྱལ་ཁབ་ཀྱི་གནས་སྟངས་ཡང་ང་བཅས་ཀྱིས་ཤེས། གོ་མི་ཐུགས་བཞེད་ཡང་ང་བཅས་ཀྱིས་ཤེས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་འདས་པའི་གི་གཞུང་ཚར་གཉིས་སོང་ཟེརཝ་ད་ལུ་འདི་ཏེ་ང་བཅས་ཀྱིས་འབད་མ་ཚུགས་པའི་ལཱ་ཅིག་ག་ནི་ཡང་མིན་ནུག་ཟེར་བའི་གི་སྤྲོ་ཉམས་དང་ཏེ་རེ་བ་གནམ་མེད་ས་མེད་སྐྱེ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་འདི་གུ་འབྲུག་ཕུན་སུམ་ཚོགས་པའི་གཙོ་འཛིན་ཁ་ཐུག་ལས་སྐར་མ་1ཡོད་ལགས། དེ་གི་དོགས་སེལ་དང་ལན་ཕུལ་ནི་གི་དོན་ལུ་ལགས། ལགས་སོ། དགོངསམ་མ་ཁྲེལ། ང་གིས་ཏེ་ད་ཕར་ཨེ་ཁ་ཐུག་གི་གཉིས་ལུ་མ་འདྲཝ་ཅིག་འདུག་ཟེར་མི་ཅིག་གོ་ཡི་ལགས། ད་འདི་ལུ་དགོངསམ་མ་ཁྲེལ་ཟེར་ཞུ་ནི། ད་ཨ་ནི་མ་འདྲཝ་འདི་ག་ཅི་ཨིན་ན་ཟེར་བ་ཅིན་ང་ར་གིས་ད་ཅི་ཞུ་དོ་བཟུམ་ཅིག་སྦེ་ད་གཞན་ག་ནི་ཡང་ཞུ་ནི་མེད་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ནཱ་ལས་མར་མཇུག་ར་ད་མི་སེར་དམངས་གཙོའི་ཚོགས་པའི་གཙོ་འཛིན་ཁ་ཐུག་ལས་ལགས། ཌོག་ཊར་བློ་གྲོས་ཀྱིས་ཨེ་ཧ་ཐོག་གི་ཚོགས་པ་གཉིས་ལུ་ཏེ་ནད་གཞི་ཡོད་ག་མེད་ག་འདི་མི་སེར་གྱིས་མཁྱེན་ཟེར་ཞུ་ནི། འོང་ག་ཡང་མི་ཤེས་ཟེར་ཞུ་ནི། ཏེ་ཨེ་ཧ་ཐོག་གི་གཙོ་འཛིན་གཉིས་ལུ་འདི་ནད་གཞི་འདི་མེད། ད་ལྟོ་ནད་གཞི་མེན་པར་གོ་སྐབས་ཐོབ་སྟེ་ཡོད་ཟེར་ཞུ་ནི། གོ་སྐབས་འདི་ལེགས་ཤོམ་སྦེ་ར་སྤྱོད་བཀའ་དྲིན་བསྐྱང་གནང་ཟེར་ཞུ་ནི། གོ་སྐབས་འདི་ག་ཅི་སྨོ་ཟེར་བ་ཅིན་དམངས་གཙོ་གི་ལམ་ལུགས་ནང་ལུ་ཏེ་བཙག་འཐུ་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཨིན་ཟེར་ཞུ་ནི། བཙག་འཐུ་ནང་ལུ་བཅའ་མར་གཏོགསཔ་ད་ལུ་ཏེ་ཨིན་ཅི་མིན་ཅི་རྒྱལ་དགོ་ཟེར་བ་ཅིན་དོན་འདི་ནད་གཞི་ཡོདཔ་ཨིན་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་ར་གིས་བལྟ་བ་ཅིན་ཏེ་དམངས་གཙོ་གི་ལམ་ལུགས་སྒྲིང་སྒྲིང་བཟོ་དགོ་པ་ཅིན་འདི་གི་འགན་ཁག་འདི་ཏེ་སྲིད་ཚོགས་ཚུ་ལུ་ཕོག་ཟེར་ཞུ་ནི། རང་གིས་ཏེ་ལེགས་ཤོམ་སྦེ་ཏེ་ང་བཅས་ར་གི་ཁས་བླངས་གསལ་བསྒྲགས་ཚུ་ལེགས་ཤོམ་སྦེ་བཟོ་སྟེ་གིས་སྦེ་འདེམས་ངོ་ལེགས་ཤོམ་བཟོ་སྟེ་གིས་སྦེ་ཏེ་བཀུག་སྟེ་གིས་སྦེ་དེ་ལས་འབདན་མི་སེར་ཚུ་ཕྱག་དང་ཞབས་ཏོག་ཞུ་ནི་ཨིན་ཟེར་སྐུལ་འདེད་ལེགས་ཤོམ་སྦེ་འབད་དགོ་པས་ཟེར་ཞུ་ནི། བསྐུལ་བསྒྲགས་རང་གིས་འབད་ནི་གི་སྐོར་ལས་མེན་པར་ད་ང་བཅས་གོ་སྐབས་དགོ་ཟེར་ཏེ་གསུང་སྡོད་ད་པ་ཅིན་མི་སེར་ཚུ་ཡང་མགུ་འཐོམ་འོང་ཟེར་ཞུ་ནི། ཨིན་ཏེ་ར་འབད་ཟེར་ཅི་རུང་འགན་ཁག་ངོ་མ་འདི་ཏེ་དམངས་གཙོ་གི་ལམ་ལུགས་ལེགས་ཤོམ་སྦེ་བདག་འཛིན་འབད་ནི་གི་འགན་ཁག་ངོ་མ་འདི་ཏེ་ང་བཅས་མི་སེར་ཚུ་ལུ་ར་ཕོག་ཟེར་ཞུ་ནི། མི་སེར་ཚུ་གིས་མཁྱེན་ཡང་མཁྱེན། སྲིད་དོན་ཚོགས་པ་ལེགས་ཤོམ་ཨིན་པ་ཅིན་ར་བལྟ་ཅི་དགོ། སྲིད་དོན་ཚོགས་པ་ལེགས་ཤོམ་ཨིན་པ་ཅིན་ར་བལྟ་བ་གིས་མ་ཚད་བདག་འཛིན་འབད་དགོ་ཟེར་ཞུ་ནི། ཨ་ནི་སྲིད་དོན་ཚོགས་པ་གི་ཤུལ་ལས་ད་ཅི་མེདཔ་སྦེ་ཐལ་སོང་པ་ཅིན་རྒྱལ་ཁབ་ལུ་ཕན་མ་ཐོགས་པ་ཅིན་འབད་བཏང་ཚུགས་འབད་བཏང་དགོ་ཟེར་ཞུ་ནི། ང་བཅས་ཀྱིས་ཏེ་བཙག་འཐུ་ནང་ལུ་བཅའ་མར་གཏོགས་དགོ་མི་འདི་ར་ཨ་ནི་ཟེར་ཞུ་ནི། བསྐྱལ་ཡང་མི་སེར་ཚུ་གིས་བསྐྱལ་ཚུགས། ཏེ་སྟབས་མ་བདེཝ་ཐོནམ་ད་ལུ་ཏེ་བཏོན་ཡང་མི་སེར་ཚུ་གིས་ར་བཏང་ཚུགས། དམངས་གཙོ་ལམ་ལུགས་ཟེར་མི་འདི་ཏེ་གཙོ་བོ་ར་འདི་ཨིན་ཟེར་ཞུ་ནི། ལགས། ལགས་སོ། དེ་གུ་མཉམ་རུབ་ཀྱི་གཙོ་འཛིན་ཁ་ཐུག་ལས་ལགས། ལགས། གནམ་མེད་ས་མེད་ཞུ་དགོཔ་མེད་ལགས། རུང་ཏེ་དྲག་ཤོས་ཚེ་རིང་སྟོབས་རྒྱས་ཀྱིས་ག་ར་མ་ཚང་ཚངམ་སྦེ་གསུངས་གནང་སྟེ། ད་མི་སེར་གྱི་རེ་བ་རེ་འདོད་བསྐང་མ་ཚུགས་པ་ཅིན་བཏོན་བཏང་ཚུགས་ཟེར། ཏེ་རེ་བ་རེ་འདོད་བསྐང་ད་པ་ཅིན་དོ་རུང་ལོག་སྟེ་གོ་སྐབས་གནང་དགོ་ཟེར་མི་འདི་ལེགས་ཤོམ་སྦེ་གསུངས་གནང་ཡི། ང་ཡང་ད་ལྟོ་ཚུན་ཚོད་ད་ཡུལ་བཤལ་ཏེ་གིས་སྦེ་ཟླཝ་གསུམ་དེ་ཅིག་ཡར་སོ་ཡི། ང་རྐྱངམ་ཨ་ཙི་ར་སོང་མི་འདི་དེ་ཨིན་ཟེར་ཞུ་ནི་སྦེ་ང་གིས་དེ་སྦེ་ར་ཞུ་ཡི་ལགས་མི་སེར་མར་ལུ། ད་གསོག་ནི་གི་དུས་ཚོད་རནམ་ད་ལུ་གསོག་དགོ་པས་མནོ་བ་ཅིན་ད་གསོག་ནི་གི་དུས་ཚོད་ཨིན་ཟེར། ཨིན་རུང་མེན་རུང་གསོག་དགོ་ཟེར་མི་འདི་ང་གིས་ཞུ་ར་མ་ཞུ་ཟེར་ཞུ་ནི་སྦེ། ད་ཨ་ནི་འབད་ནི་འདི་གིས་ཏེ་དེ་ནང་བཅུད་ག་ར་ཚངམ་སྦེ་གསུངས་གནང་སྟེ་གཙོ་བོ་ར་ང་བཅས་ར་ཏེ་མ་མ་སྟབས་ལས་དོན་མཐོང་དོ་བཟུམ་སྦེ་མི་སེར་གྱིས་ར་མཁྱེན་ཟེར་ཞུ་ནི་སྦེ། མི་སེར་གྱིས་མཁྱེན། མི་སེར་གྱི་སྐུ་མདུན་ཕུལ་དགོ། ཏེ་དེ་ནང་ལུ་ད་མ་བོཊ་གི་གྲུབ་འབྲས་འདི་ཐོནམ་ད་ལས་ཀྱི་ཏེ་ག་དྲག་ག་མི་ཤེས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ང་བཅས་ཀྱིས་ནཱ་ལས་མར་ཞུཝ་ད་ལུ་ལོག་ཅི་ལོག་ཅི་ཏེ་མི་སེར་ཚུ་གིས་ཏེ་ལ་ལུ་གིས་ཏེ་ཐུགས་སུན་ཏེ་གིས་བཞུགས་དོ་གོ་འོང་། གསོག་དགོ་ཟེར་མི་འདི་དུས་ཅི་མཉམ་རུབ་ཚོགས་པ་ལུ་གོ་སྐབས་གནང་ཟེར་བའི་ལོ་རྒྱུས་རྩ་ལས་ཞུཝ་མེན་ལགས། ང་ལོག་ཅི་ལོག་ཅི་ཞུ་གེ། ང་བཅས་ར་གི་རྒྱལ་ཁབ་ཀྱི་ཐུགས་སྨོན་ཅིག་ལེགས་ཤོམ་སྦེ་གནང་ད་ཟེར། དམངས་གཙོ་གི་ལམ་ལུགས་འདི་སྒྲིང་སྒྲིང་བཟོ་གེ་ཟེར། དམངས་གཙོ་གི་ལམ་ལུགས་སྒྲིང་སྒྲིང་བཟོ་དགོ་པ་ཅིན་སྲིད་དོན་ཚོགས་པ་16ཡོད་མི་འདི་ཚུ་ལུ་གོ་སྐབས་གནང་དགོ་ཟེར། ཌོག་ཊར་བློ་གྲོས་ལུ་ཐུགས་མ་དགྱེས་པ་ཅིན་འབྲུག་མཉམ་རུབ་ཚོགས་པ་མི་ཁ་མེད་པ་ཅིན་ཀུན་མཉམ་ཚོགས་པ་ལུ་གནང་ད་ཟེར་ཞུ་ནི་སྦེ། ང་དགའ་བའི་འགྱོ་ཤོར་ཨིན་ལགས། རྒྱལ་ཁབ་རྒྱལ་འོང་ཟེར་ཞུ་ནི་སྦེ། འཕྲལ་དང་མཇུག་གི་མནོ་བསམ་བཏང་དགོ་ཟེར་ཞུ་ནི་སྦེ། རང་རྐྱང་གཅིག་གི་མནོ་བསམ་བཏང་མ་ད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་2013གྱི་ལོ་རྒྱུས་དུམ་གྲ་ཅིག་སེམས་ཁར་དྲན་ཡི་ལགས། ད་ལྟོ་འབདཝ་ད་ང་2013ནང་ལུ་ང་བཅས་ག་ར་རུབ་སྟེ་གིས་རུང་དྲག་ཤོས་ཚེ་རིང་སྟོབས་རྒྱས་ཀྱིས་དེ་སྦེ་ར་གསུངས་གནང་ཡི་ལགས། གསོག་དགོཔ་འདི་ཁག་ཆེ་ཟེར། བཟོ་ང་ངའི་བར་ན་གསོག་དགོཔ་འདི་ཁག་ཆེ་ཟེར་མི་འདི་ལོག་ཅི་ལོག་ཅི་གནངམ་ད་གསུངམ་ད་ལུ་ད་ལྟོ་ང་དུམ་གྲ་ཅིག་དྲན་ཡི་ཟེར་ཞུ་ནི་སྦེ། 2013དང་གསོག་དགོ་མི་འདི་དུས་ཅི་གསོག་མ་དགོཔ་ག་དེ་སྦེ་ཡར་སོང་མེན་ན་ཟེར་བའི་གི་བསམ་འཆར་ཅིག་ཨིན་ལགས། ལགས། ལགས་ལགས། ཞུ་ར་སྐར་མ་གཅིག་ཡོད་ལགས། བཀའ་དྲིན་ཆེ་ལགས། གསོག་ན་མ་གསོག་ན་གནས་སྟངས་བལྟ་དགོ་ལགས། ང་བཅས་ར་གི་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་ཀྱི་གནས་སྟངས། དཔལ་འབྱོར་གྱི་གནས་སྟངས། ཞི་བདེ་གི་གནས་སྟངས། མི་སེར་གྱི་གཅིག་མཐུན་གྱི་གནས་སྟངས། གོ་སྐབས་ག་དེ་སྦེ་ཡོདཔ་ཨིན་ན། གནས་སྟངས་འདི་སྐྱོ་དྲགས་ཨིན་པ་ཅིན་གསོག་དགོ། མི་སེར་གྱིས་སླབ་ཨིན། གནས་སྟངས་འདི་ཉེན་ཁ་གུ་ལུ་འགྱུར་ཏེ་ཡོད་པ་ཅིན་སྲིད་ཚོགས་འདི་གསོག་དགོ་ཟེར་ཞུ་ནི། 2013ལུ་ང་གིས་དེ་སྦེ་གསོལཝ་བཏབ་ཅི། ད་ད་རེས་ཀྱི་གནས་སྟངས་ཅིག་གཟིགས་གནང་ཟེར་ཞུ་ནི། དཔལ་འབྱོར་འདི་གོང་འཕེལ་ཨོ་ཏོ་ཏོ་སྦེ་ཐལ། ང་བཅས་ར་གི་རྒྱལ་ཁབ་ནང་ལུ་མི་སེར་ཚུ་གཅིག་མཐུན་འདི་གི་ཐོག་ལས་སྦེ་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་འབདཝ་ད་ལུ་ང་བཅས་ར་ག་ར་རྒྱལཔོ་གཅིག་གི་མངའ་འོག་ལུ་མི་སེར་གཅིག་ཨིན་ཟེར་མནོ་སྟེ་གིས་སྦེ་གོང་འཕེལ་ཐལ་ཏེ་གིས་སྦེ་དགའ་ཏོག་ཏོ་སྐྱིད་ཏོང་ཏོ་སྡོདཔ་ད་ལུ་གནས་སྟངས་འདི་ལེགས་ཤོམ་མེན་ན་ཟེར་མནོཝ་མས། ཨིན་རུང་ར་ད་མི་སེར་ཁྱེད་ར་གིས་ཐུགས་ཐག་བཅད་དགོ་ཟེར་ཞུ་ནི། ད་ལྟོ་གི་གནས་སྟངས་འདི་ཏེ་2013བཟུམ་སྦེ་ད་ཅི་མེད་པ་ཅིན་བསྒྱུར་བཅོས་འབད་དགོ་ལགས། འགྱུར་བ་དགོ། ད་ལྟོ་གི་གནས་སྟངས་འདི་ང་བཅས་རྒྱལ་ཁབ་དང་མི་སེར་ཚུ་ལུ་ཕན་ཐོགས་པ་ཅིན་ཏེ་གསོག་མ་ད་ཟེར་ཞུ་ནི། དམངས་གཙོ་གི་ལམ་ལུགས་ཀྱི་ཏེ་འགན་ཁག་འདི་ང་བཅས་མི་སེར་ཚུ་གིས་ལེགས་ཤོམ་སྦེ་ར་ཤེས། ཨ་ནི་ལེགས་ཤོམ་སྦེ་ར་ལག་ལེན་འཐབ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། མཉམ་རུབ་ཀྱི་གཙོ་འཛིན་གྱི་བཀོད་ཁྱབ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ད་ནཱ་ལས་མར་འབྲུག་ཀུན་མཉམ་ཚོགས་པའི་གི་གཙོ་འཛིན་གྱི་ཨིན་ལགས། ལགས་སོ། འདི་ནང་ལུ་ད་ལྷག་མཇུག་ཅིག་ར་ཨིན་ལགས། ད་ལྟོ་གི་དོན་ཚན་འདི་ལགས། ཕྱག་ཞུ་ཚུགས་མི་ལྕོགས་གྲུབ་ཅན་གྱི་འགོ་ཁྲིདཔ་བཙག་འཐུ་འབད་དགོཔ་ཁག་ཆེ་བའི་གི་སྐོར་ཟེར་མས་ལགས། ཨ་ནི་གུ་གཙོ་འཛིན་གྱི་ཁ་ཐུག་ལས་སྐར་མ་3གྱི་ཏེ་གསལ་བཤད་ཅིག་ལགས། ཨ་ནི་འདི་གསུང་གྲོས་གནང་ཚར་ཡི་མེན་ན་ལགས། གཙོ་བོ་ར་མ་པ་ཨ་ནི་གུ་ར་ཧ་ལམ་ཅིག་ད་ཅི་ལས་ར་ང་བཅས་གསུང་གྲོས་གནང་ཡི་སྨོ་ལགས། ངན་ལྷད་ཀྱི་སྐོར་ལས། ད་ང་བཅས་མི་སེར་ཚུ་མནོ་བསམ་ལེགས་ཤོམ་སྦེ་ཐུགས་བསམ་ལེགས་ཤོམ་སྦེ་བཞེས་ནི་འདི་ཁག་ཆེ། མ་པ་མ་ཤེས་ཟེར་མེན། ཨ་རྟག་ར་ང་ཨ་ནེ་སྦེ་ཞུཝ་ད་ཕྱི་བཤོལ་དགོ་མས་ལགས། ང་གིས་ཨ་ནེ་སྦེ་ཞུཝ་ད་མི་སེར་འདི་ག་ར་མ་ཤེསཔ་བཟུམ་སྦེ་ཨ་ནེ་མས་ཟེར་ཞུ་ནི། དྲན་གསོ་སྦེ་ཕུལ་ཡི་ལགས། ང་དྲན་གསོ་སྦེ། དམངས་གཙོ་རིང་ལུགས་ཟེརཝ་ད་དམངས་གཙོ་རིང་ལུགས་སྒྲིང་སྒྲིང་བཟོ་དགོ་པ་ཅིན་ང་བཅས་མི་སེར་གྱི་མནོ་བསམ་བཏང་ཐངས་དང་བྱ་བ་སྤྱོད་པ་འདི་རག་ལས་པས་ཟེར་མནོཝ་མས། དེ་འབདཝ་ད་མི་སེར་གྱིས་འདྲོག་སྟེ་གིས་སྡོད་སྨོ་ལགས། འདྲོག་སྟེ་གིས་སྡོད། ང་བཅས་སྲིད་ཚོགས་ཀྱི་ལཱ་འབད་མི་ཚུ་གིས་ད་འདྲོག་བྱེལ་འབད། ད་གཡོ་སྒྱུ་གིས་འབད། ཏེ་ཨ་ནི་གུ་དབང་དུ་ཤོར། དེ་ལས་རང་གི་ ནང་སུབ་བྱིན་མས་ཟེར་ཨ་ནི་གུ་སེམས་ཤོར་ཏེ་གི་ཁྲེ་སྐབས་ཀྱི་རྐྱངམ་ཅིག་གི་སེམས་ཤོར་ཏེ་སྡོད་པ་ཅིན་ད་ང་བཅས་སྲིད་ཚོགས་སྒྲིང་སྒྲིང་ཨིན་རུང་ཡོད་རུང་ཡོད། ད་གཙོ་འཛིན་འདི་སྒྲིང་སྒྲིང་ཡོད་རུང་ཡོད། ང་བཅས་ལེགས་ཤོམ་སྦེ་ད་ག་ཅི་ལོ་བཙག་འཐུ་གྲུབ་མི་ཚུགས་ཟེར་ཞུ་ནི། ད་མི་ལེགས་ཤོམ་བཙག་འཐུ་གྲུབ་མ་ཚུགས་པ་ཅིན་སྲིད་ཚོགས་ལེགས་ཤོམ་བཙག་འཐུ་གྲུབ་མ་ཚུགས་པ་ཅིན་ད་ང་བཅས་དམངས་གཙོ་རིང་ལུགས་འདི་གཞི་རྩ་འདི་སྒྲིང་སྒྲིང་རྩ་ལས་འགྱོ་མི་ཚུགས་ཟེར། མཇུག་མཇུག་ར་མཇུག་མཇུག་ར་མེན་པར་གཙོ་བོ་ར་ང་བཅས་མི་སེར་ལུ་རག་ལས་ཟེར་ཞུ་ནི་ལགས། ང་བཅས་སྲིད་ཚོགས་ཚུ་གིས་སླབ་འོང་ལགས། བདེན་པ་སླབ་འོང་རྫུན་པ་སླབ་འོང་དགེ་འདུན་གྱི་སྡེ་ལུ་སླབ་འོང་འདྲ་མ་འདྲ་སླབ་འོང་ཉམས་མྱོང་ཡོད་པས་མེན་ན་ལགས། ལོ་10གྱི་ཉམས་མྱོང་ཡོད་ལགས། ད་དུས་ཅི་འབདན་ལོ་10གྱི་ཉམས་མྱོང་ཡོད་པའི་གི་ཨ་ནི་འདི་ལཱ་བཀོད་ནི་འདི་ཁག་ཆེ། ང་ཨ་རྟག་ར་ཞུ་དོ། དཀོན་མཆོག་དཔང་བཙུགས་བཙུགས་ཞིནམ་ལས་ད་ཕར་གྱིས་ཨ་ནི་བྱིན་ལོ་ཚུར་གྱིས་ཨ་ནི་བྱིན་ལོ་ངེ་གི་ཨ་ལུ་འདི་ལཱ་གི་གོ་སྐབས་སྤྲོད་ནི་ལོ། ད་ང་བཅས་ཕོརམ་འབྲི་བཅུག་ག་ད་ག་ཅི་ལོ་འབྲི་ཤོག་འདི་ང་བཅས་བཀང་ཡི། ད་ཨ་ནི་འདྲོག་པས་ལོ། ཨ་ནི་བཟུམ་མེན་པར་སྦེ་ཐད་རི་བ་རི་སྦེ་མནོ་བསམ་འདི་སྒྲིང་སྒྲིང་བཏང་། ང་བཅས་ཨ་རྟག་ར་ཞུ་ག་ཅི་ཞུ་ཞུ་ས་ར་ཡོད། མངའ་བདག་རིན་པོ་ཆེ་གི་གསོལ་རས་ཨིན་ཟེར་གསུངས་གསུངས་ས་ར་ཡོད་སྨོ་ལགས། ང་བཅས་ག་ར་གསུངས་གསུངས། དེ་འབདཝ་ད་གསོལ་རས་རྐྱངམ་ཅིག་མེན་པར་ང་བཅས་ར་གི་འགན་ཁུར་ད་ཉམས་མྱོང་འབད་བ་ཅིན་ཉམས་མྱོང་ཐོབ་རན་ཅི་ཟེར་མནོཝ་མས་ལགས། ལོ་10ལྷག་ཅི། ད་ལེགས་ཤོམ་སྦེ་ཐུགས་བསམ་བཞེས་གནང་ལགས། ལེགས་ཤོམ་སྦེ་ད་ག་དེ་སྦེ་འགྱོ་ཡི་ག། ལོ་10ནང་གནས་སྟངས་ག་དེ་སྦེ་འདུག་ག། ད་ག་དེ་སྦེ་འགྱོ་དགོཔ་འདུག་ག། ང་བཅས་ཚ་གྱང་འདི་ག་དེ་སྦེ་འབག་དགོཔ་འདུག་ག། འགན་ཁུར་འདི་ག་དེ་སྦེ་འབག་དགོཔ་འདུག་ག། སོང་ན་མི་སོང་ན་ད་ནཱ་བུ་གི་ཆ་ལུ་ཨིན། ནཱ་ང་བཅས་ནཱ་གཙོ་འཛིན་པ་གིས་ཞུ་དོ་བཟུམ་སྦེ་ར་ད་ང་ར་འབད་རུང་བསམ་འཆར་ཨ་ནེ་སྦེ་ཨིན་ཟེར་ཞུ་ནི། ང་བཅས་ཀྱི་ནམ་ཚོགས་པ་འབད་རུང་ཨ་ནེ་སྦེ་ར་ཨིན་ཟེར་ཞུ་ནི། གཙོ་བོ་ར་ང་བཅས་མི་སེར་རག་ལས་ལགས། མི་སེར་ར་སྒྲིང་སྒྲིང་ཡོད་པ་ཅིན་གཞུང་ཡང་སྒྲིང་སྒྲིང་ཐོན་འོང་ཟེར་ཞུ་ནི་ལགས། ལགས་སོ་ལགས། ལགས་ལགས་བཀའ་དྲིན་ཆེ་ལགས། ལགས་སོ། དེ་གུ་འབྲུག་ཕུན་སུམ་ཚོགས་པའི་གི་གཙོ་འཛིན་གྱི་ཁ་ཐུག་ལས་ལགས་སྐར་མ་2ལགས། དེ་གུ། ལགས་སོ། བཀའ་དྲིན་ཆེ་ལགས། ད་གདམ་ཁ་རྐྱབ་ནི་འདི་ཏེ་ད་ནཱ་ལས་ཞུ་དོ་བཟུམ་སྦེ་ར་ཨིན་ལགས། ཏེ་འགན་ཁུར་འདི་ཡར་བཀལ་ནི་ཡང་འགན་ཁུར་མི་སེར་ཨིན། གདམ་ཁ་རྐྱབ་མི་ཡང་མི་སེར་ཨིན། མར་ཕབ་ནི་ཡང་ཏེ་གསོ་ནི་གི་ཡང་འགན་ཁུར་འདི་མི་སེར་ལུ་ཨིན་ལགས། ཏེ་འདི་ག་ཅི་ལུ་ཏེ་གཞི་བཞག་སྟེ་སྦེ་གསོ་ནི་སྨོ་ཟེར་བ་ཅིན་ཏེ་ཧེ་མ་གི་ཏེ་གཞུང་སྐྱོང་མི་བ་དྲགཔ་ཅིག་ཧེ་མ་གི་གཞུང་སྐྱོང་མི་བ་འགོ་ཁྲིདཔ་འདི་ཚུ་ཏེ་ད་བསམ་པ་སེམས་བསྐྱེད་ཀྱི་ཐོག་ལས་ཉམས་མྱོང་གི་ཐོག་ལས་ཏེ་རྒྱལ་ཁབ་དང་མི་སེར་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཚུ་སྒྲུབ་ནི་འབད་བ་ཅིན་གསོ་དགོ་ལགས། ད་ཨིན་ཅི་མིན་ཅི་ཏེ་གསརཔ་འདི་འོངམ་ཅིག་གསརཔ་འདི་ད་ཏེ་གསོ་དགོ་ཟེར་མི་འདི་དུམ་གྲ་ཅིག་ཏེ་ད་ཅི་ང་གིས་ཞུ་མི་འདི་འདི་ཨིན། ད་གསོཝ་ད་ལུ་ཁྲིམས་དང་འཁྲིལ་ཏེ་གསོ་དགོ་ལགས། ལམ་ལུགས་དང་འཁྲིལ་ཏེ་གསོ་དགོ་ལགས། འོས་འབབ་དང་འཁྲིལ་ཏེ་གསོ་དགོ་ལགས། དྭངས་གསལ་གྱི་ཐོག་ལས་ལགས། དྲང་བདེན་གྱི་ཐོག་ལས་སྦེ་ཏེ་བཙག་འཐུ་འབད། དེ་ལས་གསོ་སྟེ་འགྱོ་རུང་ར་ག་ལུ་ཡང་འགྱོད་པ་ག་ནི་མེད་ལགས། བློ་ཕམ་དགོཔ་མེད་ལགས། སེམས་ཕམ་དགོཔ་མེད་ལགས། ད་ཨ་ནི་འབད་ནི་འདི་གིས་བཙག་འཐུ་གི་སྐབས་ལུ་ཏེ་གདམ་ཁ་རྐྱབ་ནི་འདི་ཏེ་མི་སེར་གྱིས་བརྟག་ཞིབ་ལེགས་ཤོམ་སྦེ་མཛད་དེ་སྦེ་དབྱེ་ཞིབ་ལེགས་ཤོམ་སྦེ་མཛད་དེ་སྦེ་ཏེ་བཙག་འཐུ་མཛད་དགོཔ་འདི་ཁག་ཆེ་ཟེར་ཞུ་ནི། ད་དབྱེ་ཞིབ་ལེགས་ཤོམ་སྦེ་མཛད། བརྟག་ཞིབ་ལེགས་ཤོམ་སྦེ་མཛད། ལྷག་བསམ་རྣམ་དག་གི་ཐོག་ལས་ཚོགས་རྒྱན་བཙུགས་ཏེ་སྦེ་ཏེ་རྒྱལ་རུང་ཕམ་རུང་ཏེ་བློ་འཁེལ་དགོཔ་མེད་ཟེར་ཞུ་ནི་ལགས། ཚོགས་རྒྱན་བཙུགས་མི་འདི་བློ་འཁེལ་དགོཔ་མེད། ད་ཚོགས་རྒྱན་ཨ་ནི་བཙག་འཐུ་ནང་བཅའ་མར་གཏོགས་མི་གི་འདེམས་ངོ་ཡང་ཏེ་བློ་འཁེལ་དགོཔ་རྩ་ལས་ར་མེད་ཟེར་ཞུ་ནི་ལགས། ད་ང་བཅས་ཀྱིས་ཏེ་ད་ཅིག་ཏེ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ཅི་ཏེ་ད་ལོ་རྒྱུས་ཐོན་ཡི་ལགས། ད་ཧེ་མ་ཉམས་མྱོང་ག་ནི་མེད་པར་མི་སེར་གྱི་ཕྱག་ཞུ་ར་མ་ཞུ་བའི་མི་འདི་ཚུ་ཏེ་སྲིད་ནང་བཅའ་མར་གཏོགསཔ་ཅིག་ཏེ་བློན་པོ་གི་གོ་གནས་སྲིད་ནང་བཅའ་མར་གཏོགསཔ་ཅིག་ལྡོག་ཕྱོགས་འགོ་ཁྲིདཔ་སྦེ་ཏེ་ཕྱག་ཞུ་ནི་གི་གོ་སྐབས་ཐོབ་མས་ཟེར་མི་གི་གོ་བ་འདི་དེ་སྦེ་ལེན་ཡི། ང་ཡང་ཧེ་མ་ཏེ་ལཱ་གཡོག་ཆུང་ཀུ་ཅིག་ལས་བརྩམས་ཏེ་སྦེ་སོ་ནམ་ལྷན་ཁག་ནང་ལུ་སོ་ནམ་ལས་ཁུངས་ནང་ལུ་སྒོ་ནོར་ལས་ཁུངས་ནང་ལུ་ཕྱག་ཞུ་སྟེ་ལོ་ངོ་25དེ་ཅིག་འགྱོ་ཡི་ཟེར་ཞུ་ནི། རྒྱལ་ཁབ་ནང་ལུ་ཡང་ཕྱག་ཞུ་ཡི། ཕྱི་ཁ་ལུ་ཡང་ཕྱག་ཞུ་ཡི། ནཱ་ལུ་ཏེ་ག་གིས་མ་ལྷོདཔ་ང་བལྟ་བ་ཅིན་ཨ་ནི་ཏེ་ད་ཞལ་འཛོམས་ཁང་ནང་ལས་ཏེ་ག་ཏེ་མ་ལྷོད་མི་ས་གོ་ནང་ང་གིས་རྐང་སྟོང་སྦེ་ལྷོད་འོང་ལགས། བཀའ་དྲིན་ཆེ། ལགས་ལགས་ལགས། དེ་གུ་ལགས། ལགས་ལགས། མ་པ་ད་བློ་འདི་ལོག་ཅི་ལོག་ཅི་ཐོནམ་མས་ལགས། མ་པ་དང་ཞག་ཞུ་ཡི། ད་ང་བཅས་ཀུན་མཉམ་ཚོགས་པ་འདི་གཙོ་བོ་ར་ལྟ་བ་འདི་དྲང་བདེན་གྱི་ཐོག་སྦེ་སྨོ་ལགས། ད་དཀོན་མཆོག་དཔང་སུ་བཙུགས་ཏེ་གིས་ལིང་ང་ལིང་ང་མེན་པར་ད་ག་ཅི་སླབ་སྨོ་ད། ནང་གི་ཨམ་དང་འུ་སྡུག་འུ་སྡུག་ཆེ་ནུག། ལས་རྒྱུ་འབྲས་ཐ་དམ་ཚིག་གུ་གཞི་བཞག་སྟེ་གིས་ད་ཨ་ནི་ང་བཅས་ཨ་རྟག་ར་ཞུ་ཞུ་ས་ར་ཨིན་ལགས། ང་བཅས་དྲང་བདེན་གྱི་ཐོག་ལས་ར་ལཱ་འབད་ནི་ཟེར། དེ་འབདཝ་ད་མི་སེར་ཚུ་གིས་མི་སེར་ཚུ་མེན་པར་ངེའི་ཆ་རོགས་འབད་རུང་ག་ད་ང་བཅས་ཀུན་མཉམ་ཚོགས་པ་འདི་ད་ཅི་ནཱ་འབྲུག་ཕུན་སུམ་ཚོགས་པ་གི་གཙོ་འཛིན་གྱིས་ནཱ་བུ་ལུ་ཞུ་དོ་བཟུམ་སྦེ་ར་ང་བཅས་དྲང་བདེན་གྱི་ཐོག་ལས་ར་མ་འདྲོག་པར་རང་གི་དམིགས་ཡུལ་འདི་སྒྲུབ་ནི་གི་དོན་ལུ་ད་སྤྱིར་གྱིས་ད་རང་གི་མེན་པར་སྦེ་སྤྱིར་བཏང་ང་བཅས་རྒྱལ་ཡོངས་ཀྱི་དམིགས་ཡུལ་གྱི་སྒྲུབ་ནི་དོན་ལུ་ཞབས་མངའ་བདག་རིན་པོ་ཆེ་གི་ཐུགས་འཆར་གྱི་སྒྲུབ་ནི་གི་དོན་ལུ་དྲང་བདེན་གྱི་ཐོག་ལས་ལཱ་འབད་ནི་ཐབས་དང་གནས་སྐབས་བསྟུན་ཏེ་གིས་ར་ང་བཅས་ལཱ་འབད་ནི་ཟེར་ཏེ་དང་ཞག་ཞུ་ཡི། ང་བཅས་ད་ང་བཅས་རྒྱལ་རུང་ དཔའ་ཉམས་ཅིག་སྐྱེ་འོང་ཟེར་ལགས། དྲང་བདེན་གྱི་ཐོག་ལས་རྒྱལ་ཟེར་ང་བཅས་དཔའ་ཉམས་སྐྱེ་འོང་ལགས། ང་ལོག་ཅི་ལོག་ཅི་ཞུ་གེ་ལགས། ཏེ་ཕམ་རུང་ལགས། སྐྱོ་ནི་མེད་ལགས། ནཱ་འབྲུག་ཕུན་སུམ་ཚོགས་པའི་གཙོ་འཛིན་གྱིས་ཞུ་དོ་བཟུམ་སྦེ་ར་ཏེ་ཕམ་རུང་ང་བཅས་དཔའ་ཉམས་ཅིག་སྐྱེ་འོང་ལགས། ཏེ་དྲང་བདེན་གྱི་ཐོག་ལས་ཕམ་སྲིད་ཟེར་ལགས། ང་བཅས་མི་ཕམ་ལགས། ལགས་སོ། ལགས་སོ། དེ་གུ་གཙོ་འཛིན་ཁ་ཐུག་ལས་སྐར་མ་གཅིག། ལགས་སོ། ད་ཐེབས་གནམ་མེད་ས་མེད་ཞུ་ནི་ག་ནི་ཡང་མིན་འདུག་ལགས། ག་ར་ཞུ་ཚར་ཡི་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ་ལགས། ལགས་སོ། མི་སེར་དམངས་གཙོ་ཚོགས་པའི་གི་གཙོ་འཛིན་ཁ་ཐུག་ལས་ལགས། བཀའ་དྲིན་ཆེ། ང་བཅས་འབྲུག་ཀུན་མཉམ་ཚོགས་པ་གི་གཙོ་འཛིན་གྱིས་ད་ཅི་ཡང་མི་སེར་ཚུ་འདྲོག་བྱེལ་འཐབ་ཨིན་མས་ཟེར་བའི་གི་ཐུགས་ཀྱི་ཚ་གྱང་འདུག། ང་ར་གིས་བལྟ་བ་ཅིན་ཐུགས་ཚ་གྱང་བཞེས་མི་དགོ་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་འབྲུག་པའི་མི་སེར་ཚུ་གིས་ད་བཙག་འཐུ་ཐེངས་གསུམ་པ་གུ་ཏེ་བཅའ་སྒྲིག་རྐྱབ་ཨིན་མས། བཙག་འཐུ་ཐེངས་གསུམ་པ་ཟེརཝ་ད་ལུ་ཏེ་རྒྱལ་ཡོངས་ས་གནས་གཞུང་གི་བཙག་འཐུ་ཚར་གཉིས་རྐྱབ་ཅི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཚོགས་རྒྱན་འདི་བཙུགས་པའི་སྒང་ལས་ར་ཏེ་ད་གསང་བ་ཨིན་ཟེར་ག་ར་གིས་ལེགས་ཤོམ་སྦེ་ཤེས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲུག་པའི་མི་སེར་ཚུ་དམངས་གཙོ་གི་ལམ་ལུགས་ལུ་ཡིད་ཆེས་བསྐྱེད་ནི་མ་གཏོགས་ཏེ་འདྲོག་བྱེལ་འཐབ་དགོཔ་འདི་རྩ་དང་སྤུ་ལས་མེད། དེ་བཟུམ་སྦེ་ད་ང་གོ་ཡི། ཏེ་མི་སེར་ཚུ་འདྲོག་བྱེལ་འཐབ་སྟེ་གིས་སྦེ་རྒྱབ་སྐྱོར་མི་འབད་ཟེར། ཏི་རུ་མེད་ནི་འདི་གིས་ཏི་རུ་མ་བྱིན་ནི་འདི་གིས་ཏེ་རྒྱབ་སྐྱོར་མི་འབད་ཟེར་དེ་སྦེ་གསུངས་མ་ད་ཟེར་ཞུ་ནི། ང་བཅས་མི་སེར་ཚུ་གི་ཁྱད་ཆོས་བཟངམ་འདི་དེ་བ་དྲགཔ་ཅིག་ཡོད་ཟེར་ཞུ་ནི། ང་བཅས་མི་སེར་ཚུ་གིས་ག་དྲག་ག་ག་ཞན་ག་ཁོང་གིས་ལེགས་ཤོམ་སྦེ་ར་ཏེ་ཧ་གོ་ཚུགས། དབྱེ་བ་ཕྱེ་སྟེ་གིས་སྦེ་གདམ་ཁ་རྐྱབ་ཚུགས་ཟེར་ཞུ་ནི། ད་དྲི་བ་འདི་ཏེ་ངོ་མ་ར་ཏེ་ང་བཅས་བཙག་འཐུ་འབདཝ་ད་ལུ་ཏེ་འདེམས་ངོ་ལེགས་ཤོམ་བཙག་འཐུ་འབད་དགོཔ་ཨིན་མས། འདི་ཐུགས་བདེན་ཟེར་ཞུ་ནི། ཏེ་ད་རེས་ཏེ་ང་བཅས་འབྲུག་ཀུན་མཉམ་ཚོགས་པ་དང་འབྲུག་མཉམ་རུབ་ཚོགས་པ་བཅའ་མར་གཏོགས་མི་འདི་ལུ་གོ་སྐབས་སྦོམ་ཨིན། རང་ལུ་ཡང་དེ་བཟུམ་གྱི་གོ་སྐབས་ཐོབ་འབདཝ་ད་ལུ་གནམ་མེད་ས་མེད་ཏེ་བཀའ་དྲིན་བསམ་སྟེ་ཡོད་ཟེར་ཞུ་ནི། གོ་སྐབས་སྦོམ་ཨིན་མས་ཟེར་ཞུ་ནི། དེ་ནང་དེ་ཉིད་ལས་ང་བཅས་ར་གི་འདེམས་ངོ་ཏེ་ཚོགས་པ་རེ་རེ་ལུ་འདེམས་ངོ་47ཡོད། ཁོང་ཆ་ཁྱབ་ཀྱིས་ཡང་གོ་སྐབས་སྦོམ་ལེན་ཏེ་གིས་སྦེ་ཏེ་ཁོང་གིས་ག་ར་གིས་བཅའ་མར་གཏོགསཔ་ཨིན་མས། གཅིག་བ་གཅིག་མཁས་ཟེར་ཞུ་ནི། ཨིནམ་ད་ལུ་ནཱ་ཏེ་གདམ་ཁ་རྐྱབ་རནམ་ད་ལུ་ཏེ་ཚོགས་པ་དྲག་ཤོས་དང་འདེམས་ངོ་དྲག་ཤོས་གདམ་ཁ་རྐྱབ་དགོ། ད་མི་སེར་དམངས་གཙོ་ཚོགས་པ་གིས་ར་དྲག་ཟེར་ང་ཞུ་ནི་མེད། ཨིན་ད་ར་འབད་ཟེར་ཅི་རུང་ཏེ་འདི་ང་བཅས་འདེམས་ངོ་47ཡོདཔ་ད་ལུ་དྲག་པའི་སྦུག་ལས་དྲག་ཤོས་བསལ་ཏེ་གིས་སྦེ་ཏེ་ཁོང་ཤེས་ཡོན་ལེགས་ཤོམ་ཡོད། ཤེས་ཚད་ལེགས་ཤོམ་ཡོད། ལྕོགས་གྲུབ་དང་ཉམས་མྱོང་ལེགས་ཤོམ་ཡོད་མི་ཙང་ཙང་ཨིན། ཐ་དམ་ཚིག་གཙོ་བོ་བསྟེན་ཤེས་མི་ཙང་ཙང་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ནངས་པ་གནངས་ཚེ་མི་སེར་ཚུ་གིས་ད་བཙག་འཐུ་གི་དོན་ལུ་ཚོགས་རྒྱན་བཙུགསཔ་ད་འབདན་ཏེ་རང་གི་འགོ་ཁྲིདཔ་ཚུ་ཏེ་གདམ་ཁ་རྐྱབ་ཨིན་མས། ལྕོགས་གྲུབ་ཡོད་མི་ཚུ་ལེགས་ཤོམ་སྦེ་གདམ་ཁ་རྐྱབ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། བཀའ་དྲིན་ཆེ། ལགས་ལགས། དེ་གུ་ཀུན་མཉམ་གྱི་གཙོ་འཛིན་ཁ་ཐུག་ལས་ལགས། སྐར་མ་གཉིས་ལགས། ལགས་ལགས། ད་ང་འདི་མི་དྲང་ཏང་ཏང་ཨིན་ལགས། ཨིན་མི་འདི་ཨིན་མེན་མི་འདི་མེནམ་ར་ཨིན་ལགས། ད་ང་བཅས་ས་གནས་ཀྱི་གནས་སྟངས་ག་དེ་སྦེ་ག་ག་ར་མཁྱེན་ས་ཨིན་སྨོ་ལགས། ད་ག་ར་ཨ་ནེ་སྦེ་འདྲོག་སྟེ་གིས་སྡོད་ནུག་ཟེར་ང་བཅས་འབྲུག་པའི་གི་མི་འབུམ་འབུམ་འབུམ་བཞི་ཆ་ར་འདྲོག་སྟེ་གིས་སྡོད་ནུག་ཟེར་མེན། དེ་འབདཝ་ད་གནས་སྟངས་ལགས་ཊེན་ཌི་གནས་སྟངས་འདི་ཨ་ནེ་སྦེ་ར་ཡོད། ང་བཅས་ག་བུ་གི་བཙག་འཐུ་འབད་རུང་ས་གནས་གཞུང་གི་བཙག་འཐུ་འབད་རུང་འདྲ། ང་བཅས་ནཱ་རྒྱལ་ཡོངས་ཀྱི་བཙག་འཐུ་འབད་རུང་སྤྱི་ཚོགས་ཀྱི་བཙག་འཐུ་འབད་རུང་འདྲ་ཚོགས་སྡེ་གི་བཙག་འཐུ་འབད་རུང་འདྲ། ཏེ་རང་རང་གུ་དྲི་བ་བཀོད་ནི་ཁག་ཆེ། གནས་སྟངས་འདི་འདྲོག་སྟེ་གིས་ར་ཡོད་ཟེར་ཞུ་ནི། ང་བཅས་ལཱ་འབད་མི་སྲིད་ཚོགས་ཚུ་གིས་ང་བཅས་ར་གིས་ད་འགོ་འདྲེན་འཐབ་མི་དང་རྒྱབ་སྐྱོར་འབད་མི་དང་ད་ལཱ་འབད་མི་འདི་ས་གནས་ལས་ཕར་ཏེ་ལཱ་འབད་མི་འདི་ང་བཅས་ཚུ་ཨིན་མས་སྨོ་ལགས། ད་རང་ལུ་དྲི་བ་བཀོད་ལགས། ད་ར་ང་འདི་ད་ཨིན་མི་འདི་སླབ་དོ་ལགས། ད་ནཱ་གིས་ག་དེ་སྦེ་གསུང་རུང་གསུང་། ཐད་རི་བ་རི་འདི་འདི་མེན་ཟེར་ཞུ་ནི། དེ་འབདཝ་ད་ག་ར་ཨིན་ན་འདི་ག་ར་འདྲོག་སྟེ་གིས་ཨིན་ན་ཟེར་བ་ཅིན་དེ་སྦེ་མེན། དེ་འབདཝ་ད་གནས་སྟངས་འདི་ཨ་ནེ་སྦེ་ར་ཨིན། ལ་ལུ་ཅིག་ནང་སོ་གི་ཐོག་ལས་སྦེ་ལ་ལུ་ཅིག་ཕོརམ་འབྲི་ཤོག་བཀང་ནི་འདི་ང་ཤེས་ལགས། ཏེ་ཨིན་མི་འདི་ང་ཨ་ནེ་སྦེ་ཞུ་དོ། ད་རིས་ང་བཅས་གོ་སྐབས་ཅིག་ལེན་སྦེ་ད་རུང་ལོག་ཅི་ར་འབྲི་མི་འདི་ཨ་ནེ་སྦེ་ཨིན་ཟེར་ཞུ་ནི། ང་བཅས་མི་སེར་ཚུ་ད་སེམས་འདི་ད་འདྲོག་མ་འདྲོག་སྦེ་ད་རང་གི་འགན་ཁུར་ཨིན་ཟེར་མི་འདི་ད་ཨ་ནི་བཟུམ་སྦེ་འདྲོག་ཅིག་འབད་བ་ཅིན་འདི་ཡང་ཞུ་དགོ་ལགས། ད་ཞུ་རུང་ཟེར་ལཱ་ཁག་འདུག། ང་བཅས་མི་སེར་ཚུ་མཐའ་ཟུར་རེ་ཕར་འདི་གནམ་མེད་ས་མེད་ལཱ་ཁག་འདུག། ད་ཨ་ནི་ཞུཝ་ད་འདི་ད་མི་སེར་ཚུ་ག་ནི་ཡང་མ་ཤེསཔ་བཟུམ་སྦེ་བཟོ་མས། ད་བཟོ་དོ་བཟུམ་སྦེ་ཚོར་དོ་འོང་ང་ལགས། ད་ག་ཏེ་ར་ང་བློ་སླབ་མི་འདི་ཕྱི་ཕྱི་གོ་མེད་པ་ལགས། ད་ཁྱོད་ཀྱིས་ཨ་ནི་སླབ་མས་ལོ་མེན་མས་པ། ང་བཅས་ག་ར་མཁྱེན། ང་བཅས་ག་ར་མཁྱེན་ཏེ་ལགས། མེན་ན་ལགས། གནས་སྟངས་ག་དེ་སྦེ་ཡོད་ག་ལགས། དེ་རི་བ་རི་སྦེ་གསུང་གནང་མས་ལགས། ཤོབ་འདི་སླབ་ནི་མི་འོང་ལགས། བཀའ་དྲིན་ཆེ། ལགས། ད་རུང་སྐར་མ་གཅིག་ཡོད་ལགས། ལགས་སོ། ནཱ་དམངས་གཙོ་ཚོགས་པའི་གཙོ་འཛིན་ཁ་ཐུག་ལས་ལགས། བཀའ་དྲིན་ཆེ། བན་རི་བ་ཅེ་བོན་སེ་བ་ཕང་ཟེར་ཏེ་ང་བཅས་དེ་སྦེ་ཞུ་ནི་ཡོད་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་དམངས་གཙོ་གི་ལམ་ལུགས་མི་སེར་ལུ་སྲིད་སྟོན་གནང་ནི་གི་སྦེ་མི་སེར་གྱིས་ག་དེ་སྦེ་བདག་འཛིན་འབད་དགོཔ་ཨིན་ན་ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་སྟེ་ཡོད་ཟེར་ཞུ་ནི། མི་སེར་ཚུ་འདི་སེམས་ཁར་བཞག་སྟེ་གི་སྦེ་ག་ལུ་ཡང་མི་འདྲོག། ག་ལུ་ཡང་མི་འཚེར་ཟེར་ཞུ་ནི། མི་སེར་ཚུ་ཚོགས་རྒྱན་བཙུགས་རནམ་ད་ལུ་ངན་ལྷད་ཀྱི་ནང་གསུག་གི་དབང་དུ་ལུ་ཤོར་ཏེ་གི་སྦེ་ཏེ་ཕྱི་འགྱུར་སྦེ་ཚོགས་རྒྱན་མི་བཙུགས་ཟེར་ཞུ་ནི། ང་བཅས་ར་གི་འབྲུག་པའི་མི་སེར་ཚུ་གི་ཁྱད་ཆོས་འདི་ལས་དྲགཔ་ཅིག་ཡོད་ཟེར་ཞུ་ནི། ང་བཅས་ར་གི་འབྲུག་པའི་མི་སེར་གྱི་དམ་ཚིག་འདི་འདི་ལས་དྲག་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་འདི་འབདན་ཏེ་ང་བཅས་ར་གི་འབྲུག་པའི་མི་སེར་ཚུ་ལུ་བློ་ཧྲིལ་བུ་གཏད་ཚུགས་ཟེར་ཞུ་ནི། ནངས་པ་གནངས་ཚེ་ཏེ་བཙག་འཐུ་རནམ་ད་ལུ་གཞན་འདི་ག་ནི་ཡང་མི་གཟིགས། སྲིད་དོན་ཚོགས་པ་ག་གིས་ཕན་ཐོགས་ཡི་ག་ག་གིས་ཕན་ཐོགས་ག། འདེམས་ངོ་ཚུ་ག་གིས་ཕན་ཐོགས་ཡི་ག་ག་གིས་ཕན་ཐོགས་ག། ཨ་ནི་ཚུ་མ་གཏོགས་ཏེ་འདྲོག་སྟེ་གི་སྦེ་ཏེ་ཡང་ནང་གསུག་ཟ་སྟེ་གི་སྦེ་འཛོལ་ར་མི་འཛོལ་ཟེར་ཞུ་ནི། ལགས། ལགས། བཀའ་དྲིན་ཆེ་ལགས། ད་མཉམ་རུབ་ཚོགས་པའི་གཙོ་འཛིན་ཁ་ཐུག་ལས་ལགས་སྐར་མ་2་ཡོད་ལགས། གཞན་ད་རིས་ཨ་ཙི་ཙི་གོ་སྐབས་ཅིག་ལེན་ཞིན་ན་ང་བཅས་ར་རྒྱལ་ཁབ་ནང་གི་གནས་སྟངས་འདི་ཚུ་ག་དེ་སྦེ་འདུག་ག། དཀའ་ངལ་འདི་ཚུ་ག་ཅི་ར་ཡོད་ག། འདི་ག་ཅི་ལས་བརྟེན་ཏེ་གི་སྦེ་འོངམ་ཨིན་ན་དང་ག་དེ་སྦེ་སེལ་ན་གི་ལོ་རྒྱུས་རེ་སླབ་ནི་གོ་སྐབས་ཐོབ་པ་ཅིན་མནོ་བསམ་ལང་སུ་ཅིག་སྦེ་འོང་ཡི། ད་མཇུག་བསྡུ་ཡོདཔ་ཅིག་ཧ་ལམ་ཏེ་གྲུབ་མ་གྲུབ་གུ་ལས་ར་མཇུག་བསྡུ་ད་ཡི་ཞུ་ནི་སྦེ་ཨིན། གོ་སྐབས་ཅིག་གནང་ད་ཟེར་མི་འདི་ཏེ་ང་བཅས་ཀྱི་ད་རྒྱལ་ཁབ་ནང་གི་དཀའ་ངལ་ད་དཔེ་སྦེ་ཞུ་བ་ཅིན་ལཱ་གཡོག་མ་ཐོབ་པའི་གི་དཀའ་ངལ་ཨིན་མས། ལཱ་གཡོག་ཐོབ་མི་ལཱ་གཡོག་ཚུད་མི་སྟོང་ཕྲག་སྟོང་ཕྲག་སྦེ་འདུག། དེ་ཚུ་གི་དཀའ་ངལ་སེལ་ནི་གི་དོན་ལུ་ད་ལྟོ་ཚུན་ཚོད་གནས་སྐབས་མ་འདྲཝ་ཅིག་མིན་ནུག། ཚར་གཅིག་སོར་ཏེ་གི་སྦེ out of the box ཟེར་མི་ཅིག་ང་བཅས་གནས་སྐབས་མ་འདྲཝ་ཅིག་བཏོན་ཏེ་གི་སྦེ་ལཱ་གཡོག་ལྷན་ཁག་ལཱ་གཡོག་ཐོབ་ནི་གི་གོ་སྐབས་ཡོད་མི་གི་ལས་སྣ་མང་སུ་འདི་ཚུ་ང་བཅས་ར་འབད་བ་ཅིན་སྒེར་གྱི་ནང་ཨིན་མས། ལྟ་བཤལ་གྱི་ལས་ཁུངས་ནང་ལས་ཕར་ཨིན་མས། ད་ལྟོ་ཚུན་ཚོད་ལྟ་བཤལ་གྱི་ལས་ཁུངས་ཁག་ཆེ་ཟེརཝ་མ་གཏོགས་ཅིག་སྒེར་སྡེ་ཡར་རྒྱས་གཏང་དགོ་ཟེརཝ་མ་གཏོགས་ཅིག་སྒེར་གྱི་ད་ལྟ་བཤལ་ཡར་རྒྱས་བཏང་བཏང་མི་གི་ཏེ་ཁྲིམས་ར་མེདཔ་ལས་ང་བཅས་ཀྱིས་གོ་སྐབས་ཅིག་ཐོབ་པ་ཅིན་གནས་སྐབས་མ་འདྲཝ་བཏོནམ་ད་ལུ་ཏེ་གྲུབ་འབྲས་མ་འདྲཝ་ཅིག་མི་ཐོན་ག་ཟེར་གྱི་རེ་བ་བསྐྱེད་ཅི་ཨིན་ལགས། ང་བཅས་ར་བཞེས་སྒོ་སོ་ཡི་སོ་ཡི་ཟ་བ་ཅིན་བྲོ་བ་མ་འདྲཝ་མ་འདྲཝ་ཐོན་མི། གོ་ལ་སོ་ཡི་སོ་ཡི་གྱོན་པ་ཅིན་ངོ་རིས་མ་འདྲཝ་མ་འདྲཝ་ཐོན་མི་མནོ་སྟེ་གི་སྦེ་དུས་ཅི་ས་ལང་ཆི་མི་འདི་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་དྲི་བ་འདི་ད་སྲིད་དོན་གྱི་ལྕོགས་གྲུབ་ཀྱི་སྦེ་ཏེ་དྲི་བ་འདི་ཨིནམ་ད་ང་ར་དྲག་ཤོས་གནས་སྟངས་ལུ་དྲག་ཤོས་གནས་སྟངས་ཀྱི་ལྕོགས་གྲུབ་ཡོད། ང་ར་གིས་ཤེས། ད་ག་དེམ་ཅིག་སྦེ་གོ་སྐབས་ཐོབ་ཆི་བ་ཅིན་གནས་སྐབས་མ་འདྲཝ་ཅིག་ད་ལྟོ་ཚུན་ཚོད་ཀྱི་ཏེ་རུང་འདས་པའི་གཞུང་ཚར་གཉིས་སོང་ས་ནུག། ཨ་ནི་ལས་ཐེབས་ཅིག་ག་དེ་སྦེ་མཛད་ན་ནཱ་མང་ཁ་ཞུ་གནང་ནི་གི་གོ་སྐབས་ཅིག་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ལགས། ལགས་ལགས། ལགས། གཙོ་བོ་ར་མ་པ་དང་ཞུ་ཞུ་ཡི། ད་ནི་རང་ལུ་བློ་གཏད་ཚུགསཔ་སྦེ་ད་གཅིག་གཅིག་གུ་བློ་གཏད་ཚུགསཔ་སྦེ་ད་ནི་འདི་ཨ་ཙི་ཙི་སྒྲིང་སྒྲི་བཟོ་དགོཔ་འདུག་ཟེར་མནོ། ང་བཅས་གཞུང་གཡོགཔ་ཨིན་རུང་འདྲ་སྒེར་ནང་ཨིན་རུང་འདྲ་ཕར་ལས་ཕར་ང་བཅས་གཡུས་ཁ་ལས་ཕར་ཨིན་རུང་འདྲ་གཅིག་གཅིག་གུ་བློ་གཏད་ཚུགསཔ་སྦེ་ང་བཅས་ར་འབྲུག་པའི་མི་ཨིན་ཟེར་ང་བཅས་ཀྱི་ད་ལྟ་བ་ཨིན་རུང་འདྲ་ང་བཅས་ཀྱི་དམིགས་ཡུལ་ཨིན་རུང་འདྲ་ཅོག་གཅིག་ང་བཅས་ག་ར་ཅོག་གཅིག་ཟེར་ང་བཅས་འགན་ཁུར་ཨིན་ཟེར་ད་ཨ་ནི་བཟོ་ནི་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས་ང་ར་གིས་ད། ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་ལགས། ལགས། འབྲུག་མཉམ་རུབ་ཚོགས་པའི་གི་གཙོ་འཛིན་ཁ་ཐུག་ལས་སྐར་མ་1་ཡོད་ལགས། མཇུག་བསྡུ་གི་དེ་ནང་ལུ་ལགས། ལགས། ད་ད་རིས་2018ཀྱི་བཙག་འཐུ་ནང་ལུ་ང་བཅས་ར་ད་ལྟོ་ཚུན་ཚོད་ཡོད་མི་གི་དཀའ་ངལ་འདི་ཚུ་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ང་བཅས་ནཱ་བུ་ལོན་གྱི་དཀའ་ངལ། གཡོག་མ་ཐོབ་པའི་གི་དཀའ་ངལ། ཞིང་ཆུ་མ་ལང་མི་གི་དཀའ་ངལ། འཐུང་ཆུ་མ་ལང་མི་གི་དཀའ་ངལ། ལམ་ལེགས་ཤོམ་མེད་པའི་གི་དཀའ་ངལ། ཡོདཔ་དང་མེད་པའི་བར་ན་ཁྱད་པར་འདི་མང་སུ་མང་སུ་འགྱོ་སྟེ་ཇི་ནི་ཀོ་ཨེ་ཕི་ཤེནཊ་ཟེར་མི་ཚུ་0.38གུ་ལས་ཕར་ལྷོད་སོ་ནུག། ཨ་ནི་ཚུ་གི་དཀའ་ངལ་འདུག་ཟེར་བ་ཅིན་ཏེ་ད་ལྟོ་ཚུན་ཚོད་ག་ར་དཀའ་ངལ་སེལ་ཏེ་སྡོདཔ་བཟུམ་སྦེ་འདུག། ད་གོ་སྐབས་ཅིག་མི་ཐོབ་ག་མནོ་བའི་གི་རེ་བ་ཨིན་ཟེར་ཞུ་ནི་སྦེ་ཨིན། ད་དོ་རུང་ནཱ་བུ་རུ་དགོངསམ་ཁྲེལ་ཏེ་གི་སྦེ་ང་བཅས་ཀྱི་སྲིད་དོན་སྲིད་བྱུས་ཀྱི་ལམ་ལུགས་སོར་ཏེ་ཞིནམ་ལས་ཏེ་གསརཔ་ལུ་གོ་སྐབས་གནང་ར་གནང་དགོཔ་བཟུམ་སྦེ་ཞུ་བཟུམ་སྦེ་ཚོར། དེ་སྦེ་རྩ་དང་སྤུ་ལས་མེན་ཟེར་ཞུ་ནི་སྦེ་ཨིན། སྟབས་མ་བདེཝ་ལེ་ཤ་འདུག། འདི་ཚུ་སོར་ནི་གི་འདི་ཚུ་དཀའ་ངལ་སེལ་ནི་གི་དོན་ལུ་གནས་སྐབས་མ་འདྲཝ་རེ་ཡོད་པ་ཅིན་ཏེ་ང་བཅས་ཚར་གཅིག་ཏེ་གོ་སྐབས་ཅིག་ལེན་དོ་ཟེར་གྱི་ལོ་རྒྱུས་ཞུ་ནི་མ་གཏོགས་ཅིག་ངལ་མ་རངསམ་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཕ་བསད་ཀྱི་དགྲ་དང་མ་བསད་ཀྱི་ཧིང་ག་ལུ་ཡང་མེད་ལགས། ད་ཨ་མ་ཨ་མོ་ཟེར་ཞུ་ད་མེན་དྲག་ཤོས་ཀྱིས་གསུང་དོ་བཟུམ་སྦེ་ར་ཨིན། ཕོངས་སོང་ག་ཡ་ལགས། ང་སྤྱིར་བཏང་ག་ལུ་ར་ཞུ་ཡི། ཌོག་ཊར་བློ་གྲོས་དུས་ཅི་རྒྱལ་སོང་པ་ཅིན་བི་ཇི་པྲ་ཌོ་ཅིག་བཏང་ནི་གི་གོ་སྐབས་འོང་ནི་མས་ཟེར། ཌོག་ཊར་བློ་གྲོས་དུས་ཅི་ཕོངས་སོང་པ་ཅིན་ཏེ་བི་པི་ལེནཌ་ཀུ་རུ་ཛར་ཅིག་བཏང་ནི་གི་གོ་སྐབས་རེ་མེན་ན་ཟེར་ང་གིས་ཞུ་ཡི་ཟེར་མི་འདི་ཏེ་ང་ག་ཏེ་ཞུ་ཡི་ལགས། ད་ཨ་ནི་འབདཝ་ད་ལུ་ང་ར་གཅིག་གི་དོན་ལུ་མེན། ད་གོ་སྐབས་ཅིག་ཟེརཝ་ད་ལུ་ང་ར་གཅིག་ལུ་དབང་ཟེར་ཟེར་གྱི་ལོ་རྒྱུས་རྩ་ལས་མེན་ཟེར་ཞུ་ནི་སྦེ་ཨིན། ལགས་ལགས། ལགས། ད་ར་མི་ར་ཞུ་ནི་སྦེ་ཨིན། ཟས་འདི་ཁ་བཙུགས་ད་ལས་བརྒལ་འདྲོག་མི་ཤེས་ལགས། ཚར་གཅིག་བཞེས་བཏང་གནང་ཟེར་ཞུ་ནི་སྦེ་ཨིན་ལགས། ལགས། ལགས་བཀའ་དྲིན་ཆེ་ལགས། ལགས་ད་ད་ལྟོ་འདི་དང་གཅིག་ཁར་ལུ་ཏེ་ང་བཅས་སྐོར་ཐེངས་གཉིས་པ་འདི་མཇུག་བསྡུ་ཡི་ཟེར་ཞུ་ནི་ཨིན་ལགས། ད་སྐོར་ཐེངས་འདི་ཚུ་ག་ར་ཏེ་ནཱ་གཙོ་འཛིན་ཚུ་གི་ཁ་ཐུག་ལས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་ཕར་ང་བཅས་མཇུག་གི་སྐོར་ཐེངས་འདི་ཨིན་ལགས། ད་སྐོར་ཐེངས་གསུམ་པ་འདི། ད་ཨ་ནི་མཇུག་གི་སྐོར་ཐེངས་འདི་ནང་ལུ་ཏེ་སྐར་མ་3་3་གྱི་གོ་སྐབས་ཡོད་ལགས་ག་ར་ལུ། ད་ཨ་ནཱ་ལུ་ཏེ་ད་ཅི་གི་འདི་ནང་ལུ་ཞུ་མ་ཚར་མི་ཏེ་ལྷག་ལུས་ཡོད་མི་མཇུག་བསྡུ་གི་གསལ་བཤད་ཕུལ་ནི་གི་ཨིན། དེ་འབདཝ་ལས་ད་ང་བཅས་གཙོ་འཛིན་ཞིབ་ཆ་གིས་ཡར་བཞེངས་བཀའ་དྲིན་བསྐྱང་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ཚར་གཅིག་སང་ལམ་ལམ་མས་ག་ར་གིས་མཇལ་ནི་ཡོདཔ་ཅིག་སྦེ་ལགས། ལགས་ད་དང་པ་ར་ད་ང་བཅས་ར་འབྲུག་ཕུན་ཚོགས་པ་ག་ལས་སྦེ་འགོ་བཙུགས་གེ་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ང་བཅས་ར་མི་སེར་ག་ར་གིས་ཏེ་མ་མཁྱེནམ་འདི་ག་ནི་མེད་ཟེར་ཞུ་ནི། ཏེ་ད་རེས་བཙག་འཐུ་གི་སྐབས་ལུ་ཏེ་སྐབས་སྐབས་རེ་ང་བཅས་ར་གི་འགོ་ཁྲིདཔ་བཙག་འཐུ་འབད་ཡི་ཟེར་གོཝ་མས་ལགས། ཏེ་ང་ར་གིས་བལྟ་བ་ཅིན་ཏེ་འགོ་ཁྲིདཔ་དཔོན་འཐུ་ནི་གི་བཙག་འཐུ་མེན་ཟེར་ཞུ་ནི་ལགས། ཏེ་ག་ར་གིས་ཞལ་ལས་ཞུཝ་ད་འདི་ཏེ་རྩ་བ་གསུམ་གྱི་ཕྱག་ཞུ་ནི་ཟེར་ར་ཞུ་དེས། ཏེ་དཔོན་བཙག་འཐུ་འབད་བ་མེན་པར་འགོ་ཁྲིདཔ་བཙག་འཐུ་འབད་བ་མེན་པར་ང་བཅས་ར་གི་ཏེ་མི་དབང་མངའ་བདག་རིན་པོ་ཆེ་གི་ཕྱག་ཞུ་མི་རྒྱལ་ཁབ་ཀྱི་ཕྱག་ཞུ་མི་མི་སེར་གྱི་ཕྱག་ཞུ་མི་བཙག་འཐུ་འབད་དགོ་པས་ཟེར་ཞུ་ནི་ལགས། ད་འབྲུག་ཕུན་སུམ་ཚོགས་པ་གིས་ཏེ་འདི་སྒང་སྤྱི་ཚོགས་དང་པ་ལུ་གཞུང་སྐྱོང་སྦེ་ཕྱག་ཞུ་ཡི། ད་རེས་སྤྱི་ཚོགས་གཉིས་པ་ལུ་ལྡོག་ཕྱོགས་སྦེ་ཕྱག་ཞུ་ཡི། ཏེ་ང་བཅས་ཀྱི་ལྟ་བ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱི་ཏེ་བརྩོན་ཤུགས་འདི་ག་ཅི་ལུ་བསྐྱེད་ཡི་ཟེར་བ་ཅིན་དང་ཏེ་ང་བཅས་ར་གི་ཏེ་རྩ་ཁྲིམས་ཅན་གྱི་དང་དམངས་གཙོའི་གི་རྩ་སེམས་ཅན་གྱི་རྒྱལ་གཞུང་འདི་ཏེ་ག་དེ་དྲག་དྲག་ཨ་ནི་གི་རིང་ལུགས་འདི་ཏེ་ར་བལྟ་བཅུག་ནི་ལུ་ཏེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་རྩ་ཁྲིམས་ཆེན་པོ་ལས་འགོ་བཙུགས་ཏེ་སྦེ་ཏེ་བཅའ་ཁྲིམས་མང་རབས་ཅིག་ཏེ་ཆ་འཇོག་མཛད་ནི་གི་མཛད་ཐངས་ཀྱི་ལམ་ལུགས་རྒྱལ་བའི་གནད་བཅུད་འདི་ཚུ་ག་ར་གཞི་བཙུགས་འབད་ཡི་ཟེར་ཞུ་ནི། གཞི་འགྱམ་ཅིག་བཙུགས་ཚུགས་ཡི་ཟེར་ཞུ་ནི་ལགས། ད་དེ་བཟུམ་སྦེ་ཏེ་གཉིས་པ་འདི་ང་བཅས་ར་གི་ཏེ་རྒྱལ་ཁབ་ལུ་ཞི་བདེ་འདི་དགོ་པ་ཅིན་འདྲ་མཉམ་དང་དྲང་བདེན་གྱི་ཐོག་ལས་མི་སྡེ་དཔལ་འབྱོར་འདི་གོང་འཕེལ་གཏང་དགོ་པས་ཟེར་ཞུ་ནི། ད་འདི་གི་ཐད་ཁར་ལུ་ཡང་འཕྲལ་དང་ཕུགས་གཉིས་ཆ་ལུ་བལྟ་སྟེ་སྦེ་ཏེ་ང་བཅས་ཀྱིས་ཏེ་འདྲ་མཉམ་གྱི་ཐོག་ལས་སྦེ་ར་ཏེ་ད་ལྟོ་འཕྲལ་གྱི་དཀའ་ངལ་སེལ་ནི་རྐྱངམ་ཅིག་མེན་པར་འཕྲལ་ལུ་མི་སེར་སེམས་དགའ་ནི་རྐྱངམ་ཅིག་མེན་པར་ཕུགས་ལུ་ཏེ་ལྡོག་སྟེ་འདི་བཟོ་ནི་གི་ཕུགས་ལུ་རྒྱལ་ཁབ་ཀྱི་འོང་འབབ་འདི་ཚུ་ཡར་སེང་འབད་དེ་སྦེ་ཏེ་རང་མགོ་རང་འདྲོངས་སྒྲུབ་ནི་འདི་ལུ་ཏེ་བརྩོན་ཤུགས་བསྐྱེད་དེ་ར་ཏེ་ཕྱག་ཞུ་ཡི་ཟེར་ཞུ་ནི། ད་གསུམ་པ་འདི་ཏེ་ཁག་ཆེ་ཤོས་ར་ང་བཅས་ར་ཏེ་མི་སྡེ་ནང་མཐུན་ལམ་དང་ཞི་བདེ་འདི་ཨིན་ལགས། དགའ་སྐྱིད་འདི་ཨིན་ལགས། ད་འདི་ལུ་ཏེ་ག་དེ་དྲག་དྲག་ཏེ་ཡར་དྲག་བཏང་ནི་གི་གཞི་འདི་ཏེ་འདྲ་མཉམ་ཐོབ་ནི་འདི་མས་ལགས། དྲང་བདེན་ཐོབ་ནི་མས་ལགས། འདི་གིས་འབད་ནི་འདི་གིས་ཏེ་གཞུང་སྐྱོང་ལེགས་ལྡན་ཕུལ་ནི་གི་དོན་ལུ་ཏེ་གནམ་མེད་ས་མེད་ཏེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི། ད་གཞུང་སྐྱོང་སྦེ་ཕྱག་ཞུ་མི་གི་ཉམས་མྱོང་ལྡོག་ཕྱོགས་སྦེ་ཕྱག་ཞུ་མི་གི་ཉམས་མྱོང་ཡོད་མི་གི་ཏེ་སྲིད་ཚོགས་ཅིག་ལུ་ཏེ་ནཱ་མི་སེར་ཚུ་གིས་བློ་གཏད་ཚུགས་པ་ཅིན་ཏེ་ང་བཅས་ཀྱིས་ཕྱག་ཞུ་ཆོག་ཆོག་སྦེ་ཡོད་ཟེར་ཞུ་ནི། ད་ང་བཅས་ར་དྲག་ཟེར་ཞུ་རྩ་ལས་མེན་ལགས། ད་ག་ར་གི་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་ཏེ་ཚོགས་རྒྱན་བཙུགས་ཏེ་སྦེ་ཏེ་ག་གིས་ཐོབ་རུང་ར་ཏེ་ཅོག་ར་འཐད་ཟེར་ཞུ་ནི། ག་ར་གི་ཏེ་རེ་བ་དང་སྨོན་ལམ་འདི་ཅོག་ར་འཐད་ལགས། ད་རྒྱལ་ཁབ་ཀྱི་ཕྱག་ཞུ་ནི་མི་སེར་གྱི་ཕྱག་ཞུ་ནི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་སྒྲུབ་ནི་འདི་ག་ར་གིས་དེ་སྦེ་ར་ཞུཝ་མས་ལགས། ཅོག་ར་འཐད་ལགས། མ་འདྲཝ་ཅིག་ག་ནི་མེད། ཏེ་ད་རང་གིས་སླབ་མི་འདི་ར་བདེན་རོགས་ཀྱིས་སླབ་མི་འདི་མི་བདེན་ཟེར་བ་ཅིན་ད་འདི་ཡང་འདྲ་མི་ཆགས་ཟེར་ཞུ་ནི། ད་མཇུག་ར་ནཱ་ག་ར་ལུ་ཏེ་སྲིད་ཚོགས་གསུམ་གྱི་གཙོ་འཛིན་ག་ར་ལུ་ཏེ་ང་རའི་ཁ་ཐུག་ལས་ཏེ་བཙག་འཐུ་གི་གྲུབ་འབྲས་འདི་ཚུ་ལེགས་ཤོམ་ཐོན་ནི་གི་ཏེ་སྨོན་ལམ་བཏབ་གེ་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ལགས་ལགས། ད་ནཱ་ལས་མར་མི་སེར་དམངས་གཙོ་ཚོགས་པའི་གི་གཙོ་འཛིན་གྱི་ཁ་ཐུག་ལས་ལགས། 2013ལུ་འབྲུག་པའི་མི་སེར་གྱིས་ང་བཅས་མི་སེར་དམངས་གཙོ་ཚོགས་པ་ལུ་ཐུགས་ཧྲིལ་བུ་གཏད་གནང་སྟེ་གིས་སྦེ་གཞུང་སྐྱོང་ཚོགས་པ་གི་འགན་ཁུར་བཀལ་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། དེ་གིས་མ་ཚད་ང་ར་གི་འདེམས་ཁོངས་གསང་སྦས་ཁ་འདེམས་ཁོངས་ཀྱི་ཏེ་རྒེད་འོག་གསང་སྦས་རྒེད་འོག་གསང་སྦས་ཁ་རྒེད་འོག་དང་དགའ་སྐྱིད་གླིང་རྒེད་འོག་གི་མི་སེར་ལུ་ཏེ་ངེ་གི་ཧོངས་ལས་དམིགས་བསལ་གྱི་ཏེ་བཀའ་དྲིན་ཆེ་ཟེར་ཞུ་ནི། འདས་པའི་གི་ལོ་ལྔ་ནང་ལུ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་ཏེ་ག་དེ་དྲག་དྲག་ལྷག་བསམ་རྣམ་དག་གི་ཐོག་ལས་སྦེ་ཏེ་ཕྱག་ཞུཝ་ལས་བརྟེན་ཏེ་གིས་སྦེ་འཆར་གཞི་11འདི་ཏེ་གྲུབ་འབྲས་ཅན་གྱི་འཆར་གཞི་ལུ་སྦེ་མཇུག་བསྡུ་ཚུགསཔ་ཅིག་ཟེར་ཞུ་ནི། ཨིནམ་ད་ལུ་འདི་ཚུ་ག་ར་ང་བཅས་མི་སེར་དམངས་གཙོ་ཚོགས་པ་གིས་མཛད་མཛདཔ་ཨིན་འབད་འབདཝ་ཨིན་ཟེར་རྩ་དང་སྤུ་ལས་ཞུཝ་མེན་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གི་བཀའ་སློབ་དང་ལམ་སྟོན་རྒྱབ་སྐྱོར་མཛད་གནངམ་ལས་བརྟེན་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་དབུ་གཙོས་ཏེ་གིས་སྦེ་ཆོས་སྡེ་ཁག་གི་བླམ་དང་སློབ་དཔོན་སྤྲུལ་སྐུ་ཚུ་གིས་ཐུགས་སྨོན་གནངམ་ལས་བརྟེན་ཏེ་ཞི་གཡོགཔ་དང་ས་གནས་གཞུང་གི་འགོ་ཁྲིདཔ་ཚུ་གིས་མ་བཏུབ་བཏུབ་སྦེ་ཕྱག་ཞུཝ་ལས་བརྟེན་ཏེ་ཨིན་ཟེར་ཞུ་ནི། ཨིན་རུང་ད་རེས་ནངས་པ་མི་སེར་ཚུ་གིས་ང་ལུ་ཏེ་ག་དེ་སྦེ་སླབ་མས་ག་ཟེར་བ་ཞུ་བ་ཅིན་མི་སེར་དམངས་གཙོ་ཚོགས་པ་གིས་འབད་ནི་ཨིན་ཟེར་མི་འདི་འབད་ར་འབདཝ་ཨིན་མས་ཟེར། མི་སེར་དམངས་གཙོ་ཚོགས་པ་གིས་ཕྱག་ཞུཝ་ད་ལུ་ཉམ་ཆུང་གི་ཐོག་ལས་སྦེ་ཕྱག་ཞུཝ་མས་ཟེར། མི་སེར་དམངས་གཙོ་ཚོགས་པ་གིས་འབྲུག་པའི་མི་སེར་གྱི་བར་ན་ཆགས་སྡང་ཕྱོགས་རིས་མ་ཕྱེ་བར་ཕྱག་ཞུཝ་མས་ཟེར། མི་སེར་དམངས་གཙོ་ཚོགས་པ་གིས་ངན་ལྷད་དང་གཡོ་སྒྱུ་གི་ལཱ་འདི་རྩ་དང་སྤུ་ལས་མ་འབད་ཟེར། ཏེ་ཁག་ཆེ་ཤོས་འདི་ར་མི་སེར་དམངས་གཙོ་ཚོགས་པ་གིས་ང་བཅས་ར་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་ལེགས་ཤོམ་སྦེ་ཕྱག་ཞུ་ཡི་ཟེར། ཏེ་མི་སེར་གྱིས་ཏེ་ང་ལུ་ཡང་སླབ་སླབ་ས་ཡང་གོ་ཡི་ཟེར་ཞུ་ནི། ད་ད་ལས་ཕར་2018ཀྱི་བཙག་འཐུ་ནང་བཅའ་མར་གཏོགས་ནི་གི་དོན་ལུ་ང་བཅས་ཁས་བླངས་གསལ་བསྒྲགས་འདི་ལེགས་ཤོམ་སྦེ་བརྩམས་ཏེ་ཡོད། འཆར་གཞི་12པོ་ལྷག་སྟེ་ ཏེ་ང་བཅས་ཁས་བླངས་གསལ་བསྒྲགས་ནང་ལུ་ཏེ་འཆར་གཞི་ཚུ་བརྩམས་གནང་སྟེ་ཡོད་ཟེར་ཞུ་ནི། ཨིན་རུང་ཁས་བླངས་འདི་སྒྲུབ་ནི་འདི་ཁག་ཆེ། སྒྲུབ་ནི་གི་དོན་ལུ་ང་བཅས་འདེམས་ངོ་47གཅིག་བ་གཅིག་དྲག་སྦེ་དྲག་པའི་སྦུག་ལས་དྲག་ཤོས་བསལ་ཏེ་གི་སྦེ་ཤེས་ཡོན་དང་ཤེས་ཚད་ཉམས་མྱོང་དང་ལྕོགས་གྲུབ་ཐ་དམ་ཚིག་ལས་རྒྱུ་འབྲས་གཙོ་བོ་བསྟེན་ཤེས་མི་ཙང་ཙང་གདམ་ཁ་རྐྱབ་ཅི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་འབྲུག་པའི་མི་སེར་ཚུ་གིས་དམངས་གཙོ་ཚོགས་པ་གིས་འབད་ནི་ཨིན་ཟེར་མི་འདི་འབད་ར་འབད་ནི་མས་ཟེར་ཐུགས་བསམ་བཞེས་པ་ཅིན་ནཱ་བུ་གི་ཚོགས་རྒྱན་འདི་མི་སེར་དམངས་གཙོ་ཚོགས་པ་ལུ་ཏེ་གནང་བཀའ་དྲིན་བསྐྱང་གནང་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གིས་ཕྱག་ཞུཝ་ད་ལུ་ཆགས་སྡང་ཕྱོགས་རིས་མ་ཕྱེ་བར་ཉམ་ཆུང་གི་ཐོག་ལས་སྦེ་ངན་ལྷད་ལུ་མ་པ་ལས་ར་བཟོད་པ་མ་སྒོམ་པར་ཕྱག་ཞུ་ནི་མས་ཟེར་ཐུགས་བསམ་བཞེས་པ་ཅིན་ནཱ་བུ་གི་ཏེ་ཚོགས་རྒྱན་འདི་མི་སེར་དམངས་གཙོ་ཚོགས་པ་ལུ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་ཁག་ཆེ་ཤོས་ར་མི་སེར་དམངས་གཙོ་ཚོགས་པ་གིས་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་མཆོག་ལེགས་ཤོམ་སྦེ་ར་ཕྱག་ཞུ་ནི་མས་ཟེར་ཐུགས་བསམ་བཞེས་པ་ཅིན་ཡིད་བཞིན་དང་ནོར་བུ་དང་འདྲ་བའི་གི་ཚོགས་རྒྱན་འདི་ང་བཅས་མི་སེར་དམངས་གཙོ་ཚོགས་པ་ལུ་གནང་བཀའ་དྲིན་བསྐྱང་གནང་ཟེར་གསོལ་འདེབས་ཞུ་ནི། ལགས་བཀའ་དྲིན་ཆེ་ལགས། དེ་བཟུམ་ར་འབྲུག་མཉམ་རུབ་ཚོགས་པའི་གི་གཙོ་འཛིན་ཁ་ཐུག་ལས་ལགས། ལགས། ད་གོ་ལེ་གོ་ལེ་སྦེ་རྩེདམོ་གི་རོགས་རྒྱལ་ཐོན་ན་ཟེར་མི་འདི་འགྱོ་དོ་ད། ཨ་ནི་དུས་ཅི་2018ཀྱི་བཙག་འཐུ་ནང་ལུ་ག་ར་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གོ་ལ་ར་སོ་གྱོན་བལྟ་བ་ཅིན་ངོ་རིས་མ་འདྲཝ་རེ་ཐོནམ་མས་ཟེར། བཞེས་སྒོ་མ་འདྲཝ་རེ་ཁ་གསོ་བཞེས་པ་ཅིན་བྲོཝ་མ་འདྲཝ་རེ་ཐོནམ་མས་ཟེར་འབད་བ་ཅིན་ཏེ་དེ་སྦེ་ཐུགས་བསམ་བཞེས་མི་རེ་ཡོད་པ་ཅིན་བཞེས་མི་ལེ་ཤ་ཡོད་ང་ར་གིས་ཤེས་ལགས། ད་ཨ་ནི་འབདཝ་ད་ལུ་སྟབས་མ་བདེཝ་གི་དཀའ་ངལ་གཡོག་མ་ཐོབ་པའི་དཀའ་ངལ་འདི་ཚུ་གནས་སྐབས་མ་འདྲཝ་བསྟུན་ཏེ་གི་སྦེ་སེལ་གེ་ཟེར། བོད་ལུ་གི་ལོ་རྒྱུས་འདི་ཚུ་ཧིང་སངས་ས་སྦེ་ང་བཅས་ར་བཏུབ་ག་དེ་སྦེ་ཨིན་ན་མ་བཏུབ་ག་དེ་སྦེ་ཨིན་ན་སྟབས་མ་བདེཝ་ག་དེ་སྦེ་ཐོན་སོངམ་ཨིན་ན་གི་ལོ་རྒྱུས་འདི་ཚུ་བསྟུན་གྲོས་སྦུག་བཙུགས་ཏེ་གི་སྦེ་འབད་གེ་ཟེར། སྒེར་སྡེ་ཁག་ཆེ་གཡོག་མ་ཐོབ་པའི་དཀའ་ངལ་སེལ་ནི་གི་དོན་ལུ་སྒེར་སྡེ་ཁག་ཆེ་ཟེར་བ་ཅིན་ཏེ་ཨིནམ་ཨིནམ་དང་མེནམ་མེནམ་སྦེ་ཏེ་སྒེར་སྡེ་དང་གཅིག་ཁར་ལཱ་ལེགས་ཤོམ་སྦེ་གཞུང་མིན་ལས་ཚོགས་འདི་ཚུ་གིས་ཏེ་ཕྱག་ལཱ་གནམ་མེད་ས་མེད་སྦོམ་སྦེ་མཛད་ཚུགས་པའི་གི་ལྕོགས་གྲུབ་ཡོད་པའི་གི་གཞུང་མིན་ལས་ཚོགས་ལེ་ཤ་ཡོད་ལགས་ང་བཅས་རྒྱལ་ཁབ་ནང་། ཨ་ནི་ཚུ་ཡང་ཏེ་གཅིག་ཁར་སྦུག་བཙུགས་ཏེ་གི་སྦེ་ཏེ་དུས་ཅི་2018ཀྱི་བཙག་འཐུ་མཇུག་བསྡུ་སྟེ་གི་སྦེ་མཉམ་རུབ་ཚོགས་པ་གིས་དཔེ་སྟོན་གསརཔ་ཅིག་སྟོན་ནི་གི་རེ་བ་རེ་འདོད་ཡོད་མི་ཚུ་ལུ་འབད་བ་ཅིན་ཏེ་ད་ཅི་དྲག་ཤོས་ཚེ་རིང་སྟོབས་རྒྱས་ཀྱིས་གསུངས་དོ་བཟུམ་སྦེ་ཨིན་མས། ད་གོ་སྐབས་འདི་འབྲུག་མཉམ་རུབ་ཚོགས་པ་ལུ་ཏེ་བཏང་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་ང་བཅས་ར་ད་ཅི་ང་ཞུ་དོ་བཟུམ་སྦེ་ཨིན། ཕ་བསད་ཀྱི་དགྲ་དང་མ་བསད་ཀྱི་ཧིང་ག་ལུ་ཡང་མེད། ང་བཅས་ར་ག་ར་མི་དབང་མངའ་བདག་རིན་པོ་ཆེ་གི་ཞབས་ས་ལུ་འབྲུག་པའི་མི་སེར་ཅིག་ཨིན་ཟེར། གཅིག་ཁར་སྡོད་དགོ་པ་ཅིན་བཙག་འཐུ་འདི་མཇུག་བསྡུ་ཡི་ཉིནམ་ལས་ག་ར་མི་གཅིག་ཨིན་ཟེར། ཁྱོད་ཕར་ལུ་འབད་མི་ཨིན་མས་ཟེར་ཕར་ཕུལ་ནི་ཅིག་དང་ཁོ་ནཱ་ལུ་ཨིན་མས་ཟེར་ཚུར་འཐེན་ནི་ཅིག་མ་པ་ལས་ར་མི་བཏུབ་པས་ཟེར་མི་འདི་ཁ་ཙམ་ཚིག་ཙམ་མེན་པར་ཚར་གཅིག་ལག་ལེན་འཐབ་ད་གེ་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་ང་བཅས་ར་ག་ར་སོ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 ་སྦེ་ད་ཅི་གི་དྲི་བ་ནང་ཐོན་ཏེ་ད་རྒྱལ་ཁབ་ནང་ལུ་དམངས་གཙོ་གི་ལམ་ལུགས་འདི་འགོ་བཙུགས་ཞིནམ་ལས་ཏེ་ཡུདཔ་ཅིག་ཧ་ལམ་ལོ་ལྔ་ནང་གྲུབ་པའི་གི་འཆར་གཞི་ལུ་གཙོ་བོ་མང་སུ་སྟོན་དོ་བཟུམ་སྦེ་འདུག་ཟེར་མི་འདི་ཏེ་ག་ར་གིས་གསུངས་ཏེ་དེ་སྦེ་ཨིན་མས་མནོ་བའི་གི་ཚོར་སྣང་ཡང་བྱུང་དོ་ཟེར་ཞུ་ནི་སྦེ་ཨིན། འབྲུག་མཉམ་རུབ་ཚོགས་པ་གིས་གོ་སྐབས་ཅིག་ཐོབ་ཆེ་བ་ཅིན་ང་བཅས་ཀྱིས་ལཱ་འགོ་དང་པ་ར་ཧིང་དྭངས་མའི་དཀྱིལ་ལས་ར་ཏེ་ང་བཅས་ཀྱིས་འཆར་གཞི་ཅིག་སྦོམ་སྦེ་བརྩམ་ནི་གི་སྤྲོ་བ་ཡོད་ཟེར་ཞུ་ནི་སྦེ་ཨིན། ད་བི་ཞཱན་2020འདི་ག་ར་མེདཔ་བཏང་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དམངས་གཙོ་གི་ལམ་ལུགས་འགོ་མ་བཙུགས་པའི་གི་ཧེ་མ་གི་འཆར་གཞི་ཅིག་སྦེ་དམངས་གཙོ་གི་ལམ་ལུགས་འབྲེལ་བ་མེདཔ་ཅིག་སྦེ་འབད་ནི་འདི་གིས་ཏེ་མེདཔ་བཏང་ཚར་ཡི། 2018ནང་ལུ་འབྲུག་མཉམ་རུབ་ཚོགས་པ་གིས་གོ་སྐབས་ཐོབ་ཆེ་བ་ཅིན་བི་ཞཱན་2045ཅིག་2045གི་དོན་ལུ་ཕན་མི་ཅིག་འཆར་གཞི་ལེགས་ཤོམ་ཅིག་བཅའ་མར་གཏོགས་མི་གི་སྲིད་ཚོགས་འདི་ཚུ་ག་ར་འོང་། གཞུང་མིན་ལས་ཚོགས་འདི་ཚུ་ག་ར་འོང་། གཞུང་གཡོགཔ་འབྲིང་འབྲིང་འདི་ཚུ་གིས་རྒྱབ་སྐྱོར་ལེན་ཏེ་གི་སྦེ་ཏེ་བི་ཞཱན་2045ཅིག་ཏེ་ང་བཅས་ཀྱིས་བརྩམ་ནི་གི་རེ་བ་སྦོམ་སྦེ་ཡོད། ཨ་ནི་གིས་འབདན་མི་སེར་ག་ར་ལུ་ཕན་ཟེར་ཞུ་ནི་སྦེ་ཨིན། ད་ང་བཅས་ར་ག་ར་གིས་མཁྱེན་འོང་ལགས། 2045གི་ལོ་འདི་ག་དེམ་ཅིག་ང་བཅས་རྒྱལ་ཁབ་ནང་ལུ་རྒྱལ་རབས་ནང་ཚུད་པའི་གི་ལོ་ག་ཅི་ཨིན་ན་ནཱ་བུ་གིས་ག་ར་གིས་མཁྱེན་ཟེར་ཞུ་ནི་སྦེ་ཨིན། 2045འདི་ད་ལྟོ་ང་བཅས་ར་མི་དབང་མངའ་བདག་རིན་པོ་ཆེ་དགུང་ལོ་106ལྔ་བཞེས་འོང་ཟེར་ཞུ་ནི་སྦེ་ཨིན་ལགས། མི་དབང་མངའ་བདག་རིན་པོ་ཆེ་དགུང་ལོ་105བཞེསཔ་ད་ལུ་ཨ་ནི་ཁོ་ར་བཞུགས་པའི་ཁྲི་ཐོག་ལུ་བཞུགས་པའི་སྐབས་ལུ་རྒྱལ་ཁབ་འདི་ཁོ་རའི་སྲས་ལུ་ག་དེ་སྦེ་རྩིས་སྤྲོད་གནང་ན་གི་ཐུགས་ཀྱི་དགོངས་བཞེད་འདི་ང་བཅས་ར་ཆ་ཁྱབ་ག་ར་རུབ་སྟེ་གི་སྦེ་སྲིད་དོན་ཚོགས་པ་རེ་རེ་ཨིན་གྱི་མིང་བཏོན་ཏེ་མེན་པར་ཞིན་ན་འབྲུག་པའི་མི་སེར་ག་ར་ཨིན་ཟེར་ལྕོགས་གྲུབ་གནམ་མེད་ས་མེད་ཡོད་པའི་གི་གཞུང་གི་གཞུང་གཡོགཔ་ཡོད་ལགས། མཁས་མཆོག་ང་བཅས་ཀྱི་འབྲུག་པའི་གི་གཞུང་གཡོགཔ་ལས་དྲག་པའི་གི་མཁས་མཆོག་འཛམ་གླིང་མང་ཤོས་ནང་མེད་ལགས། རྒྱལ་ཁབ་གཞན་ཁར་ནང་། ཨ་ནི་འབདཝ་ད་སྨོན་ལམ་ཅིག་ང་བཅས་ཀྱི་བི་ཞཱན་2045འདི་ལུ་གནམ་མེད་ས་མེད་གཙོ་བོ་བཏོན་དོ་ཟེར་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། མཇུག་ར་ལགས། འབྲུག་ཀུན་མཉམ་ཚོགས་པའི་གི་གཙོ་འཛིན་ཁ་ཐུག་བི་ཞཱན་2020ཙམ་ད་ང་ཕར་ཡོད་ལགས། འཆར་གཞི་ལས་ང་ར། ལགས་ལགས་ལགས། ང་བཅས་ར་ཀུན་མཉམ་ཚོགས་པ་ག་ཏེ་བྱོན་རུང་ཅིག་ག་ཅི་ཞུ་དོ་ཟེར་བ་ཅིན་ལགས། 2018འབདན་ད་ང་བཅས་ལེགས་ཤོམ་སྦེ་ར་ཐུགས་བསམ་བཞེས་དགོ་ཟེར་ལགས། དུས་ཅི་འབདན་ང་བཅས་ཆོས་རྒྱུགས་ད་ཨ་ལུ་ཚུ་འབད་བ་ཅིན་འདི་སློབ་རིམ་12པ་གི་ཆོས་རྒྱུགས་གནམ་མེད་ས་མེད་སྦོམ་ཅིག་ཨིན་ཟེར། མནོ་བསམ་འདི་ནང་ལས་ར་མནོ་བསམ་བཏང་སྟེ་གནམ་མེད་ས་མེད་ཁག་ཆེ་ལགས། ད་ང་བཅས་དམངས་གཙོ་རིང་ལུགས་ཀྱི་གཞི་འགྱམ་སྒྲིང་སྒྲི་བཟོ་ན་མི་བཟོ་ན། ངན་ལྷད་འདི་ཕབ་ན་མི་ཕབ་ན་འདི་ཐུགས་བསམ་བཞེས་ནི་གནམ་མེད་ས་མེད་ཁག་ཆེ། ང་བཅས་ཀུན་མཉམ་ཚོགས་པ་འབད་རུང་གཙོ་བོ་ར་ད་ང་བཅས་དཔལ་འབྱོར་གོང་འཕེལ་གྱི་ དཔལ་འབྱོར་གོང་འཕེལ་གྱི་ལཱ་འབད་དེ་ར་ལོ་57ལྷག་སོ་ཡི་ལགས། ལོ་57ལྷག་སོ་ཡི། ད་ལྟོ་ཡང་ང་བཅས་སྐྱིན་འགྲུལ་ནང་བཞིན་གྱི་མ་དངུལ་འདི་མ་པ་ང་བཅས་འོང་འབབ་ནང་ལས་ལཱ་འཁྱོལ་དོ། དེ་འབདཝ་ད་ང་བཅས་ད་གསར་སྒྲུབ་ཀྱི་འཆར་དངུལ་འདི་ཕྱི་ཁ་ལས་ལེན་ལེན་ས་ར་ཨིན། ཏེ་ཧེ་མ་ང་འཆར་གཞི་ལྷན་ཚོགས་ནང་སྡོདཔ་ད་ང་བཅས་ཨ་རྟག་སླབ་ནི་ཡོད། ད་ལྟ་ལ་འོངམ་ཞིནམ་ལས་ང་བཅས་འདི་ཕར་ལྷོབ་ལྷོབ་འབད་འབད་འོང་ཟེར། ག་ཏེ་འགྱོ་ཡི་ལགས། ད་རུང་ང་བཅས་སྤུ་ན་གཙང་ཆུ་དྭངས་གསལ་འོང་དོ། ད་ང་བཅས་ལྷོབ་ལྷོབ་འབད་འབད་འགྱོ་ན་མི་འགྱོ་ན་དམངས་གཙོ་རིང་ལུགས་འདི་ད་ལོ་57ལྷག་སོ་ཡི། ད་ད་རུང་ནམ་ཚུན་ཚོད་ང་བཅས་ཕྱི་ཁ་ལས་ལྷང་སྡོད་ན་ད་རང་མགོ་རང་འདྲོངས་རང་གི་རྐངམ་གུ་ལོང་སྡོད་ནི་གི་གནམ་མེད་ས་མེད་ཁག་ཆེ། འབྲུག་རྒྱལ་བཞི་པ་ང་བཅས་འཆར་གཞི་ལྔ་འགོ་བཙུགསཔ་ད་ལས་ར་ཏེ་ཨ་ནི་གི་ཡོད། ང་བཅས་རྩ་ཁྲིམས་ནང་ཡོད། འབྲུག་རྒྱལ་བཞི་པ་འབྲུག་ཞབས་མངའ་བདག་རིན་པོ་ཆེ་གིས་ད་ལྟོ་ང་བཅས་དྲན་གསོ་འབད་དེ་ར་ཡོད། ཐུགས་བསམ་བཞེས་ནི་གནམ་མེད་ས་མེད་ཁག་ཆེ་ཟེར་མནོ་ཡི་མནོཝ་མས་ལགས། ད་མདང་ཞག་ཅིག་ཁར་ལགས་ཉིམ་གཤོང་འགྱོ་ཡི་ལགས་ང་། ཀྲོང་གསར་ཉིམ་གཤོང་འགྱོཝ་ད་ཨ་རྒས་ཅིག་འདུག་ལགས། ང་བཅས་ཨ་ནི་འཛོམས་འདུ་འབད་འབདཝ་ད་ཨ་རྒས་ཅིག་གིས་སླབ་མས། ད་བཙག་འཐུ་2008ལུ་ད་ཨ་ནི་འོང་ཡི་ཟེར། ཨ་ནི་བྱིན་ནི་ཨ་ནི་བྱིན་ནི་ཟེར་སླབ་དེས་ཟེར། ང་བཅས་གནམ་མེད་ས་མེད་སེམས་དགའ་སྟེ་གིས་བློ་གཏད་དེ་གིས་ད་ཚོགས་རྒྱན་བཙུགས་ཡི་ཟེར་མས། ད་ལོ་ལྔ་གི་རྒྱབ་ལུ་བཙག་འཐུ་གྲུབ་ཞིནམ་ལས་མཐོང་ར་མ་མཐོང་ཟེར་མས། ད་འདི་གི་ཤུལ་ལས་ད་རུང་མི་འོང་ཡི་ཟེར། ད་ཨ་ནི་བྱིན་ནི་ཨ་ནི་བྱིན་ནི་ཟེར་སླབ་ཅི། ད་རུང་སེམས་དགའ་སྟེ་གིས་བློ་གཏད་དེ་གིས་ཨ་ནི་ཚོགས་ཀྱི་ནང་ལས་བཙུགས་ཡི། ད་བཙག་འཐུ་གྲུབ་ཞིནམ་ལས་མཐོང་ར་མ་མཐོང་ཟེར་ཨ་ནེ་སྦེ་སླབ་མས། ད་ལེ་ཤ་ཅིག་སྤ་རོ་དང་ཐིམ་ཕུག་ལས་བཤད་དེ་འགྱོཝ་ད་ད་ག་འོང་རུང་ཅོག་གཅིག་སྦེ་མས། ད་ང་བཅས་བཅའ་མར་ཡང་མི་གཏོགས་ཟེར་ཨ་ནེ་སྦེ་གསུངས་དེས་པ་ལགས། ད་མི་སེར་ཚུ་སེམས་ཕམ་སྟེ་གིས་བློ་གཏད་མ་ཚུགས་པ་ཅིན་ད་རུང་ད་ལྟོ་ཨིན་ལགས། ལེགས་ཤོམ་སྦེ་ཐུགས་བསམ་བཞེས་ནི་གནམ་མེད་ས་མེད་ཁག་ཆེ། ད་ཨཔ་འདི་ལུ་ད་ཨཔ་འདི་གིས་ང་ལུ་སླབ་དེས། ད་ཁྱོད་ལུ་ག་དེ་སྦེ་བློ་གཏད་ནི་སྨོ་ཟེར་སླབ་དེས། ད་ལན་ག་དེ་སྦེ་རྐྱབ་ནི་སྨོ་ལགས། ད་བློ་གཏད་དེ་ག་ཅི་ལོ་ད་ང་ར་གི་བེཀ་ནང་ཡོད་པ་ཅིན་འདི་སྟོན་ཚུགས་པས་སྨོ་ལགས། ད་ཡང་ལག་ཁྱེར་ཡོད་པ་ཅིན་ང་བློ་གཏད་ཚུགས་པའི་མི་ཨིན་ཟེར་སླབ་ནི་མས། ད་ག་དེ་སྦེ་བློ་གཏད་ནི་སྨོ་ལགས། ག་དེ་སྦེ་ལན་རྐྱབ་ནི་སྨོ། ང་ལན་རྐྱབ་མ་ཚུགས་ཨཔ་འདི་ལུ་ལགས། ད་ཨ་ནི་བཟུམ་གྱི་ལེ་ཤ་ཅིག་ར་ལེ་ཤ་ཅིག་ར་གོ་ཡི། ད་ང་བཅས་མི་སེར་ཚུ་ལུ་ད་གཙོ་བོ་ར་ང་བཅས་མི་སེར་ཚུ་ནཱ་བཞུགས་མི་ཨིན་རུང་འདྲ་རྒྱང་མཐོང་ཊེ་ལི་བི་ཤཱན་གཟིགས་མི་ཨིན་རུང་འདྲ་ད་སེམས་མ་ཕམ་སྦེ་རང་གི་དབང་ཚད་འདི་ལེགས་ཤོམ་སྦེ་དུས་ཅི་ཨིན་ལགས། ལོ་10ལྷག་སོ་ཡི། ད་ལོ་ལྔ་གི་ད་དུས་ཅི་བཟུམ་གྱི་ད་ལྟོ་གི་གནས་སྟངས་བཟུམ་བློ་གཏད་མ་ཚུགས་པར་སེམས་ཕམ་སྟེ་ར་སྡོད་ན་ད་བསྒྱུར་བཅོས་འབད་ན་མི་འབད་ན་གཙོ་བོ་ར་ཚ་གྱང་ཡོད་ག་མེད་ག་འགན་ཁུར་འབག་ན་མི་འབག་ན་རང་གི་གསོལ་རས་འདི་རང་གི་འགན་ཁུར་འདི་ལག་བཀྱོན་ན་མི་བཀྱོན་ན་དུས་ཅི་ཨིན་ཞུ་ནི་ལགས། ཨཔ་ཉིམ་ཤོང་ལགས། ལགས་ཨཔ་ཉིམ་ཤོང་ལགས་ང་ཞུ་དོ་མས་ལགས། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་གཙོ་འཛིན་བཞི་ཆ་རའི་ཁ་ཐུག་ལས་ང་བཅས་རྒྱང་བསྒྲགས་དང་བཙག་འཐུ་གི་ཞུ་བ་འབདཝ་བཞིན་དུ་སྦེ་ཕྱག་ལཱ་ག་ཡོད་ཀྱི་གནང་མི་འདི་ལུ་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་དང་གཅིག་ཁར་ལུ་ཏེ་ནང་དོན་གཉིས་ལས་ད་རེས་ང་བཅས་མི་མང་གི་རྩོད་འགྲན་འདི་ཏེ་དུས་ཚོད་ཁར་ལེགས་ཤོམ་སྦེ་ཏེ་ང་བཅས་ར་རྐྱེན་བར་ཆད་ག་ནི་ཡང་མེད་པར་སྦེ་ཏེ་དུས་ཡུན་ཆུ་ཚོད་3གྱི་རིང་ལུ་ཏེ་ལེགས་ཤོམ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ང་རའི་ཁ་ཐུག་ལས་ཞུ་ནི་ར་ཟེར་རུང་ད་ཧ་ལམ་ང་བཅས་ནཱ་ལས་མར་ལས་རིམ་ཕུལ་ནི་གི་དུས་ཚོད་འདི་དེ་ཅིག་སྦེ་ཚང་མི་མས། ཏེ་རྒྱང་བསྒྲགས་སྙན་གསན་མི་དང་གཟིགས་མི་ག་ར་ལུ་ད་ང་ར་གིས་གསོལ་འདེབས་ཞུ་ནི་ར་ཟེར་རུང་ད་ད་ལས་ཕར་ང་བཅས་ཀྱིས་ཏེ་ནངས་པ་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་རྫོང་ཁག་ཁག་ལས་ཕར་ཏེ་འདེམས་ཁོངས་ཀྱི་ཏེ་ང་བཅས་ར་རྒྱང་བསྒྲགས་ཀྱི་འགོ་འདྲེན་འཐབ་སྟེ་གི་སྦེ་ཏེ་འདེམས་ཁོངས་ཀྱི་བར་ན་ལུ་གྲོས་བསྡུར་གྱི་ལས་རིམ་ཅིག་ཕུལ་དོ་ཞུ་ནི། ཏེ་ནངས་པ་བཟུམ་ཅིག་འབད་བ་ཅིན་ང་བཅས་གསར་སྤང་རྫོང་ཁག་གི་ཤོམ་སྤང་ཁ་གི་གྲོས་བསྡུར་འདི་ཆུ་ཚོད་5ལས་7ཚུན་ཚོད་ཕུལ་དོ། དེ་ལས་འདི་རྟིང་བདའ་སྟེ་གི་སྦེ་ལྷུན་རྩེ་རྫོང་ཁག་གི་ཏེ་གངས་ཟུར་སྨིན་བྱེད་ཀྱི་མས། འདི་ཆུ་ཚོད་7ལས་ཆུ་ཚོད་9ཚུན་ཚོད་ཡོད་ཞུ་ནི་ལགས། དེ་ལས་མཇུག་ར་ད་ང་བཅས་རྫོང་ཁག་གསུམ་གསུམ་སྦེ་ཕུལ་དོ་ལགས། དུས་ཚོད་ཐུང་ཀུ་ཅིག་ལས་ཀྱི་མེན། འདི་གིས་ང་བཅས་རྫོང་ཁག་གསུམ་གསུམ་སྦེ་ཏེ་ང་བཅས་གྲོས་བསྡུར་ཨ་ནི་སྦེ་གསུམ་གསུམ་དེ་རེ་ཕུལ་དོ་ཞུ་ནི། ཏེ་མཇུག་ར་ང་བཅས་བཀྲ་ཤིས་གཡང་རྩེ་རྫོང་ཁག་བུམ་ཐང་གླིང་འཇམ་མཁར་གྱི་ཆུ་ཚོད་9ལས་འགོ་བཙུགས་ཏེ་གི་སྦེ་ཆུ་ཚོད་11ཚུན་ཚོད་ལགས། ཏེ་བར་ན་ལས་ང་བཅས་གནས་ཚུལ་གྱི་བར་མཚམས་ཐུང་ཀུ་རེ་ཐུང་ཀུ་རེ་བཞག་སྟེ་གི་སྦེ་ཏེ་ལས་རིམ་འདི་ཚུ་དེ་སྦེ་ཕུལ་དོ། ཏེ་ང་བཅས་ལས་རིམ་འདི་ཚུ་ག་ར་ཏེ་ང་བཅས་རྒྱང་བསྒྲགས་དང་བཙག་འཐུའི་ཁ་ཐུག་ལས་ཨ་ཀ་ར་ཀ་སྦེ་གནམ་མེད་ས་མེད་གཅིག་ཤུལ་གཉིས་སྦེ་ར་ཕུལ་དོ། ཏེ་འདི་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གི་སྦེ་དེ་སྦེ་ཕུལ་དོ་ཞུ་ནི། ད་ང་རའི་ཁ་ཐུག་ལས་ཞུ་ནི་ར་ཟེར་རུང་མཇུག་ར་ཏེ་ད་རེས་ང་བཅས་བཙག་འཐུ་དང་ང་བཅས་རྒྱང་བསྒྲགས་ཁ་ཐུག་ལས་ཏེ་མི་མང་རྩོད་འགྲན་གྱི་ལས་རིམ་དེ་སྦེ་འགོ་འདྲེན་འཐབ་དགོ་མི་འདི་ད་ཅི་གོང་ལུ་ཡང་ཚར་ཞུ་ཡི་ལགས། ང་གིས་ད་དོན་ཆེ་ར་ང་བཅས་ར་གཙོ་འཛིན་ཚུ་གི་བར་ན་ལུ་དེ་སྦེ་རྩོད་འགྲན་འབད་དགོ་མི་འདི་ཏེ་ང་བཅས་མི་སེར་ཚོགས་རྒྱན་བཙུགས་མི་ཚུ་གི་ཁ་ཐུག་ལས་ཚོགས་པའི་གི་ལྟ་བ་དང་གཞི་རྩ་འདི་ཚུ་ལེགས་ཤོམ་སྦེ་མཁྱེན་ནི་དང་དེ་ལས་ཚོགས་པའི་གི་ཁས་བླངས་གསལ་བསྒྲགས་འདི་ཚུ་ག་དེ་སྦེ་འདུག་ག་ང་བཅས་ར་མི་གདམ་ཁ་རྐྱབ་ནི་ཚོགས་པ་གདམ་ཁ་རྐྱབ་ནི་ནང་ལུ་ཕན་ཐོགས་ནི་གི་ལུ་དམིགས་ཏེ་གི་སྦེ་ཏེ་ང་བཅས་ཀྱིས་ལས་རིམ་འདི་དེ་སྦེ་འགོ་འདྲེན་འཐབ་ཕུལ་དོ་ཞུ་ནི། ད་རེས་ནཱ་ལས་རིམ་ནང་ལུ་བྱོན་གནང་མི་ག་ར་ལུ་བཀའ་དྲིན་ཆེ་ཞུ་ནི་དང་ཏེ་རྒྱང་མཐོང་གཟིགས་མི་དང་རྒྱང་བསྒྲགས་སྙན་གསན་མི་ག་ར་ལུ་ཏེ་ག་ཅི་དེ་ཅིག་བཀའ་དྲིན་ཆེ་ཞུ་གེ། ལོག་ནངས་པ་ལས་ང་བཅས་འདེམས་ཁོངས་ཀྱི་ས་གོ་ནང་ལུ་མཇལ་གེ་ཞུ་ནི་ལགས། བཀའ་དྲིན་ཆེ།